རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རེས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀི་ལ་དཔལ་འབྱོར་གྱི་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་དེ་གི་ཤུལ་ལུ་གཟའ་སྐར་བཟང་ངན་དང་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལས་ཧེ་མའི་བདུན་ཕྲག་གི་ནང་ལུ་བཤད་རྔ་བྱིན་མའི་སྐབས་བསམ་གཏན་ཕུན་ཚོགས་དང་ཏེ་གཞན་མི་མི་ངོམ་གསུམ་གྱིས་ཏེ་གཞུང་ས་ཧམ་འཛུལ་འབད་ཡོད་མི་དང་འབྲེལ་བའི་གི་ཏེ་རྩོད་གཞི་གུ་ལུ་ཉེས་པ་མེད་པའི་གི་འཁྲུན་ཆོད་བཏོན་ནུག། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་སྐབས་དེ་ལུ་བཤད་རྔ་བྱིན་མི་ནང་ལས་ཏེ་གཞུང་ས་ཌེ་སི་མལ་80་ཁོ་ར་གི་ཨམ་སྲུའི་མིང་ཐོག་ཁར་ལུ་ཐོ་བཀོད་འབད་ཡོད་པའི་གི་ཉེས་འཛུགས་བཀལ་ཡོདཔ་ཨིན་མས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་སྐབས་ཀྱི་ཨམ་སྲུ་དེ་དང་སའི་ཚོགས་པ་གཉིས་ཏེ་དེ་ལས་ས་འཇལ་མི་གཅིག་གིས་རྩོད་གཞི་དེ་ནང་ལུ་འབྲེལ་བ་ཡོད་པའི་གི་ཉེས་འཛུགས་བཀལ་ནུག། ཨིན་རུང་ཏེ་ཁོང་ཆ་ཁྱབ་ཀྱིས་ས་ཆ་ཧམ་འཛུལ་དང་འབྲེལ་བའི་གི་རྩོད་གཞི་དེ་ནང་གཡོ་སྒྱུ་འབད་ཡོད་པའི་གི་སྒྲུབ་བྱེད་གསལ་རི་རི་ཅིག་མེདཔ་ཨིན་མས། ཏེ་འཁྲུན་ཆོད་དང་འཁྲིལཝ་ད་སྐབས་ཀྱི་ཨམ་སྲུའི་མིང་ཐོག་ཁར་ལུ་ཡོད་པའི་གི་ཏེ་ས་ཆ་དེ་རྫས་ལུད་ཤོར་བའི་གི་ཤུལ་ལུ་ལོག་འཇལ་ཡོདཔ་ཨིན་མས། རྩི་རང་དམ་ཕུག་འབྲིང་རིམ་སློབ་གྲྭ་བར་མའི་གི་ཏེ་སློབ་རིམ་བརྒྱད་པའི་སློབ་ཕྲུག་སངས་རྒྱས་ཆོས་འཛོམས་ཤར་པ་གིས་སྤྱི་ལོ་2021་དང་2022་ཀྱི་མི་ཙུ་བི་ཤི་ཨེ་ཤི་ཡན་ཅིལ་ཌེནསི་ཨི་ནི་ཀི་ཕེསི་ཊ་གི་ནང་ལས་ཏེ་མོ་གི་རི་མོ་དེ་གིས་རྒྱལ་ཁ་ཐོབ་ནུག། ཏེ་སྐྱེས་ལོ་13་ལང་མི་སངས་རྒྱས་ཀྱིས་གྲཱན་པི་རི་རྟགས་མ་གི་དབྱེ་ཁག་ནང་ལུ་རྒྱལ་ཁབ་ནང་འཁོད་ཀྱི་ཏེ་སློབ་གྲྭ་ལྔ་དང་གཅིག་ཁར་ལུ་དོ་འགྲན་འབད་ཡོདཔ་ཨིན་པས། ཏེ་ཨི་ནི་ཀི་ཕེསི་ཊ་ཟེར་མི་རི་མོ་གི་ཏེ་དུས་སྟོན་དེ་ཇ་པཱན་ལུ་ཡོད་པའི་རྒྱལ་སྤྱིའི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་ཚོགས་པ་གིས་ཏེ་ཨེ་ཤི་ཡ་གི་སྐྱེས་ལོ་6་ལས་12་ཀྱི་བར་ན་འབད་མི་ཚུ་གི་ནང་འཁོད་ལུ་ཤེས་ཡོན་དང་ལམ་སྲོལ་ཡར་དྲག་གཏང་ནི་གི་དོན་ལུ་འགོ་འདྲེན་འཐབ་ནུག། སངས་རྒྱས་ཀྱིས་ཤོག་ལེབ་ལྔ་ནང་ལུ་འབྲུག་པའི་ལམ་སྲོལ་དང་མི་ཚེ་དེ་ལས་མོ་རའི་ཕམ་དང་གཅིག་ཁར་ཡོད་པའི་མཐུན་ལམ་གྱི་སྐོར་ལས་ཚུད་དེ་སྦེ་འདུག། དེ་འབདཝ་ལས་མོ་གི་རི་མོ་དེ་གིས་ཨང་དང་པ་ཐོབ་སྟེ་དངུལ་རྐྱང་གི་གསོལ་རས་ཡུ་ཨེསི་ཌོ་ལར་2000་དང་གཞན་མི་གསོལ་རས་ཚུ་ཡང་ཐོབ་ཡོདཔ་ཨིན་མས། ཨིན་རུང་ན་ཧིང་ནད་ཡམས་ཀྱི་བྱུག་ལས་བརྟེན་མོ་གིས་ཇ་པཱན་ལུ་རྟགས་མ་གི་ལས་རིམ་ནང་གྲལ་ཁར་གཏོགས་མ་ཚུགས་པས། གནམ་མེད་ས་མེད་སེམས་དགའ་ཡི་ལགས། དེ་ལས་ངལ་རངས་སྦེ་ང་གིས་དེ་ལས་ཨ་ཙི་འབད་མ་ཚུགས་ལགས། དེ་ལས་སེམས་དགའ་ཡི་ལགས། ལགས་རྩ་འགེངས་ཏེ་འབདཝ་ད་ལུ་དེ་ལས་ཊའིམ་ཡང་ལེ་ཤ་མ་འདུག་ལགས། ད་ང་བཅས་ཀྱིས་ནགས་ཚལ་བཏོན་དགོ་སླབ་ད་ལུ་ཊའིམ་ལེ་ཤ་མ་ཐོབ་པས། སློབ་ཁང་ནང་ཉིནམ་གཉིས་འགྱོ་མ་ཐོབ་ལགས། ད་ལས་ཕར་མོ་གིས་གསོལ་རས་ཐོབ་མི་གི་མ་དངུལ་འདི་མོ་ར་ཆེ་རིམ་སློབ་གྲྭ་ནང་ལྷོདཔ་ད་ཟད་འགྲོ་གཏང་ནི་གི་དོན་ལས་བཞག་ནི་དང་རི་མོའི་རིག་རྩལ་འདི་ཧེང་སྐལ་ར་སྦྱང་བ་འབད་ནི་གི་འཆར་གཞི་འདུག། ཏེ་རྒྱལ་སྤྱིའི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་ཚོགས་པའི་འབྲུག་རྒྱལ་ཡོངས་ལྷན་ཚོགས་ཀྱིས་རྒྱལ་ཡོངས་ཀྱི་གནས་ཚད་ནང་ལས་ཕྱི་སེལ་རྐྱབ་ཡོད་མི་རི་མོ་ཚུ་རྒྱལ་སྤྱིའི་གནས་ཚད་ཀྱི་འགྲན་བསྡུར་ནང་བཏང་སྟེ་ཡོདཔ་ཨིན་མས། རི་མོ་ཚུ་ཡང་དཔེ་གསར་དང་རིག་རྩལ་དེ་ལས་གཞན་དང་མ་འདྲཝ་སྦེ་ཡོད་མི་དང་དོན་དག་སྟོན་མི་ལུ་གཞི་བཞག་སྟེ་དབྱེ་ཞིབ་འབད་ནུག། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་མོང་སྒར་རྫོང་ཁག་ཏེ་སྐྱེངས་མཁར་ཝེ་རིང་ལ་འདེམས་ཁོངས་ཀྱི་འདེམས་ངོ་འདི་གསལ་བསྒྲགས་འབད་ནུག། ཏེ་སྐྱེས་ལོ་46་ལང་མི་རྡོ་རྗེ་དབངམོ་གིས་ཨོསི་ཊྲེ་ལི་ཡ་ལུ་ཡོད་པའི་ཀེན་བེ་ར་གཙུག་ལག་སློབ་སྡེ་གི་ནང་ལས་འཛིན་སྐྱོང་གི་གཙུག་ལག་གོང་མའི་ཤེས་ཡོན་སྦྱངས་ཡོདཔ་ཨིན་པས། ད་རུང་མོ་གིས་ཏེ་ལོ་22་མ་ལངམ་ཅིག་གི་རིང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ནང་ལུ་ཕྱག་ཞུ་ཡོདཔ་མ་ཚད་ཏེ་དང་ཞག་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་ནང་ལུ་གྲལ་ཁར་གཏོགས་ནུག། ཏེ་ཚོགས་པ་འདི་གིས་ཤུལ་མའི་བཙག་འཐུ་གི་དོན་ལས་ད་ལྟོ་ཚུན་ཚོད་འདེམས་ངོ་32་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། སྤྱི་ཟླ་ལྔ་པའི་སྤྱི་ཚེས་21་ལུ་འཛམ་གླིང་ནང་ལུ་ཏེ་ཕོ་སྐྱེས་ཀྱི་སེམས་ཁམས་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་ནི་དང་ཏེ་མ་དངུལ་རྒྱབ་སྐྱོར་འཚོལ་ནི་གི་དོན་ལས་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་དོ་ཡོདཔ་ཨིན། ཏེ་དེ་གིས་སྦེ་Distinguished Gentleman's Ride ཟེར་མི་ཏེ་སྡེ་ཚན་གྱི་འཐུས་མི་ཚུ་གིས་ཁ་ཙ་ཐིམ་ཕུག་དང་སྤ་རོ་གི་བར་ན་ལུ་རྐང་འཁོར་བའིཀ་བཏང་སྟེ་སྦེ་གོ་བརྡ་ཚུ་སྤེལ་ནུག། ཏེ་སྡེ་ཚན་འདི་གིས་ལས་རིམ་འདི་ནང་ལུ་ཏེ་གྲལ་ཁར་གཏོགས་མི་འདི་ཐེངས་གཉིས་པ་ཨིནམ་ད་ཏེ་རྐང་འཁོར་བཏང་མི་60་གིས་ཏེ་ན་ཧིང་བཟུམ་སྦེ་ར་དུས་ཅི་མ་དངུལ་དངུལ་ཀྲམ་50000་དེ་ཅིག་བཟོ་ཚུགས་ནུག། ཏེ་མ་དངུལ་འདི་ཨོསི་ཊྲེ་ལི་ཡ་ལུ་ཡོད་པའི་Distinguished Gentleman's Ride གི་ཡིག་ཚང་ལུ་ཏེ་རྩིས་སྤྲོད་ནི་ཨིན་མས། ལས་རིམ་འདི་ནང་ཐིམ་ཕུག་དང་སྤ་རོ་སྤུ་ན་ཁ་དང་དགེ་ལེགས་ཕུག་དེ་བཟུམ་སྦེ་ཕུན་ཚོགས་གླིང་གི་མོ་ཊར་སའི་ཀལ་སྡེ་ཚན་གྱི་འཐུས་མི་ཚུ་གིས་གྲལ་ཁར་གཏོགས་ནུག། ཏེ་དུས་ཅི་ཁོང་ཆ་ཁྱབ་ཀྱིས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་མཉམ་འབྲེལ་འབད་དེ་མི་སྡེ་དང་འབྲེལ་བའི་དཀའ་ངལ་ཚུ་གི་སྐོར་ལས་གོ་བརྡ་སྤེལ་ཏེ་འདུག། Whenever we go on tours and rides, we always དུས་ཚོད་མང་ཤོས་ཅིག་ར་ཨམ་སྲུ་དང་ཨ་ལུ་ཚུ་གཞི་བཞག་སྟེ་གོ་བརྡ་སྤེལ་དོ་ཡོདཔ་ལས་ད་རེས་ཀྱི་ལས་རིམ་འདི་གིས་ཕོ་སྐྱེས་ཚུ་གི་དོན་ལས་གོ་བརྡ་སྤེལཝ་ཨིན། ཨིན་རུང་དུས་ཅི་གི་ལས་རིམ་འདི་ཨམ་སྲུའི་བྱ་གཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་མཉམ་འབྲེལ་འབད་ཡོདཔ་ལས་ཕོ་སྐྱེས་དང་ཨམ་སྲུ་དེ་ལས་ཨ་ལུ་ག་རའི་དོན་ལས་གོ་བརྡ་ཚུ་སྤེལ་ཡི། And diverse genders also. ཡོན་ཏན་ཟེར་རུང་ཨ་ནི་ད་ང་བཅས་ད་རིས་ང་བཅས་ག་ར་སུཊ་གྱོན་དེ་ལས་ནང་ན་ཏོག་ཏོ་ཊའི་ཅིག་བཙུགས་སྦེ་དེ་ལས་ཅིག་འདྲ་སྦེ་རའིཌ་འབདཝ་ད་ལུ་ཨ་ཙི་མི་འདི་ཚུ་གིས་ཐོན་ཝའི་ད་རིས་ག་ཅི་མི་འདི་ཅིག་ཨིན་ན་མནོ་ཟེར། དེ་ལས་ཁོང་གིས་ང་བཅས་སི་ཊོཔ་འབད་སྦེ་ཨ་ནི་སྦེ་སྒུག་སྦེ་བཞུགས་ད་ཁོང་ཚུ་ང་བཅས་ལུ་ད་ག་ཅི་སྐོར་ལས་སྨོ་ཟེར་ང་བཅས་ཀྱིས་ད་རིས་འདི་ཨ་ནི་ཇེན་ཊལ་མེན་རའིཌ་ཨིན། ད་རིས་ཀྱི་ཨ་ནི་གིས་སྦེ་ཕྱི་རྒྱལ་ཁབ་ནང་མ་དངུལ་ཨ་ནི་སྦེ་འགྲོ་ལེན་སྦེ་ཏེ་རོགས་ཨ་ནི་མེལ་ཨ་ནི་མེན་ཊལ་གི་ཨ་ནི་གི་ཨ་ནི་སི་པོན་སར། ཨམ་སྲུའི་བྱ་གཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་བཀོད་མི་ནང་ཁོང་གི་ཁ་ཐུག་ལས་རྐང་འཁོར་བཏང་མི་ཚུ་དང་གཅིག་ཁར་མཉམ་འབྲེལ་འབད་མི་དེ་ཡང་ཕོ་སྐྱེས་དང་བུཚ་ཚུ་ལུ་ཡང་རྩུབ་སྤྱོད་དང་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་དོ་ཡོད་རུང་ཁོང་ཆ་ཁྱབ་ཀྱིས་གདོང་ཁར་འཐོན་མི་བཏུབ་པས་ཟེར་བཤད་ཅི། The Distinguished Gentleman's ལས་རིམ་འདི་བརྒྱུད་དེ་ཕོ་སྐྱེས་ཚུ་མཐའ་སྡུག་སི་སི་ཅིག་དང་ལཱ་ངན་འབད་མི་ཅིག་ཨིན་ཟེར་བའི་མནོ་ལུགས་ཚུ་རྩ་མེད་བཏང་ཚུགས། ཏེ་མི་སྡེ་ནང་ཁྱད་པར་བཟོ་མི་ཕོ་སྐྱེས་ལེ་ཤ་ཅིག་ར་ཡོདཔ་ཨིན། There are a lot many men who can really make a lot of difference. ལས་རིམ་དེ་ཡང་ཕྱི་རུ་ཁམས་ཅིག་ཁར་ཐིམ་ཕུག་ལུ་སྦེ་མཇུག་བསྡུ་ཡོདཔ་ད་ལས་རིམ་དེ་ནང་མང་ཤོས་ཅིག་ར་འབྲུག་པའི་ཕོ་སྐྱེས་ཚུ་སྡོད་ཡོདཔ་ཨིན་རུང་ཨམ་སྲུ་དག་པ་ཅིག་དང་རྒྱལ་སྤྱིའི་རྐང་འཁོར་བཏང་མི་དག་པ་ཅིག་གིས་ཡང་གྲལ་ཁར་གཏོགས་ནུག། ཏེ་ལས་རིམ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཨམ་སྲུའི་བྱ་གཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དེ་ལས་International Planned Parenthood Federation ཟེར་མི་ཚོགས་པ་གིས་འབད་ནུག། དུས་ཅི་འཛམ་གླིང་ནང་ཉིནམ་རྩིས་སྲུང་འདི་རྒྱལ་ཁབ་107ནང་འབད་མི་དང་བསྟུན་མ་དངུལ་ཡུ་ཨེསི་ཌོ་ལར་ས་ཡ་6ལྷགཔ་ཅིག་བཟོ་ཚུགས་ཏེ་འདུག། ཏེ་ཉིནམ་དེ་ཡང་སྤྱི་ལོ་2012ལུ་ཨོསི་ཊེ་ལི་ཡ་གི་མི་ཁུངས་ཅིག་གིས་སྦེ་སིཌ་ནི་ལུ་སྦེ་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་ལུང་ཕྱོགས་ཊའེ་ཀོན་ཌོ་གི་འགྲན་བསྡུར་ཅིག་འགོ་འདྲེན་འཐབ་མི་གི་ནང་ལས་གསེར་གྱི་རྟགས་མ་མང་ཤོས་ཅིག་ཏེ་རྐང་རྗེས་སློབ་གྲྭ་ལྟེ་བ་གིས་ཐོབ་ཡོདཔ་ཨིན་མས། ཏེ་ད་རུང་རྒྱལ་ཁ་ཐོབ་མི་གི་སློབ་གྲྭ་ཚུ་གིས་ཏེ་རྟགས་མ་དང་གཅིག་ཁར་ལུ་དངུལ་རྐྱང་གི་གསོལ་རས་ཚུ་ཡང་ཐོབ་ནུག། ཏེ་ལུང་ཕྱོགས་ཊའེ་ཀོན་ཌོ་གི་འགྲན་བསྡུར་དེ་ནང་ལུ་ཆུ་ཁ་རྫོང་ཁག་འོག་གི་སློབ་གྲྭ་ཁག་ལས་སློབ་ཕྲུག་200ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་པས། ཏེ་དེ་ཡང་ན་ཧིང་དང་ཕྱདཔ་ད་དུས་ཅི་འགྲན་བསྡུར་དེ་ནང་ལུ་གྲལ་ཁར་གཏོགས་མི་དེ་ལོག་ལྟབ་ཀྱིས་ཡར་སེང་སོང་ནུག། ཏེ་ལས་རིམ་དེ་ཡང་ཕུན་ཚོགས་གླིང་རྩེད་རིགས་ཚོགས་པ་གིས་འགོ་འདྲེན་འཐབ་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ད་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་སྐྱེམ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་རུང་འཕྲོ་མཐུད་དེ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་4པའི་ཚེས་4གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་4པའི་ཚེས་5གཟའ་ཕུརཔ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཆོས་འཆད་ཉན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་བསྟེན་ནི་གོང་མའི་ཞབས་སར་བཅར་ནི་ལས་སྦེ་བསྟུན་གྲོས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་བང་རྫས་བཙུགས་ནི་ཞིང་ཁར་སོན་བཏབ་ནི་དེ་ལས་ཀླུ་ཐེབས་ཡང་ཡོདཔ་ལས་ཏེ་ཀླུ་ལུ་གསོལ་མཆོད་ཕུལ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩིས་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་6པའི་སྤྱི་ཚེས་5ལས་14ཚུན་གཞལམ་སྒང་བུ་ལི་ལུ་སྦེ་ཧེ་མ་གང་འོང་མི་དང་འཁྲིལ་མི་ངོམ་30དམ་དུ་འབད་དེ་རྫས་བམ་བཀལ་ནི་གི་སྦྱོང་བརྡར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ངོ་རྐྱང་ཚུ་གིས་ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་སློབ་རིམ་10པའི་གི་སྐུ་ཚེ་ལག་ཁྱེར་ངོ་སྤྲོད་ལག་ཁྱེར་གྱི་འདྲ་དེ་ལས་ཉེན་སྲུང་ཉོག་མེད་ལག་ཁྱེར་ཚུ་དང་སྦྲགས་ཏེ་སྤྱི་ཟླ་5པའི་སྤྱི་ཚེས་29གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་17579024ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་4པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་17731254དང་17638015ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་དེ་རང་ཟླ་བཞི་པའི་ཚེས་8དང་9་སྤྱི་ཟླ་ལྔ་པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤ་རོ་ཟླ་བ་ཁའི་ས་ཁོངས་ནང་ལུ་ཆུ་ཁ་དང་འཇམ་རྗེ་གི་གློག་ཐག་ཀེ་ཝི་220འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་སྤ་རོ་རྫོང་ཁག་རྡོ་དཀར་རྒེད་འོག་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་གློག་མེ་བཀྲམ་སྤེལ་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། རང་བྱུང་ཁྲོམ་ལུ་ཡོད་པའི་སྦུ་སྦུ་ཨང་གུར་སྣ་ཚོགས་ཚོང་ཁང་གི་སྦྱིན་བདག་བི་ཀཱཤ་གི་འགོ་འདྲེན་ཐོག་ལས་མི་སྡེ་ནང་མཐུན་ལམ་ཡར་དྲག་གཏང་ཐབས་ཀྱི་དོན་ལུ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་28རེས་གཟའ་ཟླཝ་ལུ་རང་བྱུང་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་ཉིནམ་གཅིག་གི་རིང་ཡང་འཕེལ་ལམ་ལུགས་ལྟར་འགོ་འདྲེན་འཐབ་ནི་ཨིནམ་ལས་དང་འདོད་ཅན་གྱི་རྩེད་འགྲན་པ་ཡོངས་ལུ་མགྲོན་སྐྱེལ་གྱི་ཞུ་བ་འབདཝ་དང་བཅས་སྡེ་ཚན་རེ་ལས་མི་གྲངས་ལྔ་དང་འཛུལ་འཐུས་7500སྦྲགས་དྲོ་པ་ཆུ་ཚོད་6ལུ་རྩེད་འགྲན་པ་ཚུ་ས་གནས་ནང་ལྷོད་དགོ་ཟེར་མས། དེ་བཟུམ་སྦེ་དྲོ་པ་ཆུ་ཚོད་7ལས་རྩེད་འགྲན་འགོ་བཙུགས་ནི་ཨིནམ་ལས་ག་ར་བྱོན་གནང་ཟེར་ཨིནམ་ད་ཉི་མའི་གསོལ་སྟོན་དང་གཅིག་ཁར་གསོལ་རས་ཡང་གཤམ་གསལ་ལྟར་ཕུལ་ནི་ཨིན་མས། དེ་ཡང་ཨང་དང་པ་ལུ་ཁེག་ཀྲོམ་ཆེ་བ་ལི་ཊར་192རེ། ཨང་གཉིས་པ་ལུ་ཁེག་ཀྲོམ་ལི་ཊར་170རེ། ཨང་གསུམ་པ་ལུ་གོ་ལ་ཆུ་འཁྱུ་ནི་གི་འཕྲུལ་ཆས་ཀེ་ཇི་6དང་ཚག་ལྔ་འབད་མི་རེ། ཀ་རི་མཐོ་ཤོས་ལུ་སེན་སུའི་ཊི་བི་ཨིན་ཆི་32གཅིག། སྒོར་ཐིག་མཐོ་ཤོས་ལུ་གོ་ལ་ཆུ་འཁྱུ་ནི་གི་འཕྲུལ་ཆས་ཀེ་ཇི་6དང་ཚག་ལྔ་འབད་མི་གཅིག། རྡོབ་གཞི་མཐོ་ཤོས་ལུ་འཐུང་ཆུ་བཙག་ནི་གི་འཕྲུལ་ཆས་ཡོད་ཟེར་མས། ཁ་གསལ་གྱི་དོན་ལུ་17121614ནང་ལུ་འབྲེལ་བ་མཛད་གནང་ཟེར་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ནང་ལུ་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་གནང་མི་གི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་ཚེས་9ལས་11ཚུན་སྒྲོལ་མའི་གཡོ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་མཆོད་དང་ཚེས་15ལུ་རྟ་ཕྱག་ཁྱུང་གསུམ་གྱི་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་པད་ཚལ་གླིང་བྱང་ཆུབ་དཔལ་རི་གྲྭ་ཚང་ནང་པད་ཚལ་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མཁན་སྤྲུལ་དང་བླ་སློབ་དགེ་འདུན་ཞལ་གྲངས་བརྒྱ་ལྷགཔ་ཅིག་གིས་རང་ཟླ་བཞི་པའི་ཚེས་8ལས་ཚེས་15ཚུན་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རོལ་གླིང་ཕུར་པའི་སྒྲུབ་ཆེན་གནང་ནི་དང་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་གྲུབ་ཐོབ་རྣམ་རྒྱལ་ལྷུན་གྲུབ་ཀྱི་སྐུ་མཆོད་དང་འབྲེལ་སྐུ་འཆམ་དང་མཐོང་གྲོལ་མཇལ་ཁ་དེ་ལས་ཕུར་པའི་གསང་བ་བཅས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོད་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁ་ཚིག་དང་གཡོག་གི་གནས་རིམ་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5གི་ནང་འཁོད་ http://ims.iub.edu.bt ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523 དེ་ལས་ཡོངས་འབྲེལ་འཆར་སྒོ་ www.iub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་ས་ཡི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། ཧཱ་ལྷ་ཁང་དཀརཔོ་རབ་སྡེ་གྲྭ་ཚང་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བཞི་པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་བཞི་པའི་གི་ཚེས་5ལས་10ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་5ལས་14ཚུན་གཞལམ་སྒང་བུ་ལི་ལུ་སྦེ་ཧེ་མ་གང་འོང་མི་དང་འཁྲིལ་མི་ངོམ་30དམ་འཐུ་འབད་དེ་རྫས་བམ་བཀལ་ནི་གི་སྦྱོང་བརྡར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ངོ་རྐྱང་ཚུ་གིས་ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་སློབ་རིམ་10པའི་གི་སྐུ་ཚེ་ལག་ཁྱེར་ངོ་སྤྲོད་ལག་ཁྱེར་གྱི་འདྲ་དེ་ལས་ཉེན་སྲུང་ཉོག་མེད་ལག་ཁྱེར་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་17579024ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་17731254དང་17638015ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་སྦྱེད་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་དེ་རང་ཟླ་བཞི་པའི་ཚེས་8དང་9་སྤྱི་ཟླ་ལྔ་པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤ་རོ་ཟླ་བ་ཁའི་ས་ཁོངས་ནང་ལུ་ཆུ་ཁ་དང་འཇམ་རྗེས་ཀྱི་གློག་ཐག་ཀེ་ཝི་220འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་སྤ་རོ་རྫོང་ཁག་རྡོ་དཀར་རྒེད་འོག་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་གློག་མེ་བཀྲམ་སྤེལ་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། རང་བྱུང་ཁྲོམ་ལུ་ཡོད་པའི་སྦུ་སྦུ་ཨང་གུ་སྣ་ཚོགས་ཚོང་ཁང་གི་སྦྱིན་བདག་བི་ཀཱཤ་གིས་འགོ་འདྲེན་ཐོག་ལས་མི་སྡེ་ནང་མཐུན་ལམ་ཡར་དྲག་གཏང་ཐབས་ཀྱི་དོན་ལུ་རང་ཟླ་བཞི་པའི་ཚེས་8་སྤྱི་ཟླ་ལྔ་པའི་སྤྱི་ཚེས་28རེས་གཟའ་ཟླཝ་ལུ་རང་བྱུང་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་ཉིནམ་གཅིག་གི་རིང་ཡང་འཕེལ་ལམ་ལུགས་ལྟར་འགོ་འདྲེན་འཐབ་ནི་ཨིནམ་ལས་དང་འདོད་ཅན་གྱི་རྩེད་འགྲན་པ་ཡོངས་ལུ་མགྲོན་སྐྱེལ་གྱི་ཞུ་བ་འབདཝ་དང་བཅས་སྡེ་ཚན་རེ་ལས་མི་གྲངས་ལྔ་དང་འཛུལ་འཐུས་7500སྦྲགས་དྲོ་པ་ཆུ་ཚོད་6ལུ་རྩེད་འགྲན་པ་ཚུ་ས་གནས་ནང་ལྷོད་དགོ་ཟེར་མས། དེ་བཟུམ་སྦེ་དྲོ་པ་ཆུ་ཚོད་7ལས་རྩེད་འགྲན་འགོ་བཙུགས་ནི་ཨིནམ་ལས་ག་ར་བྱོན་གནང་ཟེར་ཨིནམ་ད་ཉི་མའི་གསོལ་སྟོན་དང་གཅིག་ཁར་གསོལ་རས་ཡང་གཤམ་གསལ་ལྟར་ཕུལ་ནི་ཨིན་མས། དེ་ཡང་ཨང་དང་པ་ལུ་ཁེག་ཀྲོམ་ཆེ་བ་ལི་ཊར་192རེ། ཨང་གཉིས་པ་ལུ་ཁེག་ཀྲོམ་ལི་ཊར་170རེ། ཨང་གསུམ་པ་ལུ་གོ་ལ་ཆུ་འཁྱུ་ནི་གི་འཕྲུལ་ཆས་ཀེ་ཇི་6.5འབད་མི་རེ། ཀ་རི་མཐོ་ཤོས་ལུ་སེན་སུའི་ཊི་བི་ཨིནཆ་32གཅིག། སྒོར་ཐིག་མཐོ་ཤོས་ལུ་གོ་ལ་ཆུ་འཁྱུ་ནི་གི་འཕྲུལ་ཆས་ཀེ་ཇི་6.5འབད་མི་གཅིག། རྡོབ་གཞི་མཐོ་ཤོས་ལུ་འཐུང་ཆུ་བཙག་ནི་གི་འཕྲུལ་ཆས་ཡོད་ཟེར་མས། ཁ་གསལ་གྱི་དོན་ལུ་17121614ནང་ལུ་འབྲེལ་བ་མཛད་གནང་ཟེར་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ནང་ལུ་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་གནང་མི་གི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་ཚེས་9ལས་11ཚུན་སྒྲོལ་མ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་མཆོད་དང་ཚེས་15ལུ་རྟ་ཕྱག་ཁྱུང་གསུམ་གྱི་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་པད་གླིང་བྱང་ཆུབ་དཔལ་རི་གྲྭ་ཚང་ནང་པད་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མཁན་སྤྲུལ་དང་བླ་སློབ་དགེ་འདུན་ཞལ་གྲངས་བརྒྱ་ལྷགཔ་ཅིག་གིས་རང་ཟླ་བཞི་པའི་ཚེས་8ལས་ཚེས་15ཚུན་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རོལ་གླིང་ཕུར་པའི་སྒྲུབ་ཆེན་གནང་ནི་དང་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་གྲུབ་ཐོབ་རྣམ་རྒྱལ་ལྷུན་གྲུབ་ཀྱི་སྐུ་མཆོད་དང་འབྲེལ་སྐུ་འཆམ་དང་མཐོང་གྲོལ་མཇལ་ཁ་དེ་ལས་ཕུར་པའི་གསང་བ་བཅས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁྱད་ཚད་དང་གཡོག་གི་གནས་རིམ་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5གི་ནང་འཁོད་ http://ims.rub.edu.bt ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་20236454དང་336523དེ་ལས་ཡོངས་འབྲེལ་འཆར་སྒོ་ www.rub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། ཧ་ལྷ་ཁང་དཀརཔོ་རབ་སྡེ་གྲྭ་ས་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བཞི་པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་བཞི་པའི་གི་ཚེས་5ལས་10ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་1765*121ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ནི་ས་གོ་འདི་འཛམ་གླིང་ནང་དཀོན་པའི་རི་དྭགས་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་དགའ་ཉམས་སྐྱིད་ཉམས་ཀྱི་ཐོག་ལས་འཆམ་སྡོད་སའི་ས་གོ་ཅིག་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་སྤྱའི་རིགས་ལས་གཅིག་ཨིནམ་ད་སེམས་ཅན་འདི་རྒྱལ་ཁབ་ནང་ས་གོ་དག་པ་ཅིག་ནང་རྐྱངམ་ཅིག་ཡོདཔ་མ་ཚད་གྱངས་ཁ་ལས་བཅད་རུང་ཉུང་སུ་ཅིག་ལས་བརྒལ་མེདཔ་ཨིན། སྤྱིར་བཏང་ལུ་སྤྱ་ཀ་ཟེར་མི་འདི་ཚུ་སྤྱའི་རིགས་ཅིག་ཨིནམ་ད་མཇུག་མ་ཡང་རིངམ་སྦེ་འོངམ་ཨིན། ད་ང་བཅས་སྤྱ་ཀ་འདི་ད་རུང་ད་སྤྱ་ཀ་འདི་ང་བཅས་ལེགས་ཤོམ་སྦེ་ཟེར་ལགས། སེམས་ཅན་གྱི་ནང་ལས་ཁ་ཙ་ང་བཅས་ཕར་དང་ཚུར་ད་ཡང་ཅིན་ད་རྫོང་ཁག་ནང་རེ་འགྱོ་ཡང་ཅིན་ཚོང་རེ་རྐྱབ་པར་འགྱོཝ་ད་ལུ་ང་བཅས་ཀྱིས་ཨ་ནི་མཁོ་ཆས་ལམ་ཁར་མཁོ་ཆས་ཡོད་ཅིན་ད་རེས་ཨའོ་རྟེན་འབྲེལ་ལེགས་ཤོམ་བཟང་ཡི་ཟེར་ད་ང་བཅས་དོན་འགྲུབ་ནི་མས་ཟེར་ང་བཅས་ཡང་དེ་སྦེ་ད་ཤེས་ས་ལས་ལགས་ཨ་ནི་སྦེ་ལགས། ཏེ་འབྲུག་རྒྱལ་ཁབ་ནང་ཨིན་པ་ཅིན་སྤྱ་ཀ་གི་རིགས་མ་འདྲཝ་གསུམ་དེ་ཅིག་འདུག། སྤྱ་ཀ་གི་རིགས་གཅིག་འདི་ཤར་ཕྱོགས་རྫོང་ཁག་ཚུ་ནང་མཐོང་ནི་ཡོད། འདི་ཚུ་ཡང་གཟུགས་སྦོམ་སྦེ་ཡོདཔ་མ་ཚད་སྤུ་ཁ་ཨ་ཙི་གནགཔ་ཙམ་ཅིག་དང་གཟུགས་ཀྱི་སྤུ་ཡང་ཐུང་སུ་སྦེ་འོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་ཨིང་སྐད་ནང་ལས་ཀེབ་ལང་གུར་ཟེར་མགུ་ཏོ་གི་སྤུ་ཞྭམོ་བཙུགས་བཙུགསཔ་བཟུམ་སྦེ་ཡོདཔ་ཨིན། དེ་ལས་སྤུ་གི་ཁ་དོག་ཡང་ཐལ་ཆ་ཙམ་ཅིག་སྦེ་ཡོད་པའི་ཁར་གཟུགས་ཀྱི་སྦོམ་ཚད་ཡང་ཨ་ཙི་ཆུང་སུ་ཅིག་སྦེ་འོངམ་ཨིན། ཏེ་སྤྱའི་རིགས་ཚུ་རྒྱལ་འཛིན་རྒྱལ་ཡོངས་མ་ནཱས་གླིང་ཀ་ནང་དང་རྒྱ་གར་ཨ་སམ་གྱི་ས་ཁོངས་ནང་མཐོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཨིན། སྤྱ་ཀ་འདི་སྤྱའི་རིགས་གཞན་ཚུ་ལས་མ་འདྲཝ་ཅིག་སྦེ་ར་མཐོངམ་ཨིནམ་ལས་དམིགས་བསལ་གྱིས་འབྲུག་རྒྱལ་ཁབ་ནང་གི་སྤྱའི་རིགས་ལས་གཟུགས་སྦོམ་ཤོས་དང་བྱ་ཧིང་ལས་ར་འབད་རུང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་འགོ་ཐོག་དང་པ་ར་སྤྱི་ལོ་1939གི་ལོ་འདི་ནང་ཀྲོང་གསར་རྫོང་ཁག་གི་ས་གནས་ཁག་དག་པ་ཅིག་ནང་མཐོང་ཡོདཔ་སྦེ་བཀོད་དེ་འདུག། སྤྱ་ཀ་འདི་གི་རིགས་ཚུ་ལུ་སྤྱ་ཀ་གསེར་གྱི་མདོག་ཅན་ཟེར་སླབ་དགོ་མི་འདི་ཡང་སྤུ་ཁ་འདི་ལུ་བལྟ་བ་ཅིན་ དཀརཔོ་གི་ནང་ལས་སེརཔོ་གི་མདངས་དང་ལྡནམ་སྦེ་ཡོདཔ་ལས་སྤྱ་ཀ་གསེར་གྱི་མདོག་ཅན་ཟེར་མིང་དང་དོན་མཐུནམ་སྦེ་དར་ཁྱབ་སོང་ནུག། སྤྱ་འདི་གི་རིགས་ཚུ་འཛམ་གླིང་རྒྱལ་ཁབ་མང་ཤོས་ཅིག་ལུ་ར་རབས་ཆད་ཉེན་ཅན་གྱི་གྲལ་ཁར་ཚུད་དེ་ཡོདཔ་ལས་ནགས་ཚལ་གྱི་ཁ་ཐུག་ལས་དམ་དམ་སྦེ་ར་བདག་འཛིན་འབད་དོ་ཡོདཔ་མ་ཚད་ཞིབ་འཚོལ་གྱི་ལཱ་ཡང་མང་རབས་ཅིག་ར་འགོ་བཙུགས་ཏེ་འདུག། སྤྱ་ཀ་གསེར་གྱི་མདོག་ཅན་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ང་བཅས་ཀྱི་ད་ཁྲིམས་ལུགས་ཀྱི་ནང་གསལ་གྱི་སྲིད་བྱུས་དང་ལྟར་དུ་འབད་བ་ཅིན་ཏེ་ང་བཅས་ཀྱི་ཐོ་གི་ཨང་དང་པ་ནང་ཚུད་དེ་ཡོད་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཆུ་སྦེ་སྡོད་དགོ་མི་ཅིག་ཨིན་མས། སྤྱ་ཀ་ཚུ་འཁྱམ་སའི་གི་ས་ཁོངས་ནང་འགྱོ་བལྟ་བའི་སྐབས་སྡེ་ཚན་ལ་ལུ་ནང་གྱངས་ཁ་ལེ་ཤ་ཅིག་ར་འདུག། ཏེ་སྡེ་ཚན་ལ་ལུ་ནང་གྱངས་ཁ་མཐོ་ཤོས་ར་30དང་40གི་བར་ན་མཐོང་ཚུགས་པས། ཨིན་རུང་ལ་ལུ་ནང་གྱངས་ཁ་བཞི་དང་ལྔ་སྦེ་སྡོད་མི་ཡང་འོང་མི། ཏེ་མིག་ཏོ་མང་མཐོང་ནི་མང་ཟེར་དོ་བཟུམ་རི་དྭགས་སེམས་ཅན་ཚུ་སྡེ་ཚན་ནང་གྱངས་ཁ་མངམ་སྦེ་སྡོད་པ་ཅིན་གནོད་པ་བཀལ་མི་རེ་འོང་མི་འོང་བལྟ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་ཚུ་སྤྱིར་བཏང་ལུ་རྣམ་ཅོ་གོ་ནི་ལུ་གསལ་དྲགས་ཡོདཔ་མ་ཚད་ཁོང་ཚུ་གི་བར་ན་ཉེན་བརྡ་ཚུ་གཅིག་གིས་གཅིག་ལུ་སྐད་རྐྱབ་པའི་ཐོག་ལས་འབད་དོ་ཡོདཔ་ཨིན། ཁོང་གི་སྐད་རྐྱབ་ཐངས་ཡང་གནས་སྟངས་དང་བསྟུན་སྐད་ཀྱི་སྒྲ་ཡང་ཧམ་པ་མ་འདྲཝ་ལེ་ཤ་ཅིག་ར་རྐྱབ་ནི་འདུག། སྤྱ་ཀ་ཚུ་གིས་ཁོང་རའི་ཕྱུ་གུ་ཚུ་ང་བཅས་མི་བཟུམ་སྦེ་ར་བདག་འཛིན་འབད་ས་མཐོངམ་མས། ཏེ་སྤྱ་ཀ་ཚུ་གིས་ལོ་གཉིས་ཀྱི་རྒྱབ་ལས་ཕྱུ་གུ་རེ་རེ་སྐྱེ་དོ་ཡོདཔ་ད་ཕྱུ་གུ་སྐྱེ་ནི་གི་དུས་ཡུན་ཡང་ཟླཝ་བདུན་དེ་ཅིག་འགོརཝ་ཨིན་མས། ཨ་ནི་སྤྱ་མོ་འདི་ལུ་ཉིནམ་དག་པ་ཅིག་ལང་མི་ཕྱུ་གུ་ཅིག་ཡང་འབག་ནི་འདུག། ཚལ་མ་ནང་འབད་བའི་སྒང་ལས་གཅིག་གིས་གཅིག་བཟའ་མི་ཡང་ལེ་ཤ་ཡོདཔ་ལས་ད་ལྟོ་ཨ་ནེམ་ཅིག་སྦེ་སྡོད་པའི་སྒང་འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་ཨིན། ཏེ་རང་གི་ཨའི་དང་གཅིག་ཁར་སྡོད་ནི་འདི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། སྤྱ་ཀ་ཕོ་ཚུ་འབད་བ་ཅིན་མོ་དང་ཕྱདཔ་ད་ཨ་ཙི་གཟུགས་སྦོམ་སུ་ཙམ་ཅིག་མཐོང་མི། སྤྱ་ཀ་གི་རིགས་ཚུ་ག་ར་མཇུག་མ་རིངམ་སྦེ་ཡོད་ནི་དེ་གིས་ཤིང་གཅིག་ལས་གཅིག་ལུ་མཆོང་ནི་དང་གཟུགས་ཀྱི་ཡང་ལྗིད་སྙོམས་ཏོག་ཏོ་སྦེ་བཞག་ནི་ལུ་ཕན་པ་ཡོདཔ་ཨིན། ཏེ་སྤྱ་ཀ་ཚུ་གཟུགས་སྦོམ་ཤོས་ར་ལྗིད་ཚད་ཀེ་ཇི་18དང་19གི་བར་ན་འོང་མི། གཟུགས་ཀྱི་རིང་ཚད་འབད་བ་ཅིན་ཨིན་ཅི་17ལས་30གི་བར་ན་དང་མཇུག་མ་འབད་བ་ཅིན་རིང་ཚད་ཨིན་ཅི་40དེ་རེ་ཐོན་དོ་ཡོདཔ་ལས་གཟུགས་དང་ཕྱདཔ་ད་མཇུག་མ་འདི་རིངམ་སྦེ་ར་འོང་མི། སྤྱ་ཀ་གསེར་གྱི་མདོག་ཅན་ཚུ་ལུ་གནོད་པ་རྐྱབ་མི་དགྲ་བྱང་ཆེན་ངོ་མ་ར་ག་ཅི་ཨིན་ན་ཏན་ཏན་ཅིག་སྦེ་ཞིབ་འཚོལ་འབད་དེ་མིན་འདུག། ཨིན་རུང་འབྲུག་རྒྱལ་ཁབ་ནང་ཨིན་པ་ཅིན་ཁོང་ལུ་གནོད་པ་བཀལ་མི་ཚུ་དགྲ་བྱང་ཆེན་ཕྱག་རྒོད་དང་གཞན་སེམས་ཅན་ལེ་ཤ་ཅིག་ར་འོང་སྲིདཔ་ལས་རང་གི་སྡེ་ཚན་སྲུང་སྐྱོབ་དང་ཕྱུ་གུ་ཚུ་ཉེན་སྲུང་གི་ཐབས་ལམ་སྟོན་ནི་འདི་ཁག་ཆེ་བས། སྤྱ་ཀ་ཚུ་གི་སྡེ་ཚན་ནང་དུས་ནམ་ར་འབད་རུང་ཕྱུ་གུ་རེ་རེ་གཉིས་གཉིས་མ་པ་ལས་ར་འཁྱིད་ས་མཐོངམ་ཨིན། ཏེ་སེམས་ཅན་གྱི་རིགས་ག་ཅི་ར་འབད་རུང་རང་གི་རྒྱུད་པ་འདི་རབས་ཆད་མ་བཅུག་པར་འཛིན་སྐྱོང་འབད་ནི་འདི་ཁག་ཆེ་ཤོས་ཅིག་སྦེ་ར་བརྩི་དོ་ཡོདཔ་ཨིན། ཏེ་གནམ་བྱཱར་མཐའ་འཁོར་ནང་ལུ་ལྟོ་ལེ་ཤ་ཡོད་པའི་དུས་ཚོད་འདི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་དུས་ཚོད་དགའ་ཤོས་ཅིག་ཨིནམ་འོང་ནི་མས། དེ་སྒང་འབད་བ་ཅིན་མོ་འདི་ཚུ་གིས་ཡང་ཕྱུ་གུ་མང་སུ་ཅིག་འཁྱིད་ས་མཐོངམ་ཨིན་མས། ཕྱུ་གུ་མང་ཤོས་ཅིག་ར་ཧ་ལམ་འདྲ་འདྲ་ཙམ་ཅིག་འབདཝ་ལས་རྩེདམོ་རྩེ་སྟེ་ར་སྡོད་ས་མཐོངམ་མས། སྤྱིར་བཏང་གི་མནོ་ཐངས་འདི་སྤྱ་ཟེར་བའི་སྒང་ལས་སྤྱའི་ཚང་ནང་རྡོ་ཕོག་ཕོགཔ་བཟུམ་སྦེ་ཟེར་སྤྱ་ཚུ་དོན་མེད་རུང་སྐད་གནམ་མེད་ས་མེད་རྐྱབ་དགོ་མི་བཟུམ་ཅིག་སྦེ་ཆ་བཞག་དོ་ཡོདཔ་ཨིན། ཨིན་རུང་ཨ་ནི་སྤྱའི་རིགས་ཚུ་ལུ་འབད་བ་ཅིན་ལོ་རྒྱུས་འདི་སོ་སོ་ཨིན་མས། ཏེ་ཁོང་གི་རང་བཞིན་ཞི་བའི་ཐོག་ལས་ཁུ་སིམ་སི་སྦེ་སྡོད་ནི་མ་གཏོགས་དོན་མེད་འུར་བརྗོད་འཐབ་སྟེ་བྱིའུ་ཡང་ལང་ས་མ་མཐོང་། ཏེ་ཁོང་གི་སྡེ་ཚན་ནང་གི་ཁྲིམས་འདི་འགོ་དཔོན་གྱིས་འགྱོ་ས་འཁྱིད་ནི་དང་བཟའ་ས་བཟའ་ནི་དེ་ལས་ཉལ་ས་ཉལ་ནི་གི་ཁྲིམས་ཚུ་དམ་དམ་སྦེ་ར་འདུག། འབྲུག་རྒྱལ་ཁབ་ནང་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་འཁྱམ་སའི་ས་གོ་འདི་ཀྲོང་གསར་དང་གཞལམ་སྒང་རྫོང་ཁག་ནང་མཐོངམ་ཨིན། སྤྱ་ཀ་གསེར་གྱི་མདོག་ཅན་ཚུ་ཡང་རྒྱལ་ཁབ་གཞན་ནང་དཀོན་པའི་སེམས་ཅན་གྱི་རིགས་ཅིག་འབདཝ་ལས་འབྲུག་རྒྱལ་ཁབ་ཀྱི་ནགས་ཚལ་ནང་གི་རྒྱན་ཆ་བཟུམ་ཅིག་འབདཝ་ལས་དཔའ་ཉམས་སྐྱེ་སའི་མཛེས་ལྡན་གྱི་ཡུལ་ཅིག་ལུ་འགྱུར་ས་མཐོངམ་ཨིན་མས། ཁོང་འཁྱམ་ས་འདི་ཡང་ནགས་ཚལ་སྦོམ་ནང་སྡོད་དགོ་པའི་སེམས་ཅན་གྱི་རིགས་ཅིག་ཨིན། ཨིན་རུང་ད་རེས་ནངས་པ་ཨིན་པ་ཅིན་འཕྲལ་འཕྲལ་ར་གྲོང་གསེབ་ཀྱི་མི་སེར་ཚུ་གི་གཞིས་ཆགས་ས་ནང་ཐོན་སྡོད་ས་མཐོངམ་མས། ས་གནས་འདི་གྲོང་གསེབ་ཀྱི་མི་སེར་ཚུ་གིས་ཤིང་འབྲས་དང་གཞན་ལོ་ཐོག་ག་ཅི་ར་བཏབ་རུང་ཕུན་སུམ་ཚོགས་ཏོག་ཏོ་སྦེ་འབྲས་བུ་ཐོན་སའི་ས་གོ་ཅིག་ཨིན། ཏེ་སྤྱ་ཀ་འདི་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ལྟོ་འཚོལ་ཏེ་མི་སེར་ཚུ་གི་ལྡུམ་རའི་རྩ་བར་ར་ལྷོད་ས་མཐོངམ་མས། སྤྱིར་བཏང་ལུ་གྲོང་གསེབ་ཀྱི་མི་སེར་ཚུ་ལུ་དཀའ་ངལ་སྦོམ་ཤོས་ར་ཁོང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་དཀའ་ངལ་སྦོམ་ཤོས་ཅིག་ཨིན་པའི་ལོ་རྒྱུས་ར་ཨིན། དེ་འབདཝ་ད་སྤྱ་ཀ་ཚུ་གིས་ཁོང་གི་ལྡུམ་ར་ནང་འཛུལ་ཏེ་གནོདཔ་རྐྱབ་ས་མ་མཐོང་། ཏེ་སྤྱ་ཀ་ཚུ་གིས་ལོ་ཐོག་ལུ་གནོདཔ་མ་བཀལ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ག་གིས་ཡང་ར་ཁུངས་ཚུ་གསལ་ཏོག་ཏོ་ཅིག་སྦེ་སླབ་ཚུགས་མི་མིན་འདུག། ད་ཁོང་གིས་ང་བཅས་ལུ་མི་འདྲོག་ལགས། ད་ང་བཅས་ཀྱིས་ཁོང་ལུ་འདྲོག་ནི་མེད། ང་བཅས་ཀྱིས་ཁོང་ལུ་གནོདཔ་ཡང་བཀལ་ནི་མེད། ང་བཅས་ཀྱིས་བདའ་ནི་ཡང་མེད་ལགས། གནམ་མེད་ས་མེད་ཁོང་ལུ་འདྲོག་ནི་ཡང་མེད་ལགས། ག་ཅི་སྨོ་ཟེར་བ་ཅིན་རོགས་གནོདཔ་འདི་ང་བཅས་ལུ་བཀལ་ནི་མེད། ད་རོགས་སེམས་ཅན་ད་རོགས་ལེགས་ཤོམ་ཅིག་འབད་ནི་འདི་ང་བཅས་ཨ་ནི་བསད་ནི་འདི་གིས་རོགས་ལེགས་ཤོམ་ཨིན་ཟེར་ཏེ་ག་ར་ཨ་ནི་སྦེ་ད་བསད་ནི་འདི་གིས་ང་བཅས་གནམ་མེད་ས་མེད་ཁོང་ལུ་ད་གནམ་མེད་ས་མེད་ཅིག་ད་གནོདཔ་བཀལ་དགོཔ་མེད་ལགས་ང་བཅས་ཀྱིས་ལགས། ཁོང་གིས་ང་བཅས་ལུ་གནོདཔ་མེད་ལགས། ད་ག་ཅི་སྨོ་ཟེར་བ་ཅིན་ལགས་སོ་སྦེ་ར་སྡོད་པས་ལགས་ང་བཅས་ལགས། སེམས་ཅན་ག་ཅི་ར་འབད་རུང་རང་རང་སོ་སོ་འཁྱམ་སའི་གི་ས་གོ་ངོས་འཛིན་འབད་དེ་འོངམ་ཨིན། ཏེ་སྤྱ་ཀ་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ཕྱི་རུ་མིག་ཏོ་མཐོང་མ་མཐོང་ཚུན་ཚོད་ར་ལྟོ་འཚོལ་ཏེ་ཁོང་གི་ས་ཁོངས་ནང་གི་ཚལ་མ་བཤལ་ཡི་ར་འགྱོ་ནི་འདུག། ཁོང་འཁྱམ་ས་དང་ལྟོ་འཚོལ་ཏེ་འགྱོ་ཐངས་ཚུ་ལུ་བལྟ་བའི་སྐབས་ཁོང་གི་ས་ཁོངས་ནང་སྐོར་ར་རྐྱབ་ཅི་ར་འགྱོ་ས་མཐོངམ་མས། དེ་སྦེ་འགྱོ་དགོ་མི་འདི་ཡང་ད་རེས་ཟ་མི་གི་ཤིང་གི་འདབ་མ་དང་ཤིང་འབྲས་ཚུ་ལོ་སྐྱེ་ནི་གི་དུས་ཚོད་བྱིན་ཏེ་ས་གནས་སོ་སོ་ཅིག་ནང་འགྱོ་དོ་ཡོདཔ་ཨིན་མས། ཏེ་ཁོང་ཞག་ཉལ་ས་ཡང་ཏན་ཏན་ཅིག་མེད་པར་ག་ཏེ་ལུསཔ་ཅིག་དེ་ཁར་ཉལ་སྡོད་ནི་འདུག། ཨིན་རུང་ཁོང་གིས་དགྲ་ཚུ་ལས་འཛེམ་ཐབས་ཀྱི་དོན་ལུ་ཤིང་རིངམོ་སྦེ་ཡོད་མི་ཚུ་གུ་འཛེགས་ཏེ་གཅིག་ཁར་ཉལ་དོ་ཡོདཔ་ཨིན། བྱའི་རིགས་ལ་ལུ་གིས་བྱའི་སྒོང་རྡོག་དང་སྦལཔ་ཀང་ཀུ་རུ་ལ་སོགས་པའི་སེམས་ཅན་གཞན་ཟ་མི་ཡང་ཡོདཔ་ཨིན། ཨིན་རུང་སྤྱ་ཀ་གསེར་གྱི་མདོག་ཅན་ཚུ་གིས་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་འབུཔ་དང་བྱའི་སྒོང་རྡོག་དེ་ལས་སེམས་ཅན་གཞན་ཟ་བའི་ལོ་རྒྱུས་མིན་འདུག། ཨ་ནི་འབདཝ་ལས་བྱའི་རིགས་ཚུ་གིས་ཤིང་འབྲས་དང་ཤིང་གི་འདབ་མ་ལེ་ཤ་སྦེ་ཟ་དགོ་མི་ཅིག་ཨིན་མས། ཏེ་ཁོང་གི་ཕོཝ་ནང་ཤིང་གི་འདབ་མ་དང་ཤིང་འབྲས་དེ་ལས་ཤིང་གི་ར་ཏོ་ག་ཅི་ར་ཟ་རུང་དེ་ཚུ་བཞུ་ཚུགས་དོ་ཡོདཔ་ཨིན། དེ་ཡང་སྤྱ་ཀ་ཚུ་གི་ཕོཝ་ནང་འབུཔ་བེག་ཊི་རི་ཡ་ཟེར་མི་གི་རིགས་ལེ་ཤ་ཡོདཔ་ལས་དེ་ཚུ་གིས་ཕོཝ་ནང་གི་ལྟོ་ཚུ་ལེགས་ཤོམ་སྦེ་བཞུ་ནི་ལུ་ཆ་རོགས་འབད་དོ་ཡོདཔ་ཨིན་མས། སྤྱ་ཀ་ཚུ་གིས་ཆུ་ཡང་གནམ་མེད་ས་མེད་ཅིག་འཐུང་ནི་མེདཔ་ཨིན། དེ་ཡང་ཤིང་གི་འདབ་མ་དང་གཞན་ཤིང་འབྲས་ཚུ་ཟ་བའི་སྐབས་དེ་ཚུ་ལས་ཆུ་ཐོན་དོ་ཡོདཔ་ལས་བརྟེན་དེ་གིས་སྦེ་ཆུ་གི་ཁྱད་ཆོད་དོ་ཡོདཔ་ཨིན། ཁོང་ཚུ་ལྟོ་འཚོལ་ནི་འགོ་བཙུགས་པའི་སྒང་ལས་ང་བཅས་རའི་ཡུལ་ནོར་ཚུ་གིས་རྩྭ་ཟ་ནི་འགོ་བཙུགས་དོ་བཟུམ་སྦེ་ར་བརྩོན་ཤུགས་བསྐྱེད་ནི་འདུག། དེ་འབདཝ་ད་ག་ར་ལྟོ་འཚོལ་ནི་ལུ་སེམས་ཤུགས་བསྐྱེད་དེ་སྡོད་པ་ཅིན་དགྲ་བྱམས་ཆེ་གི་ཉེན་ཁ་ཡོདཔ་ལས་ལ་ལུ་སེམས་མ་ཡེངས་པར་གནོད་པ་རེ་རྐྱབ་མི་འོང་མི་འོང་ཚུ་བལྟ་སྟེ་སྡོད་ནི་འདུག། ཏེ་ཁོང་འཁྱམ་སའི་གི་ས་ཁོངས་ནང་བལྟ་བའི་སྐབས་ཧ་ལམ་ཤིང་ཡོད་མི་གི་རིགས་རྣམས་ག་ར་ཟ་དོ་ཡོདཔ་ལས་ཁོང་གིས་མ་ཟ་མི་གི་ཤིང་རེ་རེ་གཉིས་གཉིས་ལས་ལྷགཔ་མ་མཐོང་། གཞན་དེ་བཞིན་གྱི་བྱའི་རིགས་གཞན་ཚུ་ཨིན་པ་ཅིན་ལྟོ་གི་དོན་ལས་མ་འགྲིག་པར་བྱིའུ་ལེ་ཤ་ཅིག་ར་ལང་ནི་ཡོདཔ་ཨིན། ཨིན་རུང་ཨ་ནི་སྤྱ་ཀ་གསེར་གྱི་མདོག་ཅན་ཚུ་ལུ་འབད་བ་ཅིན་ལྟོ་འཚོལ་བའི་སྒང་དང་དུས་ནམ་ར་འབད་རུང་སྐད་རྐྱབ་ས་དང་བྱིའུ་ཟུབ་ས་ཅིག་མ་མཐོང་། ཏེ་ལྟོ་འཚོལ་བའི་སྒང་ར་འབད་རུང་གཅིག་གིས་གཅིག་ལུ་བརྩེ་གདུང་གི་ཐོག་ལས་ཉམས་དགའ་ཏོག་ཏོ་སྦེ་སྡོད་ས་མཐོང་ཅི། ཏེ་ཕྱུ་གུ་འདི་ཚུ་ཡང་ཁོང་རའི་ཨའི་གི་ཉེ་འདབས་ལས་ཕར་ལྟོ་འཚོལ་ནི་གི་སྦྱང་བ་འབད་ནི་འདུག། ཚལ་མ་ནང་གི་སེམས་ཅན་ག་ཅི་ར་འབད་རུང་ག་དེམ་ཅིག་སྦེ་ཨའི་གི་ཚེ་སྲོག་ལུ་ཉེན་ཁ་རེ་བྱུང་སྟེ་ཤི་སོང་པ་ཅིན་ཁོང་ར་གི་ཕོཝ་ཁོང་ར་གིས་བཀང་ཚུགསཔ་བཟོ་ནི་འདི་ཁག་ཆེ་ཤོས་ཅིག་ཨིན། ཏེ་ཆུང་ཀུའི་སྒང་ལས་ར་རང་གི་ཨའི་དང་གཞན་ཆ་རོགས་ཚུ་ལས་ག་ཅི་དང་ག་ཅི་ར་བཟའ་བཏུབ་ཨིན་ན་དང་ལྟོ་འཚོལ་ཐངས་ཚུ་ལྷབ་ནི་འདི་སེམས་ཅན་ཚུ་ལུ་ཐབས་ལམ་ཁག་ཆེ་ཤོས་ཅིག་ཨིན། ཏེ་སྤྱ་ཀ་གི་ཕྱུ་གུ་ཚུ་གིས་རང་གི་ཨའི་དང་གཅིག་ཁར་དུས་ཡུན་མཐོ་ཤོས་ར་ལོ་གཅིག་དང་ལ་ལུ་གིས་ལོ་གཅིག་དང་ཟླཝ་དག་པ་རེ་སྡོད་དོ་ཡོདཔ་ཨིན། ཕྱུ་གུ་ཡོད་པའི་ཁྱུ་བཟུམ་ཅིག་ནང་ཨིན་པ་ཅིན་ཉེན་ཁ་ཆེཝ་ལས་ཕྱུ་གུ་ཚུ་བདག་མེད་སྦེ་མ་བཞག་པར་ལ་ལུ་གིས་མིག་ཏོ་གཉིསཔ་འདི་ཕྱོགས་ག་ཏེ་ལུ་ར་ཁྱབ་སྦེ་བལྟ་ནི་འདུག། ཀྲོང་གསར་རྫོང་ཁག་ལས་གཞལམ་སྒང་ལུ་འགྱོ་སའི་ལམ་བདའ་འགྱོ་བ་ཅིན་སྤྱ་ཀ་ཚུ་སྣུམ་འཁོར་ལམ་གྱི་ཟུར་ཁར་ ཉམས་དགའ་ཏོག་ཏོ་སྦེ་འཆམ་སྡོད་ས་མཐོངམ་ཨིན། ས་གནས་ཚུ་ང་བཅས་རའི་རྒྱལ་ཁབ་ཀྱི་སའི་ཆགས་ཚུལ་ལས་དཔྱད་དེ་བལྟ་བ་ཅིན་དབུས་ཕྱོགས་རྫོང་ཁག་སྦེ་བརྩི་དོ་ཡོདཔ་ལས་ལོ་ཐོག་ག་ཅི་ར་བཏབ་རུང་ལེགས་ཤོམ་སྦེ་འཚོ་བཏུབ་པའི་ས་གོ་ཅིག་ཨིན། ས་གནས་འདི་ཁར་སྡོད་མི་ཚུ་ལུ་ཨིན་པ་ཅིན་དུས་ཧེ་མ་ལས་ར་སྐྱ་ཀ་གསེར་གྱི་མདོག་ཅན་དང་མི་སེར་ཚུ་ཕན་ཚུན་གཅིག་གིས་གཅིག་ལུ་བརྟེན་སྡོད་པའི་གི་ལོ་རྒྱུས་འདུག། ཨིན་རུང་འཕྲལ་འཕྲལ་ར་ལྟོ་འཚོལ་ཏེ་འཁོར་ལམ་སྐེདཔ་བཏོག་སྟེ་འགྱོ་དོ་ཡོདཔ་ལས་ཁོང་གི་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་སྦེ་མཐོང་ཅི། སྐྱ་ཀ་འདི་ཚུ་གིས་ཕོཝ་འགྲངས་ཞིནམ་ལས་ཁུ་སིམ་སི་སྦེ་ཉལ་སྡོད་ནི་འདུག། ཆུ་ནང་ཡོད་པའི་སྡེ་ཚན་ཚུ་སྡུག་བསྔལ་ག་ནི་ཡང་མེདཔ་བཟུམ་སྦེ་ཉལ་སྡོདཔ་ཨིན་རུང་ལ་ལུ་འགན་ཁུར་ཐེབས་སྦེ་ར་འབག་ས་མཐོངམ་མས། ཨ་ནི་འདི་ཁོང་གི་སྡེ་ཚན་ནང་གི་འགོ་དཔོན་ཨིན་མས། གཞན་ཚུ་སེམས་ཁར་ཚ་གྱང་མེད་པར་སྐྱིད་ཏོང་ཏོ་སྦེ་ཉལ་སྡོདཔ་ཨིན་རུང་ཁོ་གི་འགན་ཁུར་འདི་ཕྱིའི་དགྲ་འོང་མི་འོང་ཚུ་བལྟ་ནི་གི་ཚ་གྱང་སྦོམ་སྦེ་ར་ཕོག་སྟེ་འདུག། སེམས་ཅན་ག་ཅི་ར་འབད་རུང་སྡེ་ཚན་རེ་རེ་ནང་འཁྱིད་མི་འགོ་དཔོན་རེ་འོངམ་ཨིནམ་ད་འདི་གི་འགན་ཁུར་འདི་ཕོ་ཚུ་གིས་འབགཔ་ཨིན་མས། སྐྱ་ཀ་གསེར་གྱི་མདོག་ཅན་གྱི་སྡེ་ཚན་ནང་ན་ལུ་ཡོདཔ་ཅིག་ཁོང་གི་ཏེ་ཕོ་འབད་བ་ཅིན་ཕོ་གསུམ་དང་བཞི་གི་ནང་ན་འདུག། ཨ་ནི་ནང་དུ་ལས་ཏེ་ཤུགས་ཅན་ཏེ་ཕོ་གནམ་མེད་ས་མེད་སྟོབས་ཤུགས་ཡོད་མི་འདི་གིས་ཏེ་ཨ་ནི་གི་སྡེ་ཚན་གྱི་ཏེ་ལག་ལེན་འཐབ་དོ་ཨིན་མས། གཞན་ཁ་གི་ཏེ་སེམས་ཅན་འདི་ཚུ་འོང་རུང་ཏེ་ཁོང་གི་ཏེ་སོ་སོ་གི་སྡེ་ཚན་གྱི་ཏེ་ཨ་ནི་གི་འོང་རུང་ཁོ་གིས་རྒྱབ་སྐྱོར་འབད་ཏེ་ཕྱུ་གུ་དང་ཁོ་ར་གི་ཏེ་ཨ་ནི་བཟའ་ཚང་འདི་ཚུ་བདག་འཛིན་འཐབ་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཨིང་ལིཤ་འབད་བ་ཅིན་ཏེ་ཨལ་ཕ་མེལ་ཟེར་སླབ་མི་ཏེ་ཨ་ནི་འདི་འདུག་ཟེར་ཞུ་ནི་ལགས། ཏེ་འགོ་དཔོན་འདི་ཡང་ལུས་རྩལ་དང་སྟོབས་ཤུགས་དེ་ལས་བང་ག་ཆེ་མི་འདི་གིས་ལོ་དག་པ་རེ་འབད་དོ་ཡོདཔ་ཨིནམ་ད་ཤུལ་ལས་སྡེ་ཚན་ནང་ལས་བང་ག་ཆེ་མི་ཅིག་གིས་འགོ་དཔོན་གྱི་འགན་ཁུར་འབག་དོ་ཡོདཔ་ཨིན། ཨ་ནི་སྤྱའི་འགོ་དཔོན་འདི་ལུ་བལྟ་བ་ཅིན་ཁོ་ཡང་གཉིད་ཐལ་ནི་འདུག། ཨིན་རུང་ཁོང་ལུ་གནོད་པ་རྐྱབ་མི་འོང་མི་འོང་ཚུ་བལྟ་ནི་གི་འགན་ཁུར་འདི་ཁོ་ལུ་ཕོགཔ་ལས་བརྟེན་སེམས་བག་ཡངས་ལུ་མ་ཤོར་བར་རྩ་འགེངས་ཏེ་ར་བལྟ་ས་མཐོངམ་མས། ཏེ་ཉིནམ་གཅིག་ལུ་དྲོ་པ་ཚར་གཅིག་དང་ཉིན་མ་ཚར་གཅིག་ཉལ་དོ་ཡོདཔ་ད་དུས་ཚོད་འབད་བ་ཅིན་ཆུ་ཚོད་2་དེ་རེ་ཁུ་སིམ་སི་སྦེ་ར་ཉལ་མི་ལུ་བལྟ་བ་ཅིན་ཁོང་ལུ་སྡུག་བསྔལ་ཟེརཝ་ཅིག་ག་ནི་ཡང་མེདཔ་བཟུམ་སྦེ་མཐོངམ་ཨིན་མས། རྒྱ་གར་ཨ་སམ་གྱི་ཁ་ཐུག་ལུ་བལྟ་བ་ཅིན་དུས་ཨ་རྟག་ར་ས་སྨུག་གིས་གནམ་སྤུ་བའི་སྤུ་ས་ར་སྡོད་ས་མཐོངམ་མ་ཚད་རྒྱ་མཚམས་ཁར་ཡོད་པའི་ས་ཁོངས་ནང་ཆརཔ་རྒྱུན་མ་ཆད་པར་རྐྱབ་ནི་འདུག། ཏེ་འདི་སྒང་སྤྱ་ཀ་ཚུ་ཞག་ཉལ་རུང་ལྟོ་འཚོལ་རུང་ཉིམ་ཤར་རུང་ཆརཔ་རྐྱབ་རུང་ཐ་ན་ག་ཅི་ར་འབད་རུང་ནགས་ཚལ་འདི་ཁོང་ལུ་མེད་ཐབས་མེདཔ་ཅིག་ཨིན། གནམ་བྱཱར་ཆར་ཆུ་འབུ་བའི་སྒང་འབད་བ་ཅིན་ག་ཏེ་འགྱོ་རུང་བཟའ་འཐུང་གི་དཀའ་ངལ་མེད་པར་དགའ་བས། ཨིན་རུང་ས་གནས་མཐའ་ས་གཏིང་གཏིང་སྦེ་དང་མ་ནང་ཚུ་ནང་ཨིན་པ་ཅིན་རྒྱལ་ཁབ་ནང་ཆར་ཆུ་མཐོ་སུ་ཅིག་འབབ་སའི་ས་ཁོངས་ཅིག་ཨིན། ཏེ་ཆརཔ་རྐྱབ་པའི་སྐབས་སྤྱ་ཀ་ཚུ་གིས་གནམ་མེད་ས་མེད་ཅིག་མ་འབག་པར་ཤིང་ཚང་ནང་འཛུལ་ཏེ་ཁུ་སིམ་སི་སྦེ་ར་སྡོད་ནི་འདུག། ཏེ་སེམས་ཅན་དང་བྱ་ཡི་རིགས་ག་ཅི་ར་འབད་རུང་ཁོང་གི་སྤུ་འདི་ཆརཔ་རྐྱབ་ད་ཆུ་ནང་ན་འཛུལ་ནི་ལས་བཀག་ཚུགསཔ་སྦེ་ཡོདཔ་ལས་དཀའ་ངལ་མི་འོང་ནི་བཟུམ་ཅིག་འདུག། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་གིས་དུས་ཚོད་མང་ཤོས་ར་མི་ཡོད་ས་དང་སྣུམ་འཁོར་ལམ་བདའ་སྟེ་སྡོད་དོ་ཡོདཔ་ལས་མི་དང་རོ་ཁྱི་ཚུ་ལས་གནམ་མེད་ས་མེད་ཅིག་འདྲོག་ས་མ་མཐོང་། འབྲུག་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་རྒྱ་སྦོམ་སྦེ་ཡོདཔ་ལས་རི་དྭགས་སེམས་ཅན་དང་འདབ་ཆགས་བྱ་ཡི་རིགས་ཚུ་གི་གྱངས་ཁ་ཡང་མཐོ་ཤོས་ཅིག་ཨིན་པའི་རྒྱལ་ཁབ་ཅིག་ཨིན། ཏེ་འདི་ཚུ་བདག་འཛིན་འཐབ་ནི་གི་དོན་ལུ་རྒྱལ་ཁབ་ནང་ཁྲིམས་ཡང་སྒྲིང་སྒྲིང་སྦེ་ར་བཟོ་སྟེ་ཡོདཔ་མ་ཚད་རབས་ཆད་ནི་གི་ཉེན་ཁ་ཡོད་མི་ཚུ་ལུ་འབད་བ་ཅིན་ཁྲིམས་ཡང་དམ་དམ་སྦེ་ར་ཡོདཔ་ཨིན། ཏེ་སྤྱ་དཀར་གསེར་གྱི་མདོག་ཅན་ཟེར་མི་ཚུ་ཡང་གྱངས་ཁ་ལས་དཔྱད་པ་ཅིན་རྒྱལ་ཁབ་ནང་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ལས་ནགས་ཚལ་གྱི་ཁ་ཐུག་ལས་ཁྲིམས་སྒྲིང་སྒྲིང་སྦེ་ར་ཡོདཔ་ཨིན། སེམས་ཅན་ག་ཅི་ར་ཨིན་རུང་དུས་རྒྱུན་གྱི་ལྟོ་རྐྱངམ་གཅིག་གིས་མ་ཚད་པར་ཚྭ་ཡང་ཁོང་གི་གཟུགས་ཁར་ལུ་དགོ་པའི་རྫས་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་སྤྱ་དཀར་གསེར་གྱི་མདོག་ཅན་ཚུ་ཡང་འཕྲལ་འཕྲལ་ར་བྱག་དང་རྡོ་ཕུག་དེ་ལས་ཚྭ་ཁུག་ཡོད་སའི་ས་གོ་ཚུ་ནང་དུས་ཡུན་རིངམོ་སྦེ་ར་འཁྱམས་སྡོད་ནི་འདུག། ཨ་ནི་སྤྱ་དཀར་འདི་ཚུ་ག་ཅི་ར་འབད་རུང་ཕྱིའི་དགྲ་འོང་མི་ཚུ་བལྟ་ནི་འདི་ཁོང་གི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། ཏེ་ལ་ལུ་ཚྭའི་རོ་མྱོང་ནི་གི་དོན་ལུ་མགུ་ཏོ་ས་ཁར་བཙུགས་དགོ་ནི་འདི་གིས་ཉེན་ཁ་ཡོདཔ་ལས་ལ་ལུ་གིས་སེམས་མ་ཡེངས་པར་བལྟ་ཡུལ་བལྟ་ས་ར་སྡོད་ནི་འདུག། སྤྱ་དཀར་གསེར་གྱི་མདོག་ཅན་ཚུ་གི་ལོ་ཚད་འདི་ལོ་20་དེ་ཅིག་སྡོད་ཚུགས་དོ་ཡོདཔ་ཨིན། ཏེ་སྤྱ་དཀར་ཚུ་ལོ་ན་ཆུང་ཀུ་སྦེ་སྡོད་པའི་སྒང་ཨིན་པ་ཅིན་གཟུགས་ཀྱི་སྤུ་ཁ་ཡང་ཨ་ཙི་གནགཔོ་ཙམ་ཅིག་དང་སྦོམ་ཐལ་བའི་སྒང་ལས་དཀརཔོ་གི་ནང་ལས་སེརཔོ་གི་མདངས་ཅིག་ཡང་ཐོན་དོ་ཡོདཔ་ཨིན། སྤྱ་དཀར་ཚུ་གི་གྱངས་ཁ་ཡང་མར་ཕབ་འགྱོ་མི་འདི་གནད་དོན་ལེ་ཤ་ཅིག་འོང་སྲིད་ནི་ཨིན་མས། ཨིན་རུང་མིག་མཐོང་ལག་བཟུང་སྦེ་ཡོད་མི་འདི་ང་བཅས་རའི་གོང་འཕེལ་གྱི་ལས་སྣ་ལས་བརྟེན་ཁོང་འཁྱམས་སའི་གི་ས་ཁོངས་ཚུ་མེདཔ་བཏང་མི་འདི་ར་ཨིན་མས། ང་བཅས་ཀྱི་ཏེ་སྤྱ་དཀར་གསེར་གྱི་མདོག་ཅན་གྱི་ཨ་ནི་སྦེ་བལྟཝ་ད་ལུ་ཏེ་མ་པ་ཁོ་ལུ་བྱང་ཆ་འདི་ཏེ་ག་ཅི་གི་ཏེ་ཨ་ནི་བཟུམ་ཅིག་མ་སོང་། ཏེ་ཨ་ནི་ཏེ་ང་བཅས་ཀྱི་སེམས་ཅན་གཟིག་དང་ཨ་ནི་ཚུ་གིས་ཏེ་གནོདཔ་བཀལ་ནི་བཟུམ་ཅིག་འདུག། དེ་འབདཝ་ད་ང་བཅས་ཀྱིས་མཐོང་ར་མ་མཐོང་། ད་ཁོ་ལུ་ཏེ་མ་པ་ར་ད་ཁོ་གི་སྲུང་སྐྱོབ་ཀྱི་དཀའ་ངལ་འདི་ཁོ་ལུ་དཀའ་ངལ་ག་ཅི་འདུག་ཟེར་སླབ་པ་ཅིན་ཁོ་གཡུས་གདོང་ཁར་ཕར་སྡོད་ནི་འདི་གིས་ཏེ་ང་བཅས་ཀྱི་ད་རྒྱལ་ཁབ་ཡར་རྒྱས་འགྱོ་བསྟུན་ཏེ་ཏེ་ང་བཅས་ཀྱི་ད་བི་ཇི་ལི་གི་ཐགཔ་སྒྲིང་ནི་དང་དེ་ལས་གར་ལམ་འདི་ཚུ་བཟོ་ནི་དེ་ལས་ང་བཅས་ཀྱི་ཁོ་གི་བཟའ་མི་ཤིང་འདི་ཚུ་གི་གནོད་སྐྱོན་ཏེ་ང་བཅས་བརྡབ་བཏངམ་ད་ལུ་ག་ར་ཏེ་ཨ་ནི་སྦེ་འགྱོ་ཉེན་ཁ་ཅན་འདུག། ད་ཉེན་ཅན་གྱི་ནང་ལས་ང་གིས་སྔོན་མ་ང་ར་གིས་མཐོང་མི་གི་མིག་གི་གདོང་ཁར་མཐོང་མི་འདི་ཡོདཔ་ཅིག། ད་ཨ་ནི་ང་བཅས་ཀྱི་བི་ཇི་ལི་གི་ཐགཔ་གིས་འབད་ཞིནམ་ལས་ཏེ་ཁོ་གི་ཏེ་གློག་ཐག་གི་སྟབས་མ་བདེཝ་བྱུང་ཞིནམ་ལས་ཏེ་གཉིས་དེམ་ཅིག་བསད་ས་ང་ར་གི་མིག་གི་གདོང་ཁར་མཐོང་ཡི་ཟེར་ཞུ་ནི། རྒྱུ་མཚན་ནི་འབདཝ་ལས་གནད་དོན་ལེ་ཤ་ཅིག་ལས་བརྟེན་སྤྱ་དཀར་ཚུ་གི་བེ་ཤ་དང་རང་བཞིན་ཚུ་ལུ་ཡང་འགྱུར་བ་འགྱོ་ནི་གི་ཉེན་ཁ་འདུག། ཏེ་གཡུས་སྒོ་ལ་ལུ་ནང་གྲོང་གསེབ་ཀྱི་མི་སེར་ཚུ་གིས་དངུལ་ཐོག་ལྡུམ་ར་ནང་གི་ཤིང་འབྲས་ཚལ་ལུ་ཚུ་ལུ་ཨ་ཙི་རེ་གནོདཔ་རྐྱབ་ནི་འགོ་བཙུགས་པའི་སྐོར་ལས་ཡང་ལོ་རྒྱུས་བཤད་ནི་འདུག། ཨིན་རུང་འདི་ཐད་རི་བ་རི་སྤྱ་དཀར་གསེར་གྱི་མདོག་ཅན་ཚུ་ཨིན་ན་མེན་ན་གི་སྐོར་ལས་ཞིབ་འཚོལ་འབད་དགོཔ་འདུག། སྤྱིར་བཏང་ལུ་རྒྱལ་ཁབ་ག་ཏེ་ར་འབད་རུང་སྤྱ་དཀར་ཚུ་གི་གྱངས་ཁ་འདི་ལོ་རན་ཆད་མེད་པར་མར་ཕབ་འགྱོ་བའི་སྐོར་ལས་སྙན་ཞུ་ཚུ་ལྷོད་དོ་ཡོདཔ་ལས་དུས་ནམ་ཅིག་གི་ཚེ་ང་བཅས་རའི་སྤྱ་དཀར་གསེར་གྱི་མདོག་ཅན་ཟེར་མི་ཚུ་ཡང་རྣ་བར་གོ་ནི་མེདཔ་ཅིག་ལུ་ཐལ་ནི་གི་ཉེན་ཁ་ཡོདཔ་ཨིན། སྤྱ་དཀར་གསེར་གྱི་མདོག་ཅན་འདི་མང་ཤོས་ར་ང་བཅས་ཀྱི་ཏེ་གཡུས་ཀྱི་མཐའ་མ་ལས་ཕར་དང་ལམ་གྱི་མཐའ་མ་ལས་ཕར་མཛད་རྣམ་བརྟན་ཏོག་ཏོ་སྦེ་ང་བཅས་ཀྱིས་མཐོང་མི་མས། ང་བཅས་ཀྱི་མི་གིས་འབྲེལ་བ་འཐབ་ཞིནམ་ལས་གནམ་མེད་ས་མེད་ཅིག་འགྱོ་ནི་མིན་འདུག། ང་བཅས་ཀྱིས་ད་ཨ་ནི་བཟུམ་གྱི་སྲུང་སྐྱོབ་འབད་ཞིནམ་ལས་ང་བཅས་ཀྱི་མ་འོངས་པ་ལུ་ད་ང་བཅས་ད་རེས་ནངས་པ་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་བཟོ་ནི་གི་དོན་ལས་ང་བཅས་རྒྱལ་ཡོངས་གླིང་ག་གི་མ་ཚད་ཏེ་ཕྱི་ཁ་ལས་ཕར་ང་བཅས་རྒྱལ་ཡོངས་གླིང་ག་གི་ཕྱི་ཁ་ལས་ཕར་ཡང་ཏེ་ཨ་ནི་སྤྱ་དཀར་གསེར་གྱི་མདོག་ཅན་ཡོད་ས་གི་ཏེ་ས་གོ་ནང་ལས་ཕར་སྲུང་སྐྱོབ་འབད་གེ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ཏེ་ག་ཅི་སྦེ་ཟེར་བ་ཅིན་ཏེ་མི་མང་ཤོས་ཀྱིས་ར་ང་བཅས་ཀྱི་ཏེ་ད་ལྟ་བཤལ་འདི་ཚུ་འོངམ་ད་ལུ་ ཁོ་གིས་ཏེ་གདོང་ཁ་ལས་ཕར་ག་ཅི་འབད་དགོ་རུང་ཏེ་ཁོང་གི་མཐོང་སྣང་ལེགས་ཤོམ་མཐོང་ནི་འདི་གིས་ཏེ་ང་བཅས་ཀྱིས་ག་ར་གིས་ཏེ་ཨ་ནི་འདི་ཏེ་སྲུང་སྐྱོབ་འབད་བ་ཅིན་ཏེ་མ་དཀྲོག་པར་བཞག་པ་ཅིན་ཏེ་ང་བཅས་ཀྱི་ལྟ་བཤལ་པ་འདི་ཚུ་ནང་ཏེ་ང་བཅས་ཀྱི་ཏེ་བརྟན་ཏོག་པའི་གི་ཏེ་ཨ་ནི་དངུལ་སྒོར་ཅིག་མས། ཨ་ནི་འབད་ཞིནམ་བརྟེན་ཞིནམ་ལས་ང་བཅས་ཀྱིས་ག་ར་གིས་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་རྒྱན་ཆ་ཁག་ཆེ་ཤོས་ཅིག་འབདཝ་ལས་ད་ལས་ཕར་ར་འབད་རུང་ང་བཅས་ག་ར་མཉམ་རུབ་ཀྱི་ཐོག་ལས་བདག་འཛིན་དང་འཛིན་སྐྱོང་འབད་ནི་ལུ་ཆ་རོགས་འབད་གེ་ཟེར་ཞུ་ནི་དང་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་5་ལས་14་ཚུན་གཞལམ་སྒང་བུ་ལི་ལུ་སྦེ་ཧེ་མ་གང་འོང་མི་དང་འཁྲིལ་མི་ངོམ་30་གདམ་འཐུ་འབད་དེ་རྫས་བམ་བཀལ་ནི་གི་སྦྱོང་བརྡར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ངོ་རྐྱང་ཚུ་གིས་ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་སློབ་རིམ་10་པའི་གི་སྐུ་ཚེ་ལག་ཁྱེར་ངོ་སྤྲོད་ལག་ཁྱེར་གྱི་འདྲ་དེ་ལས་ཉེན་སྲུང་ཉོག་མེད་ལག་ཁྱེར་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29་གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་17579024་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10་དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100་ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་2771254་དང་2763801་5་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་བྱེ་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་དེ་རང་ཟླ་བཞི་པའི་ཚེས་8་དང་9་སྤྱི་ཟླ་ལྔ་པའི་སྤྱི་ཚེས་28་དང་29་ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤ་རོ་ཟླ་བ་ཁའི་ས་ཁོངས་ནང་ལུ་ཆུ་ཁ་དང་འཇམ་རྗེས་ཀྱི་གློག་ཐག་ཀེ་ཝི་220་འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་སྤ་རོ་རྫོང་ཁག་རྡོ་དཀར་རྒེད་འོག་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་24་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་གློག་མེ་བཀྲམ་སྤེལ་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། རང་བྱུང་ཁྲོམ་ལུ་ཡོད་པའི་སྦུ་སྦུ་ཨང་གུ་སྣ་ཚོགས་ཚོང་ཁང་གི་སྦྱིན་བདག་བི་ཀཱཤ་གིས་འགོ་འདྲེན་ཐོག་ལས་མི་སྡེ་ནང་མཐུན་ལམ་ཡར་དྲག་གཏང་ཐབས་ཀྱི་དོན་ལུ་རང་ཟླ་བཞི་པའི་ཚེས་8་སྤྱི་ཟླ་ལྔ་པའི་སྤྱི་ཚེས་28་རེས་གཟའ་ཟླཝ་ལུ་རང་བྱུང་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་ཉིནམ་གཅིག་གི་རིང་ཡང་འཕེལ་ལམ་ལུགས་ལྟར་འགོ་འདྲེན་འཐབ་ནི་ཨིནམ་ལས་དང་འདོད་ཅན་གྱི་རྩེད་འགྲན་པ་ཡོངས་ལུ་མགྲོན་སྐྱེལ་གྱི་ཞུ་བ་འབདཝ་དང་བཅས་སྡེ་ཚན་རེ་ལས་མི་གྲངས་ལྔ་དང་འཛུལ་འཐུས་7500་སྦྲགས་དྲོ་པ་ཆུ་ཚོད་6་ལུ་རྩེད་འགྲན་པ་ཚུ་ས་གནས་ནང་ལྷོད་དགོ་ཟེར་མས། དེ་བཟུམ་སྦེ་དྲོ་པ་ཆུ་ཚོད་7་ལས་རྩེད་འགྲན་འགོ་བཙུགས་ནི་ཨིནམ་ལས་ག་ར་བྱོན་གནང་ཟེར་ཨིནམ་ད་ཉི་མའི་གསོལ་སྟོན་དང་གཅིག་ཁར་གསོལ་རས་ཡང་གཤམ་གསལ་ལྟར་ཕུལ་ནི་ཨིན་མས། དེ་ཡང་ཨང་དང་པ་ལུ་ཁེག་ཀྲོམ་ཆེ་བ་ལི་ཊར་192་རེ། ཨང་གཉིས་པ་ལུ་ཁེག་ཀྲོམ་ལི་ཊར་170་རེ། ཨང་གསུམ་པ་ལུ་གོ་ལ་ཆུ་འཁྱུ་ནི་གི་འཕྲུལ་ཆས་ཀེ་ཇི་6་དང་ཚག་ལྔ་འབད་མི་རེ། ཀ་རི་མཐོ་ཤོས་ལུ་སེན་སུའི་ཊི་བི་ཨིན་ཆི་32་གཅིག། སྒོར་ཐིག་མཐོ་ཤོས་ལུ་གོ་ལ་ཆུ་འཁྱུ་ནི་གི་འཕྲུལ་ཆས་ཀེ་ཇི་6་དང་ཚག་ལྔ་འབད་མི་གཅིག། རྡོབ་གཞི་མཐོ་ཤོས་ལུ་འཐུང་ཆུ་བཙག་ནི་གི་འཕྲུལ་ཆས་ཡོད་ཟེར་མས། ཁ་གསལ་གྱི་དོན་ལུ་17121614་ནང་ལུ་འབྲེལ་བ་མཛད་གནང་ཟེར་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ནང་ལུ་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་གནང་མི་གི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7་ལུ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་ཚེས་9་ལས་11་ཚུན་སྒྲོལམ་གཡུ་ཐོག་དང་ཚེས་ ཚེས་10ལུ་སྒྲོལ་མའི་བཀའ་དབང་། ཚེས་12དང་13ལུ་ཤེར་སྙིང་བདུད་བཟློག། ཚེས་14ལུ་དཔལ་ལྡན་ལྷ་མོའི་བག་མཆོད་དང་ཚེས་15ལུ་རྟ་ཕྱག་ཁྱུང་གསུམ་གྱི་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་པད་གླིང་བྱང་ཆུབ་དཔལ་རི་གྲྭ་ཚང་ནང་པད་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མཁན་སྤྲུལ་དང་བླ་སློབ་དགེ་འདུན་ཞལ་གྲངས་བརྒྱ་ལྷགཔ་ཅིག་གིས་རང་ཟླ་བཞི་པའི་ཚེས་8ལས་ཚེས་15ཚུན་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རོལ་གླིང་ཕུར་པའི་སྒྲུབ་ཆེན་གནང་ནི་དང་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་གྲུབ་ཐོབ་རྣམ་རྒྱལ་ལྷུན་གྲུབ་ཀྱི་སྐུ་མཆོད་དང་འབྲེལ་སྐུ་འཆམ་དང་མཐོང་གྲོལ་མཇལ་ཁ་དེ་ལས་ཕུར་པའི་གསང་བ་བཅས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁ་ཚིག་དང་གཡོག་གི་གནས་རིམ་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5གི་ནང་འཁོད་ http://ims.iub.edu.bt ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523 དེ་ལས་ཡོངས་འབྲེལ་འཆར་སྒོ་ www.iub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་ས་ཡི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། ཧ་ལྷ་ཁང་དཀརཔོ་རབ་སྡེ་གྲྭ་ཚང་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བཞི་པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་བཞི་པའི་གི་ཚེས་5ལས་10ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ལྷག་བསམ་གྱིས་ནད་འབུབ་HIV་ལས་བརྟེན་ཏེ་ཚེ་ལས་འདས་མི་ཚུ་ལུ་མྱ་ངན་བཟུམ་ཅིག་སྦེ་ཏེ་ཐིམ་ཕུག་དགེ་བསྙེན་ཁ་ལུ་སྦེ་རྒྱལ་སྤྱིའི་ཨེཌསི་ཀེན་ཌལ་ལའིཊ་རྗེས་དྲན་གྱི་ཉིནམ་འདི་བརྩི་ཡོདཔ་ཨིན། སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལས་ཤེལ་རྔ་བྱིན་མི་རྒཔོ་དང་དེ་གཞན་མི་མི་ངོམ་གསུམ་གྱིས་གཞུང་ས་ཧམ་འཛུལ་འབད་ཡོད་མི་དང་འབྲེལ་བའི་གི་ཏེ་རྩོད་གཞི་གི་ཐད་ཁར་ལུ་ཉེས་པ་མེད་པའི་འཁྲུན་ཆོད་བཏོན་ནུག། ད་གནས་ཚུལ་ཁ་གསལ། འབྲུག་རྒྱལ་ཁབ་ནང་ལུ་ནད་གཞི་ཨེཌསི་དེ་སྤྱི་ལོ་1993ལས་ཏེ་ཐོབ་ཡོད་པའི་བརྟག་དཔྱད་བྱུང་མི་ལས་ཚུར་ད་ལྟོ་ཚུན་ཚོད་མི་178ལུ་ཏེ་ཤི་རྐྱེན་བྱུང་ཡོདཔ་ཨིན་པས། ཏེ་དེ་བཟུམ་སྦེ་ནད་གཞི་དེ་ལུ་བརྟེན་ཏེ་སྦེ་འཛམ་གླིང་ནང་ལུ་ཡང་ཏེ་མི་ས་ཡ་38དེ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་མས། ཏེ་ལྷག་བསམ་དང་འབྲུག་ཁྱད་སྟོབས་གཞི་ཚོགས་ཏེ་དེ་ལས་པྲའིཌ་བྷུ་ཊཱན་གྱིས་ཁོང་ཚེ་འདས་སོང་མི་ཚུ་ལུ་ཏེ་མྱ་ངན་བཟུམ་ཅིག་སྦེ་ཁ་ཙ་ཐིམ་ཕུག་དགེ་བསྙེན་ཁ་ལུ་ཏེ་རྒྱལ་སྤྱིའི་ཨེཌསི་ཀེན་ཌལ་ལའིཊ་རྗེས་དྲན་གྱི་ཉིནམ་དེ་བརྩི་ཡོདཔ་ཨིན། ཉིནམ་དེ་ཡང་མི་སྡེ་སྒྲིང་སྒྲི་སྦེ་བཟོ་ནི་གི་དོན་ལུ་བྱམས་པ་དང་བརྩེ་བ་བསྐྱེད་ནི་དང་གཅིག་མཐུན་ཟེར་བའི་བརྗོད་དོན་གྱི་ཐོག་ལུ་བརྩི་སྲུང་འབད་ནུག། ཏེ་རྗེས་དྲན་གྱི་ཉིནམ་དེ་ཁར་ལས་སྡེ་གསུམ་གྱི་འཐུས་མི་དང་ས་གནས་ཀྱི་མི་སེར་ཚུ་གིས་ཁོང་ཚེ་འདས་ཚུ་གི་དོན་ལས་མྱ་ངན་རྗེས་དྲན་ལུ་དཀར་མེ་ཕུལ་ཡོདཔ་ཨིན་མས། This day is to actually, you know, remember. ཉིནམ་འདི་ནད་གཞི་འདི་ལུ་བརྟེན་ཚེ་ལས་འདས་མི་ཚུ་ལུ་མྱ་ངན་རྗེས་དྲན་གྱི་དོན་ལུ་ཨིན། ད་རུང་ཉིནམ་འདི་ནད་གཞི་འདི་གི་སྟབས་མ་བདེཝ་སེལ་ནིའི་དོན་ལས་འུ་སྡུག་ཐང་ཆད་པ་ལུ་མ་ལྟ་བར་བརྩོན་ཤུགས་བསྐྱེད་དེ་ཕྱག་ལཱ་གནང་མི་ཚུ་ལུ་གུས་བཏུད་ཞུ་ནིའི་དོན་ལུ་ཨིན། ད་རུང་ཁོ་གིས་སླབ་མིའི་ནང་ནད་གཞི་འདི་ལུ་མི་ཚུ་གི་བསམ་སྤྱོད་དང་སྤྱོད་པ་འགྱུར་བཅོས་སོང་སྟེ་ར་ཡོད་རུང་ད་རེས་ནད་གཞི་ཡོད་མི་ཚུ་ལུ་ཞེན་མདོག་བལྟ་ནི་དང་དབྱེ་བ་ཕྱེ་མི་འདི་དེ་སྦེ་ར་འདུག་ཟེར་ཨིན་མས། དེ་གིས་སྦེ་མི་ཚུ་གིས་ཁས་བླངས་འབད་དེ་ནད་གཞི་འདི་གི་བརྟག་དཔྱད་འབད་བར་འོང་མི་བཏུབ་པས་ཟེར་ཨིན་མས། Around the world, regionally and འཛམ་གླིང་དང་ལུང་ཕྱོགས་དེ་ལས་ས་གནས་ཁག་ཚུ་ནང་ལུ་ཞེན་མདོག་བལྟ་མི་དང་དབྱེ་བ་ཕྱེ་མི་གི་གནད་དོན་འདི་ད་ལྟོ་ཡང་བྱུང་བྱུང་ས་འདུག། ཨིན་རུང་འབྲུག་ལུ་གཞན་མི་རྒྱལ་ཁབ་ཚུ་ནང་བཟུམ་ཅིག་ར་ཞེན་མདོག་བལྟ་མི་དང་དབྱེ་བ་ཕྱེ་མི་འདི་དེ་ཅིག་ར་མེད་ནི་འདི་གིས་དགའ་ཚོར་ཡོད། Like in other countries. ད་རུང་ཁོ་གིས་སླབ་མིའི་ནང་དེ་བཟུམ་གྱི་ནད་གཞི་ཐོབ་མི་ཚུ་ལུ་མི་མང་དང་བཟའ་ཚང་ནང་མི་ཚུ་གི་ཧོངས་ལས་འབད་རུང་མི་ཚུ་གིས་ཞེན་མདོག་བལྟ་མི་དང་དབྱེ་བ་ཕྱེ་མི་གི་གནད་དོན་འདི་མར་ཕབ་འབད་ནི་གི་དོན་ལས་གྲལ་ཁར་གཏོགས་དགོཔ་འདི་ཁག་ཆེ་ཟེར་ཨིན་མས། དེ་དང་གཅིག་ཁར་སྤྱི་ལོ་1993ལས་ད་ལྟོ་ཚུན་ཚོད་འབདཝ་ད་ལོ་30དེ་ཅིག་གི་ནང་འཁོད་ལུ་རྒྱལ་ཁབ་ནང་ཨ་ལུ་60ལུ་ནད་འབུབ་ཨེཆ་ཨའི་བི་ཐོབ་སྟེ་ཡོདཔ་ཨིནམ་ད་དེ་ཚུ་ཡང་ག་ར་ཨའི་ལས་ཐོབ་ཡོདཔ་ཨིན་མས། ཏེ་ལྷག་བསམ་གྱི་འཐུས་མི་ཚེ་རིང་ཆོས་སྒྲོན་གྱིས་སླབ་མིའི་ནང་ཨའི་ལས་ཨ་ལུ་ལུ་ནད་གཞི་སྤེལ་མི་འདི་མར་ཕབ་འགྱོ་སྟེ་ར་ཡོད་རུང་འཕྲལ་འཕྲལ་ར་རེ་རེ་གཉིས་གཉིས་ལུ་ཐོན་ཏེ་ཡོད་ཟེར་བཤད་ཅི། དེ་གིས་སྦེ་སྨན་ཁང་ནང་མ་ཆད་པར་བརྟག་དཔྱད་འབད་བར་འོང་པ་ཅིན་དེ་གིས་ཕམ་ལས་བུ་གཞི་ལུ་ནད་གཞི་སྤེལ་ནི་འདི་བཀག་ཚུགས་ཟེར་ཨིན་མས། ཏེ་ལྷག་བསམ་གྱིས་འབད་རུང་རྒྱལ་ཁབ་ནང་ནད་གཞི་འདི་ཡོད་མི་ཚུ་ལུ་སྨན་བཅོས་ཀྱི་ཐད་ཁར་ཡར་དྲག་སོང་སྟེ་ཡོད་ཟེར་ཨིན་མས། དེ་ཡང་ཧེ་མ་ནད་གཞི་ཡོད་མི་གཅིག་གིས་ཉིནམ་གཅིག་ནང་སྨན་དྲུག་བཟའ་དགོཔ་ཡོད་རུང་ད་རེས་སྨན་གཅིག་ལས་བརྒལ་བཟའ་མི་དགོ་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་ནད་གཞི་ཨེཌསི་ཡོད་མི་མི་650ལྷགཔ་ཅིག་ཡོད་ས་ལས་མང་ཤོས་ཅིག་སྐྱེས་ལོ་25ལས་49གི་བར་ན་འབད་མི་ཚུ་ལུ་ཐོབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ཏེ་ད་རེས་མོང་སྒར་རྫོང་ཁག་ཀེང་ཁར་ཝེ་རིང་ལ་འདེམས་ཁོངས་ཀྱི་ཏེ་འདེམས་ངོ་འདི་གསལ་བསྒྲགས་འབད་ནུག། ཏེ་སྐྱེས་ལོ་46ལང་མི་རྡོ་རྗེ་དབངམོ་གིས་ཨོསི་ཊྲེ་ལི་ཡ་ལུ་ཡོད་པའི་ཀེན་བེ་ར་གཙུག་ལག་སློབ་སྡེ་ནང་ལས་འཛིན་སྐྱོང་གི་ཏེ་གཙུག་ལག་གོང་མའི་གི་ཤེས་ཡོན་སྦྱངས་ཡོདཔ་ཨིན་པས། ཏེ་མོ་གིས་ལོ་22མ་ལངམ་ཅིག་གི་རིང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ནང་ལུ་ཕྱག་ཞུ་ཡོདཔ་མ་ཚད། དང་ཞག་ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ཡང་གྲལ་ཁར་གཏོགས་ནུག། ཏེ་ཚོགས་པ་འདི་གིས་ཤུལ་མའི་བཙག་འཐུ་གི་དོན་ལས་ད་ལྟོ་ཚུན་ཚོད་འདེམས་ངོ་32གསལ་བསྒྲགས་འབད་ཚར་ཏེ་ཡོདཔ་ཨིན། སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལས་ཏེ་ལྷོད་མི་བདུན་ཕྲག་གི་ནང་ལུ་བཤད་རྔ་བྱིན་མི་སྐབས་བསམ་གཏན་ཕུན་ཚོགས་དང་ཏེ་གཞན་མི་མི་ངོམ་གསུམ་གྱིས་གཞུང་ས་ཧམ་འཛུལ་འབད་ཡོད་མི་དང་འབྲེལ་བའི་གི་ཏེ་རྩོད་གཞི་དེ་གུ་ལུ་ཉེས་པ་མེད་པའི་གི་འཁྲུན་ཆོད་བཏོན་ནུག། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་སྐབས་དེ་ལུ་བཤད་རྔ་བྱིན་མི་ནང་ལས་གཞུང་ས་ཌེ་སི་མལ་80དེ་ཁོ་རའི་ཨམ་སྲུ་གི་མིང་ཐོག་ཁ་ལུ་ཐོ་བཀོད་འབད་ཡོད་པའི་ཉེས་འཛུགས་བཀལ་ཡོདཔ་ཨིན་པས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཏེ་རྒཔོ་གི་ཨམ་སྲུ་དེ་དང་སའི་ཚོགས་པ་གཉིས་ཏེ་དེ་ལས་ས་འཇལ་མི་གཅིག་གིས་ཏེ་རྩོད་གཞི་དེ་ནང་ལུ་འབྲེལ་བ་ཡོད་པའི་ཉེས་འཛུགས་བཀལ་ནུག། ཨིན་རུང་ཏེ་ཁོང་ཆ་ཁྱབ་ཀྱིས་ས་ཆ་ཧམ་འཛུལ་དང་འབྲེལ་བའི་གི་རྩོད་གཞི་དེ་ནང་གཡོ་སྒྱུ་འབད་ཡོད་པའི་གི་ཏེ་སྒྲུབ་བྱེད་གསལ་རི་རི་ཅིག་མེདཔ་ཨིན་པས། ཏེ་འཁྲུན་ཆོད་དང་འཁྲིལ་བ་ཅིན་རྒཔོ་གི་ཨམ་སྲུ་གི་མིང་ཐོག་ཁ་ལུ་ཡོད་པའི་ས་ཆ་དེ་རྫ་ལི་ཤོར་བའི་གི་ཤུལ་ལུ་ཏེ་ལོག་འཇལ་ཡོདཔ་ཨིན་པས། རྩི་རང་དམ་ཕུ་འབྲིང་རིམ་སློབ་གྲྭ་བར་མའི་གི་ཏེ་སློབ་རིམ་བརྒྱད་པའི་སློབ་ཕྲུག་སངས་རྒྱས་ཆོས་འཛོམས་ཤར་པ་གིས་སྤྱི་ལོ་2021དང་2022ཀྱི་Mitsubishi Asian Children's Iniki Festa གི་ནང་ལས་ཏེ་མོ་གི་རི་མོ་འདི་གིས་རྒྱལ་ཁ་ཐོབ་ནུག། ཏེ་སྐྱེས་ལོ་13ལང་མི་སངས་རྒྱས་ཀྱིས་གྲཱན་པི་རི་རྟགས་མ་གི་དབྱེ་ཁག་ནང་ལུ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ལྔ་དང་གཅིག་ཁར་ལུ་ཏེ་དོ་འགྲན་འབད་ཡོདཔ་ཨིན་པས། ཏེ་ཨི་ནི་ཀི་ཕེསི་ཊ་ཟེར་མི་གི་རི་མོ་གི་དུས་སྟོན་དེ་ཡང་ཇ་པཱན་ལུ་ཡོད་པའི་རྒྱལ་སྤྱིའི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་ཚོགས་པ་གིས་ཏེ་ཨེ་ཤི་ཡ་གི་སྐྱེས་ལོ་6ལས་12ཀྱི་བར་ན་འབད་མི་ཚུ་གི་ནང་འཁོད་ལུ་ཤེས་ཡོན་དང་ལམ་སྲོལ་ཡར་དྲག་གཏང་ནི་གི་དོན་ལུ་འགོ་འདྲེན་འཐབ་ནུག། སངས་རྒྱས་ཀྱི་ཤོག་ལེབ་ལྔ་ནང་ལུ་འབྲུག་པའི་ལམ་སྲོལ་དང་མི་ཚེ་དེ་ལས་མོ་རའི་ཕམ་དང་གཅིག་ཁར་ཡོད་པའི་མཐུན་ལམ་གྱི་སྐོར་ལས་ཚུད་དེ་སྦེ་འདུག། དེ་འབདཝ་ལས་མོ་གི་རི་མོ་འདི་གིས་ཨང་དང་པ་ཐོབ་སྟེ་དངུལ་ཅན་གྱི་གསོལ་རས་ཡུ་ཨེསི་ཌོ་ལར་2000དང་གཞན་མི་གསོལ་རས་ཚུ་ཡང་ཐོབ་ཡོདཔ་ཨིན་མས། ཨིན་རུང་ན་ཧིང་ནད་ཡམས་ཀྱི་བྱུག་ལས་བརྟེན་མོ་གིས་ཇ་པཱན་ལུ་རྟགས་མ་གི་ལས་རིམ་ནང་གྲལ་ཁར་གཏོགས་མ་ཚུགས་པས། གནམ་མེད་ས་མེད་སེམས་དགའ་ཡི་ལགས། དེ་ལས་ངལ་རངས་སྦེ་ང་གིས་དེ་ལས་ཨ་ཙི་འབད་མ་ཚུགས་ལགས། དེ་ལས་སེམས་དགའ་ཡི་ལགས། ལགས་རྩ་འགེངས་ཏེ་འབདཝ་ད་ལུ་དེ་ལས་ཊའིམ་ཡང་ལེ་ཤ་མ་སྡོད་ལགས། ད་ང་བཅས་ཀྱིས་ན་ཚོད་བཏོན་དགོ་སླབ་ད་ལུ་ཊའིམ་ལེ་ཤ་མ་ཐོབ་པས། སློབ་ཁང་ནང་ཉིནམ་གཉིས་འགྱོ་མ་ཐོབ་ལགས། ད་ལས་ཕར་མོ་གིས་གསོལ་རས་ཐོབ་མི་གི་མ་དངུལ་འདི་མོ་ར་ཆེ་རིམ་སློབ་གྲྭ་ནང་ལྷོདཔ་ད་ཟད་འགྲོ་གཏང་ནི་གི་དོན་ལས་བཞག་ནི་དང་རི་མོའི་རིག་རྩལ་འདི་ཧེང་སྐལ་ར་སྦྱང་བ་འབད་ནི་གི་འཆར་གཞི་འདུག། ཏེ་རྒྱལ་སྤྱིའི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་ཚོགས་པའི་འབྲུག་རྒྱལ་ཡོངས་ལྷན་ཚོགས་ཀྱིས་རྒྱལ་ཡོངས་ཀྱི་གནས་ཚད་ནང་ལས་ཕྱི་སེལ་རྐྱབ་ཡོད་མི་རི་མོ་ཚུ་རྒྱལ་སྤྱིའི་གནས་ཚད་ཀྱི་འགྲན་བསྡུར་ནང་བཏང་སྟེ་ཡོདཔ་ཨིན་མས། རི་མོ་ཚུ་ཡང་དཔེ་གསར་དང་རིག་རྩལ་དེ་ལས་གཞན་དང་མ་འདྲཝ་སྦེ་ཡོད་མི་དང་དོན་དག་སྟོན་མི་ལུ་གཞི་བཞག་སྟེ་དབྱེ་ཞིབ་འབད་ནུག། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤྱི་ཟླ་ལྔ་པའི་སྤྱི་ཚེས་21ལུ་འཛམ་གླིང་ནང་ལུ་ཏེ་ཕོ་སྐྱེས་ཀྱི་སེམས་ཁམས་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་ནི་དང་མ་དངུལ་རྒྱབ་སྐྱོར་འཚོལ་ནི་གི་དོན་ལས་ལོ་ལྟར་གྱི་ལས་རིམ་སྦེ་འགོ་འདྲེན་འཐབ་དོ་ཡོདཔ་ཨིན། ཏེ་དེ་གིས་སྦེ་Distinguished Gentleman's Ride ཟེར་མི་སྡེ་ཚན་གྱི་འཐུས་མི་ཚུ་གིས་ཁ་ཙ་ཐིམ་ཕུག་དང་སྤ་རོ་གི་བར་ན་ལུ་རྐང་འཁོར་བའིཀ་བཏང་སྟེ་སྦེ་གོ་བརྡ་ཚུ་སྤེལ་ནུག། ཏེ་སྡེ་ཚན་དེ་གི་ལས་རིམ་དེ་ནང་ལུ་ཏེ་གྲལ་ཁར་གཏོགས་མི་དེ་ཐེངས་གཉིས་པ་ཨིནམ་ད་ཏེ་རྐང་འཁོར་བཏང་མི་60གིས་ན་ཧིང་བཟུམ་སྦེ་ར་ཏེ་དུས་ཅི་མ་དངུལ་དངུལ་ཀྲམ་50000དེ་ཅིག་བཟོ་ཚུགས་ནུག། ཏེ་མ་དངུལ་དེ་ཨོསི་ཊྲེ་ལི་ཡ་ལུ་ཡོད་པའི་Distinguished Gentleman's Ride ཡིག་ཚང་ལུ་རྩིས་སྤྲོད་ནི་ཨིན་མས། ལས་རིམ་དེ་ནང་ཐིམ་ཕུག་དང་སྤ་རོ་སྤུ་ན་ཁ་དང་དགེ་ལེགས་ཕུག་དེ་བཟུམ་སྦེ་ཕུན་ཚོགས་གླིང་གི་མོ་ཊར་སའི་ཀལ་སྡེ་ཚན་གྱི་འཐུས་མི་ཚུ་གིས་གྲལ་ཁར་གཏོགས་ནུག། ཏེ་དུས་ཅི་ཁོང་ཆ་ཁྱབ་ཀྱིས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་མཉམ་འབྲེལ་འབད་དེ་མི་སྡེ་དང་འབྲེལ་བའི་དཀའ་ངལ་ཚུ་གི་སྐོར་ལས་གོ་བརྡ་སྤེལ་ཏེ་འདུག། Whenever we go on tours and rides, we always དུས་ཚོད་མང་ཤོས་ཅིག་ར་ཨམ་སྲུ་དང་ཨ་ལུ་ཚུ་གཞི་བཞག་སྟེ་གོ་བརྡ་སྤེལ་དོ་ཡོདཔ་ལས་ད་རེས་ཀྱི་ལས་རིམ་འདི་གིས་ཕོ་སྐྱེས་ཚུ་གི་དོན་ལས་གོ་བརྡ་སྤེལཝ་ཨིན། ཨིན་རུང་དུས་ཅི་གི་ལས་རིམ་འདི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་མཉམ་འབྲེལ་འབད་ཡོདཔ་ལས་ཕོ་སྐྱེས་དང་ཨམ་སྲུ་དེ་ལས་ཨ་ལུ་ག་རའི་དོན་ལས་གོ་བརྡ་ཚུ་སྤེལ་ཡི། And diverse genders also. ཡོན་ཏན་ཟེར་རུང་ཨ་ནི་ཨིན་ལགས། ད་ང་བཅས་ད་རིས་ང་བཅས་ག་ར་སུཊ་གྱོན་དེ་ལས་ནང་ཏོག་ཊའི་ཅིག་བཙུགས་སྦེ་དེ་ལས་ཅིག་འདྲ་སྦེ་རའིཌ་འབདཝ་ད་ལུ་ཨ་ཙི་མི་འདི་ཚུ་གིས་དྲིཝ་མས། ཝའི་ད་རིས་ག་ཅི་མི་འདི་ཅིག་ཨིན་ན་སྨོ་ཟེར། དེ་ལས་ཁོང་གིས་ང་བཅས་སི་ཊོཔ་འབད་སྦེ་ཨ་ནི་སྦེ་སྒུག་སྦེ་བཞུགསཔ་ད་ཁོང་ཚུ་གིས་ང་བཅས་ད་ག་ཅི་སྐོར་ལས་སྨོ་ཟེར་བ་ང་བཅས་ཀྱིས་ཏེ་ད་རིས་འདི་ཨ་ནི་ཇེན་ཊལ་མེན་རའིཌ་ཨིན། ད་རིས་ཀྱི་ཨ་ནི་གིས་སྦེ་ཕྱི་རྒྱལ་ཁབ་ནང་མ་དངུལ་ཨ་ནི་སྦེ་འགྲོ་ལེན་སྦེ་ཏེ་རོགས་ཨ་ནི་མེལ་མེན་ཊལ་གི་ཨ་ནི་གི་ཨ་ནི་སི་པོན་སར། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་བཀོད་མི་ནང་ཁོང་གི་ཁ་ཐུག་ལས་རྐང་འཁོར་བཏང་མི་ཚུ་དང་གཅིག་ཁར་མཉམ་འབྲེལ་འབད་མི་དེ་ཡང་ཕོ་སྐྱེས་དང་བུཚ་ཚུ་ལུ་ཡང་རྩུབ་སྤྱོད་དང་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་དོ་ཡོད་རུང་ཁོང་ཆ་ཁྱབ་ཀྱིས་གདོང་ཁར་འཐོན་མི་བཏུབ་པས་ཟེར་བཤད་ཅི། The distinguished gentlemen. ལས་རིམ་འདི་བརྒྱུད་དེ་ཕོ་སྐྱེས་ཚུ་མཐའ་སྡུག་སི་སི་ཅིག་དང་ལཱ་ངན་འབད་མི་ཅིག་ཨིན་ཟེར་བའི་མནོ་ལུགས་ཚུ་རྩ་མེད་བཏང་ཚུགས། ཏེ་མི་སྡེ་ནང་ཁྱད་པར་བཟོ་མི་ཕོ་སྐྱེས་ལེ་ཤ་ཅིག་ར་ཡོདཔ་ཨིན། There are a lot many men who can really make a lot of difference. ལས་རིམ་དེ་ཡང་ཕྱི་རུ་ཁམས་ཅིག་ཁར་ཐིམ་ཕུག་ལུ་སྦེ་མཇུག་བསྡུ་ཡོདཔ་ད་ལས་རིམ་དེ་ནང་མང་ཤོས་ཅིག་ར་འབྲུག་པའི་ཕོ་སྐྱེས་ཚུ་སྡོད་ཡོདཔ་ཨིན་རུང་ཨམ་སྲུ་དག་པ་ཅིག་དང་རྒྱལ་སྤྱིའི་རྐང་འཁོར་བཏང་མི་དག་པ་ཅིག་གིས་ཡང་གྲལ་ཁར་གཏོགས་ནུག། ཏེ་ལས་རིམ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དེ་ལས་International Planned Parenthood Federation ཟེར་མི་ཚོགས་པ་གིས་འབད་ནུག། དུས་ཅི་འཛམ་གླིང་ནང་ཉིནམ་རྩིས་སྲུང་སྟེ་རྒྱལ་ཁབ་107ནང་འབད་མི་དང་བསྟུན་མ་དངུལ་ཡུ་ཨེསི་ཌོ་ལར་ས་ཡ་6ལྷགཔ་ཅིག་བཟོ་ཚུགས་ཏེ་འདུག། ཏེ་ཉིནམ་དེ་ཡང་སྤྱི་ལོ་2012ལུ་ཨོསི་ཊྲེ་ལི་ཡ་གི་མི་ཁུངས་ཅིག་གིས་སྦེ་སིཌ་ནི་ལུ་སྦེ་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རིས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་གྱི་ནང་ལུ་ད་རིས་ཐིམ་ཕུག་རེ་ཝེན་ཨེཕ་སི་དང་ཕུན་ཚོགས་གླིང་སི་ཊི་ཨེཕ་སི་གི་བར་ན་ལུ་རྩེད་འགྲན་འབད་ནུག། དེ་ཁར་ཐིམ་ཕུག་རེ་ཝེན་ཨེཕ་སི་གིས་ཏེ་བར་མཚམས་མ་ལེན་པའི་གི་ཧེ་མ་གོལ་གཅིག་བཙུགས་ཏེ་སྦེ་ཕུན་ཚོགས་གླིང་སི་ཊི་ཨེཕ་སི་སྡེ་ཚན་འདི་ཕམ་བཏང་ནུག། ཏེ་ད་རིས་ཀྱི་འགྲན་བསྡུར་ནང་ལུ་ཐིམ་ཕུག་རེ་ཝེན་ཨེཕ་སི་གིས་ཏེ་རྒྱལ་ཁ་ཐོབ་མི་འདི་འགོ་དང་པ་ཨིན་པས། ཏེ་ད་རིས་བི་ཨེཕ་ཨེཕ་ཨེ་ཀ་ཌེ་མི་སྡེ་ཚན་གྱིས་ཏེ་སྐུགས་11ཐོབ་མི་དང་བསྟུན་གནས་རིམ་དང་པའི་ནང་ཡོདཔ་ཨིན་པས། ཨིན་རུང་བསམ་རྩེ་ཨེཕ་སི་གིས་ད་ལྟོ་ཚུན་ཚོད་རྒྱལ་ཁ་ཚར་གཅིག་ར་མ་ཐོབ་པར་ཡོདཔ་ལས་གནས་རིམ་མཇུག་ལུ་ཚུད་དེ་འདུག། ཏེ་ནངས་པ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་རྩེད་ཐང་ནང་ལུ་གནམ་ལྷ་ཨེཕ་སི་དང་ཏེ་རྩི་རང་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་ཨིན་པས། ཏེ་འགྲན་བསྡུར་འདི་ནང་ལུ་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་དེ་ནང་ལས་དྲག་ཤོས་ཐོན་མི་སྡེ་ཚན་བཞི་གིས་ཏེ་སྤྱི་ཟླ་བདུན་པའི་གི་ནང་ལས་འགོ་འདྲེན་འཐབ་ནི་ཨིན་མི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་གྱི་ནང་ལུ་རྒྱལ་ཁ་བཏོན་ནི་གི་གོ་སྐབས་ཐོབ་ནི་ཨིན་པས། ཕུན་ཚོགས་གླིང་ལུ་ལུང་ཕྱོགས་ཊའེ་ཀོན་ཌོ་གི་འགྲན་བསྡུར་ཅིག་འགོ་འདྲེན་འཐབ་མི་གི་ནང་ལས་གསེར་གྱི་རྟགས་མ་མང་ཤོས་ཅིག་རྐང་རྗེས་སློབ་གྲྭ་ལྟེ་བ་གིས་ཐོབ་ནུག། ཏེ་ད་རུང་རྒྱལ་ཁ་ཐོབ་མི་སློབ་གྲྭ་ཚུ་གིས་རྟགས་མ་དང་གཅིག་ཁར་ལུ་དངུལ་རྐྱང་གི་ཏེ་གསོལ་རས་ཡང་ཐོབ་ཡོདཔ་ཨིན་པས། ཏེ་ལུང་ཕྱོགས་ཊའེ་ཀོན་ཌོ་གི་འགྲན་བསྡུར་འདི་ནང་ལུ་ཆུ་ཁ་རྫོང་ཁག་འོག་གི་སློབ་གྲྭ་ཁག་ལས་སློབ་ཕྲུག་200ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་དེ་ཡང་ན་ཧིང་དང་ཕྱདཔ་ད་དུས་ཅི་འགྲན་བསྡུར་འདི་ནང་ལུ་གྲལ་ཁར་གཏོགས་མི་འདི་ལོག་ལྟབ་ཀྱིས་ཡར་སེང་སོང་ཡོདཔ་ཨིན་པས། ཏེ་ལས་རིམ་འདི་ཡང་ཕུན་ཚོགས་གླིང་རྩེད་རིགས་ཚོགས་པ་གིས་འགོ་འདྲེན་འཐབ་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ལྷག་བསམ་གྱིས་ནད་འབུབ་ཨེཆ་ཨའི་ཝི་ལས་བརྟེན་ཏེ་ཚེ་ལས་འདས་མི་ཚུ་ལུ་མྱ་ངན་བཟུམ་ཅིག་སྦེ་ཏེ་ཐིམ་ཕུག་རྒྱལ་གཉེར་ཁང་ལུ་རྒྱལ་སྤྱིའི་ཨེཌསི་ཀེན་ཌལ་ལའིཊ་རྗེས་དྲན་གྱི་ཉིནམ་འདི་བརྩི་ཡོདཔ་ཨིན། སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལས་ཤལ་རྔ་བྱེ་མའི་རྒཔོ་དང་གཞན་མི་མི་ངོམ་གསུམ་གྱིས་གཞུང་ས་ཧམ་འཛུལ་འབད་མི་དང་འབྲེལ་བའི་གི་ཏེ་རྩོད་གཞི་གི་ཐད་ཁར་ཉེས་པ་མེད་པའི་གི་འཁྲུན་ཆོད་བཏོན་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ད་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་4པའི་ཚེས་4ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་4པའི་ཚེས་5གཟའ་ཕུརཔ་ལུ་ཡང་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཆོས་ཉན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་སྨན་བཟོ་ནི་དང་བསྟེན་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་བང་མཛོད་བཙུགས་ནི་དང་ཏེ་ས་ཞིང་ཁར་སོན་བཏབ་ནི་ཏེ་དེ་ལས་ཀླུ་ཐེབས་ཡང་ཡོདཔ་ལས་ཏེ་ཀླུ་གསོལ་མཆོད་ཕུལ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩིས་ནི་ཏེ་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་གྱི་ནང་ལུ་ཆུ་དང་ཏེ་ལམ་གྱི་སྐོར་ལས་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་6པའི་སྤྱི་ཚེས་5ལས་14ཚུན་གཞལམ་སྒང་བུ་ལི་ལུ་སྦེ་ཧེ་མ་གང་འོང་མི་དང་འཁྲིལ་མི་ངོམ་30དམ་འཐུ་འབད་དེ་རྫས་བམ་བཀལ་ནི་གི་སྦྱོང་བརྡར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ངོ་རྐྱང་ཚུ་གིས་ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་སློབ་རིམ་10པའི་གི་སྐུ་ཚེ་ལག་ཁྱེར་ངོ་སྤྲོད་ལག་ཁྱེར་གྱི་འདྲ་དེ་ལས་ཉེན་སྲུང་ཉོག་མེད་ལག་ཁྱེར་ཚུ་དང་སྦྲགས་ཏེ་སྤྱི་ཟླ་5པའི་སྤྱི་ཚེས་29གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་17579024ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་4པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་2771254དང་2768015ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་དེ་རང་ཟླ་4པའི་ཚེས་8དང་9་སྤྱི་ཟླ་5པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤ་རོ་ཟླ་བ་ཁའི་ས་གོ་ནང་ལུ་ཆུ་ཁ་དང་འཇམ་རྗེས་ཀྱི་གློག་ཐག་ཀེ་ཝི་220འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་སྤ་རོ་རྫོང་ཁག་རྡོ་དཀར་རྒེད་འོག་ནང་ལུ་སྤྱི་ཟླ་5པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་གློག་མེ་བཀྲམ་སྤེལ་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། རང་བྱུང་ཁྲོམ་ལུ་ཡོད་པའི་སྦུ་སྦུ་ཨང་གུ་སྣ་ཚོགས་ཚོང་ཁང་གི་སྦྱིན་བདག་བི་ཀཱཤ་གི་འགོ་འདྲེན་ཐོག་ལས་མི་སྡེ་ནང་མཐུན་ལམ་ཡར་དྲག་གཏང་ཐབས་ཀྱི་དོན་ལུ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་28རེས་གཟའ་ཟླཝ་ལུ་རང་བྱུང་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་ཉིནམ་གཅིག་གི་རིང་ཡང་འཕེལ་ལམ་ལུགས་ལྟར་འགོ་འདྲེན་འཐབ་ནི་ཨིནམ་ལས་དང་འདོད་ཅན་གྱི་རྩེད་འགྲན་པ་ཡོངས་ལུ་མགྲོན་སྐྱེལ་གྱི་ཞུ་བ་འབདཝ་དང་བཅས་སྡེ་ཚན་རེ་ལས་མི་གྲངས་ལྔ་དང་འཛུལ་འཐུས་7500སྦྲགས་དྲོ་པ་ཆུ་ཚོད་6ལུ་རྩེད་འགྲན་པ་ཚུ་ ས་གནས་ནང་ལྷོད་དགོ་ཟེར་མས། དེ་བཟུམ་སྦེ་དྲོ་པ་ཆུ་ཚོད་7ལས་རྩེད་འགྲན་འགོ་བཙུགས་ནི་ཨིནམ་ལས་ག་ར་བྱོན་གནང་ཟེར་ཨིནམ་ད་ཉི་མའི་གསོལ་སྟོན་དང་གཅིག་ཁར་གསོལ་རས་ཡང་གཤམ་གསལ་ལྟར་ཕུལ་ནི་ཨིན་མས། དེ་ཡང་ཨང་དང་པ་ལུ་ཁེག་ཀྲོམ་ཆེ་བ་ལི་ཊར་192རེ། ཨང་གཉིས་པ་ལུ་ཁེག་ཀྲོམ་ལི་ཊར་170རེ། ཨང་གསུམ་པ་ལུ་གོ་ལ་ཆུ་འཁྱུ་ནི་གི་འཕྲུལ་ཆས་ཀེ་ཇི་6.5འབད་མི་རེ། ཀ་རི་མཐོ་ཤོས་ལུ་སེན་སུའི་ཊི་བི་ཨིནཆ་32གཅིག། སྒོར་ཐིག་མཐོ་ཤོས་ལུ་གོ་ལ་ཆུ་འཁྱུ་ནི་གི་འཕྲུལ་ཆས་ཀེ་ཇི་6.5འབད་མི་གཅིག། རྡོབ་གཞི་མཐོ་ཤོས་ལུ་འཐུང་ཆུ་བཙག་ནི་གི་འཕྲུལ་ཆས་ཡོད་ཟེར་མས། ཁ་གསལ་གྱི་དོན་ལུ་17121614ནང་ལུ་འབྲེལ་བ་མཛད་གནང་ཟེར་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ནང་ལུ་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་གནང་མི་གི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་ཚེས་9ལས་11ཚུན་སྒྲོལམ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་མཆོད་དང་ཚེས་15ལུ་རྟ་ཕྱག་ཁྱུང་གསུམ་གྱི་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་པད་ཚལ་གླིང་བྱང་ཆུབ་དཔལ་རི་གྲྭ་ས་ནང་པད་ཚལ་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མཁན་སྤྲུལ་དང་བླ་སློབ་དགེ་འདུན་ཞལ་གྲངས་བརྒྱ་ལྷགཔ་ཅིག་གིས་རང་ཟླ་བཞི་པའི་ཚེས་8ལས་ཚེས་15ཚུན་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རོལ་གླིང་ཕུར་པའི་སྒྲུབ་ཆེན་གནང་ནི་དང་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་གྲུབ་ཐོབ་རྣམ་རྒྱལ་ལྷུན་གྲུབ་ཀྱི་སྐུ་མཆོད་དང་འབྲེལ་སྐུ་འཆམ་དང་མཐོང་གྲོལ་མཇལ་ཁ་དེ་ལས་ཕུར་པའི་གསང་བ་བཅས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁྱད་ཚད་དང་གཡོག་གི་གནས་རིམ་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5གི་ནང་འཁོད་ http://ims.iub.edu.bt ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523 དེ་ལས་ཡོངས་འབྲེལ་འཆར་སྒོ་ www.iub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། ཧ་ལྷ་ཁང་དཀརཔོ་རབ་སྡེ་གྲྭ་ས་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བཞི་པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་བཞི་པའི་གི་ཚེས་5ལས་10ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་5ལས་14ཚུན་གཞལམ་སྒང་བུ་ལི་ལུ་སྦེ་ཧེ་མ་གང་འོང་མི་དང་འཁྲིལ་མི་ངོམ་30གདམ་འཐུ་འབད་དེ་རྫས་བམ་བཀལ་ནི་གི་སྦྱོང་བརྡར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ངོ་རྐྱང་ཚུ་གིས་ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་སློབ་རིམ་10པའི་གི་སྐུ་ཚེ་ལག་ཁྱེར་ངོ་སྤྲོད་ལག་ཁྱེར་གྱི་འདྲ་དེ་ལས་ཉེན་སྲུང་ཉོག་མེད་ལག་ཁྱེར་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་175790224ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལམ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་1773254དང་176380151ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་འདི་རང་ཟླ་བཞི་པའི་ཚེས་8དང་9་སྤྱི་ཟླ་ལྔ་པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤ་རོ་ཟླ་བ་ཁའི་ས་ཁོངས་ནང་ལུ་ཆུ་ཁ་དང་འཇམ་རྗེས་ཀྱི་གློག་ཐག་ཀེ་ཝི་220འབད་མི་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་སྤ་རོ་རྫོང་ཁག་རྡོ་དཀར་རྒེད་འོག་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་གློག་མེ་བཀྲམ་སྤེལ་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། རང་བྱུང་ཁྲོམ་ལུ་ཡོད་པའི་སྦུ་སྦུ་ཨང་གུར་སྣ་ཚོགས་ཚོང་ཁང་གི་སྦྱིན་བདག་བི་ཀཱཤ་གིས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་ལས་རིམ་གྱི་དོན་ཚན་འདི་ཨིན་པ་ཅིན་ལམ་དང་ཆུ་དང་འབྲེལ་བའི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། ད་ལྟོ་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ལམ་གྱི་གནད་དོན་གུ་ལུ་གྲོས་བསྡུར་འབད་ནི། ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་ཆུ་གི་སྐོར་ལས་གྲོས་བསྡུར་འབད་ནི་ཨིན་ཟེར། དེ་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལས་མི་རྗེ་རྡོ་རྗེ་ཚེ་རིང་ནཱ་བཞུགས་ཏེ་གི་སྦེ་ཡོད་ཟེར། མི་རྗེ་གིས་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་དང་པ་ར་ད་རེས་གཞུང་དང་འབྲེལ་བའི་ལས་སྡེ་ཚུ་གིས་ང་བཅས་ར་སྣུམ་འཁོར་གྱི་ལམ་འདི་ཚུ་བཟོ་སྐྲུན་གསརཔ་སྦེ་འབད་ནི་འབད་རུང་འདྲ། ཉམས་བཅོས་ཀྱི་ལཱ་འབད་དེ་འབད་སོ་ཅི་རུང་འདྲ། དུས་ཚོད་གནམ་མེད་ས་མེད་ཡུན་འགྱངས་སྦེ་ལུསཔ་ལས་བརྟེན་ཏེ་གི་སྦེ་མི་སྡེ་ནང་ལུ་བརྡབ་གསིག་ཅིག་དེ་ལས་བརྟེན་ཏེ་གི་སྦེ་བྱུང་སྟེ་འདུག་ཟེར། ཨ་ནི་འབདཝ་ད་ད་རེས་གཞུང་དང་ལྷན་ཁག་གི་ཁ་ཐུག་ལས་ཐབས་ཤེས་གསརཔ་ཅིག་བཏོན་ཏེ་གི་སྦེ་དཀའ་ངལ་འདི་ཚུ་སེལ་ནི་དང་སྟབས་མ་བདེཝ་འདི་ཚུ་དུས་ཚོད་དང་བསྟུན་ཏེ་གི་སྦེ་སེལ་ཚུགས་པའི་གི་ཐབས་ལམ་གསརཔ་ཅིག་གནས་སྐབས་གསརཔ་ཅིག་ག་ཅི་བཏོན་ཏེ་གི་སྦེ་ཕྱག་ལཱ་གནང་དོ་ག་ཟེར། ལགས་སོ། བཀའ་དྲིན་ཆེ་ལགས། ཏེ་ད་རེས་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཏེ་དངོས་མཐོང་སྦེ་གཟིགས་བཞུགས་མི་ཏེ་ག་ར་ལུ་ཏེ་ཕྱི་རུ་འདི་ལས་ཞུ་ཡི་ལགས། ཏེ་འདི་དང་གཅིག་ཁར་ལུ་ཏེ་ད་རེས་ནཱ་གི་ཏེ་ཨ་ནི་བཟུམ་གྱི་ཏེ་གོ་སྐབས་བཟང་པོ་ཅིག་ཏེ་ང་བཅས་རའི་ཏེ་འབྲུག་རྒྱལ་ཁབ་ཀྱི་མི་སེར་ཀུན་ལྡན་གྱི་ཡོངས་ལུ་ཏེ་ཨ་ནི་བཟུམ་གྱི་གནས་ཚུལ་དང་ཏེ་ཨ་ནི་བཟུམ་གྱི་ཏེ་ད་དྲི་བ་དྲིས་ལན་ཏེ་ཨ་ནི་བཟུམ་གྱི་ལོ་རྒྱུས་ཏེ་སླབ་ནི་གི་ཏེ་གོ་སྐབས་གནང་མི་འདི་ལུ་ཡང་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཞུ་ནི་ལགས། ད་ང་བཅས་རའི་ཏེ་ལམ་བཟུམ་ཅིག་སྦེ་ཆ་བཞག་པ་ཅིན་ཏེ་ང་བཅས་རའི་བཟོ་སྐྲུན་གྱི་ཏེ་ད་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་རའི་སྣུམ་འཁོར་གྱི་ལམ་འདི་ཏེ་ད་ས་གནས་ཐེམ་ཐད་ཁར་ལས་ཕར་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་སེལ་དགོ་པའི་གི་ཏེ་གནས་སྟངས་བཟུམ་ཅིག་འབདཝ་ད་ལུ་ཏེ་ལ་ལུ་ཅིག་ཏེ་ད་ས་གོ་གིས་སྦེ་སྟབས་མ་བདེཝ་ཡང་ཏེ་ད་འདི་དཀའ་ངལ་ལས་ཡོད་ཞུ་ནི་ལགས། ལ་ལུ་ཅིག་གནམ་གཤིས་གནས་སྟངས་ལས་བརྟེན་ཏེ་གི་སྦེ་གནམ་དགུན་ལུ་ཏེ་ཁཝ་རྐྱབ་གནམ་བྱཱར་ལུ་ཆརཔ་ཤུགས་སྦེ་རྐྱབ་པའི་གི་ཏེ་ཨ་ནི་བཟུམ་གྱི་ཏེ་ད་འདི་གནས་སྟངས་མ་འདྲཝ་མ་འདྲཝ་སྦེ་ཡོད་པའི་གི་ཏེ་ས་གོ་ནང་ལས་ཕར་ཏེ་ལཱ་འབད་དགོཔ་ད་ལུ་ཏེ་འདི་ལུ་གདོང་ལེན་འདི་ཏེ་བྱུང་མས་ཞུ་ནི་ལགས། ད་ཁྱིམ་བཟུམ་ཅིག་འབད་བ་ཅིན་ས་གོ་གཅིག་ནང་ལུ་ར་འབད་ནི་འདི་གིས་ཏེ་འདི་ནང་ལུ་ཐབས་ལམ་ག་ར་སྒྲིག་སྟེ་འབད་ཅི་རུང་ས་གོ་གཅིག་ནང་ལུ་འབད་ནི་འདི་གིས་ཏེ་སྟབས་བདེ་ཡོད་ཞུ་ནི། དེ་འབདཝ་ད་ལུ་ལམ་གྱི་བཟོ་སྐྲུན་ལུ་ལྷོདཔ་ད་ལུ་ཏེ་ད་གྱང་རིངམ་སྦེ་ཏེ་ཀི་ལོ་མི་ཊར་ཀི་ལོ་མི་ཊར་སྦེ་དཔག་ཚད་སྦེ་དཔག་ཚད་སྦེ་སེལ་ཏེ་འགྱོ་བའི་སྐབས་ལུ་ཏེ་ད་བྱཱར་ལོ་ཆུ་ལོ་ཆུ་རུད་ལོ་ཏེ་ད་ས་གི་གནས་སྟངས་འདྲཝ་མི་འདྲཝ་ལེ་ཤ་ཏེ་ད་ཁ་ཐུག་རྐྱབ་པའི་སྒང་ལས་ཏེ་ཨ་ཙི་རེ་དཀའ་ངལ་ཐོན་པས་ཞུ་ནི། ཨིན་ཟེར་ཅི་རུང་ཏེ་ད་རེས་ནཱ་གི་ཏེ་ད་གསུང་དོ་བཟུམ་སྦེ་ཏེ་ང་བཅས་ཀྱིས་ག་དེ་དྲག་དྲག་ཏེ་ད་མི་སེར་ལུ་ཁེ་ཕན་འབྱུང་ནི་གི་དོན་ལུ་ཏེ་ཐབས་ལམ་འདི་ཚུ་ཡང་ཏེ་ད་གཞན་དང་མ་འདྲཝ་ཏེ་ལེ་ཤ་ར་སྟོན་དགོ་པས། ཏེ་ཅིག་ང་བཅས་རའི་ཐབས་ལམ་འདི་ཚུ་ནང་ལས་ར་ཏེ་ང་བཅས་ཀྱི་ཅ་ཆས་མས། བཟོ་སྐྲུན་གྱི་ཅ་ཆས་ཨ་ནི་ཚུ་ག་ར་ཏེ་ད་དེང་སང་དུས་དང་བསྟུན་པའི་གི་ཏེ་ད་རེས་ནངས་པ་དུས་ཚོད་དང་བསྟུན་པའི་གི་ཏེ་ད་ཅ་ཆས་འདི་ཚུ་ཏེ་འཕྲུལ་གྱི་ཅ་ཆས་འདི་ཚུ་ཏེ་ང་བཅས་ཀྱིས་མཁོ་སྒྲུབ་འབད་དགོ་པས། ཏེ་དེ་བཟུམ་སྦེ་ཏེ་ང་བཅས་རའི་ཁ་འབག་པ་འདི་ཚུ་ཡང་ཏེ་ཡར་རྒྱས་གོང་འཕེལ་བཏང་ནི་གི་ད་ཨ་ནི་གཉིས་ལུ་ང་བཅས་ཀྱིས་གཙོ་བོ་དེ་སྦེ་སྟོན་དོ་ཞུ་ནི་ལགས། ལགས་ལགས། བཀའ་དྲིན་ཆེ། མི་ཏེ་བཅུད་བསྡུ་སྟེ་གི་སྦེ་མ་བཏུབ་བཏུབ་སྦེ་གསུང་གནང་དེས་ལགས། ད་གཅིག་འདི་ང་བཅས་ར་གི་མི་སྡེ་དཔལ་འབྱོར་ཡང་དུས་ཚོད་དང་བསྟུན་ཏེ་གི་སྦེ་གོང་འཕེལ་ཐལ་དགོ་པས་ལགས། ལོགས་གཅིག་ཁ་ལས་མི་སྡེ་ནང་ལུ་མཐུན་འབྲེལ་ལེགས་ཤོམ་དགོ་པས་ཟེར། མི་སྡེ་ནང་ལུ་མཐུན་འབྲེལ་དང་མི་སྡེ་དཔལ་འབྱོར་འདི་དུས་ཚོད་དང་བསྟུན་ཏེ་གི་སྦེ་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་འཁོར་ལམ་འདི་ཚུ་གྲོང་གསེབ་དང་ཁྲོམ་དེ་ལས་གཡུས་སྒོ་དང་གཡུས་སྒོ་ལུང་ཕྱོགས་དང་ལུང་ཕྱོགས་ཀྱི་བར་ན་མཐུད་འབྲེལ་འབད་ནི་དེ་ཨིན་པས་ཟེར། ད་རེས་རྒྱལ་ཁབ་ཀྱི་གནས་སྟངས་ནང་ལུ་འཁོར་ལམ་གྱི་གནས་ཚད་ཅིག་བལྟཝ་འདྲཝ་ཅིག་འབད་བ་ཅིན་ཡོངས་སུ་རྫོགསཔ་སྦེ་མཐུད་འབྲེལ་འབད་བའི་གི་གནས་སྟངས་ཅིག་སྦེ་མི་མཇལ་བས་ཟེར་ལགས། ས་གོ་ལ་ལུ་ཅིག་ནང་མ་པ་ད་ཅི་མི་རྗེ་གིས་གསུངས་གནང་སྟེ་ས་གོ་ལས་བརྟེན་ཏེ་གིས་སྦེ་སྟབས་མ་བདེ། ད་ལན་ས་གོ་གི་ཆགས་སྟངས་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ལས་བརྟེན་ཏེ་གིས་ཨིནམ་འོང་ག་ཡང་མི་ཤེས། ཨིན་རུང་ཡང་འདི་ཚུ་མཐུད་འབྲེལ་འབད་ནི་འདི་ད་རེས་དུས་ཚོད་ཀྱི་འགྱུར་བ་དང་འཁྲིལ་འབདཝ་ད་མི་སྡེ་དཔལ་འབྱོར་གོང་འཕེལ་ནང་ལུ་ཨིན་ཅི་མིན་ཅི་བརྩོན་དགོ་ནི་འདི་གིས་མཐུད་འབྲེལ་འབད་དགོཔ་འདི་ཁག་ཆེ་ཏོག་ཏོ་ཅིག་སྦེ་ར་མཐོངམ་ཨིན་པས་ཟེར། འདི་ཚུ་གི་འཆར་གཞི་ཅིག་ག་ཏེ་ལས་ཕར་ཅིག་འགྱོ་དོ་ག་ཟེར། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་གཞན་དང་མ་འདྲ་བའི་གི་ཏེ་དྲི་བ་ཁག་ཆེ་ཏོག་ཏོ་ཅིག་ཨིན་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་རའི་ལམ་འདི་ཏེ་དཔལ་འབྱོར་གྱི་གོང་འཕེལ་འགྱོ་ནི་གི་ཏེ་གཞི་རྩ་གི་ཏེ་ཨམ་བཟུམ་ཅིག་འདི་ཏེ་ང་བཅས་རའི་ནཱ་ཚོགས་ཁང་ནང་ལུ་བློ་སླབ་སྟེ་འབད་ས་ཅིག་རུང་འདྲ། ང་བཅས་རའི་གཡུས་སྒོ་གཡུས་སྒོ་ནང་ལས་ཕར་འགྱོ་སྟེ་གིས་སྦེ་ཏེ་མི་སེར་གཅིག་ཁར་ལུ་ཏེ་ང་བཅས་ཀྱིས་གསུང་གྲོས་ཕུལ་ཏེ་འབད་ས་ཅིག་རུང་འདྲ། དེ་བཟུམ་སྦེ་ང་བཅས་ཀྱིས་ལྷན་ཁག་ལྷན་ཁག་གི་སྦེ་ནང་ལས་ཕར་ལོ་རྒྱུས་རེ་སླབ་སྟེ་འབདཝ་ད་ལུ་ད་རིས་ང་བཅས་ཀྱི་སྣུམ་འཁོར་གྱི་ལམ་འདི་ཏེ་མེད་ཐབས་མེད་པའི་གི་དཔལ་འབྱོར་གོང་འཕེལ་འགྱོ་དགོ་པ་ཅིན་ཏེ་གཞི་རྟེན་གཙོ་བོ་ཅིག་ཏེ་ང་བཅས་རའི་སྣུམ་འཁོར་ལམ་འདི་དེ་སྦེ་བརྩིཝ་ཨིན་ཞུ་ནི་ལགས། ད་སྤྱིར་འདི་ང་བཅས་འབྲུག་རྒྱལ་ཁབ་ཙམ་ཅིག་མེན་པས། སྤྱིར་འཛམ་བུ་གླིང་ནང་ལུ་ཡང་ཏེ་ད་རྒྱལ་ཁབ་གོང་འཕེལ་འགྱོ་མི་གི་རྒྱལ་ཁབ་འདི་ཚུ་ཧེ་མ་ལམ་ལུ་གནམ་མེད་ས་མེད་ཤུགས་བཏོན་མི་གི་ལོ་རྒྱུས་འདུག་ཞུ་ནི་ལགས། ད་གཞན་ཁར་འདི་ཏེ་ག་ཅི་མི་འོང་། ཏེ་དཔྱེ་འབད་བ་ཅིན་རོགས་ཆུ་ལས་བརྟེན་ཏེ་གིས་སྦེ་ཏེ་ད་འགྲོ་ལུགས་འཐབ་ནི་གི་ས་གོ་ཡང་འདུག། ཏེ་ད་མཁའ་འགྲུལ་གྱིས་སྦེ་འགྲོ་ལུགས་འཐབ་ནི་ས་གོ་ཡང་འདུག། ཏེ་དེ་བཟུམ་སྦེ་ཏེ་གཞན་དང་གཞན་ལེ་ཤ་ཡོད་དེ་འབད་ས་ཅིག་རུང་ཏེ་ལམ་ལུ་གཙོ་བོ་ཨིན་པས། ང་བཅས་རའི་འབྲུག་རྒྱལ་ཁབ་འདི་བརྒྱ་ཆ་95་96་འདི་ཚུ་ག་ར་ཏེ་ལམ་ལས་ཏེ་གཙོ་བོ་བཏོན་དགོ་ནི་འདི་གིས་ད་རིས་ང་བཅས་འབྲུག་རྒྱལ་ཁབ་འདི་ནང་ལུ་ཏེ་ལམ་འདི་གནམ་མེད་ས་མེད་ཁག་ཆེ་ཨིན། དཔལ་འབྱོར་གྱི་གོང་འཕེལ་ཡར་རྒྱས་འགྱོ་དགོ་པ་ཅིན་ཏེ་ང་བཅས་རའི་སྣུམ་འཁོར་གྱི་ལམ་མཐུད་འབྲེལ་འབད་ནི་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་འདི་ལས་བརྟེན་ཏེ་གིས་སྦེ་ཨ་ནི་གཞི་རྩ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་རའི་ཏེ་རོགས་གཞུང་རིམ་བྱོན་ག་བྱོན་ཏེ་འབད་ས་ཅིག་རུང་ཏེ་ལམ་ལུ་ཤུགས་བཏོན་ནུག་ཟེར། དེ་བཟུམ་སྦེ་ད་རིས་ང་བཅས་ཀྱི་ཐེངས་གསུམ་པ་གཞུང་གསུམ་པ་གི་ནང་ལུ་ཨིན་ཏེ་འབད་ས་ཅིག་རུང་ཏེ་ང་བཅས་རའི་འདི་ནང་ལུ་གཙོ་བོ་ཆེ་ཤོས་ཅིག་ང་བཅས་ཀྱི་ལམ་ལུ་ཏེ་ཆ་བཞག་སྟེ་ཡོད་ཞུ་ནི་ལགས། ཨིན་རུང་ཏེ་ད་འདི་ལུ་ཏེ་ད་གདོང་ལེན་འདི་ག་ཅི་བྱུངམ་མས་ཟེར་བ་ཅིན་ལམ་འདི་ང་བཅས་ཀྱིས་སེལ་ཏེ་འགྱོ་བའི་སྒང་ལས་གཞན་གྱི་གཞི་རྟེན་མཁོ་ཆས་བཟུམ་མེན་པར་འབད་ཞིནམ་ལས་གནམ་མེད་ས་མེད་ཏེ་ད་ཏི་རུ་འབོར་ཆེ་ཏོག་ཏོ་འགྱོ་བའི་གི་གཞི་རྟེན་མཁོ་ཆས་ཅིག་ཨིན་ལགས་ལམ་འདི། ལགས་ལགས། ཏེ་འདི་གིས་མ་ཚད་པར་ཏེ་ད་དཔྱེ་འབད་བ་ཅིན་ཁྱིམ་ཅིག་རྐྱབ་པ་ཅིན་ང་བཅས་རའི་ཁྱིམ་འདི་ཉུང་ཤོས་ར་མ་པ་ཨ་ཙི་རེ་ཏེ་ད་ཆམ་ཆིམ་རེ་ང་བཅས་རའི་བཅོ་ཁ་འདི་འབད་དགོ་ཉམས་བཅོས་འདི་འབད་དགོ། དེ་འབདཝ་ད་ལུ་ལོ་50་ཅིག་འདི་ཨ་ནི་ཁྱིམ་གྱིས་འཐུས་ཟེར་དེ་སྦེ་ཡོད་ལགས། རྩིས་ཁྲ་འདི་བཏོནམ་ད་ལུ་ཉུང་ཤོས་ཉུང་ཤོས་ར། ང་བཅས་རའི་སྣུམ་འཁོར་ལམ་འདི་ཏེ་ཐོན་ཐོན་ལོ་བརྒྱད་དང་དགུ་ར་ཨིན་ལགས། ལོ་བརྒྱད་དང་དགུ་གི་ནང་ལུ་ལོག་མར་ལས་ར་འགོ་བཙུགས་དགོ་ཟེར་ཨ་ནི་འབདཝ་ལས་ང་བཅས་རའི་ལམ་འདི་དུས་རྒྱུན་དུ་ར་ཏེ་རྒྱུན་སྐྱོང་གི་ལཱ་འདི་ཚུ་མ་ཆད་པར་ཏེ་འབད་དགོ་ནི་འདི་གིས་ད་རིས་ང་བཅས་ལམ་འདི་ཏེ་ད་གཞི་རྟེན་མཁོ་ཆས་ནང་ལས་གནམ་མེད་ས་མེད་མ་དངུལ་འབོར་ཆེ་ཏོག་ཏོ་འགྱོ་བའི་གི་ཏེ་ད་ཅ་ཆས་ཅིག་གཞི་རྟེན་མཁོ་ཆས་ཅིག། ད་ཨ་ནི་འབདཝ་ད་ལུ་ཏེ་ཨ་ཙི་རེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལོགས་ཅིག་ཁ་ཐུག་ལས་འབད་བ་ཅིན་ང་བཅས་རྒྱལ་ཁབ་འདི་ནང་ལུ་ཏེ་ལམ་ད་ལྟོ་གསརཔ་སེལ་དགོ་མི་གི་ལེ་ཤ་འདུག་ལགས། ལོགས་ཅིག་ཁ་ཐུག་ལས་ཧེ་མ་སེལ་ཚར་མི་འདི་ཚུ་ཉམས་བཅོས་འབད་དགོ་མི་གི་ལེ་ཤ་འདུག། ཨ་ནི་འབདཝ་ད་ལུ་ད་ཨ་ནི་གཉིས་ང་བཅས་ཀྱིས་ཆ་སྒྲིག་སྟེ་གིས་སྦེ་གཙོ་རིམ་སྒྲིག་སྟེ་གིས་སྦེ་འགྱོཝ་ད་ལུ་ཏེ་ལ་ལུ་ཨ་ཙི་ཙི་ལུས་རྒྱབ་ཁར་ཨ་ཙི་རེ་ལུས་མས་ཞུ་ནི། ཨིན་རུང་ཏེ་ང་བཅས་རའི་ད་རིས་ཏེ་གཙོ་བོ་འདི་ད་ཞུ་དོ་བཟུམ་སྦེ་ཏེ་ང་བཅས་ལམ་ལུ་ཤུགས་བཏོན་ཏེ་སྦེ་ར་ཡོད་ཡོད་ཞུ་ནི། ལགས་སོ། ད་ང་བཅས་ར་གི་རྒྱལ་ཁབ་ནང་གོང་འཕེལ་གྱི་འགྱུར་བ་ཟེར་རུང་གཅིག་འདི་ལོ་ལྔ་འཆར་གཞི་འདི་ཨིན་པས་ཟེར་ལགས། ལོ་ལྔ་འཆར་གཞི་འདི་སྤྱི་ལོ་1970་གྲངས་ལས་ཚུར་ར་འཆར་གཞི་དང་ལོ་ལྔ་འཆར་གཞི་དང་པ་ལོ་ལྔ་འཆར་གཞི་གཉིས་པ་ནི་ལོ་ལྔ་འཆར་གཞི་གསུམ་པ་ཚུ་ནང་ལས་ར་ང་བཅས་ར་གཞི་རྟེན་མཁོ་ཆས་ཅིག་འདི་ལམ་བཏོན་ནི་ནང་ལུ་གཙོ་བོ་བཏོན་ནུག་ཟེར་ལགས། ད་ད་རེས་བར་ན་ལམ་འདི་དེ་སྦེ་ར་བཏོན་དགོ་པས་ཟེར་བཏོན་དགོ་པའི་གི་ས་གོ་ལེ་ཤ་ཡོད་ཟེརཝ་ད་ལུ་ལོགས་ཅིག་ཁ་ལུ་ལམ་གསརཔ་བཟོ་སྐྲུན་འབད་ནི་གི་ཟད་འགྲོ་བཏང་དགོ་པས། ལོགས་ཅིག་ཁ་ལུ་ཉམས་བཅོས་འབད་ནི་གི་ཟད་འགྲོ་བཏང་དགོ་པས་འབདཝ་ད་དུས་ད་ལས་ཕར་ཡང་ང་བཅས་ར་གི་འཆར་གཞི་ལོ་ལྔ་འཆར་གཞི་ག་ཅི་ར་ཡོད་རུང་ལོ་ལྔ་འཆར་གཞི་ད་རེས་འབད་བ་ཅིན་12་པ་ཨིན་པས། 13 14་ནང་ལས་ཕར་ཡང་ལམ་ལུགས་འདི་གཙོ་རིམ་ཅན་ཅིག་སྦེ་ར་བཞག་དགོ་པས་ཟེར་མས་ག་ཟེར། ལགས་སོ། བཀའ་དྲིན་ཆེ་ལགས། མ་པ་ཏེ་ད་ཅི་ཞུ་དོ་བཟུམ་ཨིན། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ཏེ་ད་གཞུང་ལམ་ལྟེ་བ་ད་ང་བཅས་ནཱ་ཐིམ་ཕུག་ལས་ཏེ་བྱང་ཁ་ཐུག་ལས་འབད་བ་ཅིན་ཐིམ་ཕུག་ལས་ཕར་བཀྲ་ཤིས་སྒང་ཚུན་ཚོད་ཀྱི་ཏེ་གཞུང་ལམ་ལྟེ་བ་འདི་ད་རེས་ང་བཅས་ཀྱིས་བརྒྱ་ཆ་98་འདི་ཏེ་ང་བཅས་ཀྱིས་ག་ར་ཏེ་ད་རྒྱ་སྐྱེད་བཏང་ས་ལས་བཏང་རྩི་ནག་བཏང་ས་ལས་བཏང་སྟེ་གིས་སྦེ་ཏེ་ང་བཅས་ཀྱིས་མཇུག་བསྡུ་དོ་ཞུ་ནི་ལགས། ལགས། ཨིན་རུང་ད་ད་རེས་ང་བཅས་རའི་རྒྱལ་ཁབ་འདི་ནང་ལུ་ད་ནཱ་ཐིམ་ཕུག་ལས་ཕུན་ཚོགས་གླིང་བྱང་ཁ་ཐུག་ལས་ལྷོ་ཁ་ཐུག་ལུ་འགྱོ་བའི་གི་ལམ་ད་ཐིམ་ཕུག་དང་ཕུན་ཚོགས་གླིང་འདི་ད་ང་བཅས་ཀྱིས་མཇུག་བསྡུ་ཡི། དེ་བཟུམ་སྦེ་བཀྲ་ཤིས་སྒང་དང་བསམ་རྫོང་སྐོར་ལས་ཏེ་ང་བཅས་ཀྱིས་བརྒྱ་ཆ་95་ཀི་ལོ་མི་ཊར་10་དེ་ཅིག་ལུས་ཏེ་ཡོད། ག་ར་ང་བཅས་རྫོགས་ཡི། ཨིན་པས་ཟེར་རུང་ད་རེས་ང་བཅས་ནཱ་སྤུ་ན་ཁ་ལས་མར་དགེ་ལེགས་ཕུག་ དགེ་ལེགས་ཕུག་ལས་དགེ་ལེགས་ཕུག་བཟུམ་མོང་སྒར་ལས་མར་ངང་ལམ་བཟུམ་ཨ་ནི་བཟུམ་གྱི་ཏེ་ད་ཀྲོང་གསར་ལས་དགེ་ལེགས་ཕུག་བཟུམ་ད་དེ་བཟུམ་སྦེ་དབང་འདུས་ཕོ་བྲང་ལས་དགེ་ལེགས་ཕུག་བཟུམ་ཨ་ནི་གི་བྱང་ལས་མར་ལྷོ་ལུ་འགྱོ་བའི་ལམ་འདི་ཚུ་འདི་ད་རིས་ང་བཅས་ཀྱིས་འདི་ནང་ལུ་རྒྱ་སྐྱེད་འབད་དགོ་པའི་ལཱ་ལེ་ཤ་ཡོད་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ད་ཅི་ནཱ་གིས་གསུངས་དོ་བཟུམ་སྦེ་ལམ་གྱི་ཉམས་བཅོས་འབད་ནི་དང་ལམ་འདི་གསརཔ་བསལ་ནི་འདི་ཏེ་ནཱ་ལས་ཕར་འཕྲོ་མཐུད་དེ་འབད་འོང་ག་ཟེར་བ་ཅིན་འཆར་གཞི་ད་ལས་ཕར་འཆར་གཞི་ད་རུང་གསུམ་བཞི་དེ་ཅིག་འདི་ཏེ་ལམ་གསརཔ་བསལ་ནི་ལཱ་འདི་ཨ་ཙི་རེ་འདོན་འོང་ཞུ་ནི་ལགས། ཨིན་རུང་ནམ་ཅིག་གི་ཚེ་ལུ་ལམ་གསརཔ་བསལ་ནི་འདི་ར་འདི་ཨ་ཙི་ཅིག་ཉུང་ཤོས་སྦེ་འགྱོ་འོང་། དེ་འབདཝ་ད་ལུ་ལམ་ཡོད་མི་གི་ཉམས་བཅོས་འབད་ནི་འདི་ཏེ་ད་ཧེ་མ་བ་མངམ་སྦེ་ཐོན་ཏེ་འོང་ཞུ་ནི་ལགས། ད་དཔྱེ་འབད་བ་ཅིན་ད་རིས་ང་བཅས་ར་ཏེ་ལྷོ་ལས་འབད་བ་ཅིན་མར་ལྷོ་ཁ་ཐུག་ལས་འབད་བ་ཅིན་ད་ནུབ་སྲིབ་སུ་ལས་ཏེ་ཕར་ཤར་ཏེ་ཇོ་མོ་གཙང་ཁ་ཚུན་ཚོད་ཀྱི་ལམ་མས། ལྷོ་ལམ་འདི་མས། ལྷོ་ཡི་གཞུང་ལམ་འདི་མས། ད་ཨ་ནི་བཟུམ་ཅིག་བརྩི་བ་ཅིན་ད་རིས་ང་བཅས་ག་ར་བསལ་ཚར་ཡི། ཏེ་ད་རིས་ང་བཅས་ཀྱི་ལོ་ངོ་ལྔ་གི་ནང་ལུ་ཡང་ཏེ་ང་བཅས་ལམ་གཉིས་དེ་ཅིག་ང་བཅས་ཀྱིས་བསལ་ཚར་དོ། ད་དཔྱེ་འབད་བ་ཅིན་ཕར་བསམ་གྲུབ་རྫོང་ཁག་གི་འོག་ལུ་བསམ་རང་ལས་ཇོ་མོ་གཙང་ཁ་ཚུན་ཚོད་ཀྱི་ལམ་འདི་ང་བཅས་ཀྱིས་མཐུད་ཚར་ཡི། ཨ་ནི་འདས་པའི་ལོ་ལྔ་ཨ་ནི་གི་ཆ་ལུགས་འདི་ནང་ལུ་ར་ཨ་ནི་གི་ལོ་ལྔ་གི་འཆར་གཞི་འདི་ནང་ལུ་ཏེ་དེ་བཟུམ་སྦེ་བདེ་བ་ཐང་དང་ངང་ལམ་གྱི་བར་ན་ལམ་འདི་ང་བཅས་ཀྱིས་ད་མཐུད་ནི་ར་འབད་དོ་ཟེར། ཨིན་རུང་ད་ཤུལ་མམ་གྱི་ཏེ་འཆར་གཞི་ནང་ལུ་ལུས་དགོ་མི་ལམ་འདི་ད་གཙོ་བོ་ཅིག་འདི་ག་ཏེ་ལས་ལུས་ཏེ་ཡོད་ཟེར་བ་ཅིན་མར་ལྷ་མོ་རྫིང་ཁ་ལས་གསར་སྤང་གི་བར་ན་གི་ལམ་འདི་ལུས་ཏེ་ཡོད། ཏེ་དེ་བཟུམ་སྦེ་དགེ་ལེགས་ཕུག་དང་པན་སྦང་གཉིས་ཀྱི་བར་ན་ལམ་འདི་ཏེ་གཙོ་བོ་ཅིག་ཨ་ནི་ལམ་གཉིས་འདི་ལུས་ཏེ་ཡོད་ཞུ་ནི། ད་ཨ་ནི་ལམ་བསལ་ཚར་བའི་སྒང་ལས་འབདན་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་གི་ལམ་འདི་ད་ཧ་ལམ་ཅིག་ད་ང་གིས་འབད་བ་ཅིན་བརྒྱ་ཆ་95དེ་ཅིག་དེ་ལས་ད་ཐེབས་བསལ་དགོཔ་ཅིག་མིན་འདུག་ཟེར་མནོཝ་མས། ལགས། ད་ཨ་ནི་འབད་བའི་སྒང་ལས་ད་མང་ཤོས་མང་ཤོས་ཏེ་དུས་ཚོད་འདི་སྒང་ལས་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ད་རེས་ནངས་པ་འདི་ཏེ་གསརཔ་བསལ་ནི་ལུ་ཡང་ཏེ་གཙོ་རིམ་སྒྲིག་དགོ་པས། ཏེ་དུས་ཚོད་འདི་སྒང་ལུ་འབད་བ་ཅིན་ཏེ་གསརཔ་བསལ་ནི་འདི་གཙོ་རིམ་ཨ་ཙི་ཅིག་མར་ཕབ་ཞིནམ་ལས་ཏེ་ཡོད་མི་འདི་ཉམས་བཅོས་འབད་ནི་ལུ་ཏེ་གཙོ་རིམ་ཤུགས་བཏོན་ཏེ་གིས་སྦེ་ཏེ་འདི་ཏེ་ད་བསྐལ་པ་མ་སྟོངས་ཀྱི་བར་ཉམས་བཅོས་འབད་དེ་ར་འགྱོ་དགོ་ཞུ་ནི་ལགས། ལགས་ལགས། ད་གཞི་རྟེན་མཁོ་ཆས་ཚུ་གི་གྲལ་ཁ་ལས་ད་ཅི་མི་རྗེ་གིས་གསུངས་ཏེ་ང་ར་གིས་དེ་སྦེ་ར་ཞུ་ཡི། གོང་འཕེལ་གྱི་འགྱུར་བ་འདི་དུས་ཚོད་ཁར་འོང་དགོཔ་འདྲཝ་ཅིག་འབད་བ་ཅིན་གཞི་རྟེན་མཁོ་ཆས་ཁག་ཆེ་བའི་ནང་ལས་ཆེ་ཤོས་ཅིག་འདི་སྣུམ་འཁོར་གྱི་ལམ་འདི་ཨིན་པས་ཟེར། འདི་གྱངས་ཁ་གུ་བཀལ་ཏེ་གིས་སྦེ་ཨ་ནེམ་ཅིག་བསལ་ཡི་ཟེར་བ་ཧ་ལས་དགོཔ་མིན་འདུག་ཟེར་ལགས། དགོཔ་ཅིག་ག་ཅི་སྨོ་ཟེར་བ་ཅིན་གཞི་རྟེན་མཐུན་རྐྱེན་འདི་ཡུན་བརྟན་སྦེ་སྤྱོད་ཚུགས་ག་མི་ཚུགས། སྤུས་ཚད་ག་དེ་སྦེ་ཡོད་ག་དེ་ཚུ་གཙོ་བོ་སྟོན་དགོ་པས་ཟེར། ཨ་ནི་འབདཝ་ད་ད་རེས་དུས་ཚོད་དང་འཁྲིལཝ་ད་ལུ་ལོགས་ཅིག་ཁ་ལས་སྐྱེལ་འདྲེན་འབད་མི་དང་འགྲོ་འགྲུལ་འཐབ་མི་དེ་ལས་སྣུམ་འཁོར་གྱི་གྱངས་ཁ་ཡང་ཡར་ཡར་ཡར་འགྱོཝ་ད་ལུ་དེ་ལས་བརྟེན་ཏེ་གིས་སྦེ་ལམ་གྱི་སྤུས་ཚད་ཚུ་མེདཔ་དང་ལམ་གྱི་གནས་སྟངས་ཚུ་སྐྱོ་དྲགས་སྦེ་འགྱོཝ་ཨིན་པས་ཟེར། ལོགས་ཅིག་ཁ་ལས་ད་རེས་གནམ་གཤིས་ཀྱི་འགྱུར་བ་ཚུ་ཐེམ་ཐེ་ཁ་ལས་ཕར་ཐོན་འབདཝ་ད་ལུ་དེ་གིས་ལམ་གྱི་སྤུས་ཚད་མེདཔ་བཏང་འབདཝ་ད་ད་རེས་གནམ་གཤིས་འགྱུར་བ་དང་དེ་ལས་འགྲོ་འགྲུལ་འཐབ་མི་མང་པོའི་གི་རྐྱེན་ལས་བརྟེན་ཏེ་གིས་སྦེ་གནོད་པ་རྐྱབ་མི་གི་འཁོར་ལམ་འདི་ཚུ་ལུ་ད་རེས་དུས་ཚོད་དང་བསྟུན་ཏེ་སྦེ་གི་ཐབས་ལམ་ཅིག་ག་ཅི་སྒྲིག་སྟེ་གིས་སྦེ་ཕྱག་ལཱ་གནང་དོ་ཟེར། ལགས་སོ། བཀའ་དྲིན་ཆེ་ལགས། ཏེ་མ་པ་ཏེ་ང་བཅས་རའི་ཏེ་ད་ང་གིས་ཨ་རྟག་ར་དཔྱེ་ཞུ་ཡི་ལགས། ལགས། ང་བཅས་རའི་ཧེ་མ་ནཱ་ཐིམ་ཕུག་ལས་སྤ་རོ་གི་ལམ་འདི་ཆུང་ཀུ་ཨིན་ལགས། ལམ་ཆུང་ཀུ་སྦེ་སྡོད་ཡི་ལགས། སྐབས་ཅིག་ལས་ད་ལོ་ངོ་10དེ་ཅིག་གི་ཧེ་མ་ལུ་ཏེ་ང་བཅས་རའི་ལམ་ལོ་ངོ་10 ལོ་ངོ་15དེ་ཅིག་གི་ཧེ་མ་ལུ་ཏེ་ང་བཅས་རའི་སྤ་རོ་དང་ཐིམ་ཕུག་ལམ་འདི་རྒྱ་སྐྱེད་འབད་དེ་གིས་སྦེ་སྦོམ་བཟོ་ད་ཡི་ཞུ་ནི་ལགས། ལགས། དེ་འབདཝ་ལུ་ད་རེས་ང་བཅས་ཀྱིས་དུས་དང་བསྟུནམ་ད་ལུ་ཐིམ་ཕུག་དང་སྤ་རོ་གི་ལམ་འདི་ལོག་སྟེ་ར་ཆུང་ཀུ་ཡར་སོ་ནུག་ཞུ་ནི་ལགས། འགྱོ་དགོ་མི་འདི་ཁོ་ར་ལམ་ལས་ལམ་འདི་ཁོ་ར་ཆུང་ཀུ་མ་འགྱོ་སྟེ་འབད་སོ་ཅི་རུང་དེ་ནང་ལུ་སྣུམ་འཁོར་གྱི་གྱངས་ཁ་འདི་མངམ་འགྱོ་ནི་འདི་གིས་ཨ་ནི་གཅིག་གཅིག་ལུ་ཏེ་ད་འདྲེས་ཏེ་གིས་སྦེ་བལྟ་བའི་སྒང་ལས་ཏེ་ང་བཅས་རའི་སྣུམ་འཁོར་ལམ་འདི་ཆུང་ཀུ་སྦེ་མཐོངམ་མས་ཞུ་ནི་ལགས། ད་དཔེ་འདི་བཟུམ་སྦེ་ཏེ་ང་བཅས་རའི་སོ་ནམ་ཞིང་ལམ་ཨིན་ཟེར་སྦེ་ཅི་རུང་ཨིན་ཏེ་སྦེ་ཅི་རུང་འདྲ། ཏེ་ཧེ་མ་འདི་ང་བཅས་སེལ་བའི་སྒང་ལུ་ཏེ་ད་འགོ་དང་པ་འདི་ཏེ་གཡུས་སྒོ་ག་ཨིན་ཏེ་སྦེ་ཅི་རུང་ང་བཅས་རའི་ལམ་ཅིག་གནང་ཟེར་སོ་ནམ་ཞིང་ལམ་ཅིག་གནང་ཟེར་དེ་སྦེ་སླབ་ཨིན་པས་ཞུ་ནི། སོ་ནམ་ཞིང་ལམ་འདི་སེལ་ཚར་བའི་གི་ཤུལ་ལུ་ཏེ་ཁོང་གིས་ད་འབདན་ང་བཅས་ལུ་ལམ་ལྷོད་ཅི་སྨ་རེ་ཟེར། ལགས། དེ་འབདཝ་ད་ལུ་ལོ་ངོ་གཉིས་གསུམ་དེ་ཅིག་ནང་ལས་ཏེ་ཁོང་གིས་གཞན་ཁ་གི་ལམ་རྩི་ནག་བཏང་མི་གི་ལམ་མཐོངམ་མས། ཡང་རྡོ་རུག་བླུག་མི་གི་ལམ་མཐོངམ་མས། ཨ་ནི་མཐོང་མི་སྒང་ལས་ད་འབདན་ང་བཅས་གཡུས་ཁའི་ལམ་འདི་ཨ་ཙི་ཅིག་སྐྱོ་བས་ཟེར། ཨ་ནི་བཟུམ་ཅིག་བཟོ་དགོ་པས་ཟེར་བའི་སྒང་ལས་ང་བཅས་ཀྱི་ཏེ་ད་རེ་བ་འདི་ཡར་ཡར་འགྱོ་ནི་འདི་གིས་ཏེ་ང་བཅས་ཀྱི་ལམ་འདི་ཏེ་རྫོགསཔ་མཐོངམ་མས་ཞུ་ནི་ལགས། ཨ་ནི་འབད་ནི་འདི་གིས་ད་མ་གཞི་འཛོལ་བ་འདི་ཁོང་ལུ་རྩ་ལས་མེད། འདི་བདེན་པ་ཨིན་ལགས། ང་བཅས་རའི་ལགས། ཏེ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ནམ་ཅིག་གི་ཚེ་ལུ་ཐིམ་ཕུག་དང་སྤ་རོ་གི་ལམ་འདི་ཆུང་ཀུ་སྦེ་འགྱོ་འོང་ཟེར། དེ་སྒང་ལུ་ཨིན་ཅི་མིན་ཅི་རྒྱ་སྐྱེད་འབད་དགོ། དེ་མེན་ཏེ་ད་ལམ་གསརཔ་ཅིག་སེལ་ར་སེལ་དགོ། དེ་མེན་ཨ་ནི་ལམ་གྱིས་ང་བཅས་ཐིམ་ཕུག་དང་སྤ་རོ་གི་སྣུམ་འཁོར་གྱིས་འདི་ནང་ལུ་མི་ཤོང་ཟེར། དེ་བཟུམ་སྦེ་ང་བཅས་རའི་སོ་ནམ་ཞིང་ལམ་གྱི་ཏེ་ལམ་འདི་འབད་སོ་ཅི་རུང་འདྲ་ཧ་ལམ་12དེ་ཅིག་ཡོད་ལགས། ཀི་ལོ་མི་ཊར། ལགས། ཨ་ནི་ལམ་འདི་ནཱ་གསུངས་དོ་བཟུམ་སྦེ་ཏེ་མང་ཤོས་ཅིག་ར་ཏེ་གནམ་བྱཱར་གྱི་སྐབས་ལུ་ཏེ་ང་བཅས་ཀྱིས་འདི་ནང་ལོངས་སྤྱོད་འདི་འབད་མི་ཚུགས་པས། ག་རི་ཆུང་ཀུ་འདི་ཚུ་འདི་ནང་ལས་འགྱོ་མི་ཚུགས་པས། སྣུམ་འཁོར་ཆུང་ཀུ་འདི་ཚུ་འདི་ནང་ལས་མི་ཐལ། ཨ་ནི་འབདཝ་ད་ལུ་ཏེ་འདི་ལུ་ཡང་ང་བཅས་ཀྱིས་ཏེ་ཉམས་བཅོས་ཅིག་འབད་དགོ་པས་ཟེར་མནོ་སྟེ་གིས་སྦེ་ད་རིས་ང་བཅས་ཀྱིས་འབོར་ཆེ་ཏོག་ཏོ་ཨ་ནི་གི་ཏེ་ད་འཆར་གཞི་12པ་ནང་ལུ་ད་རིས་ང་བཅས་ཀྱི་ལོ་ངོ་ལྔ་གི་ནང་ལུ་ཅིག་ཤུགས་བཏོན་མི་འདི་ཨ་ནི་སོ་ནམ་ཞིང་ལམ་འདི་ཚུ་ག་ར་འབྲུག་རྒྱལ་ཁབ་ནང་ལུ་དབྱེ་རིམ་དབྱེ་རིམ་བཟོ་སྟེ་གིས་སྦེ་དབྱེ་རིམ་དང་པ་གཉིས་པ་བཟོ་སྟེ་གིས་སྦེ་དང་པ་གཉིས་པ་གསུམ་པ་ཟེར་བཟོ་སྟེ་གིས་སྦེ་ང་བཅས་ཀྱིས་ཏེ་སོ་ནམ་ཞིང་ལམ་ག་ར་ཉམས་བཅོས་འབད་དོ་ཞུ་ནི་ལགས། ལགས། དབྱེ་རིམ་དང་པ་ནང་ལུ་དཔྱེ་ཅིག་འབད་བ་ཅིན་ད་ཐུང་ཀུ་སྦེ་ཞུ་བ་ཅིན་དབྱེ་རིམ་དང་པ་ནང་ལུ་ང་བཅས་རའི་ཀི་ལོ་མི་ཊར་1500དེ་ཅིག་གི་ཏེ་ང་བཅས་ཀྱིས་ཉམས་བཅོས་འབད་དེ་གིས་སྦེ་བྱཱར་དགུན་མེད་པར་གནམ་བྱཱར་དགུན་མེད་པར་ང་བཅས་ཀྱིས་སྣུམ་འཁོར་འདི་ཚུ་ཐལཝ་སྦེ་ཏེ་དེ་སྦེ་བཟོ་སྟེ་ཡོད། འདི་ནང་ལུ་ཧ་ལམ་མ་དངུལ་ཏེ་ད་ཐེར་འབུམ་འབད་བ་ཅིན་ཐེར་འབུམ་ཏེ་གཉིས་དང་ཏེ་ཚག་དྲུག་དེ་ཅིག་གཉིས་དང་ཚག་དྲུག་དེ་ཅིག་ཏེ་ང་བཅས་ཀྱིས་ཟད་འགྲོ་བཏང་སྟེ་སྦེ་ཡོད་ཞུ་ནི་ལགས། ལགས། འདི་འདི་དབྱེ་རིམ་དང་པ་གི་འདི་ལགས་ལགས་རྫོགས་ཅི། དེ་ལས་དབྱེ་རིམ་གཉིས་པ་འདི་ང་བཅས་རའི་ཀི་ལོ་མི་ཊར་1900དེ་ཅིག་ཧ་ལམ་ཀི་ལོ་མི་ཊར་2000མ་ལངམ་ཅིག་གི་ནང་སོ་ནམ་ཞིང་ལམ་ག་ར་ང་བཅས་ཀྱིས་ཏེ་ད་རྡོ་རུག་བླུགས་ཏེ་གིས་སྦེ་ཏེ་ད་ག་རི་ཆུང་ཀུ་ག་དེ་སྦེ་ཨིན་ཟེར་ཅི་རུང་གནམ་བྱཱར་དགུན་མེད་པར་ཐལ་ནི་གི་དོན་ལུ་དེ་ཚུ་ཡང་ང་བཅས་ཀྱིས་ལགས། གྲུབ་འབྲས་སྦོམ་ར་ཐོན་ཏེ་ཡོད་ལགས། ད་དེ་བཟུམ་སྦེ་ད་ཧ་ལམ་བརྒྱ་ཆ་90དེ་ཅིག་གིས་རྫོགས་དོ་ལགས། ཨ་ནི་ལགས། དབྱེ་རིམ་གཉིས་པ་འདི། ད་དབྱེ་རིམ་གསུམ་པ་འདི་ང་བཅས་ཀྱིས་ད་ཆུ་མམ་གི་ཏེ་ད་ཆ་ལུགས་ནང་ལས་ཕར་རྩིས་ལུགས་ནང་ལས་ཕར་ང་བཅས་ཀྱིས་དབྱེ་རིམ་གསུམ་པ་འདི་ཏེ་འབད་བའི་སྒང་ལས་ཧ་ལམ་ཏེ་ཡོངས་བསྡོམས་ཀྱིས་སྦེ་ང་བཅས་ཀི་ལོ་མི་ཊར་6000དེ་ཅིག་ཏེ་ད་སོ་ནམ་ཞིང་ལམ་ག་ར་ང་བཅས་ཀྱིས་ཏེ་ད་ཨིང་སྐད་ལས་འབད་བ་ཅིན་བེསི་ཀོརསི་སླབ་ཨིན་པས། ཏེ་ང་བཅས་GSB སླབ་ཨིན་པས། ཏེ་ང་བཅས་རྫོང་ཁ་ལས་འབད་བ་ཅིན་རྡོ་རུག་བཤིབས་ཏེ་གིས་སྦེ་ཏེ་ང་བཅས་ར་ལམ་ལེགས་ཤོམ་སྦེ་ཏེ་དེ་སྦེ་བཟོ་ནི་གི་ང་བཅས་ཀྱི་ཏེ་ལས་འགུལ་སྦོམ་ཅིག་ར་ཏེ་འདི་ཨིན་ཞུ་ནི་ལགས། ལགས་ལགས། ད་མི་རྗེ་གིས་གསུངས་མི་འདི་ད་ང་ར་གིས་ཐོབ་མི་གི་སྙན་ཞུ་ཨིན་ན་མ་གཞི་འཆར་གཞི་12པའི་གི་ནང་ལུ་གཙོ་རིམ་སྒྲིག་སྟེ་གིས་སྦེ་ཚུད་ཡི་ག་ཟེར་བ་ཅིན་མ་ཚུད་པས་ཟེར། ཨིན་རུང་ད་རེས་གཞུང་གིས་ཁག་ཆེཝ་དང་གལ་ཆེ་བ་ལུ་གཟིགས་ཏེ་གིས་སྦེ་གཙོ་རིམ་དང་པ་གཉིས་པ་གསུམ་པ་སྦེ་སྒྲིག་སྟེ་གིས་སྦེ་གནང་ནུག་ཟེར། ད་རེས་གཙོ་རིམ་དང་པའི་ནང་ལུ་འབད་བ་ཅིན་སོ་ནམ་ཞིང་ལམ་ཡོདཔ་ཅིག་ང་ར་གིས་ཐོབ་མི་སྙན་ཞུ་དང་འཁྲིལ་བ་ཅིན་1600དེ་ཅིག་ཨིན་པས། ཨིན་རུང་མི་རྗེ་གིས་1500དེ་ཅིག་སྦེ་གསུངས་གནང་དེས་ཟེར་ལགས། ཨིན་རུང་འདི་གཉིས་ཀྱི་བར་ན་སྟབས་མ་བདེཝ་འདི་ག་ནི་ཡང་མེདཔ་འོང་ཟེར། ད་གཙོ་རིམ་གསུམ་པའི་གི་སྐབས་ལུ་ཨིན་པ་ཅིན་ཐེར་འབུམ་འབད་བ་ཅིན་ཐེར་འབུམ་གསུམ་དང་ཚག་གཅིག་དེ་ཅིག་བགོ་བཀྲམ་འབད་ཞིནམ་རྫོང་ཁག་20ནང་ལས་ཕར་ག་ར་GSB རྡོ་རུག་བཤིབ་ནི་གི་འཆར་གཞི་སྦོམ་སྦེ་ར་འདུག་ཟེར། ད་རེས་ལས་རིམ་ཅིག་ཞུ་ནི་གི་གོ་སྐབས་ཐོབ་འབདཝ་ད་ཏེ་རྡོ་རུག་བཤིབ་ནི་གི་ལས་འགུལ་གྱི་གནས་ཚད་ཅིག་ག་ཏེ་ལས་ཕར་འགྱོ་དོ་ག་ཟེར་ལགས། ལགས་ལགས་བཀའ་དྲིན་ཆེ། ཏེ་ད་ད་ཅི་ཞུ་དོ་བཟུམ་ཨིན་ལགས། ཏེ་ང་བཅས་རའི་དབྱེ་རིམ་དང་པ་གཉིས་པ་གསུམ་པ་ཏེ་བཞི་པ་ལྔ་པ་ཚུན་ཚོད་ར་སྒྲིག་སྟེ་ཡོད་ལགས་ང་བཅས། ལགས། ཏེ་ང་གིས་འབད་བ་ཅིན་ཧ་ལམ་ཏེ་དབྱེ་རིམ་ལྔ་པ་དེ་ཅིག་ཏེ་ལྷོད་པའི་སྒང་ལས་ཏེ་ང་བཅས་རའི་འབྲུག་རྒྱལ་ཁབ་ནང་གི་སོ་ནམ་ཞིང་ལམ་འདི་ཚུ་ག་ར་ཏེ་ང་བཅས་ཀྱིས་རྡོ་རུག་འདི་ཚུ་ག་ར་ཨ་ནི་རྐྱབ་ཚརཝ་མེན་ན་ཟེར་ཏེ་ང་བཅས་ཀྱིས་ཏེ་རེ་བ་དེ་སྦེ་བསྐྱེད་དེ་ཡོད་ཞུ་ནི་ལགས། ལགས། ཏེ་ད་གོ་རིམ་སྦེ་ཞུ་བ་ཅིན་ཏེ་དབྱེ་རིམ་དང་པ་ནང་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ཀི་ལོ་མི་ཊར་1600མ་ལངམ་ཅིག་ཡོད་ལགས། ལགས། ཏེ་མ་ལངམ་ཅིག་ནང་ལུ་ད་ཐད་ཀར་དུ་ནཱ་ཨ་ནི་གི་སླབ་པ་ཅིན་1564ཨིན་ལགས། ལགས། ཀི་ལོ་མི་ཊར་1564། ཨ་ནི་འདི་ང་བཅས་ཀྱིས་ཏེ་ད་རྐྱབ་ཚར་ཡི་ཞུ་ནི་ལགས། ག་ར་ལཱ་མཇུག་བསྡུ་ཡི། ག་ཅི་ར་འབད་ཟེར་རུང་མི་སེར་འདི་ཚུ་གིས་ཨིན་དེ་འབད་ཟེར་རུང་ར་ང་བཅས་གཡུས་སྒོ་གཡུས་སྒོ་ནང་ལས་ཕར་ང་བཅས་བཤད་དེ་འགྱོཝ་ད་ལུ་མི་སེར་འདི་ཚུ་གིས་ཏེ་སླབ་ནི་འདུག་ལགས། ད་འབདན་ང་བཅས་ཀྱི་ལམ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར། ད་འབདན་ཨ་ནི་ལུ་རྩི་ནག་ཅིག་བཏང་དགོ་པས་ཟེར། ཏེ་དེ་སྦེ་གསུང་ཐོན་མི་ཨིན་མས། དེ་འབདཝ་ད་ལུ་ཏེ་འདི་ལུ་ཡང་རོགས་ཁོང་ལུ་བདེན་པ་ཅིག་ཡོད་ལགས། ལགས། དེ་བཞིན་ར་ང་བཅས་ཀྱིས་ཏེ་ད་རྡོ་རུག་བླུགས་ཏེ་གིས་སྦེ་མར་ལས་སྦེ་ཏེ་གོ་རིམ་སྦེ་འགྱོ་དགོ་མི་འདི་ཏེ་མ་འོངས་པ་ཅིག་ནང་ལུ་ང་བཅས་ཀྱིས་རྩི་ནག་བཏང་ནི་གི་ཏེ་ལས་འགུལ་འདི་འཆར་གཞི་འདི་ཡོད་ནི་འདི་གིས་སྦེ་ཏེ་ཕྲང་ཕྲང་ས་རྩི་ནག་བཏངམ་ད་ལས་མི་བཏུབ། ཏེ་རྩི་ནག་བཏང་དགོ་པ་ཅིན་དང་པ་ལམ་གྱི་གནས་ཚད་ཅིག་དགོ། ལགས། ཏེ་ལམ་གྱི་ཁོ་ར་གི་རྩི་ནག་འདི་ཁོ་གིས་ཏེ་འབག་ཚུགས་མི་གི་གནས་ཚད་ཅིག་དགོ། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་མར་ལས་འགོ་བཙུགས་ཏེ་གིས་སྦེ་ཏེ་བེསི་ཀོརསི་བཏང་རྡོ་རུག་བླུགས་ཏེ་གིས་སྦེ་ཏེ་མ་འོངས་པ་ཟེརཝ་ད་ལུ་ཏེ་ང་བཅས་ཀྱིས་རྩི་ནག་བཏང་ནི་གི་འཆར་གཞི་དེ་སྦེ་ཨིན་ལགས། ཨ་ནི་འབད་ནི་འདི་གིས་ད་དེ་བཟུམ་སྦེ་ང་བཅས་ཀྱིས་ད་དབྱེ་རིམ་གཉིས་པ་ནང་ལུ་སེ་ཀེནཌ་ཕེསི་ནང་ལུ་འབད་བ་ཅིན་ཧ་ལམ་ཀི་ལོ་མི་ཊར་1900དེ་ཅིག་ཡོད་ལགས། དེ་ནང་ལུ་ཡང་ཏེ་ད་ཅི་ཞུ་དོ་བཟུམ་སྦེ་ཐེར་འབུམ་ཏེ་གསུམ་དང་ཚག་གཉིས། ལགས། ཏེ་ཐེར་འབུམ་ཏེ་དེ་ནང་ལུ་ང་བཅས་ཀྱིས་བཏང་སྟེ་གིས་སྦེ་ཏེ་ཧ་ལམ་ཏེ་བརྒྱ་ཆ་ལས་འབད་བ་ཅིན་ད་བརྒྱ་ཆ་70དེ་ཅིག་གིས་ར་འབྲུག་རྒྱལ་ཁབ་ནང་ལུ་ཏེ་ག་ར་མཇུག་བསྡུ་དོ་ཞུ་ནི་ལགས། ཏེ་ང་བཅས་ར་རྒེད་འོག་25ནང་ལུ་ཨིན། ཏེ་ཨིན་དེ་འབད་ཟེར་རུང་ད་དཔྱེ་འབད་བ་ཅིན་ལུ་ནག་ནང་བཟུམ་སྦེ་གླིང་བཞི་བཟུམ་སྦེ་འབད་བ་ཅིན་རོགས་རྒེད་འོག་ནང་ལུ་ལམ་ར་མེད་ལགས། ཨ་ནི་འབད་ནི་འདི་གིས་ད་འདི་ལམ་མེད་མི་འདི་ཚུ་འདི་ཕར་བཞག་པའི་འོག་ལས་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་རྒེད་འོག་ཡོད་རིགས་ཡོད་ཚད་ནང་ལས་ཕར་ཏེ་ང་བཅས་རྒེད་འོག་རེ་རེ་ལུ་ལམ་རེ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 ་ཨ་ནི་སྦེ་ཕུལ་དོ་ཞུ་ནི། དེ་བཟུམ་སྦེ་ལགས། ཏེ་ད་ལས་དབྱེ་རིམ་གསུམ་པ་ནང་ལུ་སྦེ་ཏེ་ང་བཅས་ལམ་རེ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 ་ཨ་ནི་སྦེ་བཏང་ནི་ཞུ་ནི། ལགས་ལགས། ད་གཙོ་རིམ་ལས་དཔྱད་སོང་པ་ཅིན་གཙོ་རིམ་དང་པ་ལས་ལྔ་པ་ཚུན་ཚོད་སྒྲིག་སྟེ་གི་སྦེ་འདུག་ཟེར་ལགས། ད་རེས་གཙོ་རིམ་གཉིས་པ་མཇུག་བསྡུ་མི་བསྡུ་ཅིག་གི་གནས་སྟངས་གུ་འབདཝ་ད་ད་རེས་གཞུང་གི་གནས་ཡུན་འདི་ཡོདཔ་ཅིག་ཟླཝ་བཞི་ལྔ་ཅིག་གུ་སྦེ་ལྷོདཔ་ཨིན་པས་ཟེར། ཨ་ནི་འབདཝ་ད་མི་ཚུ་གིས་རེ་བ་ག་ཅི་བསྐྱེདཔ་སྨོ་ཟེར་བ་ཅིན་སོ་ནམ་ཞིང་ལམ་གྱི་ཀི་ལོ་མི་ཊར་ལས་དཔྱད་སོང་པ་ཅིན་12000ལས་ཅིག་འདུག་ཟེར་ལགས། དེ་ཚུ་ག་ར་ད་རེས་གཞུང་གི་གནས་ཡུན་ནང་ར་གྲུབ་ཚུགསཔ་སྦེ་འོང་ག་ཟེར་ལགས། ག་ཅི་སྨོ་ཟེར་བ་ཅིན་འཆར་གཞི་ལོ་ལྔ་འཆར་གཞི་ནང་མ་ཚུད་པའི་གི་ལས་འགུལ་འཆར་གཞི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ད་རེས་གཞུང་གིས་བརྩམས་ལས་བརྟེན་ཏེ་གི་སྦེ་ནཱ་གི་གནས་ཡུན་ནང་ར་མཇུག་བསྡུ་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགསཔ་མས་ཟེར་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ནཱ་གི་མ་པ་ཨ་ནི་ལགས། ཏེ་ཁག་ཆེ་བ་ཅིན་ཏེ་ཁག་ཆེ་མནོ་བ་ཅིན་གཞུང་ག་འོང་རུང་འཕྲོ་མཐུད་ཀྱི་སྦེ་ཕྱག་ལཱ་གནང་ཞུ་ནི་ལགས། ལགས། ད་རེས་ནཱ་གིས་གསུངས་དོ་བཟུམ་སྦེ་མི་སེར་ལུ་ཐད་ཀར་དུ་རེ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 ་བཞིན་གྱི་སྒོ་ཁ་ལུ་ལྷོད་མི་འདི་སོ་ནམ་ཞིང་ལམ་ཨིན་པས། ད་ཨ་ནི་འབདཝ་ལུ་མི་སེར་ལུ་ཐད་ཀར་དུ་ཁག་ཆེ་མི་འདི་སོ་ནམ་ཞིང་ལམ་དེ་ད་ཅི་ནཱ་གོང་ལུ་ཁྱོད་ར་གིས་ནཱ་གསུངས་དོ་བཟུམ་སྦེ་ཏེ་ལམ་ཡོདཔ་ཙམ་ཅིག་གིས་མི་བཏུབ་པས། དེ་ནང་ལུ་ཏེ་ད་འགྲོ་འགྲུལ་འབད་བཏུབ་པའི་ལོངས་སྤྱོད་བཏུབ་པའི་ལམ་ཅིག་དགོ་པས། ད་ཨ་ནི་འབད་ནི་འདི་གིས་ཏེ་ཨ་ནི་ལམ་འདི་ང་བཅས་རའི་དབྱེ་རིམ་དང་པ་གཉིས་པ་གསུམ་པ་ཟེར་ཏེ་དེ་བཟུམ་སྦེ་བཞི་པ་ལྔ་པ་གུ་ལུ་ལྷོད་པའི་སྒང་ལས་ལམ་གཅིག་ཡང་མ་ལུས་པའི་གི་ཏེ་རེ་བ་དེ་སྦེ་ཡོད། ད་རེས་དབྱེ་རིམ་གསུམ་པ་འདི་ང་བཅས་ཀྱི་གཞུང་གནས་ཡུན་མ་རྫོགས་པའི་ཧེ་མ་ལུ་ར་ཏེ་ང་བཅས་ཀྱིས་ཧ་ལམ་ཏེ་དང་པ་གཉིས་པ་འདི་མ་པ་ར་རྫོགས། དེ་འབདཝ་ལུ་གསུམ་པ་ཡང་ཧ་ལམ་ང་བཅས་ཀྱིས་བརྒྱ་ཆ་80་90གི་འོག་ལས་མར་བཀལ་ནི་གི་ཏེ་རེ་བ་དེ་སྦེ་ཡོད། ཨ་ནི་དབྱེ་རིམ་གསུམ་པ་འདི་མཇུག་བསྡུ་བའི་སྒང་ལས་ཏེ་འབྲུག་རྒྱལ་ཁབ་ནང་གི་སོ་ནམ་ཞིང་ལམ་ཧ་ལམ་བརྒྱ་ཆ་60དེ་ཅིག་ང་བཅས་ཀྱིས་ལམ་ལེགས་ཤོམ་བཟོ་ཚར་ཞུ་ནི་ལགས། ད་བརྒྱ་ཆ་40འབད་རུང་30འབད་རུང་ལུས་མི་འདི་ཏེ་རོགས་ཤུལ་ལས་ཀྱི་གཞུང་ག་འོང་དེ་འབད་ཞུ་རུང་ཨ་ནི་འདི་ཁག་ཆེ་བའི་གི་ལས་སྣ་ཅིག་ཨིནམ་ལས་བརྟེན་ཏེ་གིས་ང་འབད་བ་ཅིན་འཕྲོ་མཐུད་དེ་ར་ཕྱག་ལཱ་གནང་འོང་ཟེར་དེ་སྦེ་མནོཝ་མས་ལགས། ལགས་ལགས། ད་ཅི་འདི་གཞི་རྟེན་མཐུན་རྐྱེན་ག་ཅི་ར་འབད་རུང་ང་བཅས་ར་ཡུན་བརྟན་གྱི་ལོ་རྒྱུས་འདི་སླབ་དགོ་པས་ཟེར་ལགས། ད་རེས་ང་ར་གི་ད་རེས་ཀྱི་ཐད་ཁར་འབད་རུང་ཡུན་བརྟན་གྱི་དྲི་བ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་ས་གོ་གི་ཆགས་སྟངས་ལས་བརྟེན་ཏེ་གིས་ལ་ལུ་ཁ་མཐོ་ས་ལ་ལུ་ཁ་དམའ་ས་འབདཝ་ད་ཁ་དམའ་ས་ག་བཏང་མི་གི་ཟད་འགྲོ་འདི་ཁ་མཐོ་ས་ཡང་བཏངམ་འདྲཝ་ཅིག་འབད་བ་ཅིན་དེ་གི་ཡུན་བརྟན་ཧིང་ལུ་ནམ་རྒྱུན་ལུ་དེ་གི་ཕུགས་འདི་བརྟན་ཏོག་ཏོ་མི་འོང་པས་ཟེར་གྱི་སྙན་ཞུ་འདི་ཚུ་ཡང་ཐོནམ་ཨིན་པས། མཁས་མཆོག་འདི་ཚུ་གིས་དེ་སྦེ་གསུངམ་ཨིན་པས། ཨ་ནི་འབདཝ་ད་ད་རེས་དོ་རུང་ཞིབ་ལྟ་ལུ་ས་གོ་ལ་ལུ་ཅིག་མར་ལྷོ་ཕྱོགས་ཁ་ཐུག་ལ་ལུ་དབུས་ཕྱོགས་ཁ་ཐུག་ལ་ལུ་ཤར་ཕྱོགས་ཁ་ཐུག་འབདཝ་ད་ས་གོ་གི་རིམ་པ་དང་འཁྲིལ་ཏེ་གིས་སྦེ་ཕི་ནང་ལུ་ཟད་འགྲོ་བཏང་དགོ་པའི་གི་གནས་སྟངས་ཚུ་ཡང་ག་དེ་སྦེ་གཟིགས་དོ་ག་ཟེར་ལགས། ལགས་སོ་བཀའ་དྲིན་ཆེ་ལགས། འདི་མ་པ་གནམ་མེད་ས་མེད་ཨ་ནི་ཨིན་མས་ལགས། ང་བཅས་ཀྱི་མཁས་མཆོག་དང་ལྡན་མི་གི་དྲི་བ་ཅིག་ཨིན་པས། ལགས། ཨ་ནི་འབདཝ་ད་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་བྱང་ལུ་བཏུབ་པའི་གི་ལས་སྣ་འདི་གིས་མར་ལྷོ་ལུ་བཏུབ་པས་ག་ཟེར་བ་ཅིན་མ་གཞི་སྤྱིར་བཏང་ང་བཅས་ར་ཏེ་ད་ལམ་ང་བཅས་འབྲུག་རྒྱལ་ཁབ་ཀྱི་དང་པ་ཟེར་མེན་པས་ཞུ་ནི་ལགས། ལགས། ཡུ་རོབ་ནང་ལས་ཕར་འབད་བ་ཅིན་ང་བཅས་ཀྱི་བྱང་གི་ལམ་བཟུམ་ཅིག་ཨིན་པས་ཞུ་ནི་ལགས། ད་ཡུ་རོབ་ཀྱི་ལམ་འདི་ཚུ་འབད་བ་ཅིན་ད་གནམ་དགུན་རོ་ཁཝ་གི་འོག་ལུ་ཁྱེགས་ཀྱི་འོག་ལུ་སྡོད་དགོ་པའི་ལམ་ཨིན་མས་པ། ལགས། ད་ནི་ང་བཅས་ནཱ་འབྲུག་ལུ་བཟུམ་ཅིག་འབད་བ་ཅིན་ཏེ་ད་བྱང་ཁ་ཐུག་གི་ས་ལུ་བྱང་ཁ་ཐུག་གི་ལམ་བཟུམ་ཅིག་སྦེ་ཆ་བཞག་དགོ་པས། ཏེ་ད་རྒྱ་གར་རྒྱལ་ཁབ་ནང་ལས་མར་ལམ་འདི་ཚུ་འདི་ཏེ་ང་བཅས་ལྷོ་ཁ་ཐུག་གི་ལམ་བཟུམ་ཅིག་སྦེ་ཆ་བཞག་དགོ་པས་ཞུ་ནི་ལགས། ད་ཅི་རོགས་ལས་ད་དེ་སྦེ་ཚུ་ཅི་རུང་ཡང་ཏེ་མ་གཞི་སྤྱིར་བཏང་འདི་ཏེ་ད་ཡོངས་ཁྱབ་སྦེ་ཏེ་གཅིག་གིས་འདི་མ་བཏུབ་འདི་མེད་ཞུ་ནི་ལགས། ཨིན་རུང་ཁཝ་རྐྱབ་ས་གི་ས་གོ་དང་ཆུ་འདམ་རྩྭ་ཡོད་པའི་གི་ས་གོ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཨ་ཙི་རེ་ཏེ་ད་སོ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 ་སྦེ་ཏེ་རྐྱབ་སྲོལ་ཡོད་ཡོད་ཞུ་ནི་ལགས། རྡོ་འབད་རུང་ཨ་ཙི་ཅིག་སྦོམ། ཏེ་བཏུ་སྲོལ་འབད་དེ་འབད་རུང་ཨ་ཙི་ཅིག་ཏེ་བཏུ་པག་པ། ཏེ་ད་ག་ཅི་ར་ཨིན་དེ་འབད་རུང་ཨ་ཙི་རེ་ཏེ་འགྱུར་བ་འབད་དེ་གིས་སྦེ་ཏེ་འབད་ཐབས་འབད་ཐངས་འདི་དེ་སྦེ་ཡོད། དེ་ཚུ་ཡང་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་མ་འབདཝ་རྩ་ལས་མེན། ད་དཔྱེ་འབད་བ་ཅིན་ད་རེས་ཕར་ཡོངས་སྐོར་ལ་དང་ཏེ་ད་ཁྲོམ་ཤིང་ལ་བཟུམ་ཅིག་འབད་བ་ཅིན་ད་རེས་ང་བཅས་ཀྱི་རྩི་ནག་མ་བླུགས་པའི་གི་འོག་ལུ་ཏེ་ད་རྩི་ས་སི་མེནཊ་གི་བླུགས་ཏེ་གིས་སྦེ་ཨ་ནི་ཐོག་ཁ་ལུ་ཏེ་ང་བཅས་ཀྱི་རྩི་ནག་འདི་བླུགས་ཏེ་སྦེ་ཏེ་བྱང་ཁ་ཐུག་གི་གནམ་དགུན་ཏེ་མང་ཤོས་ཅིག་ཁཝ་འོག་ལུ་སྡོད་མི་ལམ་འདི་ཚུ་ང་བཅས་ཨ་ནི་སྦེ་བཟོ་སྐྲུན་འབད་དོ་ཞུ་ནི་ལགས། ཨིན་རུང་ང་བཅས་མ་པ་འགྲོ་འགྲུལ་འབད་མི་འདི་ཚུ་གིས་ཨ་ནི་འོག་གི་བང་རིམ་ཡོད་མི་གི་འོག་གི་ཨ་ནི་སི་མེནཊ་གི་བང་རིམ་ཡོད་མི་འདི་རྩི་ས་གི་ཏེ་བང་རིམ་འདི་མ་མཐོང་ནི་འདི་གིས་ཏེ་ད་ཅོག་ར་འཐདཔ་སྦེ་འབད་དོ་ཡོདཔ་འདི་ཟེར་དེ་སྦེ་མནོཝ་མས། དེ་འབདཝ་རྩ་ལས་མེན། མར་དགེ་ལེགས་ཕུག་ལུ་ལམ་རྐྱབ་མི་དང་ང་བཅས་ནཱ་བུམ་ཐང་ཁྲོམ་ཤིང་ལ་ལས་ཕར་ལམ་རྐྱབ་མི་འདི་བར་ན་ལུ་ཏེ་ད་བང་རིམ་བང་རིམ་སྦེ་ཏོག་ཙི་གིས་བཀོད་དེ་སྦེ་བལྟ་བ་ཅིན་བང་རིམ་མ་འདྲཝ་མ་འདྲཝ་ཐོན་འོང་ཞུ་ནི། དེ་འབདཝ་ད་ལུ་སྣུམ་འཁོར་ཅིག་བཏང་སྟེ་སྦེ་འགྱོ་བའི་གི་ནམ་དུས་ནང་ལུ་ལམ་འདི་ཅོག་ར་འཐདཔ་སྦེ་ཐོན་འོང་ཞུ་ནི་ལགས། ལགས་ལགས། ད་ཅི་ད་རེས་ང་བཅས་ར་གི་རྒྱལ་ཁབ་འདི་གཞི་བསྒྱུར་དང་ལེགས་བསྒྱུར་ཐེམ་ཐ་ཁ་ལས་ཕར་འབད་འབད་འོངམ་ད་ལུ་ད་རེས་ཀྱི་ལྷན་ཁག་འདི་གི་མིང་ར་བསྒྱུར་བཅོས་ཡར་སོ་སྨོ་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ཟེར། ཧེ་མ་བཟུམ་ཅིག་འབད་བ་ཅིན་ང་བཅས་སྐྱེལ་འདྲེན་དང་འགྲོ་འགྲུལ་གྱི་འདི་ ང་བཅས་ར་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་འོག་ལུ་སྡོད་ཡི་ཟེར། ད་རེས་འབདཝ་ད་ལམ་སེལ་ལས་ཁུངས་དང་བརྒྱུད་འབྲེལ་ལྷན་ཁག་གཉིས་གཅིག་ཁར་བསྡེབས་སྦེ་ཞིནམ་ཏེ་ཕྱག་ལཱ་གནང་ནི་འགོ་བཙུགས་ནུག་ཟེར། དེ་གི་ཁེ་ཕན་ཐེབས་ཅིག་ག་ཅི་བཞེས་དོ་ག་ཟེར་ལགས། དེ་གང་ཨིནམ་བཟུམ་ཅིག་འབད་བ་ཅིན་སྐྱེལ་འདྲེན་དང་འགྲོ་འགྲུལ་གྱི་ཨིན་པ་ཅིན་སྣུམ་འཁོར་གྱི་དབྱེ་ཞིབ་རེ་འབད། འགྲོ་འགྲུལ་དང་སྐྱེལ་འདྲེན་དང་འབྲེལ་བའི་གི་དབྱེ་ཞིབ་རེ་གནངམ་ཨིན་པས་ཟེར། ལམ་སེལ་ལས་ཁུངས་ཀྱི་ཨིན་པ་ཅིན་ལམ་གྱི་སྤུས་ཚད་དང་ལམ་གྱི་གནས་སྟངས་འདི་ཚུ་ལྟ་རྟོག་དང་དབྱེ་ཞིབ་རེ་གནང་འབདཝ་ད་འགན་ཁུར་ར་མ་འདྲཝ་སྦེ་འདུག། འགན་ཁུར་མ་འདྲཝ་ལས་བརྟེན་ཏེ་གིས་སྦེ་གཙུག་སྡེ་གཉིས་མཉམ་འབྲེལ་མེད་པའི་གི་སྐྱོན་འདི་ཚུ་ཡང་ཐོན་ཏེ་གིས་སྦེ་ཡོད་ཟེར། ད་རེས་འབདཝ་ད་གཞི་འགྱུར་སྦེ་ཡིག་ཚང་གཅིག་ཁར་བསྡེབས་མི་དེ་གིས་དེ་གི་ཁེ་ཕན་ཐེབས་ཅིག་ག་ཅི་བཞེས་དོ་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ཏེ་མ་པ་སྤྱིར་བཏང་གི་ཏེ་ད་གཞི་འགྱུར་གྱི་ཏེ་དུས་དང་བསྟུན་པའི་གི་གཞི་འགྱུར་ཟེར་འགྱུར་བ་འདི་ཏེ་དུས་དང་བསྟུན་པའི་གི་ཏེ་འགྱུར་བ་འདི་ཏེ་དགོཔ་འདི་ཁག་ཆེ། ཏེ་དེ་བཟུམ་སྦེ་སྤྱིར་བཏང་ང་བཅས་ཀྱི་ཏེ་གཞི་འགྱུར་འདི་སྤྱིར་བཏང་ལུ་ཁག་ཆེ་བ་གིས་མ་ཚད་པར་ཏེ་ད་རེས་སྐབས་སུ་བབ་པའི་གི་ནཱ་གིས་གསུངས་དོ་བཟུམ་སྦེ་ཧེ་མ་ལམ་སེལ་ལས་ཁུངས་དང་ཏེ་འགྲོ་འགྲུལ་སྐྱེལ་འདྲེན་དབང་འཛིན་གཉིས་འདི་ད་གཅིག་ཁར་བསྡེབས་ཏེ་གིས་སྦེ་ད་རེས་འབད་དགོ་མི་འདི་ཏེ་དམིགས་ཡུལ་ག་ཅི་སྨོ་ཟེར་བ་ཅིན་ཧེ་མ་ལམ་སེལ་ལས་ཁུངས་འདི་གིས་འདི་ལམ་འདི་ར་སེལ། ལགས། ཏེ་སྐྱེལ་འདྲེན་དབང་འཛིན་གྱིས་ཏེ་འདི་ནང་ལུ་ལམ་གྱི་འཆར་གཞི་ཁོང་གིས་ཨ་ཙི་རེ་བརྩམས། ཏེ་ང་བཅས་ཀྱི་འགྲོ་འགྲུལ་གྱི་འཆར་གཞི་འདི་ཚུ་ཡང་ཁོང་གིས་ཨ་ཙི་རེ་བརྩམས། ཏེ་ཨ་ནི་སྦེ་ནཱ་ལུ་ཡང་ལཱ་ཆུང་ཀུ་ཡོད་པའི་སར་ཕར་ལུ་ཡང་ཆ་ཁ་ཅིག་ལུས་ཏེ་སྦེ་ཨ་ནི་སྦེ་སྡོད་ནུག་ཞུ་ནི་ལགས། ཏེ་ད་རེས་ང་བཅས་ཀྱིས་ཨ་ནི་གཉིས་འདི་ཏེ་གཅིག་ཁར་བསྡམས་ཏེ་གིས་སྦེ་བཟོ་དགོ་མི་འདི་ཏེ་ད་ཕར་ལམ་འགྲུལ་དང་སྐྱེལ་འདྲེན་དབང་འཛིན་ནང་ལུ་ཡོད་པའི་གི་ཏེ་ད་འཆར་གཞི་གི་ལཱ་འདི་ཚུ་སྣུམ་འཁོར་གྱི་སྟབས་བདེཝ་མ་བདེཝ་ཏེ་འདི་ནང་ལུ་ཉེན་སྲུང་དང་ལྡན་པའི་གི་བཟོ་ནི་གི་འཆར་གཞི་འདི་ཚུ་ག་ར་ལམ་སེལ་ལས་ཁུངས་བསྡེབས་ཞིནམ་ལས་ཏེ་ཕར་ལུ་ད་རེས་ག་ཅི་ཅིག་ལུས་ཏེ་ཡོད་ཟེར་བ་ཅིན་ཕར་ལུ་ཞིབ་དཔྱད་རྐྱབ་ནི་རྐྱངམ་ཅིག་དབང་འཛིན་གྱི་ལཱ་རྐྱངམ་ཅིག་ཏེ་ཕར་ལུ་བཞག་སྟེ་གིས་སྦེ་ཏེ་ད་དེ་བཟུམ་སྦེ་ཕར་ལུ་བཟོ་སྐྲུན་གྱི་ལཱ་དང་འདི་ཚུ་ག་ར་གཅིག་ཁར་བསྡོམས་ཏེ་གིས་སྦེ་ཏེ་དབང་འཛིན་གྱི་ལཱ་དང་ཞིབ་དཔྱད་ཀྱི་ལཱ་རྐྱངམ་ཅིག་ཕར་ལུ་བཞག་ཞིནམ་ལས་ཏེ་འཆར་གཞི་ལོ་འདི་ཚུ་ག་ར་བརྩམ་ནི་འདི་ཚུ་ག་ར་ང་ལམ་སེལ་ལས་ཁུངས་ལས་བསྡེབས་ཞིནམ་ལས་ཏེ་ལམ་འགྲུལ་དང་སྐྱེལ་འདྲེན་ལས་ཁུངས་ཟེར་ང་བཅས་ཀྱིས་གཅིག་ཁར་བསྡེབས་ཏེ་གིས་སྦེ་བཟོ་དོ་ལུ་ཏེ་སྟབས་བདེ་ཏོག་ཏོ་འདི་དེ་སྦེ་ར་འདུག་ཟེར་ཞུ་ནི། ལགས་ལགས། བཀའ་དྲིན་ཆེ། གཅིག་འདི་ད་ལྟོ་སྐྱེལ་འདྲེན་གྱི་ལོ་རྒྱུས་ཐོན་འབདཝ་ད་ཞོར་ཁར་སྦེ་ཞུ་དགོ་ནི་མས། ང་བཅས་ར་གི་རྒྱལ་ཁབ་ནང་ལུ་མི་དབང་པོ་སྐྱོན་ཅན་ཟེརཝ་འབད་ནི་མིན་འདུག། འགྲོ་འགྲུལ་འཐབ་ངོ་སྟབས་བདེ་ཏོག་ཏོ་མེད་པའི་གི་རྒན་རྒས་འདི་ཚུ་ལམ་ཅིག་འགྱོ་དགོ་རུང་ག་རི་ལམ་བདའ་སྟེ་སྨོ་ལགས། ག་རི་དང་མི་སླ་བསྲེ་རྐྱབ་སྟེ་འགྱོ་དགོ་པའི་གི་གནས་སྟངས། དབང་པོ་སྐྱོན་ཅན་འགྱོ་ས་གི་ལམ་ཅིག་ར་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་ཁོང་གི་ཐོབ་ལམ་འདི་ཚུ་ཡང་སྤྲོད་མ་ཚུགས་པའི་གི་གནས་སྟངས་འདི་དེ་སྦེ་ར་ཡོད་ཟེར་ལགས། ད་ད་རེས་གཞི་འགྱུར་དང་ལེགས་བཅོས་འདི་ཚུ་ཐེམ་ཐེ་ཁ་ལས་ཕར་འོང་འབདཝ་ད་འདི་ཚུ་གི་འཆར་གཞི་ཅིག་ཡང་ག་དེ་སྦེ་གཟིགས་དོ་ཟེར་ལགས། ང་བཅས་ར་འགྲོ་འགྲུལ་ཅིག་འཐབ་དགོ་རུང་ག་རི་ནང་འབད་རུང་ག་རི་ནང་འབད་རུང་ཡང་འདྲ། སྣུམ་འཁོར་ནང་འབད་རུང་ཡང་འདྲ། ལམ་བདའ་སྟེ་འགྱོ་དགོ་རུང་དབང་པོ་སྐྱོན་ཅན་དང་ཉེན་ཁ་ཡོད་པའི་གི་མི་འདི་ཚུ་འགྲོ་འགྲུལ་འཐབ་དགོ་པ་ཅིན་འདི་གི་གནས་སྟངས་ཅིག་གཟིགས་ཞིབ་ག་དེ་སྦེ་གནང་དོ་ག་ཟེར། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་རའི་དབང་པོ་སྐྱོན་ཅན་དང་ཏེ་ད་ང་བཅས་རའི་ཏེ་ད་ཨ་ཙི་རེ་སྟབས་མ་བདེ་བའི་གི་དོན་ལུ་འདི་ཏེ་ད་ལཱ་འབད་དགོཔ་ལེ་ཤ་ཡོད་ཞུ་ནི་ལགས། ཏེ་རོགས་ཕྱིའི་རྒྱལ་ཁབ་ནང་བཟུམ་འབད་བ་ཅིན་ཏེ་འདི་ནང་ལུ་ཏེ་ད་སྣུམ་འཁོར་ནང་ལུ་འཛུལ་ཏེ་འབད་ཅི་རུང་བཱསི་ནང་ལུ་འཛུལ་ཏེ་འབད་ཅི་རུང་འདི་སྡོད་ཁྲི་ར་སོ་སོ། ཏེ་འདི་བཟུམ་སྦེ་ཏེ་ལམ་ཅིག་འགྱོ་སྟེ་འབད་ཅི་རུང་ཡང་ཏེ་ཕར་གྱི་ཏེ་ད་འདི་གི་ལམ་གྱི་སྤུས་ཚད་ར་སོ་སོ་ད་ཨ་ནི་སྦེ་སྡོད་དེ་སྡོད་ཡོད་ཞུ། ད་འདི་བཟུམ་སྦེ་ཅོག་ར་འཐདཔ་སྦེ་ང་བཅས་བཱསི་གི་ལའིན་ཟེར་ཏེ་བཱསི་འགྱོ་ནི་གི་ལམ་ཅིག་ཁོ་ར་སོ་སོ་སྦེ་ར་ཡོད་ཞུ་ནི། ད་ང་བཅས་རའི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་མི་མང་ཤོས་ཅིག་གིས་ར་ང་བཅས་རའི་བཱསི་གི་འགྱོ་ནི་གི་ཏེ་སྣུམ་འཁོར་གྱི་ལམ་འདི་སོ་སོ་ཅིག་ར་དགོ་པས་ཟེར་སླབ་མི་གི་ལེ་ཤ་འདུག་ཞུ་ནི་ལགས། དེ་འབདཝ་ད་ལུ་ང་བཅས་ལུ་ཏེ་ད་ས་ཆ་ལས་འཁྲིལཝ་ད་ལུ་ང་བཅས་ལུ་འདི་གི་ང་བཅས་ལུ་འདི་བཟུམ་འབད་ནི་གི་ང་བཅས་ལུ་ས་གོ་འདུག་ག་ཟེར་བ་ཅིན་གནམ་མེད་ས་མེད་ལཱ་ཁག་ཨིན་ཞུ་ནི་ལགས། ད་རིས་ང་བཅས་དཔེ་འབད་བ་ཅིན་ནཱ་ལས་མར་འབབ་ས་ཚུན་ཚོད་ཀྱི་ལམ་འདི་ཕར་ལས་གཉིས་ཚུར་ལས་གཉིས་འབད་དགོ། ཏེ་ལམ་ཨེ་རིམ་ལམ་འདི་ནང་ལུ་ལམ་ག་རི་སྣུམ་འཁོར་བཞི་ཤོང་མི་གི་ལམ་ཨིན་སྨོ། ད་བཱསི་གི་ལའིན་ཅིག་བཙུགས་དགོ་པ་ཅིན་དེ་ལས་ཕར་ད་འགྱོ་ས་མེད་ལགས། དེ་ལས་ཕར་ད་འགྱོ་བ་ཅིན་ཡང་ཁྱིམ་ཡོད། ཡང་ག་ཅི་འབད་དེ་འབད་ཅི་རུང་དེ་ནང་ལུ་ཅ་ཆས་གཞན་ཡོད་ནི་དེ་གིས་ཏེ་ས་གོ་འདི་ནང་ལུ་མེད། ལགས། ད་འདི་བཟུམ་སྦེ་ང་བཅས་རའི་ཏེ་ད་དབང་པོ་སྐྱོན་ཅན་འདི་ཚུ་གིས་སྦེ་སོ་སོ་ཅིག་ར་བཟོ་དགོ་པའི་དགོ་ག་ཟེར་བ་ཅིན་ང་བཅས་ལུ་ས་གནས་ར་མིན་འདུག། ཨིན་ནི་འབད་ཅི་རུང་ཏེ་ད་དེ་མིན་འདུག་ཟེར་ང་བཅས་ཀྱིས་བཀོ་བཞག་པ་ཅིན་དེ་ལས་སྟབས་མི་བདེ་ནི་མས། ཨ་ནི་འབད་ནི་དེ་གིས་ཏེ་ང་བཅས་ཀྱིས་ད་རིས་ག་དེ་དྲག་དྲག་ཏེ་ད་དབང་པོ་སྐྱོན་ཅན་འདི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཏེ་ང་བཅས་ར་གིས་ཨ་ནི་འཆར་གཞི་ར་བརྩམས་ཏེ་གིས་སྦེ་དེ་ནང་ལུ་ང་བཅས་ཀྱིས་སྲིད་བྱུས་ར་བརྩམས་ཏེ་གིས་སྦེ་ཏེ་ཁོང་གི་དོན་ལུ་སྲིད་བྱུས་ར་སོ་སོ་བརྩམས་ཏེ་གིས་སྦེ་ཡོད། དེ་འབདཝ་ད་ནཱ་ལས་ཕར་ཁྱིམ་ཅིག་རྐྱབ་སྟེ་འབད་ཅི་རུང་འདྲ། བཟོ་སྐྲུན་ལམ་ཅིག་རྐྱབ་སྟེ་འབད་ཅི་རུང་འདྲ། ག་ཅི་ར་ཨིན་ཏེ་འབད་ཅི་རུང་འདྲ། ཁོང་ལུ་ཡང་ཏེ་ད་བསྟུན་པའི་སྟབས་བདེ་བའི་གི་ཏེ་ད་ བཟོ་བཀོད་འདི་ཚུ་འདི་ནང་བཟོ་དགོ་པས། ཏེ་ང་བཅས་ཀྱི་སྲིད་བྱུས་ར་དེ་སྦེ་ཡོད་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས་མི་རྗེ། གཅིག་འདི་ད་རེས་ང་བཅས་དབང་པོ་སྐྱོན་ཅན་དང་ཉེན་ཁ་ཡོད་པའི་གི་མི་ཚུ་རྒྱུན་འགྲུལ་འཐབ་དགོ་པ་ཅིན་དེ་གི་སྟབས་བདེ་ཧིང་འདི་ཞུ་མི་འདི་ཏེ་འདས་པའི་གི་ལོ་ཚུ་ནང་ཡང་གསུང་གྲོས་གནངམ་གནང་ཟེར་ཞུ་ཡི། ད་རེས་ཞུ་ནི་ཡང་ཧ་དོ་བཟུམ་མའི་གི་ཚོར་སྣང་ཅིག་འདི་ང་ར་ལུ་ཡང་བྱུང་ཡི་ཟེར། མི་རྗེ་གིས་འབད་རུང་ཡང་ས་གོ་གི་གནས་སྟངས་ཀྱི་དུམ་གྲ་ཅིག་སྟབས་མི་བདེ། ཨིན་རུང་མ་འོངས་པ་ནང་འདི་འོང་དོ་ཟེར་གསུང་གནང་དེས་ཟེར། གཅིག་འདི་ད་རེས་རྒྱལ་ཁབ་ཀྱི་འགྱུར་བ་དང་འཁྲིལ་འཛམ་གླིང་གི་འཕོ་འགྱུར་དང་འཁྲིལཝ་ད་ལུ་སྣུམ་འཁོར་གྱི་གྱངས་ཁ་ལས་འབད་རུང་མངམ་འབདཝ་ད་ལུ་སྟབས་མ་བདེཝ་གཞན་ཁར་ཡང་ཡོད་པའི་ཁར་གཅིག་འདི་ང་བཅས་ར་ཁྲོམ་ཚོགས་འདི་ཚུ་ནང་ཁྲོམ་ཁ་ལས་ཕར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ཁྲོམ་ཁ་ལས་ཕར་སྣུམ་འཁོར་དང་སྣུམ་འཁོར་མ་ཤོང་པའི་གི་དཀའ་ངལ་སྣུམ་འཁོར་བཞག་ས་མེད་པའི་གི་དཀའ་ངལ་འདི་ཚུ་ད་རེས་ཐད་ཀར་དུ་སེལ་ཚུགས་ག་ཟེར་བ་ཅིན་ད་ཅི་མི་རྗེ་གིས་གསུང་དོ་བཟུམ་སྦེ་འོང་། ས་གོ་གི་གནས་སྟངས་ལས་ཏེ་སྟབས་མི་བདེ་འོང་ཟེར། ཨིན་རུང་ནཱ་ལས་ཕར་འདི་འཆར་གཞི་ཅིག་འོང་དོ་ག་ཟེར་ལགས། ཐིམ་ཕུག་བཟུམ་ཅིག་གི་གནས་སྟངས་གུ་གཞི་བཞག་སྟེ་གིས་སྦེ་གསུང་གནང་ཤིག་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་ཨིན་ལགས། ཏེ་ང་བཅས་རའི་རྒྱལ་ཁབ་འདི་ཏེ་ཡར་རྒྱས་འགྱོ་ཡི་འགྱོ་ཡི་འབདཝ་ད་ལུ་ཏེ་འདི་ནང་ཡང་ང་བཅས་ཀྱི་ཅ་ཆས་འདི་ཚུ་ཡང་ཏེ་ད་འདི་གི་སྤུས་ཚད་འདི་ཚུ་ཡང་ཏེ་གོང་ལས་གོང་དུ་འཕེལ་འགྱོ་ནི་ཨིན་པས། ད་ཅུང་ཅིག་ཆུང་ཀུ་ཅིག་ཞུ་བ་ཅིན་ཧེ་མ་ང་གཞུང་གཡོག་ནང་ལུ་ཏེ་ད་ཧེ་མ་འགོ་དང་པ་འཛུལ་བའི་སྐབས་ལུ་ཏེ་ང་བཅས་རའི་རྩི་ནག་བཏང་ནི་གི་ཏེ་སྟུག་ཚད་འདི་ཏེ་ད་མི་ལི་མི་ཊར་ཨིན་པས། ཏེ་མི་ལི་མི་ཊར་25དེ་ཅིག་ལས་མ་དོ་ཞུ་ནི་ལགས། ལགས། ད་རེས་ང་བཅས་རྒྱལ་ཁབ་ཀྱི་ཡར་རྒྱས་དང་ཡར་རྒྱས་གོང་འཕེལ་འགྱོ་བའི་དང་ལ་བསྟུན་ཏེ་གིས་སྦེ་ད་རེས་ང་བཅས་ཀྱི་གཞུང་ལམ་འདི་ཚུ་ནང་ལས་ཕར་ཏེ་སྟུག་ཚད་ག་དེམ་ཅིག་བཏང་དོ་ཟེར་བ་ཅིན་མི་ལི་མི་ཊར་50། ལགས། ཏེ་ད་ཧ་ལམ་ཏེ་ད་ཧ་ལམ་ཏེ་གཉིས་ལྡབ་གསུམ་ལྡབ་ཀྱིས་སྦེ་ཏེ་ང་བཅས་དེ་སྦེ་བཏང་སྲོལ་ཡོད། དེ་ག་ཅི་ལས་བརྟེན་ནི་སྨོ་ཟེར་བ་ཅིན་ང་བཅས་ད་རྒྱལ་ཁབ་ཡར་རྒྱས་གོང་འཕེལ་འགྱོ་བའི་གི་རྟགས་མཚན་ཨིན། ད་དེ་བཟུམ་སྦེ་ཐིམ་ཕུག་གི་ལམ་ཁྲོམ་གྱི་ལམ་བཟུམ་ཅིག་ཆ་བཞག་པ་ཅིན་རྒྱ་སྐྱེད་འབད་དགོ་པའི་ས་གོ་ལེ་ཤ་འདུག་ཞུ་ནི། ལགས། ད་ཧེ་མ་ཡོད་མི་འདི་ཉམས་བཅོས་འབད་དགོ་མི་ལེ་ཤ་འདུག། ཏེ་ད་ཅི་གོང་དུ་ཞུ་དོ་བཟུམ་ཨིན། ཏེ་ལ་ལུ་ཅིག་གསུངམ་ཨིན་པས། ཏེ་ལམ་འདི་ད་ལྟོ་ཡང་བཟོ་མ་ཚར། ཏེ་བཟོ་མ་ཚརཝ་མེན་ཞུ་དོ་ང་གིས། བཟོ་སྦེ་ལོག་མེདཔ་འགྱོ་འགྱོཝ་ཨིན། ཉམས་བཅོས་འབད་མ་ཚརཝ་ཨིན། ཨ་ནི་བཟུམ་སྦེ་ད་ཁྲོམ་ཁ་གི་ལམ་བཟུམ་འབད་བ་ཅིན་ད་རེས་ནཱ་མུ་ཏིག་ཐང་ལས་ཕར་བཏང་པ་ཅིན་སང་ཕོད་མར་ས་གཞི་འབག་ས་བཏང་དགོ་པས། ལགས། གཞེས་ཕོད་མར་འབབ་ས་བཏང་དགོ་པས། ཨ་ནི་བཟུམ་སྦེ་ས་གོ་ཐེམ་ཐེ་ཁ་ལུ་ང་བཅས་ཀྱིས་ཏེ་ལམ་བཏང་དགོཔ་ད་ལུ་ཏེ་ལམ་ཉམས་བཅོས་འབད་དགོཔ་ད་ལུ་ཏེ་ཨ་ཙི་རེ་སྟབས་མ་བདེཝ་ཐོན་པས། ཨིན་པས་ཅི་རུང་ཏེ་ང་བཅས་ཀྱིས་ཏེ་ད་ཁ་ཙ་ཁ་ཉིནམ་མི་དབང་མངའ་བདག་རིན་པོ་ཆེ་གི་ཏེ་འཁྲུངས་སྐར་དུས་ཆེན་ནང་ལུ་ཡང་ཏེ་ད་བློན་ཆེན་གྱིས་སྦེ་ཏེ་འདི་ནང་ལུ་ག་ར་ཏེ་ད་ཧ་ཀ་ཧོ་ཀ་པོཊ་ཧོལ་འདི་ཚུ་མ་པ་མེདཔ་སྦེ་བཟོ་དགོ་པའི་གི་ཏེ་དེ་སྦེ་ཁས་བླངས་ཕུལ་བཞིན་དུ་སྦེ་ད་རེས་ང་བཅས་ཀྱི་རྒྱལ་ཕུག་དེ་བཟུམ་སྦེ་བསམ་གྲུབ་ལྗོངས་མཁར་དེ་བཟུམ་སྦེ་བསམ་རྩེ་ཕུན་ཚོགས་གླིང་ཐིམ་ཕུག་ཁྲོམ་ག་ར་ནང་ལས་ཕར་ང་བཅས་ཀྱིས་ཏེ་ད་རྩ་འགེངས་ནང་འགེངས་བཞིན་དུ་ཡོད། ཏེ་དེ་བཟུམ་སྦེ་ཐིམ་ཕུག་བཟུམ་ཅིག་ཆ་བཞག་པ་ཅིན་མར་ཏེ་ད་མར་ཏེ་ད་ས་གཞི་འབག་ས་ས་མེན་པས། ཡོངས་གྲགས་ལུ་ཏེ་འདི་ཚུ་ཡང་ལམ་ལེགས་ཤོམ་མིན་འདུག། ལགས། འདི་ཚུ་ག་ར་ང་བཅས་ལེགས་ཤོམ་སྦེ་བཟོ་ནི་གི་ཅིག་དང་ཏེ་ཨ་ཕར་སེམས་རྟོགས་ཁ་ལས་མར་ང་བཅས་རའི་ཏེ་ད་ཝེལ་ཀམ་གེཊ་ཟེར་ལྗོན་པ་ལེགས་སོ་གི་མར་ཨ་ནི་འཛུལ་སྒོ་ཚུན་ཚོད་ཀྱི་བར་ན་ལུ་ཏེ་ལམ་འདི་ག་ར་རྒྱ་སྐྱེད་འབད་ཞིནམ་ལས་ཏེ་ལེགས་ཤོམ་སྦོམ་བཟོ་དགོ་པས་ཟེར་མི་གི་ཏེ་ད་རེས་ང་བཅས་འཆར་གཞི་ནང་ལུ་བཙུགས་ཏེ་ར་ཡོད། ཏེ་ད་ཟླཝ་གཅིག་ནང་ལུ་ར་ང་བཅས་ཀྱིས་ལཱ་འགོ་བཙུགས་ཚུགས་པའི་གི་རེ་བ་ཡོད། ཏེ་དེ་བཟུམ་སྦེ་ང་བཅས་ཀྱིས་ཏེ་ད་ཉམས་བཅོས་འབད་འབད་འགྱོཝ་ད་ལུ་ཏེ་ཨ་ཙི་རེ་སྟབས་མ་བདེཝ་ཐོན་མས། དེ་འབདཝ་ད་ལུ་ཏེ་ད་ང་གིས་འདི་འདི་ནང་ལུ་ཨ་ནི་ལེགས་ཤོམ་ཅིག་འདི་མཐོང་མས་ཞུ་ནི་ལགས། ལགས། ཏེ་མགྱོགས་པ་ར་ང་བཅས་འབད་སོང་ཟེར་མནོཝ་མས། ལགས་ལགས། བཀའ་དྲིན་ཆེ་ལགས་མི་རྗེ། མ་གཞི་ང་ར་གི་ཁ་ཐུག་ལས་དྲི་བ་གཅིག་གཉིས་ཅིག་ལུས་སོ་ཡི། ཨིན་རུང་དུས་ཚོད་ཀྱི་ཁེ་ཕན་དུས་ཚོད་ཀྱི་ཁེ་ཕན་ལུ་བལྟཝ་ད་ལུ་གོ་སྐབས་ཐེབས་ཕུལ་ཐབས་མིན་འདུག་ཟེར། མི་རྗེ་གི་ཁ་ཐུག་ལས་སྣུམ་ང་བཅས་འཁོར་ལམ་དང་འབྲེལ་བའི་གི་སྟབས་མ་བདེཝ་ཡོདཔ་སྦེ་གསུངས་ཏེ་ཡོད་པ་གིས་མ་ཚད་དེ་དང་བསྟུན་ཏེ་སྦེ་གི་ཐབས་ལམ་འདི་ཚུ་ཡང་སྟོན་པའི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་མར་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་འཐུང་ཆུ་དང་ཞིང་ཆུ་དང་འབྲེལ་བའི་སྟབས་མ་བདེཝ་འདི་ཚུ་ག་ཅི་ཡོད་ག་དེ་ཚུ་སེལ་ནི་གི་དོན་ལུ་གཞུང་དང་ལྷན་ཁག་གི་ཁ་ཐུག་ལས་ག་ཅི་མཛདཔ་ཨིན་ན་ཚུ་དྲིས་ལན་འབད་དེ་གིས་སྦེ་འཕྲོ་མཐུད་དེ་ར་ཕུལ། ཏེ་འཕྲོ་མཐུད་དེ་གིས་སྦེ་ར་གཟིགས་གནང་ཟེར་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་6པའི་སྤྱི་ཚེས་5ལས་14ཚུན་གཞལམ་སྒང་བུ་ལི་ལུ་སྦེ་ཧེ་མ་གང་འོང་མི་དང་འཁྲིལ་མི་ངོམ་30གདམ་འཐུ་འབད་དེ་རྫས་བམ་བཀལ་ནི་གི་སྦྱོང་བརྡར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ངོ་རྐྱང་ཚུ་གིས་ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་སློབ་རིམ་10པའི་གི་སྐུ་ཚེ་ལག་ཁྱེར་ངོ་སྤྲོད་ལག་ཁྱེར་གྱི་འདྲ་དེ་ལས་ཉེན་སྲུང་ཉོག་མེད་ལག་ཁྱེར་ཚུ་དང་སྦྲགས་ཏེ་སྤྱི་ཟླ་5པའི་སྤྱི་ཚེས་29གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་17579024ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་4པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་ 17731254 དང་17638015 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་དེ་རང་ཟླ་བཞི་པའི་ཚེས་8 དང་9 སྤྱི་ཟླ་ལྔ་པའི་སྤྱི་ཚེས་28 དང་29 ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤ་རོ་ཟླ་བ་ཁའི་ས་ཁོངས་ནང་ལུ་ཆུ་ཁ་དང་འཇམ་སྦྱིས་ཀྱི་གློག་ཐག་ཀེ་ཝི་220 འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་སྤ་རོ་རྫོང་ཁག་རྡོ་དཀར་རྒེད་འོག་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་24 དྲོ་པ་ཆུ་ཚོད་9 ལས་ཕྱི་རུ་ཆུ་ཚོད་5 ཚུན་གློག་མེ་བཀྲམ་སྤེལ་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། རང་བྱུང་ཁྲོམ་ལུ་ཡོད་པའི་སྦུ་སྦུ་ཨང་གུ་སྣ་ཚོགས་ཚོང་ཁང་གི་སྦྱིན་བདག་བི་ཀཱཤ་གིས་འགོ་འདྲེན་ཐོག་ལས་མི་སྡེ་ནང་མཐུན་ལམ་ཡར་དྲག་གཏང་ཐབས་ཀྱི་དོན་ལུ་རང་ཟླ་བཞི་པའི་ཚེས་8 སྤྱི་ཟླ་ལྔ་པའི་སྤྱི་ཚེས་28 རེས་གཟའ་ཟླཝ་ལུ་རང་བྱུང་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་ཉིནམ་གཅིག་གི་རིང་ཡང་འཕེལ་ལམ་ལུགས་ལྟར་འགོ་འདྲེན་འཐབ་ནི་ཨིནམ་ལས་དང་འདོད་ཅན་གྱི་རྩེད་འགྲན་པ་ཡོངས་ལུ་མགྲོན་སྐྱེལ་གྱི་ཞུ་བ་འབདཝ་དང་བཅས་སྡེ་ཚན་རེ་ལས་མི་གྲངས་ལྔ་དང་འཛུལ་འཐུས་7500 དྲག་དྲོ་པ་ཆུ་ཚོད་6 ལུ་རྩེད་འགྲན་པ་ཚུ་ས་གནས་ནང་ལྷོད་དགོ་ཟེར་མས། དེ་བཟུམ་སྦེ་དྲོ་པ་ཆུ་ཚོད་7 ལས་རྩེད་འགྲན་འགོ་བཙུགས་ནི་ཨིནམ་ལས་ག་ར་བྱོན་གནང་ཟེར་ཨིནམ་ད་ཉི་མའི་གསོལ་སྟོན་དང་གཅིག་ཁར་གསོལ་རས་ཡང་གཤམ་གསལ་ལྟར་ཕུལ་ནི་ཨིན་མས། དེ་ཡང་ཨང་དང་པ་ལུ་ཁེག་ཀྲོམ་ཆེ་བ་ལི་ཊར་192 རེ། ཨང་གཉིས་པ་ལུ་ཁེག་ཀྲོམ་ལི་ཊར་170 རེ། ཨང་གསུམ་པ་ལུ་གོ་ལ་ཆུ་འཁྱུ་ནི་གི་འཕྲུལ་ཆས་ཀེ་ཇི་6.5 འབད་མི་རེ། ཀ་རི་མཐོ་ཤོས་ལུ་སེན་སུའི་ཊི་བི་ཨིན་ཆི་32 གཅིག། སྒོར་ཐིག་མཐོ་ཤོས་ལུ་གོ་ལ་ཆུ་འཁྱུ་ནི་གི་འཕྲུལ་ཆས་ཀེ་ཇི་6.5 འབད་མི་གཅིག། རྡོབ་གཞི་མཐོ་ཤོས་ལུ་འཐུང་ཆུ་བཙག་ནི་གི་འཕྲུལ་ཆས་ཡོད་ཟེར་མས། ཁ་གསལ་གྱི་དོན་ལུ་17121614 ནང་ལུ་འབྲེལ་བ་མཛད་གནང་ཟེར་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ནང་ལུ་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་གནང་མི་གི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7 ལུ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་ཚེས་9 ལས་11 ཚུན་སྒྲོལམ་གཡུ་ཐོག་དང་ཚེས་10 ལུ་སྒྲོལ་མའི་བཀའ་དབང་ཚེས་12 དང་13 ལུ་ཤེར་སྙིང་བདུད་བཟློག་ཚེས་14 ལུ་དཔལ་ལྡན་ལྷ་མོའི་བག་མཆོད་དང་ཚེས་15 ལུ་རྟ་ཕྱག་ཁྱུང་གསུམ་གྱི་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་པད་ཚལ་གླིང་བྱང་ཆུབ་དཔལ་རིའི་གྲྭ་ས་ནང་པད་ཚལ་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མཁན་སྤྲུལ་དང་བླ་སློབ་དགེ་འདུན་ཞལ་གྲངས་བརྒྱ་ལྷགཔ་ཅིག་གིས་རང་ཟླ་བཞི་པའི་ཚེས་8 ལས་ཚེས་15 ཚུན་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རོལ་གླིང་ཕུར་པའི་སྒྲུབ་ཆེན་གནང་ནི་དང་ཚེས་19 ལས་21 ཚུན་ཉིན་གྲངས་གསུམ་གྱི་རིང་ལུ་གྲུབ་ཐོབ་རྣམ་རྒྱལ་ལྷུན་གྲུབ་ཀྱི་སྐུ་མཆོད་དང་འབྲེལ་སྐུ་འཆམ་དང་མཐོང་གྲོལ་མཇལ་ཁ་དེ་ལས་ཕུར་པའི་གསང་བ་བཅས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁྱད་ཚད་དང་གཡོག་གི་གནས་རིམ་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26 གི་ཕྱི་རུ་ཆུ་ཚོད་5 གི་ནང་འཁོད་ http://ims.rub.edu.bt ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་ 336523 དེ་ལས་ཡོངས་འབྲེལ་འཆར་སྒོ་ www.rub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་དེ་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ཚད་གཞི་འདི་ལྷོད་མི་ལོ་བདུན་ནང་ལུ་བརྒྱ་ཆ་3 ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། རྒྱལ་སྤྱིའི་སྐྱེ་ལྡན་རིགས་སྣ་གི་ཉིནམ་བརྩི་སྲུང་དང་འབྲེལ་སྐྱེ་ལྡན་རིགས་སྣ་དང་འབྲེལ་བའི་གི་མ་དངུལ་གྱི་ཏེ་ཐབས་ལམ་བཞི་སྒོ་འབྱེད་འབད་ནུག། ཞི་བའི་མི་སྡེ་ལས་ཚོགས་ཚུ་གིས་ཏེ་ནད་འབུབ་ཨེཆ་ཨའི་ཝི་ལས་བརྟེན་འབྲུག་མི་178ལུ་ཏེ་ཤི་རྐྱེན་བྱུང་མི་ཚུ་གི་དོན་ལས་ཏེ་ཁ་ཙ་མྱ་ངན་གྱི་ཏེ་རྗེས་དྲན་འབད་ཡི། ད་གནས་ཚུལ་ཁ་གསལ། དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་ཏེ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་ལུ་རྒྱལ་ཁབ་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ཚད་གཞི་འདི་ལྷོད་མི་ལོ་བདུན་ནང་ལུ་བརྒྱ་ཆ་3ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་པས། ཏེ་སྤྱི་ལོ་2022ལོའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་སྙན་ཞུ་འདི་ད་རིས་ཐིམ་ཕུག་ལུ་བློན་ཆེན་གྱིས་གསར་བཏོན་མཛད་གནང་ཡི། By gender, GNH index for both males as well as females increased. རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཕོ་མོ་གཉིས་ཆ་རའི་ཐད་ཁར་ཡར་སེང་སོང་སྟེ་འདུག། ཨིན་རུང་ཡར་སེང་མང་སུ་ཅིག་ཕོ་སྐྱེས་ཚུ་དང་ཕྱདཔ་ད་ཨམ་སྲུ་ཚུ་གི་ནང་འཁོད་འགྱོ་སྟེ་ཡོདཔ་ལས་ཕོ་མོ་གི་དབྱེ་བ་འདི་འདྲ་མཉམ་འགྱོ་དོ་ཡོད་པའི་རྟགས་མཚན་ཅིག་ཨིན་མས། In urban areas in 2022 compared to 2015, དེ་ལས་ལུང་ཕྱོགས་ཀྱི་ཐད་ཁར་ཁྲོམ་གྱི་གནས་སྟངས་དང་ཕྱདཔ་ད་གྲོང་གསེབ་ཀྱི་དགའ་སྐྱིད་འདི་ཡར་སེང་སོང་སྟེ་ཡོདཔ་སྦེ་མཐོང་ཡི། Resilience among the rural areas much better than it is in urban areas. སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལས་ལྷོད་མི་བདུན་ཕྲག་གི་ནང་ལུ་ཤེལ་རྔ་བྱིན་མི་སྐབས་བསམ་གཏན་ཕུན་ཚོགས་དང་ཏེ་གཞན་མི་མི་ངོམ་གསུམ་གྱིས་གཞུང་ས་ཧམ་འཛུལ་འབད་ཡོད་མི་དང་འབྲེལ་བའི་གི་ཏེ་རྩོད་གཞི་གི་ཐད་ཁར་ལུ་ཉེས་པ་མེད་པའི་འཁྲུན་ཆོད་བཏོན་ནུག། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་སྐབས་དེ་ལུ་ཤེལ་རྔ་བྱིན་མི་ནང་ལས་གཞུང་ས་ཌེ་སི་མལ་89གི་ཨམ་སྲུ་གི་མིང་ཐོ་ཁར་ཐོ་བཀོད་འབད་ཡོད་པའི་ཉེས་འཛུགས་བཀལ་ཡོདཔ་ཨིན་པས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་སྐབས་ཀྱི་ཨམ་སྲུ་དེ་དང་སའི་ཚོགས་པ་གཉིས་ཏེ་དེ་ལས་ས་འཇལ་མི་གཅིག་གིས་རྩོད་གཞི་དེ་ནང་ལུ་འབྲེལ་བ་ཡོད་པའི་ཉེས་འཛུགས་བཀལ་ནུག། ཨིན་རུང་ཏེ་ཁོང་ཆ་ཁྱབ་ཀྱིས་ས་ཆ་ཧམ་འཛུལ་འབད་བའི་དང་འབྲེལ་བའི་གི་རྩོད་གཞི་དེ་ནང་ལུ་གཡོ་སྒྱུ་འབད་ཡོད་པའི་གི་ཏེ་སྒྲུབ་བྱེད་གསལ་རི་རི་ཅིག་མེདཔ་ཨིན་པས། ཏེ་འཁྲུན་ཆོད་དང་འཁྲིལཝ་ད་ལུ་སྐབས་ཀྱི་ཨམ་སྲུ་གི་མིང་ཐོ་ཁར་ཡོད་མི་ས་ཆ་དེ་ཏེ་རྫ་ལུད་ཤོར་བའི་གི་ཤུལ་ལུ་ལོག་འཇལ་ཡོདཔ་ཨིན་པས། རྒྱལ་ཁབ་ནང་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་ལུ་ཏེ་མ་དངུལ་གྱི་སྟབས་མ་བདེཝ་ཐོན་མི་དེ་སེལ་ནི་གི་དོན་ལས་ཏེ་ད་རིས་རྒྱལ་སྤྱིའི་སྐྱེ་ལྡན་རིགས་སྣ་གི་ཉིནམ་དང་འབྲེལ་ཐིམ་ཕུག་ལུ་སྐྱེ་ལྡན་རིགས་སྣ་དང་འབྲེལ་བའི་གི་མ་དངུལ་གྱི་ཐབས་ལམ་བཞི་སྒོ་འབྱེད་འབད་ནུག། ཏེ་མ་དངུལ་གྱི་ཐབས་ལམ་ཚུ་ཡང་འཛམ་གླིང་སྐྱེ་ལྡན་རིགས་སྣའི་མ་དངུལ་ཐབས་ལམ་གྱི་ཏེ་གྲངས་སུ་ཨིནམ་ད་དེ་ནང་ལུ་རྒྱལ་ཁབ་41འབྲེལ་བ་ཡོདཔ་ཨིན་པས། ཏེ་ཐབས་ལམ་ཚུ་ཡང་དངུལ་རྩིས་ལྷན་ཁག་དང་ལྟ་བཤལ་ལས་ཁུངས་དེ་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་Bhutan for Life དེ་བཟུམ་སྦེ་ཏེ་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་དང་ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་སྦེ་ལག་ལེན་འཐབ་ནི་ཨིན་མས། མ་དངུལ་གྱི་ཐབས་ལམ་བཞིཔོ་དེ་ཡང་སྐྱེ་ལྡན་གྱི་མ་དངུལ་ལག་ལེན་དང་སྐྱེ་ལྡན་གྱི་མ་དངུལ་ཐབས་ལམ་ཚུ་ས་གནས་གཞུང་གི་འཆར་གཞི་ཚུ་ནང་བཙུགས་ནི། དེ་ལས་སྐྱེ་ལྡན་ལྟ་བཤལ་གྱི་འཐུས་ཚུ་བརྒྱུད་དེ་འོང་འབབ་ཡར་སེང་འབད་ནི་དང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་ཐབས་ལམ་གྱི་གཞི་བཀོད་ཚུ་ལོག་བཟོ་ནི་ཚུ་ཨིན་མས། The motivation is to ཐབས་ལམ་འདི་ཡང་མ་དངུལ་ཡར་སེང་འབད་ནི་གི་དོན་ལུ་རྐྱངམ་ཅིག་མེན་པར་མཐའ་འཁོར་ཉམས་སྲུང་འབད་ནི་གི་དོན་ལས་འགྲོ་སོང་ཚུ་གཙོ་རིམ་དང་འཁྲིལ་ལེགས་ཤོམ་སྦེ་ར་བཏང་ནི་ནང་སེམས་ཤུགས་བསྐྱེད་ནི་གི་དོན་ལུ་ཨིན། Appropriate to the priorities of the country. སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་མ་དངུལ་གྱི་ཐབས་ལམ་ཚུ་སྒོ་འབྱེད་འབད་མི་དང་བསྟུན་ད་ལས་ཕར་འབྲེལ་བ་ཡོད་པའི་ལས་སྡེ་ཚུ་གིས་སྐྱེ་ལྡན་རིགས་སྣ་ཉམས་སྲུང་འབད་ནི་དང་ཐོན་ཁུངས་ཚུ་ཡུན་བརྟན་སྦེ་སྤྱོད་ནི་ནང་ལཱ་ཚུ་གཅིག་ཁར་འབད་འོང་ཟེར་ཨིན་མས། Bhutan is འབྲུག་རྒྱལ་ཁབ་གདམ་ཁ་རྐྱབ་མི་དེ་ཡང་སྐྱེ་ལྡན་རིགས་སྣ་ལེགས་ཤོམ་ཡོད་མི་དང་གནམ་གཤིས་ཀྱི་མ་དངུལ་གྱི་ཐད་ཁར་ཁྱད་ཆོས་མ་འདྲཝ་ཅིག་སྦེ་ར་ཡོད་ནི་དེ་གིས་ཨིན། ད་ལས་ཕར་གྲུབ་འབྲས་ལེགས་ཤོམ་སྦེ་ར་ཐོན་པའི་རེ་བ་བསྐྱེད་དོ། Biodiversity that are very important for the world. ཉིནམ་བརྩི་སྲུང་དེ་ཡང་ཤིང་ཚུ་བཙུགས་པའི་ཤུལ་མ་རྒྱལ་གཞུང་སྐྱེད་ཚལ་ལྡུམ་ར་ནང་ལྟ་སྐོར་ཅིག་འབད་དེ་མཇུག་བསྡུ་ནུག། དེ་དང་གཅིག་ཁར་A Century of New Orchid Records in Bhutan ཟེར་མི་ཀི་དེབ་ཐེངས་གཉིས་པ་དེ་ཡང་སྒོ་འབྱེད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། དུས་སྟོན་འདི་ཁར་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་གིས་སྤྱི་ལོ་2023ལོའི་རྒྱལ་ཡོངས་བྱ་ཡི་རིགས་པར་བཏབ་ནི་གི་ནང་ལུ་དྲག་ཤོས་ཐོན་མི་ཚུ་ཡང་གསལ་བསྒྲགས་འབད་ནུག། ཏེ་བྱ་ཡི་རིགས་སྟོང་ཕྲག་ཕྱེད་དང་གཉིས་དེ་ཅིག་བལྟ་ས་ལས་འཕྲིན་ལས་དབང་ཕྱུག་གིས་ཏེ་བྱ་480མཐོང་མི་དང་བསྟུན་ཏེ་ཨང་དང་པ་ཐོན་ཡོདཔ་ད་ཨང་གཉིས་པ་དེ་ཚེ་རིང་རྡོ་རྗེ་དང་ཏེ་ཨང་གསུམ་པ་དེ་སངས་རྒྱས་ཆོས་འཕེལ་གྱིས་ཐོབ་ནུག། དེ་བཟུམ་སྦེ་ཏེ་ཨོ་རྒྱན་ཚེ་རིང་གིས་རྒྱལ་ཡོངས་བྱ་ཡི་རིགས་པར་བཏབ་མི་དྲག་ཤོས་ཀྱི་ཏེ་གསོལ་རས་དེ་ཐོབ་ཡོདཔ་ཨིན་པས། ཏེ་དེ་ལས་ཆོས་ཉིད་རྡོ་རྗེ་དང་ཚུལ་ཁྲིམས་གྲགས་པ་གིས་ཨང་གཉིས་པ་དང་དེའུ་མན་རའི་གིས་ཨང་གསུམ་པ་ཐོན་ནུག། སྤྱི་ཟླ་ལྔ་པའི་སྤྱི་ཚེས་21ལུ་ཏེ་འཛམ་གླིང་ནང་ལུ་ཕོ་སྐྱེས་ཀྱི་ཏེ་སེམས་ཁམས་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་ནི་དང་མ་དངུལ་གྱི་རྒྱབ་སྐྱོར་འཚོལ་ནི་གི་དོན་ལུ་ལོ་ལྟར་གྱི་ལས་རིམ་སྦེ་འགོ་འདྲེན་འཐབ་དོ་ཡོདཔ་ཨིན། ཏེ་དེ་གིས་སྦེ་ Distinguished Gentleman's Ride ཟེར་མི་སྡེ་ཚན་གྱི་འཐུས་མི་ཚུ་གིས་ཏེ་ཁ་ཙ་ཐིམ་ཕུག་དང་སྤ་རོ་གི་བར་ན་ལུ་རྐང་འཁོར་བའིཀ་བཏང་སྟེ་སྦེ་གོ་བརྡ་ཚུ་སྤེལ་ནུག། ཏེ་སྡེ་ཚན་དེ་གིས་ལས་རིམ་གྱི་ནང་ལུ་གྲལ་ཁར་གཏོགས་མི་དེ་ཐེངས་གཉིས་པ་ཨིནམ་ད་རྐང་འཁོར་བཏང་མི་60གིས་ཏེ་ན་ཧིང་བཟུམ་སྦེ་ར་དུས་ཅི་མ་དངུལ་དངུལ་ཀྲམ་50000དེ་ཅིག་བཟོ་ཚུགས་ནུག། ཏེ་མ་དངུལ་དེ་ཨོསི་ཊྲེ་ལི་ཡ་ལུ་ཡོད་པའི་ Distinguished Gentleman's Ride གི་ཏེ་ཡིག་ཚང་ལུ་རྩིས་སྤྲོད་ནི་ཨིན་མས། ལས་རིམ་དེ་ནང་ཐིམ་ཕུག་དང་སྤ་རོ་སྤུ་ན་ཁ་དང་དགེ་ལེགས་ཕུག་དེ་བཟུམ་སྦེ་ཕུན་ཚོགས་གླིང་གི་མོ་ཊར་སའི་ཀལ་སྡེ་ཚན་གྱི་འཐུས་མི་ཚུ་གིས་གྲལ་ཁར་གཏོགས་ནུག། ཏེ་དུས་ཅི་ཁོང་ཆ་ཁྱབ་ཀྱིས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་མཉམ་འབྲེལ་འབད་དེ་མི་སྡེ་དང་འབྲེལ་བའི་དཀའ་ངལ་ཚུ་གི་སྐོར་ལས་གོ་བརྡ་སྤེལ་ཏེ་འདུག། Whenever we go on tours and rides, we always དུས་ཚོད་མང་ཤོས་ཅིག་ར་ཨམ་སྲུ་དང་ཨ་ལུ་ཚུ་གཞི་བཞག་སྟེ་གོ་བརྡ་སྤེལ་དོ་ཡོདཔ་ལས་ད་རེས་ཀྱི་ལས་རིམ་འདི་གིས་ཕོ་སྐྱེས་ཚུ་གི་དོན་ལས་གོ་བརྡ་སྤེལཝ་ཨིན། ཨིན་རུང་དུས་ཅི་གི་ལས་རིམ་འདི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་མཉམ་འབྲེལ་འབད་ཡོདཔ་ལས་ཕོ་སྐྱེས་དང་ཨམ་སྲུ་དེ་ལས་ཨ་ལུ་ག་རའི་དོན་ལས་གོ་བརྡ་ཚུ་སྤེལ་ཡི། And diverse genders also. ཡོན་ཏན་ཟེར་རུང་ཨ་ནི་ཨིན་ལགས། ད་ང་བཅས་དེ་རིང་ང་བཅས་ག་ར་སུཊ་གྱོན་དེ་ལས་ནཱ་ཏོག་ཊའི་ཅིག་བཙུགས་སྦེ་དེ་ལས་ཅིག་འདྲ་སྦེ་རའིཌ་འབདཝ་ད་ལུ་ཨ་ཙི་མི་འདི་ཚུ་གིས་དྲིཝ་མས། ཝའི་ད་རེས་ག་ཅི་ཟེར་མི་འདི་ཅིག་ཨིན་ན་སྨོ་ཟེར། དེ་ལས་ཁོང་གིས་ང་བཅས་སི་ཊོབ་འབད་སྦེ་ཨ་ནི་སྦེ་སྒུག་སྦེ་བཞུགསཔ་ད་ཁོང་ཚུ་ང་བཅས་ད་ག་ཅི་སྐོར་ལས་སྨོ་ཟེར། ང་བཅས་ཀྱི་ད་རེས་འདི་ཨ་ནི་ཇེན་ཊལ་མེན་རའིཌ་ཨིན། ད་རེས་ཀྱི་ཨ་ནི་གིས་སྦེ་ཕྱི་རྒྱལ་ཁབ་ནང་མ་དངུལ་ཨ་ནི་སྦེ་ལེན་སྦེ་ཏེ་རོགས་ཨ་ནི་མེལ་མེན་ཊལ་གི་ཨ་ནི་གི་ཨ་ནི་སི་པོན་སར། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་བཀོད་མི་ནང་ཁོང་གི་ཁ་ཐུག་ལས་རྐང་འཁོར་བཏང་མི་ཚུ་དང་གཅིག་ཁར་མཉམ་འབྲེལ་འབད་མི་དེ་ཡང་ཕོ་སྐྱེས་དང་བུཚ་ཚུ་ལུ་ཡང་རྩུབ་སྤྱོད་དང་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་དོ་ཡོད་རུང་ཁོང་ཆ་ཁྱབ་ཀྱིས་གདོང་ཁར་འཐོན་མི་བཏུབ་པས་ཟེར་བཤད་ཅི། The distinguished gentlemen. ལས་རིམ་འདི་བརྒྱུད་དེ་ཕོ་སྐྱེས་ཚུ་མཐའ་སྡུག་སི་སི་ཅིག་དང་ལཱ་ངན་འབད་མི་ཅིག་ཨིན་ཟེར་བའི་མནོ་བློ་ཚུ་རྩ་མེད་བཏང་ཚུགས། ཏེ་མི་སྡེ་ནང་ཁྱད་པར་བཟོ་མི་ཕོ་སྐྱེས་ལེ་ཤ་ཅིག་ར་ཡོདཔ་ཨིན། There are a lot many men who can really make a lot of difference. ལས་རིམ་དེ་ཡང་ཕྱི་རུ་ཁམས་ཅིག་ཁར་ཐིམ་ཕུག་ལུ་སྦེ་མཇུག་བསྡུ་ཡོདཔ་ད་ལས་རིམ་དེ་ནང་མང་ཤོས་ཅིག་ར་འབྲུག་པའི་ཕོ་སྐྱེས་ཚུ་སྡོད་ཡོདཔ་ཨིན་རུང་ཨམ་སྲུ་དག་པ་ཅིག་དང་རྒྱལ་སྤྱིའི་རྐང་འཁོར་བཏང་མི་དག་པ་ཅིག་གིས་ཡང་གྲལ་ཁར་གཏོགས་ནུག། ཏེ་ལས་རིམ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དེ་ལས་ International Planned Parenthood Federation ཟེར་མི་ཚོགས་པ་གིས་འབད་ནུག། དུས་ཅི་འཛམ་གླིང་ནང་ཉིནམ་བརྩི་སྲུང་འདི་རྒྱལ་ཁབ་107ནང་འབད་མི་དང་བསྟུན་མ་དངུལ་ཡུ་ཨེསི་ཌོ་ལར་ས་ཡ་6ལྷགཔ་ཅིག་བཟོ་ཚུགས་ཏེ་འདུག། ཏེ་ཉིནམ་དེ་ཡང་སྤྱི་ལོ་2012ལུ་ཨོསི་ཊྲེ་ལི་ཡ་གི་མི་ཁུངས་ཅིག་གིས་སྦེ་སིཌ་ནི་ལུ་སྦེ་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་མོང་སྒར་རྫོང་ཁག་སྐྱེས་མཁར་ཝེ་རིང་ལ་འདེམས་ཁོངས་ཀྱི་ཏེ་འདེམས་ངོ་འདི་གསལ་བསྒྲགས་འབད་ནུག། ཏེ་སྐྱེས་ལོ་46ལང་མི་རྡོ་རྗེ་དབངམོ་གིས་ཨོསི་ཊྲེ་ལི་ཡ་ལུ་ཡོད་པའི་ཀེན་བེ་ར་གཙུག་ལག་སློབ་སྡེ་གི་ནང་ལས་འཛིན་སྐྱོང་གི་གཙུག་ལག་གོང་མའི་ཤེས་ཡོན་སྦྱངས་ཡོདཔ་ཨིན་པས། ཏེ་མོ་གིས་ལོ་22མ་ལངམ་ཅིག་གི་རིང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ནང་ལུ་ཕྱག་ཞུ་ཡོདཔ་མ་ཚད་དྭངས་ཤར་རྒྱལ་ཡོངས་ཚོགས་སྡེ་གི་བཙག་འཐུའི་ནང་ལུ་ཡང་ཏེ་གྲལ་ཁར་གཏོགས་ནུག། ཏེ་ཚོགས་པ་འདི་གིས་ཤུལ་མའི་བཙག་འཐུ་གི་དོན་ལས་ད་ལྟོ་ཚུན་ཚོད་འདེམས་ངོ་32གསལ་བསྒྲགས་འབད་ཚར་ཏེ་ཡོདཔ་ཨིན། འབྲུག་རྒྱལ་ཁབ་ནང་ལུ་ནད་གཞི་ཨེཌསི་འདི་སྤྱི་ལོ་1993ལས་ཐོབ་ཡོདཔ་སྦེ་བརྟག་དཔྱད་བྱུང་མི་ལས་ཚུར་ད་ལྟོ་ཚུན་ཚོད་མི་178ལུ་ཤི་རྐྱེན་བྱུང་ནུག། ཏེ་དེ་བཟུམ་སྦེ་ནད་གཞི་འདི་ལུ་བརྟེན་ཏེ་སྦེ་འཛམ་གླིང་ནང་ལུ་ཡང་ཏེ་མི་ས་ཡ་38དེ་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་པས། ཏེ་ལྷག་བསམ་དང་འབྲུག་ཁྱད་སྟོབས་གཞི་ཚོགས་དེ་ལས་པྲའིཌ་བྷུ་ཊཱན་གྱིས་ཏེ་ཁོང་ཚེ་ལས་འདས་མི་ཚུ་ལུ་ཏེ་མྱ་ངན་བཟུམ་ཅིག་སྦེ་ཁ་ཙ་ཐིམ་ཕུག་ཏེ་དགེ་བསྙེན་ཁང་ལུ་སྦེ་རྒྱལ་སྤྱིའི་ཨེཌསི་ཀེན་ཌལ་ལའིཊ་རྗེས་དྲན་གྱི་ཉིནམ་འདི་བརྩིས་ཡོདཔ་ཨིན། ཉིནམ་འདི་ཡང་མི་སྡེ་སྒྲིང་སྒྲི་སྦེ་བཟོ་ནི་གི་དོན་ལུ་བྱམས་པ་དང་བརྩེ་བ་བསྐྱེད་ནི་དང་གཅིག་མཐུན་ཟེར་བའི་བརྗོད་དོན་གྱི་ཐོག་ལུ་བརྩི་སྲུང་འབད་ནུག། ཏེ་རྗེས་དྲན་གྱི་ཉིནམ་དེ་ཁར་ལས་སྡེ་གསུམ་གྱི་འཐུས་མི་དང་ས་གནས་ཀྱི་མི་སེར་ཚུ་གིས་ཁོང་ཚེ་འདས་ཚུ་གི་དོན་ལས་མྱ་ངན་རྗེས་དྲན་ལུ་དཀར་མེ་ཕུལ་ཡོདཔ་ཨིན་མས། This day is to actually, you know, remember. ཉིནམ་འདི་ནད་གཞི་འདི་ལུ་བརྟེན་ཚེ་ལས་འདས་མི་ཚུ་ལུ་མྱ་ངན་རྗེས་དྲན་གྱི་དོན་ལུ་ཨིན། ད་རུང་ཉིནམ་འདི་ནད་གཞི་འདི་གི་སྟབས་མ་བདེཝ་སེལ་ནིའི་དོན་ལས་འུ་སྡུག་ཐང་ཆད་པ་ལུ་མ་ལྟ་བར་བརྩོན་ཤུགས་བསྐྱེད་དེ་ཕྱག་ལཱ་གནང་མི་ཚུ་ལུ་གུས་བཏུད་ཞུ་ནིའི་དོན་ལུ་ཨིན། ད་རུང་ཁོ་གིས་སླབ་མིའི་ནང་ནད་གཞི་འདི་ལུ་མི་ཚུ་གི་བསམ་སྤྱོད་དང་སྤྱོད་པ་འགྱུར་བཅོས་སོང་སྟེ་ར་ཡོད་རུང་ད་རེས་ནད་གཞི་ཡོད་མི་ཚུ་ལུ་ཞེན་མདོག་བལྟ་ནི་དང་དབྱེ་བ་ཕྱེ་མི་འདི་དེ་སྦེ་ར་འདུག་ཟེར་ཨིན་མས། དེ་གིས་སྦེ་མི་ཚུ་གིས་ཁས་བླངས་འབད་དེ་ནད་གཞི་འདི་གི་བརྟག་དཔྱད་འབད་བར་འོང་མི་བཏུབ་པས་ཟེར་ཨིན་མས། Around the world, regionally and འཛམ་གླིང་དང་ལུང་ཕྱོགས་དེ་ལས་ས་གནས་ཁག་ཚུ་ནང་ལུ་གཞན་དོན་ལྟ་མི་དང་དབྱེ་བ་ཕྱེ་མི་གི་གནད་དོན་འདི་ད་ལྟོ་ཡང་བྱུང་བྱུང་ས་འདུག། ཨིན་རུང་འབྲུག་ལུ་གཞན་མི་རྒྱལ་ཁབ་ཚུ་ནང་བཟུམ་ཅིག་ར་གཞན་དོན་ལྟ་མི་དང་དབྱེ་བ་ཕྱེ་མི་འདི་དེ་ཅིག་ར་མེད་ནི་འདི་གིས་དགའ་ཚོར་ཡོད། Like in other countries. ད་རུང་ཁོ་གིས་སླབ་མི་ནང་དེ་བཟུམ་གྱི་ནད་གཞི་ཐོབ་མི་ཚུ་ལུ་མི་མང་དང་བཟའ་ཚང་ནང་མི་ཚུ་གི་ཧོངས་ལས་འབད་རུང་མི་ཚུ་གིས་གཞན་དོན་ལྟ་མི་དང་དབྱེ་བ་ཕྱེ་མི་གི་གནད་དོན་འདི་མར་ཕབ་འབད་ནི་གི་དོན་ལས་གྲལ་ཁར་གཏོགས་དགོཔ་འདི་ཁག་ཆེ་ཟེར་ཨིན་མས། དེ་དང་གཅིག་ཁར་སྤྱི་ལོ་1993ལས་ད་ལྟོ་ཚུན་ཚོད་འབདཝ་ད་ལོ་30དེ་ཅིག་གི་ནང་འཁོད་ལུ་རྒྱལ་ཁབ་ནང་ཨ་ལུ་60ལུ་ནད་འབུབ་ཨེཆ་ཨའི་བི་ཐོབ་སྟེ་ཡོདཔ་ཨིནམ་ད་དེ་ཚུ་ཡང་ག་ར་ཨའི་ལས་ཐོབ་ཡོདཔ་ཨིན་མས། ཏེ་ལྷག་བསམ་གྱི་འཐུས་མི་ཚེ་རིང་ཆོས་སྒྲོན་གྱིས་སླབ་མི་ནང་ཨའི་ལས་ཨ་ལུ་ལུ་ནད་གཞི་སྤེལ་མི་འདི་མར་ཕབ་འགྱོ་སྟེ་ར་ཡོད་རུང་འཕྲལ་འཕྲལ་ར་རེ་རེ་གཉིས་གཉིས་ལུ་ཐོན་ཏེ་ཡོད་ཟེར་བཤད་ཅི། དེ་གིས་སྦེ་སྨན་ཁང་ནང་མ་ཆད་པར་བརྟག་དཔྱད་འབད་བར་འོང་པ་ཅིན་དེ་གིས་ཕམ་ལས་བུ་གཞི་ལུ་ནད་གཞི་སྤེལ་ནི་འདི་བཀག་ཚུགས་ཟེར་ཨིན་མས། ཏེ་ལྷག་བསམ་གྱིས་འབད་རུང་རྒྱལ་ཁབ་ནང་ནད་གཞི་འདི་ཡོད་མི་ཚུ་ལུ་སྨན་བཅོས་ཀྱི་ཐད་ཁར་ཡར་དྲག་སོང་སྟེ་ཡོད་ཟེར་ཨིན་མས། དེ་ཡང་ཧེ་མ་ནད་གཞི་ཡོད་མི་གཅིག་གིས་ཉིནམ་གཅིག་ནང་སྨན་དྲུག་བཟའ་དགོཔ་ཡོད་རུང་ད་རེས་སྨན་གཅིག་ལས་བརྒལ་བཟའ་མི་དགོ་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་ནད་གཞི་ཨེཌསི་ཡོད་མི་མི་650ལྷགཔ་ཅིག་ཡོད་ས་ལས་མང་ཤོས་ཅིག་སྐྱེས་ལོ་25ལས་49གི་བར་ན་འབད་མི་ཚུ་ལུ་ཐོབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ད་གནད་དོན་འདི་གི་ཐོག་ལུ་ཏེ་ཁ་གསལ་སྦེ་ཕུལ་ནི་གི་དོན་ལུ་ལྷག་བསམ་གྱི་ཏེ་བཀོད་ཁྱབ་མདོ་ཆེན་དབང་གྲགས་རྡོ་རྗེ་ཏེ་ད་ལྟོ་ནཱ་རྒྱང་བསྒྲགས་ནང་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ད་བཀོད་ཁྱབ་མདོ་ཆེན་ལུ་ད་སྤྱིར་བཏང་གི་ཏེ་ང་བཅས་ར་ད་ནད་གཞི་ཨེཌསི་ཐོབ་མི་འདི་ཚུ་གི་ལུ་ཏེ་ད་ང་བཅས་ར་མི་ཚུ་གི་ཏེ་བསམ་སྤྱོད་དང་ཏེ་དེ་བཟུམ་སྦེ་ཏེ་ཁོང་ར་གི་ཏེ་སྤྱོད་པ་ཚུ་ལུ་ཏེ་འགྱུར་བཅོས་སོང་སྟེ་འདུག་ཟེར་ཨིན་པས་ལགས། ཏེ་ཨིན་དེ་ར་འབད་རུང་ཏེ་ད་ང་བཅས་ར་ནད་གཞི་འདི་ཐོབ་སྟེ་ཡོད་མི་ཚུ་ལུ་འབད་བ་ཅིན་ཏེ་གཞན་དོན་ལྟ་མི་དང་དབྱེ་བ་ཕྱེ་མི་འདི་འབད་བ་ཅིན་ཏེ་དེ་ཙམ་ཅིག་སྦེ་ར་ལུས་ཏེ་འདུག་ཟེར་ཏེ་དེ་སྦེ་ཨིན་པས་ལགས། ཏེ་དེ་སྦེ་ར་ལུས་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཅིག་གསུང་གནང་ལགས། ལགས་སོ་ལགས། ད་ལྟོ་ཡང་ང་བཅས་ར་གི་རྒྱལ་ཁབ་ནང་ལུ་ད་ཨེཆ་ཨའི་བི་ནད་འབུབ་ཡོད་མི་འདི་ཚུ་དང་ཏེ་ཁོང་ར་གི་བཟའ་ཚང་དེ་གི་ནང་དོ་ལས་ང་བཅས་ར་ཏེ་མནོ་མེད་ཀྱི་ཨ་ལུ་འདི་ཚུ་ལགས། ལགས། ཨེཆ་ཨའི་བི་ཡོད་མི་དང་ཏེ་ང་བཅས་ར་ཨ་ལུ་ཨེཆ་ཨའི་བི་མེད་མི་འདི་ཚུ་ཁོང་ར་གི་ཕམ་ཨེཆ་ཨའི་བི་ཡོད་དེ་འབད་དེ་འབད་རུང་ར་ཨེཆ་ཨའི་བི་མེད་མི་གི་བུ་ཚུ་འདི་ཚུ་ལུ་ཡང་ཏེ་དེ་བཟུམ་མའི་གི་སྟབས་མ་བདེཝ་འདི་ཚུ་འདི་ཏེ་ད་ལྟོ་ཡང་ཏེ་བྱུང་སྲིད་པས་ཟེར་ཞུ་ནི་ལགས། ལགས། ད་ཧེ་མ་དང་ཕྱད་དེ་འབད་བ་ཅིན་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་གནམ་མེད་ས་མེད་འགྱུར་ཏེ་ཡར་སོ་ཡི་ཟེར་ཞུ་ནི་ལགས། ལགས། མི་གི་མནོ་བསམ་བཏང་ཐངས་དང་ཏེ་འགྱུར་བ་འབད་དེ་འབད་དེ་འབད་རུང་ར་ཏེ་ལེ་ཤ་ཅིག་ར་འགྱུར་ཏེ་ཡར་སོ་ཡི། ཨིན་དེ་འབད་དེ་འབད་དེ་འབད་རུང་ར་ཏེ་ད་ལྟོ་ཡང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཆགས་སྡང་ཕྱོགས་རིས་འདི་ཏེ་ད་ལྟོ་ཡང་མ་འགྱོ་ཡི་ཟེར་ཞུ་ནི་ལགས། ལགས། ཏེ་ད་ཨ་ནི་འབདཝ་ད་ལུ་གོ་བརྡ་འདི་ཚུ་སྤེལ་དང་སྤེལ་བཞིན་པ་འདུག། ཏེ་ད་ཨིན་རུང་ལོ་གཅིག་ཁ་ཐུག་ལས་ཏེ་ཆགས་སྡང་ཕྱོགས་རིས་འདི་ཏེ་དེ་སྦེ་ར་ལུས་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ལགས། ལགས་སོ་ལགས། ད་ཨ་ནི་སྦེ་བརྟེན་ཏེ་གིས་ཨ་ནི་སྦེ་ཆགས་སྡང་ཕྱོགས་རིས་འདི་དེ་སྦེ་ལུས་དགོ་མི་འདི་ད་ང་ར་གི་བསམ་འཆར་ལས་འབད་བ་ཅིན་ད་ང་ར་གི་མནོ་བསམ་ལས་འབད་བ་ཅིན་ང་བཅས་ལྷག་བསམ་གྱི་མནོ་བསམ་ལས་འབད་བ་ཅིན་ཏེ་ད་ཧེ་མ་ལས་ང་བཅས་ར་ཏེ་རྒྱལ་ཁབ་ནང་ལུ་ཨེཆ་ཨའི་བི་གི་གོ་བ་བརྡ་སྤྲོད་འདི་འབད་བའི་སྐབས་ལས་ར་ཏེ་ཨེཆ་ཨའི་བི་འདི་པོསི་ཊར་གུ་སྦེ་འབད་ཞིནམ་ལས་ཏེ་མི་གི་རུ་ཏོ་བཅང་ཏེ་ཨེཆ་ཨའི་བི་ཨེཌསི་འདི་གནམ་མེད་ས་མེད་འདྲོག་སི་སི་ཨིན་ཟེར། AIDS is a deadly disease ཟེར། AIDS is a killer ཟེར། ཨེཌསི་འདི་ཐོབ་ཅིན་ཏེ་ང་བཅས་ར་མི་འདི་དེ་ནངས་པ་ར་ཤི་ནི་བཟུམ་སྦེ་ལགས། ཨེཌསི་འདི་ཐོབ་ཆོགཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཌེཐ་སར་ཊི་ཕི་ཀེཊ་ཅིག་ཐོབ་ཆོགཔ་བཟུམ་སྦེ་དེ་གིས་སྦེ་ཏེ་དེ་ཐོབ་ཆོགཔ་འདྲཝ་ཅིག་འབད་བ་ཅིན་ངོ་ཚ་དགོཔ་དང་སྐད་ཡར་དགོཔ་ཅིག་བཟུམ་སྦེ་དེ་གིས་སྦེ་ཏེ་ཧེ་མ་ལས་ར་ཏེ་ང་བཅས་ར་གི་འཛམ་གླིང་ནང་དང་ཏེ་ལུང་ཕྱོགས་ནང་ང་བཅས་ར་རྒྱལ་ཁབ་ནང་ལུ་ར་ཏེ་གོ་བ་བརྡ་སྤྲོད་དེ་སྦེ་འབད་ནུག་ལགས། ཧེ་མ་འབད་བ་ཅིན་ང་བཅས་ར་ནཱ་རྒྱལ་ཁབ་ནང་ལུ་ཏེ་ཀེ་སེཊ་ཏེ་བཟོ་སྟེ་གིས་སྦེ་འབད་ཞིནམ་ལས་ཏེ་བཅོ་ཐབས་མེད་པའི་གི་ནད་གཞི་ཨེཌསི་ཟེར། ཏེ་ཨ་ནི་འདི་ཚུ་ང་བཅས་ར་ཕ་རྒྱུད་ལས་བུ་རྒྱུད་འབད་དེ་གིས་སྦེ་འབད་ཞིནམ་ལས་ཏེ་དེ་གནམ་མེད་ས་མེད་འདྲོག་སི་སི་ཨིན་ཟེར། དེ་གནམ་མེད་ས་མེད་ཉེན་ཁ་ཅན་ཨིན་ཟེར་སླབ་ནི་འདི་གིས་ཏེ་དེ་གིས་མར་ང་བཅས་ར་གི་སེམས་ཀྱི་སྲོག་གི་ནང་ན་ར་ཚུད་དཔ་མེན་ན་ཟེར་མནོཝ་མས་ལགས། ལགས། ད་ཨ་ནི་ དེ་ནང་ལུ་གཙོ་བོ་ར་ད་ང་བཅས་ར་ད་དེ་སྒང་ལུ་གོ་བརྡ་སྤེལཝ་ད་ལུ་ཏེ་དེ་ནང་ལུ་དུམ་གྲ་ཅིག་ད་འཛོལ་སོངམ་བཟུམ་སྦེ་ཏེ་ད་གིས་དེ་སྦེ་གསུངམ་ཨིན་པས། ད་ཨ་ནི་འབདཝ་ད་ལུ་ད་ང་བཅས་ར་མི་སེར་ཆ་ཁྱབ་ལུ་གོ་བརྡ་འདི་ལེགས་ཤོམ་སྦེ་ཏེ་སྤེལ་ནི་གི་དོན་ལུ་ད་གོ་བརྡ་སྤེལཝ་ད་ལུ་ཡང་ཏེ་འཛོལ་བ་འདི་ཚུ་མི་འབྱུང་ནི་གི་དོན་ལུ་ནཱ་ལས་ཕར་འབད་བ་ཅིན་ག་དེ་སྦེ་འབད་བ་ཅིན་དྲག་ནི་མས་ལགས། ལགས་སོ་ལགས། ད་ནཱ་ལས་མར་ང་བཅས་ར་གོ་བརྡ་སྤྲོད་འབད་དགོ་པ་ཅིན་ད་མ་པ་ཨིན་ནི་འདི་ང་བཅས་ར་གི་གཞུང་དང་མི་སྡེ་ལས་ཚོགས་དེ་ནི་གཞན་འདི་ལུ་ང་བཅས་ར་གི་ཆོས་སྡེ་གི་ལས་ཚོགས་ལས་ར་འགོ་བཟུང་མི་སྡེ་ག་ར་གཅིག་ཁར་ཏེ་མཉམ་རུབ་ཀྱི་ཐོག་ལས་སྦེ་འབད་ཞིནམ་ལས་ཏེ་ཨ་ནི་ཆགས་སྡང་ཕྱོགས་རིས་འདི་ཕབ་དགོཔ་འདི་གནམ་མེད་ས་མེད་གལ་ཆེ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་ཆགས་སྡང་ཕྱོགས་རིས་ཕབ་ནི་གི་དོན་དུ་ལུ་གཅིག་འདི་ང་བཅས་ར་ཏེ་ཇོ་ཡི་བརྙས་བཅོས་ཅིག་ཨ་ནི་ཆགས་སྡང་ཕྱོགས་རིས་འདི་ག་དེ་སྦེ་ཕབ་ནི་ཨིན་ན་གོ་བརྡ་སྤྲོད་ག་དེ་སྦེ་འབད་ནི་ཨིན་ན་ཨ་ནི་འདི་བཟོ་ཞིནམ་ལས་སྦེ་དེ་ལས་ཏེ་ང་བཅས་ར་མི་སྡེ་གིས་འབད་དེ་འབད་རུང་འདྲ་གཞུང་གིས་འབད་དེ་འབད་དེ་འབད་རུང་འདྲ་མི་སྡེ་ལས་ཚོགས་ཀྱིས་འབད་དེ་འབད་རུང་འདྲ་ག་གིས་འབད་དེ་འབད་དེ་འབད་རུང་གོ་བརྡ་སྤྲོད་པར་འགྱོ་བའི་སྐབས་ལུ་ཨ་ནི་བྱ་བའི་བརྙས་བཅོས་འདི་ལག་ལེན་འཐབ་ཞིནམ་ལས་ཅོག་ར་གཅིག་སྦེ་ལགས། ལ་ལུ་ཅིག་གིས་འདྲོག་སི་སི་སྦེ་ཨིན་ཟེར་སླབ། ལ་ལུ་ཅིག་གིས་མི་འབུ་ཟེར་སླབ། ལ་ལུ་ཅིག་གིས་ཡང་ཅིན་འབད་བ་ཅིན་ཆབ་གསང་ནང་ལས་འབུ་ཟེར་སླབ་སྦེ་སྦེ་སྦེ། ཏེ་ད་ལྟོ་ད་ལོ་ངོ་30དེ་ཅིག་འགྱོཝ་མས་ལགས་རྒྱལ་ཁབ་ནང་ལུ་ཨེཆ་ཨའི་བི་འདི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཡང་ཏེ་མི་གི་ག་རི་ནང་ལུ་གཅིག་ཁར་འགྱོ་སྟེ་འབད་བ་ཅིན་ཨེཆ་ཨའི་བི་འདི་འབུ་ནི་གི་མས་ལོ། ཆབ་གསང་གཅིག་ཁར་ལག་ལེན་འཐབ་པ་ཅིན་འབུ་ནི་མས་ལོ་ཟེར། ཏེ་ད་ལྟོ་ཡང་དེ་སྦེ་སྡོད་ནུག། ཏེ་གནས་སྟངས་གནམ་མེད་ས་མེད་སེམས་སྐྱོ་སི་སི་ཅིག་མས་ཟེར་ཞུ་གེ་ལགས། ཏེ་ང་བཅས་ཀྱིས་ཕྱག་ལཱ་ཏེ་མ་མཛད་ག་ཟེར་སླབ་པ་ཅིན་རོགས་ཏེ་ཡར་གོངམ་ཏེ་རྒྱལ་པོའི་གི་ཡུམ་ཏེ་ཨ་ཞེ་སངས་རྒྱས་ཆོས་སྒྲོན་ལས་འགོ་བཙུགས་མི་འདི་གིས་སྦེ་དབུ་གཙོས་པའི་འདི་གི་གུ་ལས་ཏེ་ང་བཅས་ར་གི་གསོ་བའི་གི་ལས་ཁུངས་དེ་ལས་དེ་བཟུམ་སྦེ་ང་བཅས་ལྷོད་ཞིནམ་ལས་དེ་ལས་ང་བཅས་ཀྱི་མི་སྡེ་ལས་ཚོགས་དང་དེ་བཟུམ་སྦེ་ཏེ་ང་བཅས་ར་ནཱ་ཏེ་བོ་ལན་ཊི་ཡརསི་འདི་ཚུ་གིས་ཏེ་ཁས་བླངས་པ་འདི་ཚུ་གིས་ཏེ་ག་ར་གིས་ཏེ་གོ་བརྡ་སྤྲོད་འབདཝ་འབད་ས་ར་འདུག། ཨིན་དེ་འབད་དེ་འབད་དེ་འབད་རུང་ར་ཏེ་ད་ལྟོ་ཡང་ཏེ་མར་ཕོག་མ་ཚུགས་པར་འདུག་ཟེར་ཞུ་གེ་ལགས། ཧེ་མ་དང་ཕྱད་དེ་འབད་བ་ཅིན་གནས་སྟངས་ལེ་ཤ་ཅིག་ར་འགྱུར་ཏེ་ཡར་སོང་ནུག། ཨིན་དེ་འབད་དེ་འབད་རུང་ད་ལྟོ་ཡང་ལེ་ཤ་ར་འབད་དགོཔ་འདུག་ལགས། ལགས། ད་ཅི་འདི་དང་དེ་བཟུམ་གྱི་ང་བཅས་ར་ད་མི་སེར་ཆ་ཁྱབ་ཀྱི་ཁ་ཐུག་ལས་ཏེ་ནད་འབུབ་འདི་ཡོད་མི་ཚུ་ལུ་ད་ཉེ་རིང་རེ་ཕྱེ་སྟེ་ཡང་དབྱེ་བ་རེ་ཕྱེ་སྦེ་འབད་བའི་སྒང་ལས་ཏེ་མི་སེར་ཆ་ཁྱབ་ཀྱི་ཁ་ཐུག་ལས་ཏེ་གདོང་ཁར་ཐོན་ཏེ་གི་སྦེ་ནད་གཞི་འདི་ཏེ་བརྟག་དཔྱད་འབད་ནི་འདི་གཡང་ཟ་སུ་ཅིག་ག་ར་གཡང་ལུ་ཟ་སུ་ཅིག་ཨིན་པས་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་གལ་སྲིད་ཀྱི་ཏེ་དེ་སྦེ་གཡང་ལུ་ཟ་སྟེ་གི་སྦེ་ཏེ་གདོང་ཁར་ཐོན་ཏེ་གི་སྦེ་དབྱེ་ཞིབ་མ་རྐྱབ་འདྲཝ་ཅིག་འབད་བ་ཅིན་ཏེ་མི་རང་རང་སོ་སོ་དང་རང་རྐྱང་དང་དེ་ལས་ད་སྤྱིར་བཏང་གི་ང་བཅས་ར་ཏེ་མི་སྡེ་དང་རྒྱལ་ཁབ་ལུ་ཡང་གནོད་པ་འདི་ཚུ་ག་དེ་སྦེ་ར་ཏེ་འབྱུང་ནི་གི་ཉེན་ཁ་ཡོད་ག་ཅི་ལགས། ལགས་སོ་ལགས། ད་ཨ་ནི་སྦེ་ང་བཅས་ར་མི་འདི་ཚུ་གིས་ཏེ་ད་གཡང་ཟ་བག་ཟ་བཀལ་ཏེ་གི་སྦེ་གདོང་ཁ་ལུ་ཨེཆ་ཨའི་ཝི་གི་ཏེ་ནད་འབུབ་ཀྱི་བརྟག་དཔྱད་འདི་རྐྱབ་པར་འོང་མ་བཏུབ་འདྲཝ་ཅིག་འབད་བ་ཅིན་ཉེན་ཁ་འདི་ག་ཅི་འདུག་ཟེར་སླབ་པ་ཅིན་ཏེ་ག་དེམ་ཅིག་སྦེ་རང་གི་གཟུགས་ཁར་ཡོདཔ་འདྲཝ་ཅིག་འབད་བ་ཅིན་ལགས། ད་རྒྱལ་ཁབ་ནང་ལུ་873དེ་ཅིག་ང་བཅས་ར་དྭངས་སོ་74དེ་ཅིག་དྭངས་སོ་ནུག་ལགས། ཏེ་རུང་མཁས་མཆོག་འདི་ཚུ་གིས་སླབ་སྟེ་འབད་བ་ཅིན་ཏེ་1300དེ་ཅིག་ང་བཅས་ར་རྒྱལ་ཁབ་ནང་ལུ་ཡོད་པའི་གི་ལོ་རྒྱུས་ཨིན་མས། དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་མི་500དེ་ཅིག་ད་ལྟོ་དྭངས་མ་སོང་པར་སྡོད་ནུག་ལགས། ཁོང་ར་གི་གཟུགས་ཁ་ལུ་འབག་སྟེ་གི་སྦེ་སྡོད་ནུག། ཁོང་ར་མ་ཤེས་པར་སྦེ་བརྟག་དཔྱད་རྐྱབ་མ་བལྟ་བ་ལས་བརྟེན་ཏེ་གི་སྦེ་མ་ཤེས་པར་སྡོད་ནུག་ལགས། ད་མི་རེ་རེ་གིས་ལོ་རེ་ནང་ལུ་མ་ཤེས་པར་གཉིས་གཉིས་ལུ་སྐྱེ་ནི་གི་ཉེན་ཁ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་500འདི་གིས་ལོ་གཅིག་ནང་ལུ་མི་1000ལུ་སྐྱེ་ནི་གི་ཉེན་ཁ་འདུག་ལགས། ལོ་གཉིས་ནང་ལུ་ཨ་ནི་1000འདི་གིས་དོ་རུང་མི་2000ལུ་སྐྱེ་ད་པ་ཅིན་ལོ་གཉིས་ཀྱི་ནང་ལུ་མི་4000དེ་ཅིག་ལུ་ཨ་ནི་སྦེ་འབད་དེ་གི་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་མི་རློབས་ཉུངམ་མས་ཟེར་སླབ་སོང་པ་ཏེ་ཨ་ནི་ནང་ལུ་དེ་ལས་ཨ་ནི་སྦེ་ཡ་མཚན་འགྱོ་ནི་གི་ཉེན་ཁ་འདུག་ཟེར་ཞུ་གེ་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་གཅིག་འདི་ང་བཅས་ར་གཟུགས་ཁ་ལུ་ཨེཆ་ཨའི་ཝི་ནད་འབུབ་ཡོད་དེ་གི་སྦེ་ཚ་ངེས་ཏེ་བརྟག་དཔྱད་རྐྱབ་དེ་ལས་སྨན་བཅོས་མ་རྐྱབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་གཟུགས་ཀྱི་སྟོབས་འདི་མར་ར་བབས་འགྱོ། གཟུགས་ཀྱི་སྟོབས་འདི་ག་ཅི་ར་ཐང་ཆད་པའི་སྒང་ལས་ཏེ་ང་བཅས་ར་གི་ཨེཆ་ཨའི་ཝི་དང་ཁོ་ར་ལས་འབྲེལ་བ་མེད་པའི་གི་གཟུགས་ཁ་ལུ་ང་བཅས་ར་གི་དུག་ཧིང་དང་མཆིན་པ་མཁལ་རྡོག་དེ་ལས་ང་བཅས་ར་གི་དེ་དང་མ་འཁྲིལ་བའི་གི་གཞན་ཨེཆ་ཨའི་ཝི་དང་འབྲེལ་བ་མེད་པའི་གི་ཏེ་ཀེན་སར་དང་ཨ་ནི་བཟུམ་མའི་གི་རིགས་འདི་ཚུ་ཡང་ཏེ་ཐོབ་ནི་གི་ཉེན་ཁ་ཡོད་ཟེར་སླབ་མས་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཚ་ངེས་ཏེ་བརྟག་དཔྱད་རྐྱབ་བརྟག་དཔྱད་རྐྱབ་སོང་ཅིག་ར་སྨན་བཅོས་རྐྱབ་དགོ་མི་འདི་དེ་ལས་བརྟེན་ཏེ་གི་ཨིན་ལགས། ཏེ་སྨན་བཅོས་འདི་ད་ད་རེས་ནངས་པ་འདི་ད་ཨེཆ་ཨའི་ཝི་གི་སྨན་བཅོས་འདི་གིས་ད་ང་བཅས་ར་བཀག་ཐབས་སྦེ་འབད་ཚུགས་པས་ཟེར་ཞུ་གེ་ལགས། ད་ཨ་ནི་འདི་ང་བཅས་ར་ག་དེམ་ཅིག་སྦེ་ཨཔ་ཅིག་དང་ཨམ་ཅིག་ཨིན་མས། བར་ན་ལུ་བུ་གཞི་གསུམ་དེ་ཅིག་འདུག། དེ་ལས་ཨེཆ་ཨའི་ཝི་བརྟག་དཔྱད་རྐྱབ་པར་འགྱོ་སྦེ་སྦེ་ཨཔ་འདི་ཁ་མཆུ་མ་བཟང་མ་སྦེ་ཨེཆ་ཨའི་ཝི་ནད་འབུབ་ཡོདཔ་སྦེ་དྭངས་སོང་ནུག། ཨམ་འདི་ཨེཆ་ཨའི་ཝི་མེདཔ་སྦེ་དྭངས་སོངམ་འདྲཝ་ཅིག་འབད་བ་ཅིན་དེ་འཕྲོ་ལས་ཨཔ་འདི་ཨེཆ་ཨའི་ཝི་གི་སྨན་བཅོས་ནང་བཙུགས་ད་པ་ཅིན་ཟླ་ངོ་གསུམ་དེ་ཅིག་གི་རྒྱབ་ལས་ཨེཆ་ཨའི་ཝི་གི་ནད་འབུབ་འདི་ཨཔ་འདི་གི་ཁྲག་འདི་ནང་ལུ་མིག་གིས་མཐོང་མི་མཐོང་མི་སྦེ་ར་ཅེཀ་རྐྱབ་ད་ལུ་མིག་གིས་མཐོང་མི་མཐོང་མི་སྦེ་འགྱོ་བའི་སྒང་ལས་ཨཔ་འདི་ལས་བརྟེན་ཏེ་གི་སྦེ་དེ་ལས་ཨམ་འདི་ལུ་སྐྱེ་ནི་གི་དེ་ཏེ་བརྒྱ་ཆ་96དེ་ཅིག་བརྒྱ་ཆ་ལས་བརྒྱ་ཆ་དེ་ཅིག་ར་ཏེ་མར་བཀག་སྟེ་གི་སྦེ་ཡར་འགྱོ། ཨ་ནི་འབད་ནི་འདི་གིས་ང་བཅས་ར་ཨེཆ་ཨའི་ཝི་བརྟག་དཔྱད་རྐྱབ་པར་འོང་དགོ་མི་འདི་ཏེ་དེ་ལས་བརྟེན་ཏེ་གི་སྦེ་ཨིན། ཏེ་ད་མ་ག་དེམ་ཅིག་སྦེ་མར་མི་སྡེ་ནང་ལུ་ཨ་ནི་སྦེ་དར་ཁྱབ་འགྱོ་སྟེ་གི་སྦེ་ཨ་ནི་སྦེ་འཕར་ཏེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ལུ་ང་བཅས་ར་གི་རྒྱལ་ཁབ་ཀྱི་མ་དངུལ་དང་གོང་འཕེལ་ང་བཅས་ར་གི་རྒྱལ་ཁབ་ཀྱི་དགའ་སྐྱིད་དཔལ་འཛོམས་ལུ་གནོད་ནི་གི་ཉེན་ཁ་འདུག་ལགས། ག་དེམ་ཅིག་སྦེ་ད་མ་མི་སྟོང་ཕྲག་ལྔ་ལྔ་དྲུག་དྲུག་ལུ་སྨན་བཅོས་རྐྱབ་དགོ་པས། མ་ཤི་ཚུན་ཚོད་སྨན་བྱིན་དགོ་པས། ཌོག་ཊར་གྱིས་ཟད་འགྲོ་བཏང་དགོ་པས། དེ་ཚུ་ལུ་གླ་རྒྱབ་བྱིན་དགོ་པས། ཨ་ནི་བཟུམ་སྦེ་འབད་དགོ་པ་ཅིན་ཏེ་ང་བཅས་ར་རྒྱལ་ཁབ་ལུ་ཐོ་ཕོག་ནི་གི་ཉེན་ཁ་འདུག་ཟེར་ཞུ་གེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་རིས་ནཱ་བྱོན་ཏེ་གི་སྦེ་ཏེ་གནད་དོན་འདི་གི་སྐོར་ལུ་ཏེ་ང་བཅས་ར་ཁ་གསལ་སྦེ་ཞུ་གནང་མི་ལུ་དགའ་ཚོར་ཡོད། བཀའ་དྲིན་ཆེ་ལགས། ལགས་སོ་ལགས། ད་གནས་ཚུལ་གཞན་ཚུ་འཕྲོ་མཐུད་དེ་སྦེ་ར་རྒྱང་བསྒྲགས་ཞུ་གེ། རྩི་རང་དམ་ཕུ་འབྲིང་རིམ་སློབ་གྲྭ་བར་མའི་གི་ཏེ་སློབ་རིམ་བརྒྱད་པའི་གི་སློབ་ཕྲུག་སངས་རྒྱས་ཆོས་འཛོམས་ཤར་པ་གིས་ཏེ་སྤྱི་ལོ་2021དང་2022ཀྱི་མི་ཙུ་བི་ཤི་ཨེ་ཤི་ཡན་ཅིལ་ཌེནསི་ཨི་ནི་ཀི་ཕེསི་ཊ་གི་ནང་ལས་མོ་གི་ཏེ་རི་མོ་འདི་གིས་རྒྱལ་ཁ་ཐོབ་ནུག། ཏེ་སྐྱེས་ལོ་13ལང་མི་སངས་རྒྱས་ཀྱིས་གྲཱནཌ་པི་རི་གི་ཏེ་རྟགས་མ་གི་དབྱེ་ཁག་ནང་ལུ་རྒྱལ་ཁབ་ནང་འཁོད་ཀྱི་ཏེ་སློབ་གྲྭ་ལྔ་དང་གཅིག་ཁར་ལུ་དོ་འགྲན་འབད་ཡོདཔ་ཨིན་པས། ཏེ་ཨི་ནི་ཀི་ཕེསི་ཊ་ཟེར་མི་རི་མོ་གི་དུས་སྟོན་འདི་ཡང་ཇ་པཱན་ལུ་ཡོད་པའི་རྒྱལ་སྤྱིའི་ཤེས་རིག་དང་ཏེ་ཚན་རིག་ལམ་སྲོལ་ལས་སྡེ་ཚོགས་པ་གིས་སྦེ་ཏེ་ཨེ་ཤི་ཡ་གི་སྐྱེས་ལོ་6ལས་12ཀྱི་བར་ན་འབད་མི་ཚུ་གི་ནང་འཁོད་ལུ་ཤེས་ཡོན་དང་ཏེ་ལམ་སྲོལ་ཡར་དྲག་གཏང་ཐབས་ལུ་འགོ་འདྲེན་འཐབ་ནུག། སངས་རྒྱས་ཀྱིས་ཤོག་ལེབ་ལྔ་ནང་ལུ་འབྲུག་པའི་ལམ་སྲོལ་དང་མི་ཚེ་དེ་ལས་མོ་རའི་ཕམ་དང་གཅིག་ཁར་ཡོད་པའི་མཐུན་ལམ་གྱི་སྐོར་ལས་ཚུད་དེ་སྦེ་འདུག། དེ་འབདཝ་ལས་མོ་གི་རི་མོ་འདི་གིས་ཨང་དང་པ་ཐོབ་སྟེ་དངུལ་ཅན་གྱི་གསོལ་རས་ཡུ་ཨེསི་ཌོ་ལར་2000དང་གཞན་མི་གསོལ་རས་ཚུ་ཡང་ཐོབ་ཡོདཔ་ཨིན་མས། ཨིན་རུང་ན་ཧིང་ནད་ཡམས་ཀྱི་བྱུག་ལས་བརྟེན་མོ་གིས་ཇ་པཱན་ལུ་རྟགས་མ་གི་ལས་རིམ་ནང་གྲལ་ཁར་གཏོགས་མ་ཚུགས་པས། གནམ་མེད་ས་མེད་སེམས་དགའ་ཡི་ལགས། དེ་ལས་ངལ་རངས་སྦེ་ང་གིས་དེ་ལས་ཨ་ཙི་འབད་མ་ཚུགས་ལགས། དེ་ལས་སེམས་དགའ་ཡི་ལགས། ལགས་རྩ་འགེངས་འདི་འབདཝ་ད་ལུ་དེ་ལས་ཊའིམ་ཡང་ལེ་ཤ་མ་སྡོད་ལགས། ད་ང་བཅས་ཀྱི་ནགས་ཚལ་བཏོན་དགོ་སླབ་ད་ལུ་ཊའིམ་ལེ་ཤ་མ་ཐོབ་པས། སློབ་ཁང་ནང་ཉིནམ་གཉིས་འགྱོ་མ་ཐོབ་ལགས། ད་ལས་ཕར་མོ་གིས་གསོལ་རས་ཐོབ་མི་གི་མ་དངུལ་འདི་མོ་ར་ཆེ་རིམ་སློབ་གྲྭ་ནང་ལྷོདཔ་ད་ཟད་འགྲོ་བཏང་ནི་གི་དོན་ལས་བཞག་ནི་དང་རི་མོའི་རིག་རྩལ་འདི་ཧེང་སྐལ་ར་སྦྱང་བ་འབད་ནི་གི་འཆར་གཞི་འདུག། ཏེ་རྒྱལ་སྤྱིའི་ཤེས་རིག་དང་ཚན་རིག་ལམ་སྲོལ་ལས་སྡེ་ཚོགས་པའི་འབྲུག་རྒྱལ་ཡོངས་ལྷན་ཚོགས་ཀྱིས་རྒྱལ་ཡོངས་ཀྱི་གནས་ཚད་ནང་ལས་ཕྱི་སེལ་རྐྱབ་ཡོད་མི་རི་མོ་ཚུ་རྒྱལ་སྤྱིའི་གནས་ཚད་ཀྱི་འགྲན་བསྡུར་ནང་བཏང་སྟེ་ཡོདཔ་ཨིན་མས། རི་མོ་ཚུ་ཡང་དཔེ་གསར་དང་རིག་རྩལ་དེ་ལས་གཞན་དང་མ་འདྲཝ་སྦེ་ཡོད་མི་དང་དོན་དག་སྟོན་མི་ལུ་གཞི་བཞག་སྟེ་དབྱེ་ཞིབ་འབད་ནུག། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཁབ་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཚད་གཞི་འདི་ལྷོད་མི་ལོ་བདུན་གྱི་ནང་ལུ་བརྒྱ་ཆ་3་ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། རྒྱལ་སྤྱིའི་སྐྱེ་ལྡན་རིགས་སྣ་གི་ཉིནམ་བརྩི་སྲུང་དང་འབྲེལ་སྐྱེ་ལྡན་རིགས་སྣ་དང་འབྲེལ་བའི་མ་དངུལ་གྱི་ཏེ་ཐབས་ལམ་བཞི་སྒོ་འབྱེད་འབད་ནུག། ཞི་བའི་མི་སྡེ་ལས་ཚོགས་ཚུ་གིས་ནད་འབུབ་ཨེཆ་ཨའི་ཝི་ལས་བརྟེན་ཏེ་འབྲུག་མི་178་ལུ་ཏེ་ཤི་རྐྱེན་བྱུང་མི་ཚུ་གི་དོན་ལས་ཁ་ཙ་མྱ་ངན་གྱི་རྗེས་དྲན་འབད་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་ཁག་དང་པ་ཅིག་ཕུལ་ཤུལ་ལུ་ལས་རིམ་ནང་ལུ་ཏེ་ཆུ་དང་ལམ་གྱི་སྐོར་ལས་ལས་རིམ་འདི་འཕྲོ་མཐུད་དེ་སྦེ་ར་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་5་ལས་14་ཚུན་གཞལམ་སྒང་བུ་ལི་ལུ་སྦེ་ཧེ་མ་གང་འོང་མི་དང་འཁྲིལ་མི་ངོམ་30་གདམ་འཐུ་འབད་དེ་རྫས་བམ་བཀལ་ནི་གི་སྦྱོང་བརྡར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ངོ་རྐྱང་ཚུ་གིས་ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་སློབ་རིམ་10་པའི་གི་སྐུ་ཚེ་ལག་ཁྱེར་ངོ་སྤྲོད་ལག་ཁྱེར་གྱི་འདྲ་དེ་ལས་ཉེན་སྲུང་ཉོག་མེད་ལག་ཁྱེར་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29་གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་175790་24་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10་དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100་ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་2773254་དང་2763805་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་བྱེ་ནག་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་འདི་རང་ཟླ་བཞི་པའི་ཚེས་8་དང་9་སྤྱི་ཟླ་ལྔ་པའི་སྤྱི་ཚེས་28་དང་29་ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤ་རོ་ཟླ་བ་ཁའི་ས་ཁོངས་ནང་ལུ་ཆུ་ཁ་དང་འཇམ་རྗེས་ཀྱི་གློག་ཐག་ཀེ་ཝི་220་འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་སྤ་རོ་རྫོང་ཁག་རྡོ་དཀར་རྒེད་འོག་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་24་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་གློག་མེ་བཀྲམ་སྤེལ་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། རང་བྱུང་ཁྲོམ་ལུ་ཡོད་པའི་བུ་བུ་ཨང་གུ་སྣ་ཚོགས་ཚོང་ཁང་གི་སྦྱིན་བདག་བི་ཀཱཤ་གིས་འགོ་འདྲེན་ཐོག་ལས་མི་སྡེ་ནང་མཐུན་ལམ་ཡར་དྲག་གཏང་ཐབས་ཀྱི་དོན་ལུ་རང་ཟླ་བཞི་པའི་ཚེས་8་སྤྱི་ཟླ་ལྔ་པའི་སྤྱི་ཚེས་28་རེས་གཟའ་ཟླཝ་ལུ་རང་བྱུང་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་ཉིནམ་གཅིག་གི་རིང་ཡང་འཕེལ་ལམ་ལུགས་ལྟར་འགོ་འདྲེན་འཐབ་ནི་ཨིནམ་ལས་དང་འདོད་ཅན་གྱི་རྩེད་འགྲན་པ་ཡོངས་ལུ་མགྲོན་སྐྱེལ་གྱི་ཞུ་བ་འབདཝ་དང་བཅས་སྡེ་ཚན་རེ་ལས་མི་གྲངས་ལྔ་དང་འཛུལ་འཐུས་7500་སྦྲགས་དྲོ་པ་ཆུ་ཚོད་6་ལུ་རྩེད་འགྲན་པ་ཚུ་ས་གནས་ནང་ལྷོད་དགོ་ཟེར་མས། དེ་བཟུམ་སྦེ་དྲོ་པ་ཆུ་ཚོད་7་ལས་རྩེད་འགྲན་འགོ་བཙུགས་ནི་ཨིནམ་ལས་ག་ར་བྱོན་གནང་ཟེར་ཨིནམ་ད་ཉི་མའི་གསོལ་སྟོན་དང་གཅིག་ཁར་གསོལ་རས་ཡང་གཤམ་གསལ་ལྟར་ཕུལ་ནི་ཨིན་མས། དེ་ཡང་ཨང་དང་པ་ལུ་ཁེག་ཀྲོམ་ཆེ་བ་ལི་ཊར་192་རེ། ཨང་གཉིས་པ་ལུ་ཁེག་ཀྲོམ་ལི་ཊར་170་རེ། ཨང་གསུམ་པ་ལུ་གོ་ལ་ཆུ་འཁྱུ་ནི་གི་འཕྲུལ་ཆས་ཀེ་ཇི་6་དང་ཚག་5་འབད་མི་རེ། ཀ་རི་མཐོ་ཤོས་ལུ་སེན་སུའི་ཊི་བི་ཨིན་ཆི་32་གཅིག། སྒོར་ཐིག་མཐོ་ཤོས་ལུ་གོ་ལ་ཆུ་འཁྱུ་ནི་གི་འཕྲུལ་ཆས་ཀེ་ཇི་6་དང་ཚག་5་འབད་མི་གཅིག། རྡོབ་གཞི་མཐོ་ཤོས་ལུ་འཐུང་ཆུ་བཙག་ནི་གི་འཕྲུལ་ཆས་ཡོད་ཟེར་མས། ཁ་གསལ་གྱི་དོན་ལུ་17121614་ནང་ལུ་འབྲེལ་བ་མཛད་གནང་ཟེར་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ནང་ལུ་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་གནང་མི་གི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་ཚེས་9ལས་11ཚུན་སྒྲོལ་མའི་གཡོ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་མཆོད་དང་ཚེས་15ལུ་རྟ་ཕྱག་ཁྱུང་གསུམ་གྱི་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་པད་གླིང་བྱང་ཆུབ་དཔལ་རི་གྲྭ་ཚང་ནང་པད་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མཁན་སྤྲུལ་དང་བླ་སློབ་དགེ་འདུན་ཞལ་གྲངས་བརྒྱ་ལྷགཔ་ཅིག་གིས་རང་ཟླ་བཞི་པའི་ཚེས་8ལས་ཚེས་15ཚུན་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རོལ་གླིང་ཕུར་པའི་སྒྲུབ་ཆེན་གནང་ནི་དང་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་གྲུབ་ཐོབ་རྣམ་རྒྱལ་ལྷུན་གྲུབ་ཀྱི་སྐུ་མཆོད་དང་འབྲེལ་སྐུ་འཆམ་དང་མཐོང་གྲོལ་མཇལ་ཁ་དེ་ལས་ཕུར་པའི་གསང་བ་བཅས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁ་ཚིག་དང་གཡོག་གི་གནས་རིམ་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5གི་ནང་འཁོད་ http://ims.iub.edu.bt ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523 དེ་ལས་ཡོངས་འབྲེལ་འཆར་སྒོ་ www.iub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་ས་ཡི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། ཧཱ་ལྷ་ཁང་དཀརཔོ་རབ་སྡེ་གྲྭ་ཚང་ནང་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་དང་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་བཞི་པའི་གི་ས་ག་ཟླ་བའི་དུས་ཆེན་དང་འབྲེལ་ལོ་ལྟར་གནང་སྲོལ་ཡོད་པའི་གི་བསྟན་སྤྱིའི་སྐུ་རིམ་བཀའ་སྲུང་རྡོ་རྗེ་ཁྱུང་བདུད་ཀྱི་བསྟན་མདོས་འདི་རང་ཟླ་བཞི་པའི་གི་ཚེས་5ལས་10ཚུན་ཉིནམ་བདུན་གྱི་རིང་ལུ་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་70ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17650121ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ད་ཅི་གི་འཕྲོ་མཐུད་དེ་ར་ད་ལྟོ་ལས་རིམ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ལམ་དང་འབྲེལ་བའི་གི་སྟབས་མ་བདེཝ་ལམ་དང་འབྲེལ་བའི་སྟབས་མ་བདེཝ་དེ་ཚུ་སེལ་ནི་གི་དོན་ལུ་འཆར་གཞི་དང་ཐབས་ལམ་དེ་ཚུ་གཞུང་དང་ལྷན་ཁག་གི་ཁ་ཐུག་ལས་ག་ཅི་སྟོན་དོ་ག་གི་གྲོས་བསྡུར་དེ་ཚུ་འབད་ཡི་ཟེར་ཞུ་ནི། ཏེ་ད་ཅི་གི་འཕྲོ་ནེམ་འདི་གིས་སྦེ་ང་ར་གི་དྲི་བ་གཅིག་གཉིས་ཅིག་ལུས་ཏེ་གིས་སྦེ་ཡོད་ཟེར། ད་ལྟོ་ལམ་གྱི་འདི་མཇུག་བསྡུ་བའི་ཞོར་ཏེ་ཆུ་གི་འདི་ང་བཅས་འདི་གི་འཕྲོ་ནེམ་འདི་གིས་སྦེ་དྲིས་ལན་གྱི་གོ་སྐབས་ཕུལ་ཡོད་པས། མི་མང་ལུ་དྲིས་ལན་གྱི་རིམ་པ་སྒྲིག་སྟེ་གིས་སྦེ་ཕུལ་འོང་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་ད་ཅི་འཁོར་ལམ་དང་ད་ཅི་གི་འཕྲོ་ནེམ་འདི་གིས་སྦེ་ད་ལྟོ་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་འཁོར་ལམ་བཟོ་སྐྲུན་དང་ཉམས་བཅོས་ཀྱི་ལཱ་འདི་དུས་ཡུན་རིངམོ་སྦེ་འགོར་མི་ལས་བརྟེན་ཏེ་གིས་སྦེ་མི་སྡེ་ནང་ལུ་བརྡབ་གསིག་ཅིག་འདི་གིས་བྱུང་སྟེ་གིས་སྦེ་འདུག་ཟེར་ང་ར་གིས་གོ་དེ་སྦེ་ཚུད་ཡི་ལགས། ཏེ་མི་རྗེ་གི་ཁ་ཐུག་ལས་ཐབས་ལམ་འདི་ཚུ་སྟོན་གནང་དོ་ཟེར་གསུངས་ཏེ་ཨིན་རུང་ང་ར་གིས་མནོ་བསམ་བཏང་མི་གི་ཐབས་ལམ་ཅིག་ད་རེས་དམངས་གཙོའི་རིང་ལུགས་འགོ་བཙུགས་ཏེ་གིས་སྦེ་ང་བཅས་དབང་ཚད་ཕྱིར་སྤེལ་གྱི་ལམ་ལུགས་ཚུ་ཐེམ་ཐེ་ཁ་ལས་ཕར་འགོ་བཙུགས་འབདཝ་ད་ལུ་ཆུ་གི་འཆར་གཞི་གི་ཐག་བཅད་ནི་དང་ང་བཅས་བཟོ་སྐྲུན་དང་ཉམས་བཅོས་འཁོར་ལམ་བཟོ་སྐྲུན་དང་ཉམས་བཅོས་ཀྱི་འཆར་གཞི་གི་ཐག་བཅད་ནི་དང་དངུལ་འབྲེལ་གྱི་དབང་ཚད་ཅིག་རྫོང་ཁག་དང་འབྲེལ་བ་ཡོད་པའི་གི་ལུང་ཕྱོགས་ཀྱི་ཡིག་ཚང་ཚུ་ནང་ལས་ཕར་གནང་ཚུགསཔ་ཅིག་ཡོད་པ་ཅིན་འདི་གིས་སྟབས་མ་བདེཝ་འདི་ཚུ་སེལ་ཚུགས་པའི་གི་གོ་སྐབས་ཅིག་མི་གཟིགས་པས་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ནཱ་གི་ཏེ་ཁག་ཆེ་བའི་གི་ཏེ་དྲི་བ་ཅིག་ཨིན་པས། ད་ཨ་ནི་འབདཝ་ད་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་ང་བཅས་རའི་བཟོ་སྐྲུན་གྱི་ནང་ལུ་དུས་ཚོད་ཏེ་ལེ་ཤ་འགོར་ནི་འདི་གིས་སྦེ་ཏེ་ཨ་ནི་གི་ཐབས་ལམ་ཅིག་ཏེ་ང་བཅས་ཀྱི་དབང་ཚད་འདི་ད་དཔེ་འབད་བ་ཅིན་ས་གནས་གཞུང་ཨིན་པས། རྫོང་ཁག་ཨིན་པས། རྫོང་ཁག་ལས་ཕར་ཏེ་ད་རྒེད་འོག་ཨིན་པས། ཏེ་ཨ་ནི་བཟུམ་གྱི་ནང་ལས་ཕར་ཏེ་ང་བཅས་ཀྱིས་སྤྲོད་ད་པ་ཅིན་ཏེ་འདི་གིས་ཏེ་གདོང་ལེན་ཅིག་སེལ་མི་ཚུགས་ག་ཟེར་མི་འདི་ཏེ་དྲི་བ་འདི་ཨིན་པས། ད་ཨ་ནི་འབདཝ་ད་ལུ་དེ་ང་བཅས་ཀྱི་ཐབས་ལམ་དེ་མ་བརྩམ་རྩ་ལས་མེན་ཞུ་ནི་ལགས། ད་འཁོར་ལམ་འདི་ད་མ་གཞི་ག་ར་ཅོག་ར་འཐད། ཨིན་དེ་འབད་ཅི་རུང་ཏེ་ལམ་འདི་བཟོ་སྐྲུན་འདི་ཏེ་སྤྱིར་བཏང་ང་བཅས་མི་གིས་ཏེ་འབད་ཚུགས་པའི་གི་མེན་ནི་དེ་གིས་དེ་ནང་ལུ་མཁས་མཆོག་དང་འབྲེལ་བའི་གི་ཏེ་མི་གོ་མཁས་མཆོག་དང་འབྲེལ་བའི་གི་ལཱ་འབད་ཤེས་མི་གི་ཏེ་དགོ་ནི་དེ་གིས་སྦེ་ཏེ་ད་རེས་དཔེ་ཅིག་འབད་བ་ཅིན་ང་བཅས་ཀྱིས་ཏེ་ད་ས་གནས་གཞུང་ལུ་ཏེ་རྩིས་མ་སྤྲོད་པའི་མེན་ཞུ་ནི་ལགས། ད་དཔེ་ཅིག་འབད་བ་ཅིན་ད་རེས་འཆར་ལོ་ལྔ་ནང་ལུ་ར་ང་བཅས་ཀྱིས་ཏེ་རྒེད་འོག་ལྟེ་བ་གི་ལམ་འདི་ཚུ་ཏེ་ད་ས་གནས་གཞུང་གིས་སྦེ་ཏེ་རྒེད་འོག་གིས་སྦེ་ཏེ་མཛད་གནང་ཟེར་ང་བཅས་ཀྱིས་ཏེ་དེ་སྦེ་ཁོ་ར་གིས་ཞུ་བ་དེ་སྦེ་འོང་ཡི། ཏེ་ང་བཅས་འདི་ནང་ལུ་ཁོང་ལུ་ཏེ་ང་བཅས་ཀྱིས་དབང་ཚད་ག་ར་དངུལ་འབྲེལ་གྱི་དབང་ཚད་འཛིན་སྐྱོང་གི་དབང་ཚད་ག་ཅི་ར་ཐད་དེ་འབད་ཅི་རུང་ཏེ་རྒེད་འོག་ལྟེ་བ་གི་ལམ་འདི་ཚུ་ཚར་གཅིག་ཁྱོད་ར་འདི་ཚུ་གིས་ཏེ་འགོ་འདྲེན་འཐབ་སྟེ་གིས་སྦེ་མཛད་གནང་ཟེརཝ་ད་ལུ་ལོ་ངོ་གསུམ་དེ་ཅིག་རྒྱབ་ཁ་ལས་རྩ་ལས་འབད་མི་ཚུགས་པས་ཟེར། ཨ་ནི་འདི་ལོག་སྟེ་ར་གཞུང་ལྟེ་བ་གི་ད་ལམ་སེལ་ལས་ཁུངས་ཨིན་པས། ད་རེས་བཟུམ་འབད་བ་ཅིན་ཨ་ནི་གིས་ཏེ་ལོག་སྟེ་ར་རྩིས་ལེན་གནང་ཟེར་ཏེ་ས་གནས་གཞུང་ནང་ལས་ཏེ་ཐེམ་ཐད་ཁ་གི་འབྲེལ་བ་ཞུ་བ་དེ་སྦེ་ཡོད་ཅི་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ད་རེས་ང་བཅས་ཀྱིས་ཏེ་ལམ་གཞུང་ལམ་འདི་ཕར་བཞག་སྟེ་ང་བཅས་རའི་རྒེད་འོག་ལྟེ་བའི་ལམ་འདི་ཚུ་ཡང་ཏེ་སྤྲོད་ནི་གི་དུས་ཚོད་འདི་མ་རན་པས་ཟེར། མཁས་མཆོག་འདི་ལྡན་མིན་འདུག་ཟེར་མནོ་ཞིནམ་ལས་ང་བཅས་ལོག་རྩིས་ལེན་ནི་ཡོད་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཅི་གོང་དུ་ཞུ་དོ་བཟུམ་ཨིན། ཏེ་འདི་ཨ་ཙི་ཅིག་ད་ལྟོ་རྩིས་སྤྲོད་ནི་དུས་ཚོད་མ་རན་པས། ཏེ་འདི་རྩིས་སྤྲོད་མི་འདི་ཚུ་ཡང་ང་བཅས་ལོག་ལེན་ཏེ་གིས་སྦེ་ད་འཆར་ལོ་13ལས་འབད་བ་ཅིན་ཏེ་ང་བཅས་གཞུང་རྒེད་འོག་ལྟེ་བའི་ལམ་འདི་ཚུ་ག་ར་ཏེ་ང་བཅས་གཞུང་ལྟེ་བ་གིས་སྦེ་ད་ཧེ་མ་འབད་བ་ཅིན་ལམ་སེལ་ལས་ཁུངས་ཨིན་པས། ད་རེས་སྐྱེལ་འདྲེན་དང་དབང་འཛིན་གྱི་ཏེ་ལས་ཁུངས་ཨིན་པས། ཁོང་གིས་སྦེ་ཏེ་ལོག་བདག་འཛིན་འཐབ་སྟེ་གིས་སྦེ་འབད་ནི་གི་སྦེ་ཏེ་ང་བཅས་ཀྱིས་ཏེ་ད་དེ་སྦེ་འཆར་གཞི་བརྩམས་ཅི་བརྩམས་ཅི་ཞུ་ནི། ལགས་ལགས། མི་རྗེ་མཇུག་ཅིག་འདི་གུ་ར་འཕྲོ་ནེམ་འདི་གིས་སྦེ་ཞུ་དགོ་ནི་མས་ཟེར་ལགས། ན་ཧིང་ཚོགས་ཐེངས་བརྒྱད་པའི་ནང་ལུ་རྒྱལ་ཡོངས་ཚོགས་ཁང་ནང་ལུ་ཡང་གསུང་གྲོས་བྱུང་ཡི་ལགས། ཧེ་མ་2019ལུ་ས་གནས་གཞུང་ལུ་ཉམས་བཅོས་ཀྱི་དབང་ཚད་སྤྲོད་མི་འདི་ས་གནས་གཞུང་གི་འཕྲུལ་རིག་གིས་འབད་རུང་མི་སྟོབས་ཀྱིས་འབད་རུང་བཟོ་སྐྲུན་གྱི་ཐད་ཁར་ལུ་ལྕོགས་གྲུབ་མིན་འདུག་ཟེར་ཏེ་གིས་སྦེ་ལོག་གཞུང་ལྟེ་བ་ལུ་ཕུལ་དགོ་མི་འདི་སྟབས་མ་བདེཝ་འདི་ལོག་ཅི་མ་དངུལ་གྱི་འཆར་དངུལ་གྱིས་འདང་མ་ཟུན་པའི་གི་སྟབས་མ་བདེཝ། གི་ཀི་ལོ་མི་ཊར་རེ་རེ་ལུ་30000དེ་བ་མེད་འབདཝ་ད་ལུ་དེ་ནང་ལུ་ལག་ལེན་འཐབ་དགོཔ་འདི་མི་སྟོབས་ཀྱི་ལག་ལེན་འཐབ་དགོ་པས། འཕྲུལ་རིག་གི་ལག་ལེན་འཐབ་དགོ་པས། མཁས་མཆོག་གི་ལག་ལེན་འཐབ་དགོཔ་ལེ་ཤ་འབདཝ་ད་དེ་གིས་འགབ་མ་ཚུགས་པའི་གི་གནས་སྟངས་ཅིག་སྦེ་ཡོད་ཟེར་ལགས། ཏེ་ཚོགས་ཁང་ནང་བཟུམ་ཅིག་འབད་རུང་མ་དངུལ་ཅིག་ཐེབས་གནང་ཚུགས་པའི་གི་གསུང་གྲོས་ཅིག་དེ་སྦེ་བྱུང་ཡི་ཟེར། ཨ་ནི་འབདཝ་ད་ལུ་སྟབས་མ་བདེཝ་འདི་མ་དངུལ་གྱིས་ཨིནམ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་འགན་ཁུར་མ་ཐེགཔ་འདི་མེན་པས་ཟེར་ལགས། གཞུང་ལྟེ་བ་ལས་ས་གནས་གཞུང་ལུ་དབང་ཚད་ཕྱིར་སྤེལ་གྱི་ཐོག་ལས་འགན་ཁུར་གནང་ནི་འདི་ཉུང་སོཔ་སྦེ་ཨ་ནེམ་ཅིག་མི་གཟིགས་པས་ག་ཟེར་ལགས། བཀའ་དྲིན་ཆེ་ལགས། མ་གཞི་ནཱ་གིས་གསུང་དོ་བཟུམ་སྦེ་ཏེ་མ་དངུལ་ཉུང་སོང་བའི་གི་ཏེ་དཀའ་ངལ་ཅིག་ཨིན། དེ་འབདཝ་ད་ལུ་ཧེ་མ་30000སྦེ་ལམ་སེལ་ལས་ཁུངས་ཀྱི་འོག་ལུ་ཡོདཔ་ད་ལུ་ཏེ་དེ་སྦེ་ར་ཉམས་བཅོས་འབད་དེ་ཡོད་ཞུ་ནི་ལགས། ད་འབདཝ་ད་ལུ་ཏེ་ད་རེས་སྐབས་ཅིག་ང་བཅས་ཀྱིས་ཏེ་ད་རྒེད་འོག་ནང་ལས་ཕར་རྩིས་སྤྲོད་དེ་དབང་ཚད་རྩིས་སྤྲོད་དེ་འབད་བའི་སྐབས་ལུ་ཏེ་ད་30000གིས་མི་ལང་མས་ཟེར་མི་གི་ཏེ་ད་ཞུ་བ་དེ་སྦེ་འོང་དོ་ཞུ་ནི་ལགས། ད་ང་བཅས་ཧེ་མ་ལམ་སེལ་ལས་ཁུངས་ནང་ལུ་འོག་ལུ་ཡོད་པའི་གི་སྐབས་ལུ་ཏེ་ད་དེ་གིས་སྦེ་ལང་སྦེ་སྡོད་ཡི་ཞུ་ནི་ལགས། ཨིན་རུང་ནཱ་ཡང་གསུང་དོ་བཟུམ་སྦེ་ལོགས་གཅིག་ཁ་ཐུག་ལས་ཏེ་མ་དངུལ་འདི་ཐེབས་པ་ར་ཨིན། དེ་འབདཝ་ད་ལོགས་གཅིག་ཁ་ཐུག་ལུ་དེ་ནང་ལུ་མི་བཏུབ་ཀྱི་ལགས། སྟབས་མ་བདེཝ་གདོང་ལེན་འདི་ཨིན་ཞུ་ནི་ལགས། ད་ལམ་སེལ་ལས་ཁུངས་ད་གཞུང་ལྟེ་བ་བཟུམ་ཞབས་ཏོག་ད་ཧེ་མ་འབད་བ་ཅིན་ཞབས་ཏོག་ལྷན་ཁག་མས། ད་རེས་ང་བཅས་ཏེ་ད་ལྷན་ཁག་གསརཔ་བཟུམ་ནང་འབད་བ་ཅིན་ད་འདི་ནང་ལུ་མི་བཏུབ་སྦེ་འདི་དང་བསྟུན་བསྟུན་པའི་གི་མཁས་མཆོག་ག་ཡོད། ཏེ་མཁས་མཆོག་ཡོད་པའི་གི་ཐོག་ཁ་ལུ་ཏེ་འདི་ཐོག་ཁ་ལུ་ཏེ་ང་བཅས་མ་དངུལ་ཨ་ཙི་རེ་རྒཔ་སྟེ་འོང་མི་གང་ལས་ཏེ་ད་སྟབས་བདེ་ཏོག་ཏོ་འདུག་ཟེར། ཏེ་ང་བཅས་ཞིབ་འཚོལ་ཅིག་འབད་དེ་གིས་སྦེ་བསྟུན་གྲོས་ཅིག་འབད་དེ་བལྟཝ་ད་ལུ་དེ་སྦེ་ར་ཁག་ཆེ་ནི་དེ་སྦེ་ར་སྟབས་བདེ་ནི་མས་ཟེར་མནོ་སྟེ་གིས་སྦེ་ད་ད་རེས་ཅིག་ལོག་སྟེ་རྩིས་ལེན་དགོཔ་ཨ་ནི། ད་ཨ་ནི་འབདཝ་ད་ད་ང་གིས་གོང་དུ་ཞུ་དོ་བཟུམ་སྦེ་ཨིན། གཞུང་ལམ་ལྟེ་བ་འདི་རྩིས་སྤྲོད་ནི་ཕར་བཞག། ད་རེས་ང་བཅས་ཀྱི་སོ་ནམ་ཞིང་ལམ་ཁག་ཆེ་མི་འདི་ཚུ་ཡང་ཏེ་ལོག་སྟེ་ར་གཞུང་གིས་ར་རྩིས་ལེན་གནང་ཟེར་ཞུ་བ་དེ་སྦེ་ཕུལ་ཏེ་ཡོད་ཞུ་ནི་ལགས། ཨ་ནི་འབདཝ་ད་ང་གིས་འབད་བ་ཅིན་དེ་ནང་ལུ་བདེན་པ་ཅིག་འདུག་ཟེར་དེ་སྦེ་རྩིས་སྤྲོད་ནི་དུས་ཚོད་ཅིག་མ་རན་པས་ཟེར་དེ་སྦེ་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་འཆར་གཞི་13པ་འདི་ནང་ལུ་ཕར་འབད་བ་ཅིན་ཏེ་རྒེད་འོག་ལྟེ་བ་གི་ལམ་འདི་ཚུ་ཡང་ལོག་སྟེ་ར་ང་བཅས་གཞུང་ལྟེ་བ་གིས་སྦེ་ཏེ་ད་བདག་འཛིན་འཐབ་ནི་གི་ཏེ་འཆར་གཞི་དེ་སྦེ་བཟོ་ཚར་ཡི་ཞུ་ནི། ལགས་སོ་ལགས། ད་གཞུང་ལྟེ་བ་གིས་བདག་འཛིན་འཐབ་ད་ལུ་ང་ར་གི་ཚོར་སྣང་འདི་སྟབས་མ་བདེཝ་འདི་ག་ཅི་ཡོདཔ་སྦེ་མཐོངམ་སྨོ་ཟེར་བ་ཅིན་ལོགས་གཅིག་ཁ་ལས་འཆར་གཞི་དང་དངུལ་འབྲེལ་གྱི་དབང་ཚད་ཚུ་ཡང་ད་གཞུང་ལྟེ་བ་ལས་བཅད་དགོ་པས། ས་གནས་གཞུང་ལུ་ང་སྟབས་མ་བདེཝ་ག་ཅི་མཐོངམ་མས་ཟེར་བ་ཅིན་སྲིད་བྱུས་དང་ལམ་ལུགས་ཁྲིམས་ལུགས་འདི་ཚུ་བདེ་སྒྲིག་འབད་མ་ཚུགས་པའི་གི་སྟབས་མ་བདེཝ་ཅིག་འདུག་ཟེར་ལགས། ས་གནས་གཞུང་གི་བཅའ་ཁྲིམས་2014ཅན་མི་འཕྲི་སྣོན་བཅའ་ཁྲིམས་འདི་ཨིན་པས་ལགས། འདི་དང་འཁྲིལ་འབད་བ་ཅིན་རྒེད་འོག་ནང་ལུ་རྩིས་འཛིན་པ་ཅིག་བཏང་དགོ་པས་ཟེར་ལགས། དེ་བཟུམ་སྦེ་བཟོ་རིག་པ་ཅིག་བཏང་དགོ་པས་ཟེར། ད་ལྟོ་གི་བར་ན་བཏང་མ་ཚུགས་པའི་གི་གནས་སྟངས་ལས་བརྟེན་ཏེ་གིས་སྦེ་ད་རེས་ས་གནས་གཞུང་ནང་ལུ་མི་བཏུབ་མེད་པའི་གི་ལྕོགས་གྲུབ་གུ་ཐུགཔ་ཨིན་པས་ཟེར། ཨིནམ་ད་ལུ་ས་གནས་གཞུང་གི་ཁ་ཐུག་ལས་མཁོ་འདོད་འདི་ག་ཅི་བཀོདཔ་སྨོ་ཟེར་བ་ཅིན་མ་དངུལ་ཅིག་ ལངམ་སྦེ་གནང་ཚུགསཔ་ཅིག་ཡོད་པ་ཅིན་ཟེར་བའི་གི་གདམ་ཁ་ཅིག་གཞུང་ལྟེ་བ་ལུ་བཞུགསཔ་ད་ལུ་འདི་གི་གནས་སྟངས་ཅིག་ཐུགས་བསམ་ག་དེ་སྦེ་བཞེས་དོ་ག་ཟེར་ལགས། ནཱ་ལགས་སོ། ལགས་སོ། བཀའ་དྲིན་ཆེ་ལགས། མདོར་བསྡུས་སྦེ་ཞུ་བ་ཅིན་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་མ་དངུལ་འདི་ར་ལངམ་སྦེ་བྱིན་ཚུགས་པ་ཅིན་མི་སྟོབས་འདི་ར་ལངམ་སྦེ་བྱིན་ཚུགས་པ་ཅིན་ཏེ་གཞུང་ལྟེ་བ་བཟུམ་སྦེ་ར་འགྱོ་འོང་ཟེར། དེ་འབདཝ་ད་ང་གིས་གཞུང་ལྟེ་བ་ནང་ལུ་མ་དངུལ་ལངམ་སྦེ་མི་སྟོབས་ལངམ་སྦེ་བཞག་བཞགཔ་ཟེར་ས་ལས་མེན་ཞུ་ནི་ལགས། རྒེད་འོག་ཆུང་ཀུ་ཅིག་ནང་ལས་ཕར་བཟོ་རིག་པ་ཅིག་དང་ཏེ་ད་རྩིས་འཛིན་པ་ཅིག་བཏང་དགོ་པ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་བཟོ་རིག་པ་གིས་མི་ལང་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཕར་ལུ་མ་ལངམ་མ་ལངམ་བཞིན་དུ་ར་ང་བཅས་བཟོ་རིག་པ་འདི་ཚུ་བཏང་། ལགས། ཏེ་ད་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ད་འདི་ཟེར་རུང་འདི་ཧེང་སྐལ་ཟེར་རུང་ཡར་འགྱོ་ནི་མས། དེ་བ་འདི་ད་རིས་ང་བཅས་རའི་མི་སྟོབས་ཡོད་མི་གི་ལས་ཁུངས་ལས་སྡེ་ནང་ལུ་བཞག་པ་ཅིན་མི་བཏུབ་ག་ཟེར་དེ་སྦེ་ཨིན་ལགས། མ་གཞི་ཨ་ནི་འདི་ཏེ་དུས་རྟག་པར་ཨ་ནི་སྦེ་བཞག་ནི་ཨིན་ན་ཟེར་བ་ཅིན་ཏེ་དེ་སྦེ་མེན་ཞུ་ནི་ལགས། ང་བཅས་ད་རིས་སྐབས་ཅིག་གི་ཏེ་ད་ཐབས་ལམ་འདི་ཨ་ནི་སྦེ་སྒྲིག་སྟེ་ཡོད། ཏེ་ནམ་ཅིག་གི་ས་ཐོག་ལུ་ཏེ་ད་ང་བཅས་ཀྱི་རྒྱལ་ཁབ་འདི་ཏེ་གོང་འཕེལ་འགྱོ་སྟེ་གི་སྦེ་ཏེ་མ་དངུལ་འདི་ཚུ་ཡང་ཏེ་མ་ལངམ་ལངམ་སྦེ་འོང་། མི་སྟོབས་འདི་ཚུ་ཡང་མ་ལངམ་ལངམ་སྦེ་འོང་བའི་སྐབས་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་ར་ཏེ་ད་བཅའ་ཁྲིམས་ལྟར་དུ་སྦེ་ར་ཏེ་ང་བཅས་ཀྱིས་ཏེ་བགོ་བཀྲམ་འདི་སྦེ་འབད་ནི་ཞུ་ནི་ལགས། ལགས་ལགས། ད་རེས་གནས་སྐབས་ཅིག་གི་ཐབས་ལམ་ཨིན་པས་ཟེར་ན་ཏེ་ལོག་ཤུལ་ལས་འདི་དུས་དང་དུས་སུ་ལུ་དགོས་མཁོ་དང་བསྟུན་པའི་གི་ཐབས་ལམ་ཚུ་སྒྲིག་གནང་བའི་གི་རེ་བ་ཡོད་ཟེར་ཞུ་ནི། ལགས། ད་ལམ་གྱི་འདི་ཨ་ནེམ་ཅིག་སྦེ་བཞག་སྦེ་ང་བཅས་ཆུ་གི་གུ་འགྱོ་གེ་ཟེར། ལགས། 2019ལུ་ད་རེས་གཞུང་གི་ཁ་ཐུག་ལས་དམིགས་བསལ་གྱི་ལས་རིམ་ཅིག་ག་ཅི་འགོ་བཙུགས་གནང་ཡི་ཟེར་བ་ཅིན་ཕེ་ལེག་ཤིཔ་པོརོ་གརམ་སྨོ་ལགས། ཆུ་གི་དམིགས་བསལ་གྱི་ལས་རིམ་ཅིག་འགོ་བཙུགས་གནང་ཡི་ཟེར། འཆར་དངུལ་ལས་བཅས་སུ་རུང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐེར་འབུམ་བཞི་དང་ཚག་དྲུག་དེ་ཅིག་གི་རྩིས་ཨིན་པས་ཟེར་ལགས། ད་རེས་ཏེ་སྙན་ཞུ་འདི་ཚུ་གཞུང་འབྲེལ་གྱི་སྙན་ཞུ་འདི་ག་ནི་ཐོབ་ཐོབ་མེད། ཨིན་རུང་རང་གིས་དབྱེ་ཞིབ་ཅིག་འབད་ད་ཏེ་འབྲེལ་བ་ཡོད་པའི་གི་མི་ངོམ་ཚུ་ལུ་དྲིས་འབདཝ་ད་ལཱ་འབད་རུང་བརྒྱ་ཆ་85དེ་ཅིག་མཇུག་བསྡུ་བའི་གི་སྙན་ཞུ་འདུག་ཟེར་ལགས། འདི་ཚུ་བདེན་རྫུན་ཅིག་ག་དེ་སྦེ་ཡོད་ག། བདེན་རྫུན་ཕྱེ་ནི་གི་གོ་སྐབས་ཅིག་དང་སྙན་ཞུ་ཁ་གསལ་ཞུ་ནི་གི་གོ་སྐབས་ཅིག་ང་མི་རྗེ་ལུ་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་ཅི་ནཱ་ཏེ་གོང་ལུ་ཞུ་དོ་བཟུམ་སྦེ་ཏེ་ད་རིས་ང་བཅས་རའི་མ་དངུལ་ལས་བཅད་དེ་འབད་ཟེར་ཅི་རུང་ཏེ་མི་སེར་ལུ་ཕན་རླབས་ཆེ་བའི་གི་ཧོངས་ལས་ཏེ་མནོ་བསམ་བཏང་སྟེ་འབད་ཟེར་ཅི་རུང་ཏེ་སྦོམ་ཤོས་སྦོམ་ཤོས་འདི་ར་ཅིག་ཏེ་ད་ཆུ་གི་ལས་རིམ་འདི་ཨིན་ཞུ་ནི། དམིགས་བསལ་ནང་ལུ་ཏེ་ང་བཅས་ཀྱིས་དམིགས་བསལ་སྦེ་ར་ཏེ་ལཱ་འབད་དགོ་མི་འདི་ཏེ་ག་ཅི་སྨོ་ཟེར་བ་ཅིན་ད་རིས་ང་བཅས་འབྲུག་རྒྱལ་ཁབ་ནང་ལུ་མ་གཞི་ཆུ་འདི་མིན་འདུག་ག་ཟེར་བ་ཅིན་ཆུ་འདི་མ་ལངམ་ལངམ་སྦེ་ཏེ་འཛམ་བུ་གླིང་འདི་ནང་ལུ་ཏེ་རྒྱལ་ཁབ་ག་ར་མཁས་པ་འདི་ཚུ་གིས་མཁས་མཆོག་འདི་ཚུ་གིས་ཞིབ་འཚོལ་འབད་དེ་གི་བལྟཝ་ད་ལུ་ཏེ་འབྲུག་རྒྱལ་ཁབ་ནང་ལུ་ཆུ་འདི་ལངམ་སྦེ་ར་འདུག་ཟེར་ཨིན་པས། དེ་འབདཝ་ད་ལུ་ཆུ་གི་འཛིན་སྐྱོང་འདི་ཏེ་ད་འཐབ་མ་ཚུགསཔ་ལས་བརྟེན་ཏེ་གི་སྦེ་ཏེ་ཆུ་མ་ལངམ་པ་འདི་ཨ་ནི་ལས་ཨིན་པས་ཟེར་ཏེ་དེ་སྦེ་ཞིབ་འཚོལ་འདི་ཚུ་ནང་ལུ་ཏེ་དེ་སྦེ་ཐོན་ཏེ་འདུག་ཞུ་ནི། ད་ཨ་ནི་དང་ལྟ་སྟངས་འདི་གིས་སྦེ་ཏེ་ད་རིས་ང་བཅས་ཀྱིས་ཏེ་ཆུ་གི་དམིགས་བསལ་ལས་རིམ་བཟོ་དགོ་མི་འདི་ར་ཏེ་ད་རིས་ང་བཅས་རའི་འཐུང་ཆུ་ཨིན་ཟེར་ཨིན་ཏེ་འབད་ཟེར་ཅི་རུང་འདྲ་ཞིང་ཆུ་ཨིན་ཏེ་འབད་ཟེར་ཅི་རུང་འདྲ་ཏེ་ས་གནས་ཐེམ་ཐད་ཁ་ནང་ལས་ཕར་ཆུ་གི་མ་ལངམ་གི་དཀའ་ངལ་འདི་ཨིན་པས་ཟེར་ང་བཅས་ཀྱིས་ངོས་འཛིན་འབད་ཞིནམ་ལས་འབད་ཚར་ཞིནམ་ལས་ད་ཨ་ནི་གི་གདོང་ལེན་འདི་ཏེ་ལགས། སེལ་ནི་གི་ཐབས་ལམ་འདི་ང་བཅས་ཀྱིས་ཏེ་ཆུ་གི་དམིགས་བསལ་ལས་རིམ་ཟེར་བའི་སྒང་ལས་ཏེ་ད་ཨིང་སྐད་ནང་ལས་འབད་བ་ཅིན་ཏེ་ད་ཧ་ཅང་དུ་ཏེ་ངེས་པར་དུ་ཁག་ཆེ་བའི་གི་ད་འདི་ནང་ལུ་ལགས། ཨིན་ཅི་མིན་ཅི་ཏེ་འཐུས་མ་པ་ར་མ་ཤོར་འབད་དགོ་མི་གི་ལཱ་ཅིག་སྦེ་ངོས་འཛིན་འབད་ཞིནམ་ལས་ད་རིས་ང་བཅས་ཀྱིས་ཐེམ་ཐད་ཁ་ས་གནས་ཐེམ་ཐད་ཁ་ནང་ལས་ཕར་ཆུ་གི་ལས་རིམ་ཏེ་ད་འགོ་འདྲེན་འཐབ་སྟེ་ཡོད། འདི་ཚུ་ཡང་ཏེ་མ་གཞི་ཏེ་བརྒྱ་ཆ་ལས་བཅད་པ་ཅིན་ཏེ་གཅིག་ལས་མནོ་བསམ་བཏང་བ་ཅིན་བརྒྱ་ཆ་100སྦེ་ར་རྫོགས་ཅི་ཞུ་ནི་ལགས། དེ་འབདཝ་ད་ལུ་ཏེ་བརྒྱ་ཆ་100སྦེ་རྫོགས་ཅི། དེ་འབདཝ་ད་ལུ་ད་བརྒྱ་ཆ་85 90དེ་ཅིག་ལས་མ་རྫོགས་ཟེར་སླབ་དགོ་མི་འདི་ད་ང་བཅས་ཧེ་མ་ལཱ་འབད་འབད་དེ་འབད་དེ་འགྱོ་བའི་གི་ནམ་དུས་ལུ་ད་ཧེ་མ་ང་བཅས་ཀྱི་འཆར་གཞི་མེད་མི་གི་ས་གོ་ནང་ལས་ཕར་ང་བཅས་བཙུགས་དགོ་པས་ཟེར་འོང་མི་སྒང་ལས་ད་རུང་ཨ་ནི་ལས་བཏབ། ད་རུང་ཨ་ནི་འབད་ཚར་བའི་སྒང་ལས་ད་རུང་ཨ་ཕ་ཅིག་སྟབས་མི་བདེ་ཆུང་ཀུ་ཅིག་སྟབས་མི་བདེ་ཟེར་འོང་ལས་དེ་ལས་འགུལ་ནང་ལུ་བཏབ་སྟེ་སྦེ་ཏེ་ད་ཁ་སྐོང་བཀལ་བཀལ་སྦེ་འོངམ་ད་ལུ་ད་རིས་ང་བཅས་ཀྱིས་ཏེ་མཇུག་ཚུན་ཚོད་ལྷོད་མ་ཚུགས་པའི་ཨ་ནི་མ་པ་ཧེ་མ་ང་བཅས་ཀྱིས་འཆར་གཞི་ལྟར་དུ་འབད་བ་ཅིན་འདི་ད་རིས་བརྒྱ་ཆ་ལས་ཏེ་ད་བརྒྱ་ལྷག་སྦེ་ར་ཏེ་ང་བཅས་རྫོགས་ཅི་ཞུ་ནི། ལགས་ལགས། ལོག་ཅིག་ཁ་ལས་ཆུ་གི་དམིགས་བསལ་གྱི་ལས་རིམ་ཅིག་འགོ་བརྩམས། 2019ལས་སྦེ་ད་ལྟོ་ཚུན་ཚོད་འབདཝ་ད་ཡོདཔ་ཅིག་ལོ་བཞི་དེ་ཅིག་གི་ནང་འཁོད་ནང་སྦེ་ཨིན་པས་ཟེར། མནོ་བསམ་ཅིག་ལས་བཏང་པ་ཅིན་བརྒྱ་ཆ་ལས་100སྦེ་ར་འགྲུབ་སོང་བའི་གི་ལོ་རྒྱུས་སྦེ་གསུངས་གནང་དེས་ཟེར་ལགས། ལོག་ཅིག་ཁ་ལས་ན་ཧིང་དུས་ཅི་སྤྱི་ཟླ་གཉིས་པའི་ནང་ལུ་གཞུང་གི་ཁ་ཐུག་ལས་ཁས་བླངས་ཅིག་ང་བཅས་ཁྲོམ་སྡེ་བཞི་གི་ས་གོ་ནང་ལས་ཕར་ཆུ་གི་མ་ལང་པའི་དཀའ་ངལ་གཙང་སྦྲ་དང་ལྡན་པའི་མ་ཐོབ་པའི་གི་དཀའ་ངལ་ཚུ་སེལ་ནི་གི་དོན་ལུ་གཞུང་གིས་དམིགས་བསལ་གྱི་ཁས་བླངས་ཅིག་གནང་སྟེ་གི་སྦེ་ཡོད་ཟེར། དེ་གི་གནས་ཚད་ཅིག་ག་ཏེ་ལས་ཕར་ཡོད་ག་ཟེར། ཡང་ཅིན་མ་འདི་འགོ་ར་མ་བཙུགས་ག། ཡང་ཅིན་མ་འདི་དམིགས་བསལ་གྱི་ལས་རིམ་གྱིས་རྒྱབ་མ་ཚུགསཔ་ལས་བརྟེན་ཏེ་གི་སྦེ་ཁས་བླངས་མཛདཔ་ཨིན་ན་ཟེར་མི་ཅིག་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་མ་གཞི་ཏེ་ད་ཅིག་ཅིག་འབད་བ་ཅིན་ཏེ་ནམ་ཡང་ཏེ་ད་གཉིད་ལམ་ནང་ཡང་ཏེ་ད་མ་མཐོང་བའི་གི་ཏེ་ད་ཕངས་ཡུལ་ཟེར་མི་གི་ཏེ་ཀི་ལོ་མི་ཊར་30མ་ལངམ་ཅིག་གི་ས་གོ་ལུ་ཏེ་ང་བཅས་ཀྱིས་ཆུ་གི་ཆུ་དོང་ཏེ་ད་ནཱ་ཚུན་ཚོད་བཙུགས་ཏེ་གི་སྦེ་ཏེ་འབག་འོངམ་ད་ལུ་ ཏེ་ད་ལཱ་འདི་ཏེ་འཇམ་ཏོང་ཏོ་འདི་རྩ་ལས་མེན་པས་ཞུ་ནི་ལགས། ལགས། ཏེ་རི་ལས་རི་བསྐལ་པ་ལས་བསྐལ་པ་བཏོག་སྟེ་གི་སྦེ་ཏེ་ད་བྱག་ལས་བྱག་བསྐལ་པ་བཏོག་སྟེ་གི་སྦེ་ཏེ་ད་ཆུ་དུང་འདི་ཚུ་བཙུགས་ཏེ་གི་སྦེ་ཀི་ལོ་མི་ཊར་འབད་བ་ཅིན་ཏེ་ཧ་ལམ་30། ད་དཔེ་འབད་བ་ཅིན་ནཱ་ལས་མར་ཧ་ལམ་ཆུ་འཛོམས་ཚུན་ཚོད་ཀྱི་ཏེ་ས་གོ་ནང་ལུ་ཏེ་ད་ཆུ་དུང་བཙུགས་ཏེ་གི་སྦེ་ཨ་ནི་བཟུམ་གྱི་ས་གོ་ནང་ལུ་བསྐྱལ་ཏེ་འོང་མིའི་སྐབས་ལུ་ཏེ་ད་འདི་ནང་ལུ་གདོང་ལེན་ལེ་ཤ་ཡོད་པའི་གི་ཐོག་ཁ་ལུ་ཏེ་ད་གནམ་གཤིས་འགྱུར་འགྲོས་ཀྱི་ཏེ་འགྱུར་བ་ལས་བརྟེན་ཏེ་གི་སྦེ་ར་གདོང་ལེན་ལེ་ཤ་འདུག། ད་ཨ་ནི་འབདཝ་ད་ལུ་ཏེ་འདི་ནང་ལུ་ཏེ་ན་ཧིང་ང་བཅས་ཀྱིས་ཏེ་འཆར་གཞི་བརྩམས་དུས་ཅི་འདི་ཏེ་རྫོགས་ཚུགས་པ་ཅིན་ཏེ་རོགས་ཧེ་མ་ཡང་རོགས་རྫོགས་འོང་ཞུ་ནི་ལགས། ལགས། དེ་ཅིག་ར་ཨ་ནི་བཟུམ་གྱི་ལཱ་འདི་འབད་ནི་ལུ་གདོང་ལེན་གནམ་མེད་ས་མེད་ལཱ་ཁག་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་རེས་ང་བཅས་དཀའ་ངལ་སྦེ་ལུས་སོང་མི་འདི་ཏེ་དེ་སྦེ་མེན་ན་ཟེར་ང་གིས་དེ་སྦེ་མནོཝ་མས། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ཀྱིས་ཏེ་ད་གཞི་བསྒྱུར་སྦོམ་ཅིག་ར་མཛད་དེ་གི་སྦེ་ཆུ་གི་ཏེ་མ་བཏུབ་བཏུབ་སྦེ་འོང་མིའི་སྐབས་ལུ་ད་ཧེ་མ་ཉིནམ་གཅིག་ལུ་ཏེ་ད་ཆུ་ཚོད་6་དེ་ཅིག་ཆུ་ཐོབ་པ་ཅིན་ད་རེས་ང་བཅས་ཀྱིས་ཆུ་ཚོད་8་9་དེ་ཅིག་ཆུ་བྱིན་དོ། དེ་འབདཝ་ད་ལུ་ད་མི་སླབ་ཨིན་པས། ད་འབདན་ཆུ་ཚོད་24་ར་དགོ་ཟེར། ཏེ་ད་ཆུ་མ་ལངམ་ལངམ་སྦེ་ཨ་རྟག་ར་དགོ་ཟེར་བ་ལས་ང་བཅས་ཀྱིས་མ་ལངམ་ལངམ་ཟེར་མི་གི་ཨ་ནི་འདི་གི་མཚན་ཉིད་འདི་ཏེ་ཕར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 ་འགྱོ་ནི་འདི་གིས་ཏེ་ད་རེས་ཨ་ཙི་རེ་གདོང་ལེན་བྱུང་སྟེ་ར་ཡོད་ཞུ་ནི། ཨིན་རུང་ཏེ་རོགས་ཐིམ་ཕུག་ལུ་བཟུམ་ཅིག་ད་ཆ་བཞག་པ་ཅིན་ཏེ་ཁ་ཙ་ཁ་ཉིནམ་ཅིག་དམིགས་བསལ་ནང་ལུ་ཏེ་ད་ག་ར་མ་ལངམ་ལངམ་སྦེ་འབད་ནི་ཟེར་མི་འདི་ཚུ་ཡང་ད་རེས་ང་བཅས་ཀྱིས་ལས་འགུལ་ལེ་ཤ་ཅིག་ཏེ་ལས་འགུལ་ཡོངས་བསྡོམས་ཀྱི་ལྔ་དེ་ཅིག་ར་ད་རེས་ང་བཅས་ཀྱིས་འབད་འཕྲོ་སྦེ་ར་ཡོད་ཞུ་ནི། ལགས། ཨ་ནི་ཚུ་ག་ར་མཇུག་བསྡུ་བའི་སྒང་ལས་ཏེ་ང་བཅས་ཀྱི་ཆུ་གི་དཀའ་ངལ་འདི་ཧ་ལམ་ཅིག་སེལ་ཚུགས་མེན་ན་མནོཝ་མས། ཨིན་དེ་འབད་ཞུ་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ནི་མས་ལགས། ཧེ་མ་ཀི་ལོ་མི་ཊར་30་འབད་མི་གི་ཡོད་མི་གི་ཆུ་འདི་ཁག་ཆེ་བས་མཐོངམ་མས་ཞུ་ནི་ལགས། འབད་འབད་འབད་འགྱོཝ་ད་ལུ་མི་ཊར་10་ཡོད་མི་ཆུ་འདི་ཁག་ཆེ་བས་མཐོངམ་མས་ཟེར། ག་ར་འབད་སོང་བའི་སྒང་ལས་མི་ཊར་5་ཡོད་མི་ཆུ་འདི་ཏེ་ད་ཁྱིམ་ནང་ན་འབག་འོང་མི་འདི་ཁག་ཆེ་ཟེར། ཨ་ནི་འབདཝ་ད་ལུ་ང་བཅས་ཀྱིས་མཇུག་བསྡུ་ནི་མེད་ནི་འདི་གིས་ཏེ་ང་བཅས་ཆུ་གི་ལས་རིམ་འདི་ཏེ་ནམ་ར་མཇུག་མི་བསྡུ་ཟེར་མི་གི་དེ་ལས་བརྟེན་ནི་མེན་ག་ཟེར་དེ་སྦེ་མནོཝ་མས་ཞུ། ལགས་སོ་ལགས། མི་རྗེ་གི་ཁ་ཐུག་ལས་གནམ་གཤིས་འགྱུར་བའི་གི་གདོང་ལེན་ཚུ་མཛད་དོ་ཟེར་གསུངས་གནང་སྟེ། ད་ང་ར་གི་སྙན་ཞུ་ཐོབ་མི་ཅིག་དང་འཁྲིལ་བ་ཅིན་ང་བཅས་ར་གི་རྒྱལ་ཁབ་ནང་ཆུ་གི་དཀའ་ལས་སྤྱད་སོང་པ་ཅིན་7300་ལྷགཔ་ཅིག་འདུག་ཟེར་ལགས། འདས་པའི་གི་ལོ་འདི་ཚུ་ནང་གི་སྙན་ཞུ་ཅིག་བལྟ་འབད་བ་ཅིན་ཆུ་གི་རྐ་69་དེ་ཅིག་སྐམ་སོང་བའི་གི་ལོ་རྒྱུས་ཨིན་པས་ཟེར། ད་གནམ་གཤིས་འགྱུར་བའི་གི་ཁྱད་ཆོས་ཟེར་རུང་ཡང་ཆུ་ལས་བརྟེན་ཏེ་གི་སྦེ་མི་སེར་འཚོ་བ་སྐྱོང་སྡོད་མི་གི་ཉམས་མྱོང་ཅན་ཚུ་གིས་ག་ཅི་བཤདཔ་སྨོ་ཟེར་བ་ཅིན་ད་རུང་ཡང་ཆུ་གི་རྐ་1800་ལྷགཔ་ཅིག་སྐམ་ནི་གི་ཉེན་ཁ་ཡོད་པས། དེ་ཚུ་ག་ར་གནམ་གཤིས་འགྱུར་བའི་གི་ཚ་དྲོད་ཡར་སེང་འགྱོ། དེ་ལས་ང་བཅས་ར་གི་ཁྱིམ་མཚེས་རྒྱལ་ཁབ་ཚུ་ནང་ལུ་བཙོག་རླུང་ལས་བརྟེན་ཏེ་གི་སྦེ་དེ་གི་འགྱེམས་འདི་ང་བཅས་ར་གི་རྒྱལ་ཁབ་ནང་རྐྱབ་འབདཝ་ད་དེ་ཚུ་ཡང་ཉེན་ཁ་ཡོད་པས་ར། ཆུ་གི་རྐ་དེ་ཚུ་ལོགས་ཅིག་ཁ་ལས་ཐབས་ལམ་དེ་ཚུ་དམིགས་བསལ་གྱི་ལས་རིམ་དེ་ལས་ཆུ་དང་འབྲེལ་བའི་གི་ལས་འགུལ་འདྲ་མི་འདྲ་སྣ་ཚོགས་མཛད་འབདཝ་ད་ལུ་དེ་གི་ལོག་ཤུལ་ལས་གནམ་གཤིས་འགྱུར་བའི་གི་གདོང་ལེན་དེ་ཚུ་ཆུ་གི་རྐ་ནེ་སུན་ཟེར་ར་སྐམ་ཡར་སོང་པ་ཅིན་དེ་གི་ཐབས་ལམ་སྒྲིང་སྒྲིང་ཅིག་ཡང་སྒྲིག་དགོ་ནི་མས་ཟེར། ད་རེས་གཞུང་གིས་དེ་གི་ཐུགས་བཞེད་ཅིག་ག་དེ་སྦེ་གནང་དོ། ལགས་སོ། བཀའ་དྲིན་ཆེ་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་རའི་འཛམ་གླིང་ཏེ་ད་རྒྱལ་སྤྱི་གི་མཁས་མཆོག་འདི་ཚུ་གིས་ཏེ་དེ་སྦེ་སླབ་ཨིན་པས། གནམ་གཤིས་འགྱུར་འགྲོས་ལས་བརྟེན་ཏེ་གི་སྦེ་གནམ་གཤིས་འགྱུར་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ཆུ་གི་ཏེ་རྐ་འདི་ཏེ་སྐམ་ནི་གི་ཡོད་ཟེར། ཏེ་དེ་སྦེ་མེན་པར་འབད་ཞིནམ་ལས་ང་བཅས་རའི་ནཱ་ཏེ་འབྲུག་རྒྱལ་ཁབ་ནང་ལུ་ར་ཡོད་པའི་གི་ཏེ་ད་ཨ་རྒས་ཨང་རྒས་ཏེ་ཕམ་ཏེ་དེ་ཚུ་ལུ་དྲིས་ཏེ་འབད་ཅི་རུང་ཨ་ནི་ཆུ་འདི་ཧེ་མ་སྦོམ་འདུག་ད་ཆུང་ཀུ་ཡར་སོ་ཡི། ཨ་ནི་མ་ཆུ་ཅིག་འདུག་ད་སྐམ་ཡར་སོང་ནུག་ཟེར་མི་གི་ལོ་རྒྱུས་འདི་བཤད་ནི་འདུག་ཞུ་ནི་ལགས། ད་ང་ར་གི་ཉམས་མྱོང་དུས་ཚོད་ཆུང་ཀུ་ཅིག་ནང་ལུ་ཏེ་ང་ར་གི་ཉམས་མྱོང་ལས་འབད་དེ་འབད་ཅི་རུང་འདི་བདེན་པ་འོང་ནི་མས་ཟེར་ང་གིས་འདི་དེ་སྦེ་མནོཝ་མས་ཞུ་ནི། ད་དཔྱེ་ཅིག་འབད་བ་ཅིན་ན་ཧིང་ང་བཅས་ཀྱི་ཏེ་ད་ཁཝ་ཤུགས་སྦེ་གནམ་དགུན་ལུ་ཁཝ་ཤུགས་སྦེ་རྐྱབ་ནི་འདི་གིས་ཏེ་ཕར་ད་ཐིམ་ཕུག་བཟུམ་འབད་བ་ཅིན་མར་འབབ་པའི་ས་སེམས་རྟོགས་ཁ་ལས་མར་ཏེ་ཨོ་ལ་ཁ་ལས་མར་ཆུ་འདི་ཚུ་ག་ར་ཕར་ལྕམ་སྒང་ལས་འབབ་འོང་། ལྕམ་སྒང་ལས་ཏེ་ད་ཆུ་གི་རྐ་འདི་ལྕམ་སྒང་ལས་ཨིན་ཞུ་ནི། ལགས། ད་ན་ཧིང་བཟུམ་ཅིག་འབད་བ་ཅིན་ཕར་ང་བཅས་རའི་གནམ་དགུན་ལུ་ཁཝ་ཤུགས་སྦེ་རྐྱབ་ནི་འདི་གིས་ཏེ་དུས་ཚོད་ཨ་ནི་བཟུམ་ཅིག་ཁར་ལུ་ཏེ་མར་ལས་མར་ཆུ་གི་དཀའ་ངལ་འདི་ཏེ་མ་ཐོན་ཞུ་ནི་ལགས། ལགས། ད་ད་རིས་འབདཝ་ད་ལུ་དུས་ཅི་འབདཝ་ད་ལུ་ཏེ་གནམ་དགུན་ལུ་ཁཝ་ཡང་མ་རྐྱབ། གནམ་དགུན་ལུ་ཆརཔ་ཡང་ཨ་ཙི་ཉུང་སུ་སྦེ་འགྱོ་བའི་སྒང་ལས་འོང་། ཏེ་ང་བལྟ་བ་ཅིན་ས་གི་འོག་ལུ་ཏེ་ཝ་ཊར་ཊེ་བཱལ་སླབ་ཨིན་པས། ས་གི་འོག་ལུ་ཆུའི་བང་རིམ་འདི་ང་བལྟ་བ་ཅིན་ཏེ་ད་སྐམ་སོང་མི་གི་རྟགས་མཚན་ཅིག་ག་སྦེ་སྟོན་དེས་ཟེར་བ་ཅིན་ད་རིས་ཕར་ལས་མར་ཆུ་འདི་ག་ར་ཨ་ཙི་ཅིག་སྐམ་སོང་ནུག་ཞུ་ནི། ཁ་ཙ་ང་ར་ཏེ་དངོས་སུ་སྦེ་ས་གོ་ནང་ལུ་བལྟ་བར་འགྱོ་བའི་སྒང་ལས་ཏེ་ད་ཆུ་གི་རྐ་ཧེ་མ་གཉིས་ལང་གཉིས་འདི་འདི་གི་ལངམ་འདི་སྡོད་མི་གི་ཏེ་ད་རིས་འབད་འགྱོ་སྒང་ལུ་ཧ་ལམ་ཕྱེད་ཀ་དེ་སྐམ་སོང་ནུག་ཟེར་མི་གི་དེ་སྦེ་བཤདཔ་ཨིན་པས་ཞུ་ནི་ལགས། ད་ཨ་ནི་འབདཝ་ལས་ད་ཐབས་ལམ་ང་གིས་གསུངས་དོ་བཟུམ་སྦེ་ཡང་ཏེ་ད་ཆུ་གི་རྐ་ནཱ་ལས་ཕར་ད་རུང་ཐེབས་གཉིས་གསུམ་དེ་ཅིག་འདུག། འདི་ཚུ་གཅིག་ཁར་བསྡོམས་ཏེ་གི་སྦེ་འབག་འོང་དགོ་པས། མ་འོངས་པའི་ཐབས་ལམ་དེ་སྦེ་ཨིན་པས། གཅིག་ལས་འབད་བ་ཅིན་ད་ཆུ་གི་ཡར་ཀེཆ་མེནཊ་ཨེ་རི་ཡ་ཟེར་ཏེ་ཆུ་མར་ཆུ་ཁོ་ར་གི་བསགས་ས་གི་ས་གོ་ཅིག་ལགས། ཀེཆ་མེནཊ་ཨེ་རི་ཡ་ཟེར། ཨ་ནི་ཆུ་བསགས་ས་གི་ས་གོ་འདི་ར་ང་བཅས་ཀྱིས་འཛིན་སྐྱོང་ལེགས་ཤོམ་སྦེ་མ་འབད་བ་ཅིན་འདི་ཏེ་མ་འོངས་པ་ལུ་དཀའ་ངལ་ཅིག་ཐོན་ནི་མས་ཟེར། ཏེ་མཁས་པ་འདི་ཚུ་ཡང་དེ་སྦེ་སླབ་ཨིན་པས། ང་བཅས་ཀྱིས་བརྟག་ཞིབ་ཅིག་འབད་དོ་རུང་དེ་སྦེ་ར་ཨིན་པས་ཟེར་མནོ་ནི་འདི་གིས་ཏེ་ད་རིས་ང་བཅས་ག་ཅི་འབད་དོ་ཟེར་བ་ཅིན་ཆུ་བཏོན་ནི་ཙམ་ཅིག་ལུ་ཏེ་གཙོ་བོ་བཏོན་ནི་མེན་པར་འབད་ཞིནམ་ལས་ཆུ་དུང་པའིཔ་འདི་ཚུ་བཙུགས་ནི་གི་ཙམ་ཅིག་ལུ་གཙོ་བོ་བཏོན་ནི་མེན་པར་འབད་ཞིནམ་ལས་ཆུ་གི་རྐ་ལས་འགོ་བཟུང་སྟེ་གི་སྦེ་ཆུ་གི་ཆུ་བསགས་ས་གི་ས་གོ་ལས་ཀེཆ་མེནཊ་ཨེ་རི་ཡ་ལས་ཁྲིད་དེ་གི་སྦེ་ང་བཅས་ཀྱིས་འགོ་ལས་མཇུག་ཚུན་ཚོད་ར་ང་བཅས་ཀྱིས་དེ་སྦེ་འཛིན་སྐྱོང་དེ་སྦེ་འབད་ནི་གི་ཏེ་ད་ལཱ་ཡང་དེ་སྦེ་འབད་དེ་ཡོད། འཆར་གཞི་ཡང་དེ་སྦེ་བརྩམས་ཏེ་ཡོད་ཞུ་ནི། ལགས་ལགས། ད་སྤྱིར་བཏང་གྲོང་གསེབ་ཀྱི་ས་གོ་ཟེར་འབད་ནི་མེད། དེ་གི་ནང་དོན་ནི་ལས་ང་བཅས་ཁྲོམ་སྡེ་ཚུ་ནང་ལུ་ཆུ་འདི་དྭངསམ་ཅིག་གཙང་སྦྲ་དང་ལྡན་པའི་ཆུ་མ་ཐོབ་པའི་གི་དཀའ་ངལ་ཡོད་ཟེར་ལགས། དེ་གུ་ཆུ་གཙང་སྦྲ་དང་ལྡན་པའི་ཆུ་མ་ཐོབ་པ་གི་གནས་སྟངས་ཀྱིས་མི་ཚད་ཟེར་ལགས། གཅིག་འདི་དེ་ལངམ་སྦེ་མ་ཐོབ་པའི་གི་གནས་སྟངས་ཅིག་ད་སྟབས་མ་བདེཝ་ཚུ་དེ་སྦེ་ར་ཐོན་ཏེ་གི་སྦེ་ཡོད་ཟེར། ལོག་ཅིག་ཁ་ལས་གཞུང་གིས་ཁྲོམ་སྡེ་བཞི་ནང་ཁྲོམ་སྡེ་བཞི་ལྔ་ཅིག་ནང་འདི་སྟབས་མ་བདེཝ་ཚུ་སེལ་ཚུགསཔ་སྦེ་ར་སེལ་ནི་ཟེར་མི་ཚུ་ད་རེས་ཀྱི་བར་ན་ཡང་འགྱུར་བ་ག་ནི་ཡང་མེད་པའི་གི་གནས་སྟངས་ཅིག་སྦེ་འདུག་ཟེར། དེ་ཚུ་ཁྲོམ་སྡེ་ཚུ་ནང་ལུ་གཙང་སྦྲ་དང་ལྡན་པའི་འཐུང་ཆུ་སྤྲོད་ནི་གི་ཅིག་ལངམ་སྦེ་སྤྲོད་ནི་གི་གནས་སྟངས་འདི་བཟོ་ཚུགསཔ་སྦེ་ར་གཟིགསཔ་མས་ག་ཟེར་ལགས། ད་ལྟོ་ཡང་། ལགས་སོ་ལགས་སོ། བཀའ་དྲིན་ཆེ། མ་པ་ཏེ་ད་ཞོར་ཁ་ལུ་ཞུ་བཞག་དགོ་པས། ཏེ་ད་ཁྲོམ་ལུ་འབད་ཟེར་ཏེ་ང་བཅས་འཐུང་ཆུ་འདི་ཏེ་ཁག་ཆེཝ་བཟུམ་ཅིག་ཨིན་པས། ཏེ་ང་བཅས་གཡུས་སྒོ་ནང་ལུ་འབད་བ་ཅིན་ཞིང་ཆུ་ཡང་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ཁྲོམ་བཟུམ་ནང་ནཱ་གིས་གསུངས་དོ་བཟུམ་སྦེ་ཐིམ་ཕུག་བཟུམ་འབད་བ་ཅིན་ཏེ་ད་ཧེ་མ་བཟུམ་སྦེ་ཅོག་ར་འཐདཔ་སྦེ་ལུས་ཏེ་ཡོད་ག་ཟེར་བ་ཅིན་ང་གིས་འབད་བ་ཅིན་འདི་ར་འདི་མི་བདེན་ཟེར་ཞུ་ནི། ད་དཔེ་ཅིག་འབད་བ་ཅིན་ནཱ་རྟ་མགོ་ལྕགས་རི་ལས་མར་ཆུ་ཏེ་ཉིནམ་གཅིག་ལུ་ཏེ་ད་ལི་ཊར་ས་ཡ་10་འབད་མི་གི་ཆུ། ལགས། ང་བཅས་རྟ་བ་ཚུན་ཚོད་འབག་འོང་ནི་ཡོད། དེའི་ཐོག་ཁ་ལུ་ང་བཅས་ཀྱིས་ས་ཡ་5་འབད་མི་ཆུ་ཅིག་དེའི་ཐོག་ཁ་ལུ་ཏེ་ད་ཁ་སྐོང་སྦེ་བཀལ་ནི་གི་ཏེ་ང་བཅས་ལས་སྣ་འདི་ཚུ་ག་ར་འཆར་གཞི་འདི་ཚུ་ག་ར་བརྩམས་ཏེ་ཡོད། ཨ་ནི་འདི་ས་ཡ་5་ལི་ཊར་ཉིནམ་གཅིག་ལུ་ཏེ་མི་ལི་ཡན་ལི་ཊར་པར་ཌེ་སླབ་ཨིན་པས། ཏེ་ས་ཡ་5་དེ་ཅིག་ཐེབས་བཀལ་བའི་སྒང་ལས་ཨ་ནི་ཆུ་འདི་གིས་ཏེ་ཨ་ཕར་ཏེ་ད་ང་བཅས་རའི་ལྕང་བང་འགྲོ་ལྕང་ཟམ་ཏོག་ནང་ལས་ཕར་ག་ར་ཏེ་མར་སོ་སོ་ལྷོད་ཚུགས་ནི་མས། ཏེ་དེ་བཟུམ་སྦེ་ང་བཅས་ཀྱིས་སེམས་རྟོགས་ཁ་ལས་འབག་འོང་དོ། དེ་བཟུམ་སྦེ་ང་བཅས་ཀྱིས་འོད་ཟེར་སྤང་ལས་འབག་འོང་དོ། དེ་བཟུམ་སྦེ་ཕར་ཨར་ཊི་སི་གི་རོང་ཆུ་ལས་ང་བཅས་ག་ར་ཏེ་ཆུ་ཡོད་རེ་ཡོད་ཟེར་རོང་ཆུ་ཡོད་རེ་ཡོད་ཟེར་ང་བཅས་ཀྱིས་ཏེ་ད་ཧ་ལམ་ཏེ་བརྒྱ་ཆ་30་འདི་ཏེ་རང་བཞིན་གྱིས་སྦེ་འཐུང་ཆུ་སྦེ་བཞག་དགོཔ་ཨིན། དེ་མ་ཚད་བརྒྱ་ཆ་70་འདི་ང་བཅས་ག་ར་བསྡུ་སྟེ་སྦེ་ཏེ་ང་བཅས་ཁྲོམ་ནང་ལུ་བཙུགསཔ་ད་ལུ་ཏེ་ཧེ་མ་བཟུམ་སྦེ་ཅོག་ར་འཐདཔ་སྦེ་ཡོད་ཟེར་མི་འདི་ར་འདི་ད་མར་ཆུ་བཞེས་མི་འདི་ཚུ་གིས་ཏེ་ཐུགས་རྗེ་བཀའ་དྲིན་གནང་མི་ནང་མ་པ་ཨ་ཙི་རེ་ཏེ་དཀའ་ངལ་ཐོན་འོང་། དེ་འབདཝ་ང་བཅས་ཀྱིས་ཆུ་བྱིན་ཐང་ལུ་བལྟ་བ་ཅིན་འདི་ཏེ་ཡོད་རེ་ཡོད་ཟེར་ག་ར་སྐམ་སྟེ་གི་སྦེ་ཏེ་ཁྲོམ་ནང་ལུ་བཙུགས་དོ། དེ་འབདཝ་ད་ལུ་ཨ་ཙི་ཅིག་འདི་གིས་ཐེབས་ཅིག་འདི་མ་འགྱོ་ག་ཟེར་ང་གིས་འདི་དེ་སྦེ་ར་མནོ་མས་ཞུ་ནི། ལགས་བཀའ་དྲིན་ཆེ་ལགས། ད་ལས་ཕར་ཐབས་ལམ་འདྲེན་མི་འདི་གིས་ཧེ་མ་བ་དྲག་སྦེ་འགྱོ་འོང་ཟེར་གྱི་ལོ་རྒྱུས་སྦེ་གསུངས་གནང་སྟེ་འདི་དེ་སྦེ་ར་འགྱོ་ཚུགས་པའི་གི་རེ་བ་ཡོད་ཟེར་ལགས། ད་ཅི་འདི་མི་རྗེ་གིས་ཞིང་ཆུ་གི་སྐོར་ལས་གསུངས་གནང་སྟེ་ང་ར་གི་ཁ་ཐུག་ལས་ཞུ་ནི་སྦེ་ར་འདུག་ལགས། ད་རེས་ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་མི་སྡེ་དཔལ་འབྱོར་གོང་འཕེལ་ནང་འབད་རུང་ལཱ་གཡོག་གི་གོ་སྐབས་འབད་རུང་ལོག་ཅི་སོ་ནམ་ལས་བརྟེན་ཏེ་གི་སྦེ་སྡོད་དོ་ཟེར་ལགས། ཨ་ནི་འབདཝ་ད་སོ་ནམ་གྱི་ས་གཞི་ཡོད་མི་འདི་དང་འཁྲིལ་འཁྲིལ་བའི་གི་དགོས་མཁོ་ཡོད་པའི་གི་ཞིང་ཆུ་འདི་ད་རེས་བར་ན་ཡང་མ་ཐོབ་པའི་གི་བརྗེད་ཁ་ཤོར་མི་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར་ལགས། ང་བཅས་ནཱ་ལྕང་ལཱ་རྐྱབ་རནམ་ད་ཆུ་མིན་འདུག་ཟེར། ལྕང་ལཱ་རྐྱབ་རནམ་ད་ཆུ་གིས་ཉམས་བཅོས་འབད་མ་ཚུགས་ཟེར། ལྕང་ལཱ་རྐྱབ་རནམ་ད་ཆུ་མ་ལང་པའི་གི་དཀའ་ངལ་ལས་བརྟེན་ཏེ་གི་སྦེ་དུས་ཅི་ང་བཅས་ལྕང་ལཱ་དུས་ཚོད་ཁར་རྐྱབ་མ་ཚུགས་པའི་གི་གནས་ཚུལ་ཚུ་ཐེམ་ཐེ་ཁ་ལས་ཕར་ཐོན་འབདཝ་ད་འདི་ཚུ་ཡང་དཀའ་ངལ་སེལ་ནི་གི་ཐབས་ལམ་ཅིག་ཐད་ཀར་དུ་ཆུ་ལངམ་སྦེ་སྤྲོད་ནི་སོ་ནམ་ས་གཞི་གི་ལཱ་འབད་མི་ཡོད་པ་ཅིན་ཆུ་གི་དཀའ་ངལ་འདི་ང་བཅས་སེལ་ཚུགསཔ་སྦེ་འབད་ནི་ཟེར་གྱི་ཐབས་ལམ་ཅིག་ག་ཅི་འདྲི་དོ་ག་ཟེར། ལགས་སོ་བཀའ་དྲིན་ཆེ་ལགས། ཏེ་ད་ཅི་གོང་དུ་ཞུ་དོ་བཟུམ་སྦེ་ཨིན། ཏེ་ལོག་ཅི་ཁ་ཐུག་ལས་ཁྲོམ་ནང་སྡོད་མི་འབད་བ་ཅིན་འཐུང་ཆུ་འདི་ཁག་ཆེ། ཏེ་དེ་བཟུམ་སྦེ་ཏེ་མ་གཞི་འཐུང་ཆུ་ཡང་ཁག་ཆེ་བའི་ཐོག་ཁ་ལུ་ཏེ་ང་བཅས་རའི་སོ་ནམ་པ་འདི་ཚུ་ལུ་ཏེ་ཞིང་ཆུ་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ད་རིས་ད་ཅི་གོང་དུ་ཞུ་དོ་བཟུམ་ཨིན་ལགས། ད་དཔྱེ་ཅིག་འབད་བ་ཅིན་ནམ་ཡང་ཏེ་མནོ་བསམ་ཡང་བཏང་མ་ཚུགས་པའི་གི་ཏེ་ས་གནས་ཕང་ཡུལ་ཟེར་མི་གི་དབང་འདུས་རྫོང་ཁག་བཟུམ་འབད་བ་ཅིན་ཏེ་ཨ་ནི་བཟུམ་གྱི་ཆུ་ང་བཅས་ཀྱིས་བཏོན། ལགས། དེ་བཟུམ་སྦེ་ཏེ་ད་ཕར་ཀྲོང་གསར་བཟུམ་ཅིག་འབད་བ་ཅིན་ཏེ་ཡུར་མོང་ཆུ་ཟེར་མི་གི་ཏེ་ཧེ་མ་ཏེ་ཕམ་འདི་ཚུ་ནམ་ཅིག་ས་དོ་ལུ་ང་བཅས་ཀྱི་མི་སེར་འདི་ནང་ལུ་ཆུ་ཅིག་ཐོན་ག་ཟེར་མནོ་བསམ་བཏང་མ་ཚུགས་པའི་གི་ཏེ་ད་རིས་ང་བཅས་ཀྱིས་ཆུ་བཏོན་ཏེ་འབདཝ་ད་ལུ་ཏེ་གཅིག་ལས་འབད་བ་ཅིན་ཏེ་ད་ཐེམ་ཐེ་ཁ་དེ་བཟུམ་སྦེ་ཧེ་སོ་ཙམ་ཟེར་མི་འདི་མ་གཞི་ཆུ་བཏོན་ཏེ་མ་བཏོན། དེ་འབདཝ་ལུ་ད་རིས་ང་བཅས་ག་ར་འཆར་གཞི་སྦེ་བརྩམས་ཏེ་གི་སྦེ་ཡོད། དེ་བཟུམ་སྦེ་ད་ཆུ་གི་ལས་འགུལ་མནོ་བསམ་བཏང་པ་ཅིན་འབྲུག་རྒྱལ་ཁབ་འདི་ནང་ལུ་ཧ་ལམ་ཏེ་ད་ལས་འགུལ་བརྩི་བ་ཅིན་ཧ་ལམ་500་དེ་ཅིག་གིས་ཏེ་ང་བཅས་ཀྱི་ཞིང་ཆུ་འཐུང་ཆུ་ག་ར་ཡང་ཞིང་ཆུ་འཐུང་ཆུ་གཉིས་ཆ་ར་བཏུབ་པའི་གི་སྤྱོད་བཏུབ་པའི་གི་ཨ་ནི་བཟུམ་གྱི་འདི་ཚུ་ཏེ་ང་བཅས་ཀྱིས་ཏེ་ལས་རིམ་འཐབ་སྟེ་འབདཝ་ད་ལུ་ཏེ་ད་ཅི་ཞུ་དོ་བཟུམ་ཨིན། ཏེ་གཅིག་ལས་འབད་བ་ཅིན་ང་གིས་དེ་སྦེ་མནོཝ་མས་ཝའི་ང་བཅས་ཆུ་ནེ་སོན་སུ་བཏོན་ཏེ་འབད་ཅི་རུང་ཏེ་ག་ཅི་འདི་སྟབས་མ་བདེཝ་ཨིན་ན་ཟེར་བ་ཅིན་ ཆུ་ཐོབ་མི་འདི་ཚུ་ད་འབདན་ཆུ་ཐོབ་ཅི་བཀའ་དྲིན་ཆེ་ཟེར་མི་འདི་སླབ་ནི་འདི་ཉུང་སུ་ཅིག། ལགས། ཏེ་མ་ཐོབ་མི་འདི་ཚུ་ད་འབདན་ང་བཅས་གཡུས་ཁ་ལུ་ཆུ་མིན་འདུག་ཟེར་སླབ་མི་འདི་མང་སུ་ཅིག་འབདཝ་ལས་ང་བཅས་ཀྱིས་འབད་དེ་འབད་ཅི་རུང་ཏེ་ད་ང་བཅས་ཀྱི་རྣམ་ཅོ་འདི་ཏེ་ད་ཨ་ནི་དཀའ་ངལ་འདི་ལུ་ར་རྣམ་ཅོ་ཉན་འགྱོ་ནི་འདི་གིས་ཏེ་དེ་སྦེ་མེན་ག་མནོ་མས། ཏེ་གཅིག་ལས་མནོ་བསམ་བཏང་པ་ཅིན་ཏེ་ཕར་ང་བཅས་ར་ད་ཕར་ཤར་ཕྱོགས་ཁ་ཐུག་ལས་འབད་དེ་འབད་ཅི་རུང་ཏེ་ས་གནས་དབུ་ཟུར་རོང་བཟུམ་ཅིག་བཀྲ་ཤིས་སྒང་འབད་བ་ཅིན་ཡར་ས་གནས་ར་དྷི་བཟུམ་ཅིག་འབད་བ་ཅིན་ཏེ་ང་གིས་གོ་དོ་བཟུམ་ཅིག་འབད་བ་ཅིན་ད་འབདན་ཆུ་ལང་སི་ཟེར་ཏེ་དེ་སྦེ་འོང་མས་ཞུ་ནི་ལགས། ད་ཕར་བཀྲ་ཤིས་སྒང་གི་ཕོངས་མེད་ཀྱི་བཟུམ་འབད་བ་ཅིན་ན་ཧིང་རེ་ར་ད་འབདན་ཆུ་འདི་བཏུབ་ཅི་ཟེར་མི་གི་དེ་འབདཝ་ཨ་ནི་ཆུ་བཏུབ་ཅི་ཟེར་མི་འདི་གནས་ཚུལ་ནང་ལུ་མི་ཐོན་མས་པ། ཏེ་དེ་བཟུམ་སྦེ་ཏེ་ད་ཨ་ཙི་རེ་སྟབས་མ་བདེ་བ་ཅིན་ཏེ་གནས་ཚུལ་ནང་ཐོན་ནི་འདི་གིས་ད་རེས་ང་བཅས་ཀྱི་ཚོར་བ་འདི་ནང་ལུ་ཆུ་གི་རྩ་ལས་མི་ལང་མས་ཟེར་མི་གི་ཚོར་བ་འདི་དེ་ལས་བརྟེན་ཏེ་མེན་ག་ཟེར་མནོ་མས། མ་གཞི་འབད་བ་ཅིན་ཏེ་ང་བཅས་རའི་ཆུ་ད་ཅི་ཞུ་དོ་བཟུམ་སྦེ་ཏེ་ཆུ་མ་ལང་པ་ཅིན་ནས་ཚུན་ཚོད་རོང་ཆུ་བཅད་དེ་གིས་སྦེ་སྐམ་སྟེ་གིས་སྦེ་ཏེ་བཙུགསཔ་ད་ལུ་ཏེ་ད་གཡུས་ཁ་ལུ་མ་འགྱོ་བར་ཏེ་ག་ཏེ་འགྱོ་ནི་ཨིན་ཟེར། དཔྱེ་འབད་བ་ཅིན་ད་རེས་ཐུང་ཀུ་ཅིག་ཞུ་གེ་ལགས། ཁ་ཙ་ང་ཀྲོང་གསར་ལུ་ཏེ་ཡུར་མོ་ཆུ་ལུ་འགྱོ་སྟེ་གིས་སྦེ་ཡར་ཆུ་གི་རྐ་ལུ་ཡར་ལས་འགྱོ་སྟེ་གིས་སྦེ་ཡར་ཏེ་ཆུ་འདི་བཏང་དེས་ཞུ་ནི་ལགས། ཏེ་བཏང་སྦེ་ཏེ་ད་ནངས་པ་བཟུམ་ཅིག་ཏེ་གཡུས་ཁ་ལུ་མི་འདི་འདྲི་དོ་ལུ་རོགས་བི་ཌིའོ་བཀལ་ཏེ་བཀལ་གནང་དོ་ཞུ་ནི་ལགས། ད་འབདན་ཆུ་ཡོད་ཅི་སྨ་རེ་ཟེར། ཏེ་ཨ་ནི་འདི་དར་ཁྱབ་མ་འགྱོ་ནི་འདི་གིས་ཏེ་དཀའ་ངལ་དེ་སྦེ་མེན་ག་ཟེར་དེ་སྦེ་མནོ་མས། ལགས་ལགས། ལོག་ཅིག་ཁ་ལས་ང་བཅས་ར་གི་རྒྱལ་ཁབ་ནང་ཆུ་གི་བཅའ་ཁྲིམས་འདི་ཨིན་པ་ཅིན་སྤྱི་ལོ་2011ལས་ར་ཡོད་ཟེར་ལགས། འདི་ལག་ལེན་འཐབ་ནི་གི་དོན་ལུ་སྒྲིག་གཞི་དང་འཛིན་སྐྱོང་གི་བཅའ་ཡིག་འདི་ཨིན་པ་ཅིན་2014ཅན་མ་ཡང་འདུག་ཟེར་ལགས། ཏེ་ད་རེས་ཀྱི་བར་ན་ཁྲོམ་ཁ་ལས་ཕར་ཟེར་འབད་ནི་མིན་འདུག། དེ་ལས་གྲོང་གསེབ་ཀྱི་ས་གོ་ཚུ་ནང་གུང་པ་ལེ་ཤ་ཡོད་ས་གི་ས་གོ་ཚུ་ནང་ཆུའི་པའིཔ་འདི་ཚུ་ཆག་པ་ཆག་པ་སྦེ་ཟད་ཆ་ལུ་མ་བདེཝ་སྨོ་ལགས། འཛིན་སྐྱོང་གི་གནས་སྟངས་འདི་ཚུ་སྟབས་མི་བདེ་ཁག་ཁ་སྦེ་ཡོད་པའི་གི་གནས་སྟངས། ཐིམ་ཕུག་ཁྲོམ་ཁ་བཟུམ་ཅིག་འབད་རུང་སྒྲིང་ཁྱིམ་ལ་ལུ་ཅིག་ནང་ཆུ་བསགས་བཞག་ས་གི་ཧོད་འདི་གཅིག་བས་བརྒལ་མིན་འདུག་ཟེར་ལགས། ལ་ལུ་ཅིག་ནང་གཉིས་གཉིས་གསུམ་གསུམ། སྒོ་འགྲམ་ནང་ཡང་སྟབས་མ་བདེ་བའི་གི་གནས་སྟངས། ཨ་ནི་འདི་ཚུ་ག་ར་ང་བཅས་ར་ཁྲིམས་དང་སྲིད་བྱུས་དེ་ལས་བཅའ་ཁྲིམས་འདི་ཚུ་ལག་ལེན་ཚུལ་མཐུན་སྦེ་འཐབ་མ་ཚུགས་པའི་གི་གནས་སྟངས་སྦེ་མཐོངམ་ཨིན་པས་ཟེར། འདི་ཚུ་ཡང་དཀའ་ངལ་སེལ་དགོ་པའི་གི་གནས་སྟངས་ཅིག་སྦེ་ང་ར་གིས་འདི་དེ་སྦེ་ཚོརཝ་མས། འདི་མི་རྗེ་གི་ཐུགས་བཞེད་ཅིག་ག་དེ་སྦེ་གནང་། ལགས་སོ། གནམ་མེད་ས་མེད་ཁྱོད་ར་ནཱ་གིས་གསུངས་མི་འདི་ཏེ་ད་ད་ཅི་ལས་འབད་བ་ཅིན་ནཱ་གིས་ཏེ་ད་གནས་ཚུལ་ནང་ལས་སྦེ་གོ་བ་འོང་ནི་མས། ལགས། ཏེ་དེ་སྦེ་མེན་པ་ཅིན་རོགས་གནམ་མེད་ས་མེད་ཏེ་དྲི་བ་འདི་ཏེ་ད་ནཱ་བཟུམ་ཅིག་སྦེ་ཏེ་ཆུ་གི་ལཱ་འབད་དགོ་པ་ཅིན་གནམ་མེད་ས་མེད་འབད་ནི་མས་ཟེར་མི་ཚོར་སྣང་ཅིག་འོང་མས། ལགས། ག་ཅི་སྨོ་ཟེར་བ་ཅིན་ཏེ་ད་ནཱ་གིས་གསུངས་བཟུམ་སྦེ་ཨིན་ལགས། ཧེ་མ་གི་ནང་ལུ་ག་དེ་སྦེ་ལུས་སོང་ནུག་ཟེར་བ་ཅིན་ཏེ་མ་པ་ང་གིས་ཏེ་དེ་སྦེ་བཞག་ནུག་ཟེར་མེན། མ་པ་ང་བཅས་ར་འགྱུར་བ་ར་དེ་སྦེ་འགྱོ་དགོ་ནི་མས་པ་ལགས། ཡར་རྒྱས་འགྱོ་དོ་ལུ་ཏེ་འགྱུར་བ་དེ་སྦེ་ཨིན་པས། ད་རེས་ང་བཅས་ལཱ་འབད་མི་འདི་ལོ་10དང་ལོ་20གི་རྒྱབ་ཁ་ལས་བཏུབ་འོང་ག་ཟེར་བ་ཅིན་ཏེ་འགྱུར་བཅོས་འབད་དགོ་དོ་འོང་མནོཝ་མས། དེ་འབདཝ་ད་ལུ་ད་རེས་སྐབས་སུ་བབས་པའི་གི་དུས་ལུ་འབད་བ་ཅིན་ཏེ་ག་དེ་སྦེ་ཡར་སོང་ནུག་ཟེར་བ་ཅིན་ད་ཆུ་གི་འཛིན་སྐྱོང་འདི་ད་ཞིང་ཆུ་འབད་བ་ཅིན་ལས་སྡེ་སོ་སོ་ཅིག་གིས་བདག་འཛིན་འཐབ། འཐུང་ཆུ་འབད་བ་ཅིན་ལས་སྡེ་སོ་སོ་ཅིག་གིས་བདག་འཛིན་འཐབ། ཁྲོམ་འབད་བ་ཅིན་སོ་སོ་ཅིག་གིས་བདག་འཛིན་འཐབ། གཡུས་སྒོ་འབད་བ་ཅིན་སོ་སོ་ཅིག་ལག་ལེན་འཐབ། སོ་སོ་ཅིག་གིས་སྦེ་ཏེ་འཛིན་སྐྱོང་འབད། ད་འདི་གིས་མ་ཚད་པར་ང་བཅས་ཀྱི་ལས་ཁུངས་ལས་ཁུངས་ལས་བརྟེན་ཏེ་གིས་སྦེ་གསོ་བ་ལས་ཁུངས་ཀྱིས་འབད་བ་ཅིན་ཁོ་ར་གི་དོན་ལུ་ཨིན་ཟེར་ཆུ་དུང་ཅིག་འབག། ནགས་ཚལ་ལས་ཁུངས་འབད་བ་ཅིན་ཁོ་ར་གི་དོན་ལུ་ཨིན་ཟེར་ཆུ་དུང་ཅིག་འབག། དེ་ལས་དེ་བཟུམ་སྦེ་སོ་ནམ་ལྷན་ཁག་གིས་འབད་བ་ཅིན་ཁོ་ར་གི་དོན་ལུ་ཨིན་ཟེར་ཆུ་དུང་ཅིག་འབག། སློབ་གྲྭ་ཅིག་འབད་བ་ཅིན་སློབ་གྲྭ་ང་བཅས་ཀྱི་དོན་ལུ་ཨིན་ཟེར་ཆུ་དུང་ཅིག་འབག་སྦེ་རང་རང་སོ་སོ་ཏེ་ད་ཁ་གཏོགས་ཏེ་སྦེ་སྡོད་པའི་དུས་ཚོད་ལུ་ནཱ་གིས་གསུངས་དོ་བཟུམ་སྦེ་ཆུ་གི་འཛིན་སྐྱོང་འདི་ཆུ་འདི་ལང་སྟེ་ཡོད་དེ་འབད་ཅི་རུང་ལ་ལུ་ཅིག་ནང་ལུ་ཐེབས། ལ་ལུ་ཅིག་ནང་ལུ་ཆད་དེ་གིས་སྦེ་འགྱོ་བའི་ངང་ལས་ཏེ་ད་སྤྱིར་བཏང་ལུ་ཆུ་མ་ལང་པའི་གི་ཏེ་ད་ལྟ་བ་འདི་དེ་ལས་བྱུང་ནུག་ཞུ་ནི་ལགས། ཨ་ནི་འབད་ནི་ད་རིས་ང་བཅས་ཀྱིས་འདི་ཐབས་ལམ་ག་ཅི་དགོ་པས་ཟེར་བ་ཅིན་དང་པ་ར་ཆུ་གི་འཛིན་སྐྱོང་འདི་གཅིག་གིས་འབད་དགོ་པས་ཟེར། ད་ཨ་ནི་འབད་ནི་འདི་གིས་ར་ད་རིས་ང་བཅས་ཀྱིས་ཏེ་ད་གཞི་རྒྱུ་དང་བསྟུན་ཏེ་གིས་སྦེ་ང་བཅས་ཀྱིས་ཏེ་ལས་ཁུངས་གསརཔ་ཅིག་ཆུ་གི་ལས་ཁུངས་ཟེར་ཏེ་ད་རིས་ཨ་ནི་སྦེ་ང་བཅས་ཀྱིས་བཙུགས་ཏེ་ཡོད། ད་ཨ་ནི་འབད་བའི་སྒང་ལས་ད་ཆུ་གི་ལས་ཁུངས་འདི་གིས་སྦེ་ང་བཅས་འཆར་གཞི་བརྩམ་མི་རྒྱལ་ཁབ་ནང་ལུ་ཡོད་ཡོད་ཟེར་ག་ར་གཅིག་བསྡོམས་རྐྱབ་སྟེ་གིས་སྦེ་ཆུ་གི་ལས་ཁུངས་འདི་གིས་ལཱ་འབད་འོང་ཞུ་ནི། ལགས། དེ་གི་འོག་ལུ་ཏེ་ད་བཟོ་སྐྲུན་གྱི་ལཱ་ག་ཅི་ར་ཡོད་དེ་འབད་ཅི་རུང་ད་རིས་ང་བཅས་ཀྱིས་ཏེ་ད་ད་ཧེ་མ་འབད་བ་ཅིན་ཞབས་ཏོག་ལྷན་ཁག་མས། ད་རིས་ང་བཅས་ཀྱིས་ཏེ་ད་གཞི་རྟེན་མཁོ་ཆས་དང་སྐྱེལ་འདྲེན་གྱི་ལྷན་ཁག་བཟུམ་ཅིག་གིས་སྦེ་ང་བཅས་ཀྱི་འོག་ལུ་ག་ར་གཅིག་བསྡོམས་རྐྱབ་སྟེ་གིས་སྦེ་ག་ར་ང་བཅས་ཀྱིས་བལྟ་ནི་ཨིན་ཟེར། ཨ་ནི་འབདཝ་ད་ལུ་ང་འབད་བ་ཅིན་ད་བལྟ་མི་འདི་གཅིག་གིས་སྦེ་བལྟ་བའི་སྒང་ལས་ཏེ་ནང་ལུ་འཛིན་སྐྱོང་ལུ་ཨ་ཙི་ཅིག་ཁེ་ཕན་མི་འོང་ག་ཟེར་རེ་བ་དེ་སྦེ་བསྐྱེད་དོ་ཞུ་ནི། ལགས་ལགས། ད་མི་རྗེ་གི་ཁ་ཐུག་ལས་བཅུད་འདི་ག་ཅི་གསུངས་གནང་དེས་ཟེར་བ་ཅིན་ང་ར་གི་ཁ་ཐུག་ལས་ཆུ་གི་འཛིན་སྐྱོང་དང་བགོ་བཀྲམ་དང་འབྲེལ་བའི་སྟབས་མ་བདེཝ་ཡོད་ཟེར། དེ་སྦེ་ཡོད་དགོ་མི་འདི་ཧེ་མ་འབད་བ་ཅིན་ལས་སྡེ་དང་ལས་ཁུངས་ལྷན་ཁག་འདི་ཚུ་ཁ་གཏོགས་ཏེ་གིས་སྦེ་འགན་ཁུར་ཕར་དང་ཚུར་ཐར་ཐོར་སྦེ་ཡོད་ནི་འདི་གིས་ཡོདཔ་ལས་བརྟེན་ཏེ་གིས་སྦེ་འདི་འཛིན་སྐྱོང་གཅིག་སྦེ་འཐབ་མ་ཚུགས་པའི་དཀའ་ངལ་ཨིན་ཟེར། ཨིན་རུང་ད་རེས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་འོག་ལུ་ཆུ་གི་ལས་ཁུངས་ཅིག་དམིགས་བསལ་སྦེ་བཟོ་སྦེ་ག་ར་འགན་ཁུར་འདི་ནང་ཟླ་ བཏབ་མི་དེ་གིས་ནཱ་ལས་ཕར་བཅོ་ཁ་འོང་བཅོ་ཁ་རྐྱབ་སྟེ་གི་སྦེ་འཛིན་སྐྱོང་ལེགས་ཤོམ་འཐབ་ཚུགས་པའི་གི་ཁེ་ཕན་འབྱུང་ཚུགས་པའི་རེ་བ་ཡོད་པའི་གསུང་ཨིན་པས་ཟེར། ང་ར་གི་ཁ་ཐུག་སྦེ་རེ་བ་དང་སྨོན་ལམ་དེ་སྦེ་ར་ཡོད་ཟེར་ཞུ་ནི། དེ་བཟུམ་སྦེ་ད་ཆུ་དང་ལམ་དང་འབྲེལ་བའི་གི་གནད་དོན་གུ་དྲི་ལན་གྱི་རིམ་པ་འབད་དགོ་པ་ཅིན་འབད་མི་ཚར་ཡི་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ནང་གཞི་རྟེན་མཁོ་ཆས་ཀྱི་གྲལ་ཁ་ལས་མི་སྡེའི་འཚོ་བའི་གནས་སྟངས་ཡར་དྲག་བཏང་ནི་གི་དོན་ལུ་ཨིན་པ་ཅིན་ཆུ་འདི་ཁག་ཆེ་ཏོག་ཏོ་ཨིན་པས། དེ་བཟུམ་སྦེ་མི་སྡེ་དཔལ་འབྱོར་གོང་འཕེལ་དང་མཐུན་སྒྲིལ་གྱི་དོན་ལུ་ཨིནམ་འདྲཝ་ཅིག་འབད་བ་ཅིན་ལམ་འདི་ཁག་ཆེ་ཏོག་ཏོ་འབདཝ་ལས་བརྟེན་ཏེ་གི་སྦེ་འདི་སྟབས་མ་བདེཝ་དང་འཆར་གཞི་དང་དཀའ་ངལ་སེལ་ཐབས་ཀྱི་ཐབས་ལམ་འདི་ཚུ་གུ་དྲི་ལན་འབད་སྡོད་དགོ་པ་ཅིན་ང་བཅས་ཀྱིས་ཞུ་ཚར་བའི་གི་དུས་ཚོད་མིན་འདུག་ཟེར། ཨིན་རུང་ཡང་ད་རིས་དེམ་ཅིག་སྦེ་མཚམས་འཇོག་འབད་ཡོད་ཤོ། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་5ལས་14ཚུན་གཞལམ་སྒང་བུ་ལི་ལུ་སྦེ་ཧེ་མ་གང་འོང་མི་དང་འཁྲིལ་མི་ངོམ་30གདམ་འཐུ་འབད་དེ་རྫས་བམ་བཀལ་ནི་གི་སྦྱོང་བརྡར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ངོ་རྐྱང་ཚུ་གིས་ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་སློབ་རིམ་10པའི་གི་སྐུ་ཚེ་ལག་ཁྱེར་ངོ་སྤྲོད་ལག་ཁྱེར་གྱི་འདྲ་དེ་ལས་ཉེན་སྲུང་ཉོག་མེད་ལག་ཁྱེར་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29གི་ནང་འཁོད་ཐོ་བཀོད་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་17579024ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་2771254དང་27638015ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་བྱེ་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་དེ་རང་ཟླ་བཞི་པའི་ཚེས་8དང་9སྤྱི་ཟླ་ལྔ་པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤ་རོ་ཟླ་བ་ཁའི་ས་ཁོངས་ནང་ལུ་ཆུ་ཁ་དང་འཇམ་རྗེས་ཀྱི་གློག་ཐག་ཀེ་ཝི་220འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་སྤ་རོ་རྫོང་ཁག་རྡོ་དཀར་རྒེད་འོག་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་གློག་མེ་བཀྲམ་སྤེལ་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཟེར་ཨིནམ་ད་དེ་སྦེ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། རང་བྱུང་ཁྲོམ་ལུ་ཡོད་པའི་སྦུ་སྦུ་ཨང་གུ་སྣ་ཚོགས་ཚོང་ཁང་གི་སྦྱིན་བདག་བི་ཀཱཤ་གིས་འགོ་འདྲེན་ཐོག་ལས་མི་སྡེ་ནང་མཐུན་ལམ་ཡར་དྲག་གཏང་ཐབས་ཀྱི་དོན་ལུ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་28རེས་གཟའ་ཟླཝ་ལུ་རང་བྱུང་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་ཉིནམ་གཅིག་གི་རིང་ཡང་འཕེལ་ལམ་ལུགས་ལྟར་འགོ་འདྲེན་འཐབ་ནི་ཨིནམ་ལས་དང་འདོད་ཅན་གྱི་རྩེད་འགྲན་པ་ཡོངས་ལུ་མགྲོན་སྐུལ་གྱི་ཞུ་བ་འབདཝ་དང་བཅས་སྡེ་ཚན་རེ་ལས་མི་གྲངས་ལྔ་དང་འཛུལ་འཐུས་7500སྦྲགས་དྲོ་པ་ཆུ་ཚོད་6ལུ་རྩེད་འགྲན་པ་ཚུ་ས་གནས་ནང་ལྷོད་དགོ་ཟེར་མས། དེ་བཟུམ་སྦེ་དྲོ་པ་ཆུ་ཚོད་7ལས་རྩེད་འགྲན་འགོ་བཙུགས་ནི་ཨིནམ་ལས་ག་ར་བྱོན་གནང་ཟེར་ཨིནམ་ད་ཉི་མའི་གསོལ་སྟོན་དང་གཅིག་ཁར་གསོལ་རས་ཡང་གཤམ་གསལ་ལྟར་ཕུལ་ནི་ཨིན་མས། དེ་ཡང་ཨང་དང་པ་ལུ་ཁེག་ཀྲོམ་ཆེ་བ་ལི་ཊར་192རེ། ཨང་གཉིས་པ་ལུ་ཁེག་ཀྲོམ་ལི་ཊར་170རེ། ཨང་གསུམ་པ་ལུ་གོ་ལ་ཆུ་འཁྱུ་ནི་གི་འཕྲུལ་ཆས་ཀེ་ཇི་6དང་ཚག་ལྔ་འབད་མི་རེ། ཀ་རི་མཐོ་ཤོས་ལུ་སེན་སུའི་ཊི་བི་ཨིནཆ་32གཅིག། སྒོར་ཐིག་མཐོ་ཤོས་ལུ་གོ་ལ་ཆུ་འཁྱུ་ནི་གི་འཕྲུལ་ཆས་ཀེ་ཇི་6དང་ཚག་ལྔ་འབད་མི་གཅིག། རྡོབ་གཞི་མཐོ་ཤོས་ལུ་འཐུང་ཆུ་བཙག་ནི་གི་འཕྲུལ་ཆས་ཡོད་ཟེར་མས། ཁ་གསལ་གྱི་དོན་ལུ་17121614ནང་ལུ་འབྲེལ་བ་མཛད་གནང་ཟེར་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ནང་ལུ་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་གནང་མི་གི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་ཚེས་9ལས་11ཚུན་སྒྲོལམ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་མཆོད་དང་ཚེས་15ལུ་རྟ་ཕྱག་ཁྱུང་གསུམ་གྱི་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་པད་གླིང་བྱང་ཆུབ་དཔལ་རི་གྲྭ་ཚང་ནང་པད་གླིང་སྤྲུལ་སྐུ་དབུ་བཞུགས་ཀྱི་ཐོག་ལུ་མཁན་སྤྲུལ་དང་བླ་སློབ་དགེ་འདུན་ཞལ་གྲངས་100ལྷགཔ་ཅིག་གིས་རང་ཟླ་བཞི་པའི་ཚེས་8ལས་ཚེས་15ཚུན་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་རོལ་གླིང་ཕུར་པའི་སྒྲུབ་ཆེན་གནང་ནི་དང་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་གྲུབ་ཐོབ་རྣམ་རྒྱལ་ལྷུན་གྲུབ་ཀྱི་སྐུ་མཆོད་དང་འབྲེལ་སྐུ་འཆམ་དང་མཐོང་གྲོལ་མཇལ་ཁ་དེ་ལས་ཕུར་པའི་གསང་བ་བཅས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་དེ་གི་དོན་ལུ་ཁ་ཚིག་དང་གཡོག་གི་གནས་རིམ་ས་གོ་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5གི་ནང་འཁོད་ http://ims.iub.edu.bt ནང་ལུ་གཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523་དེ་ལས་ཡོངས་འབྲེལ་འཆར་སྒོ་ www.iub.edu.bt གི་ནང་ལུ་གཟིགས་གནང་ཟེར་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་ས་ཡི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་། Hello there. Welcome to the English News Bulletin of the BBS News. I am Sherab Dorji. These are our headlines for the day. Bhutan's GNH index increased by 3.3% in the last 7 years. Four biodiversity finance solutions launched to commemorate International Biodiversity Day. And CSOs remember 178 Bhutanese lives lost to HIV/AIDS. Now let's look at the details. The country's gross national happiness, GNH index, has increased by 3.3% in the last 7 years. This is according to a study conducted by the Center for Bhutan and GNH Studies. Prime Minister Dr. Lotay Tshering launched the 2022 GNH report today in Thimphu. The GNH index is a measure of the country's overall well-being and happiness. By gender, GNH index for both males as well as females increased, but the increase among female is much higher than male, indicating that we are equalizing the differences between males and females. By region, although GNH index for rural areas has improved, in urban areas in 2022 compared to 2015, GNH index went down, indicating that in terms of this sort of pandemic, the resilience among the rural areas is much better than it is in urban areas. The Punakha District Court acquitted Shenga Jemi Gup Samten Phuntsho and three individuals of allegations related to a state land encroachment case. The judgment was rendered last week. The Office of the Attorney General, OAG, charged the Gup for allegedly registering an 80 decimal state land in Shenga Jemi Gewog in his wife's name. The OAG also charged the wife, two Sai Tshogpas and a land surveyor for their alleged involvement in the case last year. However, no concrete evidence of fraudulent practices could be established against the defendants. The land was surveyed for reinstatement after it was found as an omitted land in the registration certificate of the Gup's wife. Now, to reduce the financing gap in the country's efforts in biodiversity conservation, four biodiversity finance solutions were launched today in commemoration of the International Biodiversity Day in Thimphu. The financial solutions falls under the Global Biodiversity Finance Initiative, which involves 41 countries. The solutions will be implemented by the Finance Ministry, Tourism Department, the Department of Forest and Park Services, Bhutan for Life, WWF Bhutan, and the Royal Society for Protection of Nature. The four financing solutions are enhancing results-based budgeting implementation through ecological fiscal transfers, mainstreaming biodiversity finance and finance solutions into the local government plans, increasing revenues from ecotourism fees in parks and conservation areas, and redesigning human-wildlife conflict schemes. The motivation is to not only increase the amount of funding available, but to improve the efficiency by which we are investing in nature in Bhutan, using solutions that are particularly appropriate to the priorities of the country. According to the Agriculture and Livestock Minister Yeshi Penjor, with the launch of the financial solutions, agencies will work together to achieve Bhutan's commitment to conservation and sustainable utilization of biological resources. Bhutan is among the first to be chosen because of its unique position in biodiversity and climate finance, and UNDP feels that collaboration with Bhutan can result in positive outcomes for biodiversity that are very important for the world. The commemoration of International Biodiversity Day ended with a tree plantation program, followed by a garden tour of the Royal Botanical Garden. The second edition of the book, titled A Century of New Orchid Records in Bhutan, was also launched as part of the event. Tashi Yangden, BBS News. Similarly, at the event, the National Biodiversity Center also declared the winners of the National Bird Month and the National Bird Photography Contest 2023. Out of around 2,500 bird observations, Thinley Wangchuk came first with 480 observations, followed by Tshering Dorji and Sangay Chophel. Meanwhile, Ugyen Tshering won the National Bird Photography Contest. Chhining Dorji and Tsultrim Drukpa bagged the second prize, and Deoman Rai came third. Now, if you were wondering what the group of dapper men riding bikes between Thimphu and Paro yesterday were, they are the members of the Distinguished Gentleman's Ride, or DGR. It is an annual fundraising campaign conducted on the 21st of May globally to raise awareness on men's mental health and prostate cancer. This is the second time the Bhutanese DGR community took part in the event. Like last year, the group of 60 bikers raised about 50,000 ngultrum this year, which will be deposited directly to the DGR's office in Australia. These bikers, in their finest suits, with their vintage and classic motorcycles, are about to start their ride from Thimphu to Paro. Motorcycle club members from Thimphu, Paro, Punakha, Gelephu and Phuentsholing have gathered at the starting point in South Thimphu. With everything ready, they set off for the ride. Besides this year's event, the riders have been advocating on other social causes in collaboration with Renew. This year, the bikers and Renew have partnered yet again. They distributed pamphlets and posters in Paro and Thimphu. Whenever we go on tours and rides, we always do these advocacy campaigns on gender-based violence and domestic violence. So, Distinguished Gentleman's Ride is the only thing that we do for men, because rest of the year we always ride for women and children. So this is for men, mostly for men. But this year, because we have collaborated with Renew, so it's for everyone la. So it's for men, women, children, and diverse genders also. When we are riding in, like, wearing suits and all, like, dressed up so gentlemen, people tend to ask, "What's this all about?" Then they come to us and ask us, so, like, we explain them, and they become more aware. Renew says they partner with the riders as men and boys are also victims of violence and mental health issues, but not many of them open up about such problems. It is the Distinguished Gentleman's Ride. So we were saying, "Wow, you all are distinguished and you're a gentleman. And you all can do a lot," because people really look up to them, right? Because they are distinguished gentlemen. And that is also to actually remove that, you know, what do you call, the notion that men are very toxic, men are always perpetrator, men are the bad all the time. There are lots many men who are very gentle. There are lot many men who can really make a lot of difference. The riders ended the ride in the evening in the capital after returning from Paro. Although most of them are Bhutanese men, few women and international riders also joined the event this year. Besides Renew, the event was also sponsored by the United Nations Population Fund and the International Planned Parenthood Federation. Globally, the event was conducted in 107 countries this year, raising over 6 million US dollars. The campaign was founded in 2012 by an Australian, Mark Hauer, in Sydney. For Singye Dema, this is Kipchu for BBS News. The Bhutan Tendrel Party, BTP, has declared Dorji Ongmo as their candidate from Kengkhar Weringla constituency in Mongar. The 46-year-old has a master's in management from the University of Canberra in Australia. The mother of two worked for nearly 22 years for the Natural Resources Development Corporation Limited in various capacities. She also contested in the 2023 National Council elections. With this, the BTP has declared 32 candidates so far. Now, since the detection of the first HIV AIDS case in the country in 1993, the country lost 178 people to the deadly virus. Globally, the virus has claimed the lives of approximately 38 million people. To remember the lives lost to HIV AIDS, Lhaksam Pride Bhutan and the Bhutan Kidney Foundation came together to mark the International AIDS Candlelight Memorial Day at Gyenikha in Thimphu yesterday. The day was marked with the theme of spreading love and solidarity to build stronger communities. As remembrance, members of the three organizations and the people from the local community lit butter lamps during the memorial event. This day is to actually, you know, remember the people who have actually lost their life to HIV and AIDS, and also to, you know, pay our homage and gratitude to those people who have actually, you know, fought tirelessly to bring about a, you know, meaningful change in HIV response la. He added that even though people's attitude and behavior towards the HIV epidemic has changed over time, stigma and discrimination on those who are living with the virus still exists. Such stigma and discrimination prevent people from coming forward for voluntary HIV AIDS testing. Around the world, regionally, and if you look at locally, stigma and discrimination is one of the key pressing issues that we deal with. But thankfully, I think in Bhutan, we do not have extreme cases of stigma and discrimination that has happened like in other countries. The executive director of the Pride Bhutan added that it is important to have active involvement of both the public and affected families to reduce the stigma surrounding HIV AIDS. Meanwhile, over the span of 30 years, from 1993 to December of last year, 60 children were diagnosed HIV positive in the country, all of which are mother-to-child transmission cases. Tshering Choden, a member of Lhaksam, said that although mother-to-child transmission has decreased over time, occasional cases still occur. She added that regular and timely checkups can prevent a child from testing HIV positive, even if one or both parents have AIDS. According to Lhaksam, the country has seen improvements in medication and treatment of people living with HIV AIDS. Individuals living with HIV now takes only a pill per day compared to six pills previously. Today, Bhutan has over 650 people living with HIV AIDS, with almost 80% of the cases aged between 25 to 49 years. This is Deki Lhazom for BBS News. To discuss more on the story, we have the Executive Director of Lhaksam, Wangdra Dorji, in our studio. Sir, thank you so much for taking the time to come to us here in the studio to talk about the stigma and discrimination that people living with AIDS still face to this day. When we talk about stigma and discrimination, what sort of misconceptions about HIV AIDS we are talking about, la? ལགས་ལགས། Although it has been, like, almost 30 years of HIV epidemic in the country, you know, HIV stigma and discrimination still prevails, la. So HIV stigma and discrimination basically, you know, actually prevails at the individual, at the family, in the community, and at the society at large, la. Yes. So stigma and discrimination, you know, actually, it's playing a crucial role in terms of, you know, putting those sort of an, you know, pressure in the family members, la. Yes. So when you talk about stigma, how does that affect access to healthcare and services, la? ལགས་ལགས། Because of stigma and discrimination in the society, la, because of that, then, you know, actually it aggravates the self-stigma and then self-care among the people living with HIV and AIDS la. So because of that, you know, then, you know, the people living with HIV do not come, you know, forward to get their treatment on time la. And at the same time, the general population also, you know, doesn't come forward, you know, as we, you know, actually desired. General population are also not coming forward for voluntary counseling and testing la. The current, you know, people coming forward for voluntary counseling and testing is very minimal la, comparing to what we are actually expecting la. Yes la, I know Lhaksam has been doing a lot of advocacy, and even the Ministry of Health is doing their part. But what sort of strategies that has been implemented so far la, to actually help reduce the stigmatization and discrimination that's there right now? Yes la. Basically, like, response to HIV and AIDS is on, you know, completely, you know, dependent on the national strategic plan on the prevention and control of HIV and AIDS in the country la. Yes. So based on that, then, you know, programs and, you know, programs are designed and then carried out and implemented in the country la. Yes. So basically, you know, what we do is, like, the strategy that we develop is we go face to face, you know, in the public and then speak with the people face to face, you know, sharing the stories and the stigma, discrimination faced by the people living with HIV themselves. Yes. And through that story, you know, we try to reduce, you know, stigma and discrimination. And other thing that we use is we also use media, you know, like print and electronic media to get our message across to the people and then reduce that stigma and discrimination in the society la. So any social or cultural factors which are close to Bhutan or which are the Bhutanese in nature, which is impeding this stigmatization, efforts to reduce stigmatization la? Yes la. Apart from, you know, HIV being, you know, advocated deadly and then killer disease in the past, you know, the religion, the culture, and then the social norm also plays a crucial role in terms of, you know, putting that stigma and discrimination in the society la, which actually aggravates that sort of a self-fear and self-prejudice among the people living with HIV. And ultimately, it is not the HIV that, you know, kills people living with HIV la. It is the social stigmatization, it's the social discrimination that actually, you know, puts lots of, you know, pressure into the people living with HIV, including their family members la. Yes. So that is the cause la. So we're talking about 660 people living with HIV AIDS right now. So among them, if we break it down into different groups, any particular community or groups which are facing higher level of stigma and discrimination la? I think, statistically, I think the HIV is, you know, actually, you know, actually HIV is in 20 districts of the country la. So when it comes to other gender, you know, I think, you know, especially among the sex workers and also, you know, few people from the LGBTIQ, you know, including from the religious organization la, so have been detected living with HIV. But I think in the society, when it comes to HIV and social stigmatization and discrimination, I think, you know, the stigma and discrimination is happening mostly with this key affected and marginalized population la, such as people living with HIV, and in particular, their, you know, affected family members, in particular, their innocent children la, and then LGBTIQ people, you know, sex workers, and the people who, you know, are, you know, dependent on drug and alcohol are the most marginalized population la, including people who, you know, who come from a background of, you know, having gone in the prison. So those sort of, you know, people, marginalized people are being stigmatized and discriminated in the society. Yes la. We can keep this conversation going, but we're short of time, so I'll put to a stop there. Thank you so much, sir, for taking the time to come here and talk to us. That was Wangda Dorji, the Executive Director of Bhutan Lhaksam, who is a network of people living with HIV and AIDS. It's now moving on with our other stories. 13-year-old Sangay Chezom Sherpa, a class 8 student at Damphu Middle Secondary School in Tsirang, has won the Mitsubishi Asian Children's Iniki Festa 2021-2022 for her artwork. She completed the Grand Prix Award category against entries from five schools across the country. The Iniki Festa is a biennial art festival organized by the National Federation of UNESCO Associations in Japan for children aged 6 to 12 to promote literacy education and cultural understanding among children in Asia. Sangay's five-page award-winning artwork depicts Bhutan's unique culture, everyday life, and strong bond with her family. She received the first prize, including a cash prize of 2,000 US dollars, or around 165,000 ngultrum, and other prizes. Due to the pandemic, she could not attend the award ceremony in Japan last year. I was really shocked and mesmerized and overwhelmed. I missed two days of my school for doing this art, and I had to stay in the art room with my sir Yeshe Zangpo, and he helped me through all my journey. She plans to save the prize money for her tertiary education and further develop her artistic skills. The Bhutan National Commission for UNESCO sent the entries to the international level competition after the national level screening. The artworks were judged based on originality, creativity, uniqueness, sensitivity, and variety. For Pema Tshewang in Tsirang, this is Sherab Dorji, BBS News. Students of Kamji Central School won the highest number of gold medals in the annual Phuentsholing Regional Taekwondo Tournament conducted over the weekend. They were given cash prizes, medals and trophies. With over 200 participants from different schools in Chhukha, the number almost doubled this year as compared to the previous years. The Phuentsholing Sports Association organized the event. And in the ongoing Pepsi Bhutan Premier League qualifiers, Thimphu Ravin FC in white notched up their first win of the season today to climb above Phuentsholing City FC in the points table. A first half strike from Thimphu Ravin FC's foreign player Anthony Amor was enough to see off Phuentsholing City FC. BFF Academy sits on top of the table with 11 points, while Samtse FC are still without a win. The top four teams will be promoted to the BOB Bhutan Premier League, scheduled to kick off in July. Tomorrow, Namla FC will take on Tsirang FC at 2 p.m. at the RTC football ground in Thimphu. A recap of our main stories. Bhutan's GNH index increased by 3.3% in the last 7 years. Four biodiversity finance solutions launched to commemorate International Biodiversity Day. And CSOs remember 178 Bhutanese lives lost to HIV/AIDS. In weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the country in the next 3 days. Thunderstorms with lightning and gusty winds are likely over isolated parts of the country during the same period. That's all we have from the newsroom for today. Head over to our website, www.bbs.bt, for more details. Do follow us on Facebook, Twitter, Instagram and YouTube for updates right on your phone. Thank you for watching. Goodbye. The Bhutan Power Corporation Limited notifies the general public that due to stringing works of new 220 kV Chhukha-Jamji transmission line at Dawakha area in Paro, there will be power interruption in Dogar Gewog under Paro Dzongkhag on 24th of May 2023 from 9 a.m. to 5 p.m. However, BPC will try to normalize the supply at the earliest possible. BPC regrets for the inconvenience caused. The Department of Law and Order, Ministry of Home Affairs will be conducting blasters training from 5th till 14th of June 2023 at Bulli in Zhemgang for 30 individuals on first come first basis. Therefore, all interested individuals are requested to register for the training within 29th of May 2023, along with class 10 mark sheet, CID copy and valid security clearance certificate with the Department of Law and Order, MOHA, in Tashijong. For more details, please contact Mr. Namgay Rinchen at 17579024. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Royal University of Bhutan announces vacancy for the post of one legal officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 26th of May 2023 before 5 p.m. For more information, please log on to www.rub.edu.bt or call 02336454 or 02336523 during office hours. The Druk Holding and Investments Limited, the Nomination and Governance Committee announces vacancy for the post of Chief Executive Officer for Natural Resources Development Corporation Limited on contract for 3 years with possibility of extension. Interested candidates must have minimum qualification of bachelor's degree with at least 15 years of work experience. Furthermore, candidates having a minimum of 3 years of active service at a senior managerial level may submit your applications online along with the mandatory documents listed in the TOR within 26th of May 2023. For detailed terms of reference and to apply for the post, please log on to https://erecruit.dhi.bt/erm. For any other queries, please contact NGC Secretary at 17288400 during office hours. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work. Yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Gyalsey Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo where the Buddhist temple will be constructed is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once in a lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Bhutan Power Corporation Limited notifies the general public that due to stringing works of new 220 kV Chukha Jamji transmission line at Dawakha area in Paro, there will be power interruption in Dogar Gewog under Paro Dzongkhag on 24th of May 2023 from 9 a.m. to 5 p.m. However, BPC will try to normalize the supply at the earliest possible. BPC regrets for the inconvenience caused. The Department of Law and Order, Ministry of Home Affairs will be conducting blasters training from 5th till 14th of June 2023 at Bulli in Zhemgang for 30 individuals on first come first basis. Therefore, all interested individuals are requested to register for the training within 29th of May 2023, along with class 10 mark sheet, CID copy and valid security clearance certificate with the Department of Law and Order, MOHA, in Tashichho-dzong. For more details, please contact Mr. Namgay Rinchen at 17579024. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Royal University of Bhutan announces vacancy for the post of one legal officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 26th of May 2023 before 5 p.m. For more information, please log on to www.rub.edu.bt or call 02336454 or 02336523 during office hours. The Druk Holding and Investments Limited, the Nomination and Governance Committee announces vacancy for the post of Chief Executive Officer for Natural Resources Development Corporation Limited on contract for 3 years with possibility of extension. Interested candidates must have minimum qualification of bachelor's degree with at least 15 years of work experience. Furthermore, candidates having a minimum of 3 years of active service at a senior managerial level may submit your applications online along with the mandatory documents listed in the TOR within 26th of May 2023. For detailed terms of reference and to apply for the post, please log on to https://erecruit.dhi.bt/erm. For any other queries, please contact NGC Secretary at 17288400 during office hours. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Hello there, welcome to the English News Bulletin of the BBS News. I am Sherab Dorji. These are our headlines for the day. Bhutan's GNH index increased by 3.3% in the last 7 years. Four biodiversity finance solutions launched to commemorate International Biodiversity Day. And CSOs remember 178 Bhutanese lives lost to HIV/AIDS. Now let's look at the details. The country's gross national happiness GNH index has increased by 3.3% in the last 7 years. This is according to a study conducted by the Center for Bhutan and GNH Studies. Prime Minister Dr. Lotay Tshering launched the 2022 GNH report today in Thimphu. The GNH index is a measure of the country's overall well-being and happiness. By gender, GNH index for both males as well as females increased, but the increase among female is much higher than male, indicating that we are equalizing the differences between males and females. By region, although GNH index for rural areas has improved, in urban areas in 2022 compared to 2015, GNH index went down, indicating that in terms of this sort of pandemic, the resilience among the rural areas is much better than it is in urban areas. The Punakha District Court acquitted Shenga Jemi Gup Samten Phuntsho and three individuals of allegations related to a state land encroachment case. The judgment was rendered last week. The Office of the Attorney General, OAG, charged the Gup for allegedly registering an 80 decimal state land in Shenga Jemi Gewog in his wife's name. The OAG also charged the wife, two Sai Tshogpas and a land surveyor for their alleged involvement in the case last year. However, no concrete evidence of fraudulent practices could be established against the defendants. The land was surveyed for reinstatement after it was found as an omitted land in the registration certificate of the Gup's wife. Now, to reduce the financing gap in the country's efforts in biodiversity conservation, four biodiversity finance solutions were launched today in commemoration of the International Biodiversity Day in Thimphu. The financial solutions falls under the Global Biodiversity Finance Initiative, which involves 41 countries. The solutions will be implemented by the Finance Ministry, Tourism Department, the Department of Forest and Park Services, Bhutan for Life, WWF Bhutan, and the Royal Society for Protection of Nature. The four financing solutions are enhancing results-based budgeting implementation through ecological fiscal transfers, mainstreaming biodiversity finance and finance solutions into the local government plans, increasing revenues from ecotourism fees in parks and conservation areas, and redesigning human-wildlife conflict schemes. The motivation is to not only increase the amount of funding available, but to improve the efficiency by which we are investing in nature in Bhutan, using solutions that are particularly appropriate to the priorities of the country. According to the Agriculture and Livestock Minister Yeshi Penjor, with the launch of the financial solutions, agencies will work together to achieve Bhutan's commitment to conservation and sustainable utilization of biological resources. Bhutan is among the first to be chosen because of its unique position in biodiversity and climate finance, and UNDP feels that collaboration with Bhutan can result in positive outcomes for biodiversity that are very important for the world. The commemoration of International Biodiversity Day ended with the tree plantation program, followed by a garden tour of the Royal Botanical Garden. The second edition of the book, titled A Century of New Orchid Records in Bhutan, was also launched as part of the event. Tashi Yangden, BBS News. Similarly, at the event, the National Biodiversity Centre also declared the winners of the National Bird Month and the National Bird Photography Contest 2023. Out of around 2,500 bird observations, Thinley Wangchuk came first with 480 observations, followed by Tshering Dorji and Sangay Chophel. Meanwhile, Ugyen Tshering won the National Bird Photography Contest. Chhining Dorji and Tsultrim Drukpa bagged the second prize, and Deoman Rai came third. Now, if you were wondering what the group of dapper men riding bikes between Thimphu and Paro yesterday were, they are the members of the Distinguished Gentlemen's Ride, or DGR. It is an annual fundraising campaign conducted on the 21st of May globally to raise awareness on men's mental health and prostate cancer. This is the second time the Bhutanese DGR community took part in the event. Like last year, the group of 60 bikers raised about 50,000 ngultrum this year, which will be deposited directly to the DGR's office in Australia. These bikers, in their finest suits, with their vintage and classic motorcycles, are about to start their ride from Thimphu to Paro. Motorcycle club members from Thimphu, Paro, Punakha, Gelephu and Phuentsholing have gathered at the starting point in South Thimphu. With everything ready, they set off for the ride. Besides this year's event, the riders have been advocating on other social causes in collaboration with Renew. This year, the bikers and Renew have partnered yet again. They distributed pamphlets and posters in Paro and Thimphu. Whenever we go on tours and rides, we always do these advocacy campaigns on gender-based violence and domestic violence. So, Distinguished Gentlemen's Ride is the only thing that we do for men, because rest of the year we always ride for women and children. So this is for men, mostly for men. But this year, because we have collaborated with Renew, so it's for everyone la. So it's for men, women, children, and diverse genders also. When we are riding in, like, wearing suits and all, like, dressed up so gentleman, people tend to ask, "What's this all about?" And then they come to us and ask us, and, like, we explain them, and they become more aware. Renew says they partner with the riders as men and boys are also victims of violence and mental health issues, but not many of them open up about such problems. It is the Distinguished Gentlemen's Ride. So we were saying, "Wow, you all are distinguished and you're a gentleman. And you all can do a lot," because people really look up to them, right? Because they are distinguished gentlemen. And that is also to actually remove that, you know, what you call the notion that men are very toxic, men are always perpetrator, men are the bad all the time. There are lots many men who are very gentle. There are a lot many men who can really make a lot of difference. The riders ended the ride in the evening in the capital after returning from Paro. Although most of them are Bhutanese men, few women and international riders also joined the event this year. Besides ReNew, the event was also sponsored by the United Nations Population Fund and the International Planned Parenthood Federation. Globally, the event was conducted in 107 countries this year, raising over 6 million US dollars. The campaign was founded in 2012 by an Australian, Mark Hawwa, in Sydney. For Singye Dema, this is Kipchu for BBS News. The Bhutan Tendrel Party, BTP, has declared Dorji Ongmo as their candidate from Kengkhar Weringla constituency in Mongar. The 46-year-old has a master's in management from the University of Canberra in Australia. The mother of two worked for nearly 22 years for the Natural Resources Development Corporation Limited in various capacities. She also contested in the 2023 National Council elections. With this, the BTP has declared 32 candidates so far. Now, since the detection of the first HIV/AIDS case in the country in 1993, the country lost 178 people to the deadly virus. Globally, the virus has claimed the lives of approximately 38 million people. To remember the lives lost to HIV/AIDS, Lhaksam Pride Bhutan and the Bhutan Kidney Foundation came together to mark the International AIDS Candlelight Memorial Day at Gyenekhang in Thimphu yesterday. The day was marked with the theme of spreading love and solidarity to build stronger communities. As remembrance, members of the three organizations and the people from the local community lit butter lamps during the memorial event. This day is to actually, you know, remember the people who have actually lost their life to HIV and AIDS, and also to, you know, pay our homage and gratitude to those people who have actually, you know, fought tirelessly to bring about a, you know, meaningful change in HIV response la. He added that even though people's attitude and behavior towards the HIV epidemic has changed over time, stigma and discrimination on those who are living with the virus still exists. Such stigma and discrimination prevent people from coming forward for voluntary HIV/AIDS testing. Around the world, regionally, and if you look at locally, stigma and discrimination is one of the key pressing issues that we deal with. But thankfully, I think in Bhutan, we do not have extreme cases of stigma and discrimination that has happened like in other countries. The executive director of the Pride Bhutan added that it is important to have active involvement of both the public and affected families to reduce the stigma surrounding HIV/AIDS. Meanwhile, over the span of 30 years, from 1993 to December of last year, 60 children were diagnosed HIV positive in the country, all of which are mother-to-child transmission cases. Tshering Choden, a member of Lhaksam, said that although mother-to-child transmission has decreased over time, occasional cases still occur. She added that regular and timely checkups can prevent a child from testing HIV positive, even if one or both parents have AIDS. According to Lhaksam, the country has seen improvements in medication and treatment of people living with HIV/AIDS. Individuals living with HIV now takes only a pill per day compared to six pills previously. Today, Bhutan has over 650 people living with HIV/AIDS, with almost 80% of the cases aged between 25 to 49 years. This is Deki Lhazom for BBS News. To discuss more on the story, we have the Executive Director of Lhaksam, Wangdra Dorji, in our studio. Sir, thank you so much for taking the time to come to us here in the studio to talk about the stigma and discrimination that people living with AIDS still face to this day. When we talk about stigma and discrimination, what sort of misconceptions about HIV/AIDS we are talking about, la? ལགས་ལགས། Although it has been, like, almost 30 years of HIV epidemic in the country, you know, HIV stigma and discrimination still prevails, la. So, yes, HIV stigma and discrimination basically, you know, actually prevails at the individual, at the family, in the community, and at the society at large, la. Yes. So stigma and discrimination, you know, actually, it's playing a crucial role in terms of, you, yes, know, putting those sort of an, you know, pressure in the family members, la. Yes. So when you talk about stigma, how does that affect access to healthcare and services, la? ལགས་ལགས། Because of stigma and discrimination in the society ལགས, because of that, then, you know, actually it aggravates the self-stigma and then self-fear among the people living with HIV and AIDS ལགས། So because of that, you know, then, you know, the people living with HIV do not come, you know, forward to get their treatment on time ལགས. And at the same time, the general population also, you know, doesn't come forward, you know, as we, you know, actually desired. General population are also not coming forward for voluntary counseling and testing ལགས. The current, you know, people coming forward for voluntary counseling and testing is very minimal ལགས, comparing to what we are actually expecting ལགས. ལགས་ལགས། I know Lhaksam has been doing a lot of advocacy, and even the Ministry of Health is doing their part. But what sort of strategies that has been implemented so far ལགས, to actually help reduce the stigmatization and discrimination that's there right now? ལགས་ལགས། Basically, like, response to HIV and AIDS is on, you know, completely, you know, dependent on the national strategic plan on the prevention and control of HIV and AIDS in the country ལགས. Yes. So based on that, then, you know, programs and, you know, programs are designed and then carried out and implemented in the country ལགས. Yes. So basically, you know, what we do is, like, the strategy that we develop is we go face to face, you know, in the public and then speak with the people face to face, you know, sharing the stories and the stigma, discrimination faced by the people living with HIV themselves. Yes. And through that story, you know, we try to reduce, you know, stigma and discrimination. And other thing that we use is we also use media, you know, like print and electronic media to get our message across to the people and then reduce that stigma and discrimination in the society ལགས. So any social or cultural factors which are close to Bhutan or which are the Bhutanese in nature, which is impeding this stigmatization, efforts to reduce stigmatization ལགས? Yes ལགས. Apart from, you know, HIV being, you know, advocated deadly and then killer disease in the past, you know, the religion, the culture, and then the social norm also plays a crucial role in terms of, you know, putting that stigma and discrimination in the society ལགས, which actually aggravates that sort of a self-fear and self-prejudice among the people living with HIV. And ultimately, it is not the HIV that, you know, kills people living with HIV ལགས. It is the social stigmatization, it's the social discrimination that actually, you know, puts lots of, you know, pressure into the people living with HIV, including their family members ལགས. Yes. So that is the cause ལགས. So we're talking about 660 people living with HIV AIDS right now. So among them, if we break it down into different groups, any particular community or groups which are facing higher level of stigma and discrimination ལགས? I think, statistically, I think, the HIV is, you know, actually, you know, actually HIV is in 20 districts of the country ལགས. So when it comes to other gender, you know, I think, you know, especially among the sex workers and also, you know, few people from the LGBTIQ, you know, including from the religious organization ལགས, so have been detected living with HIV. But I think in the society, when it comes to HIV and social stigmatization and discrimination, I think, you know, the stigma and discrimination is happening mostly with this key affected and marginalized population ལགས, such as people living with HIV, and in particular, their, you know, affected family members, in particular, their innocent children ལགས, and then LGBTIQ people, you know, sex workers, and the people who, you know, are, you know, dependent on drug and alcohol are the most marginalized population ལགས, including people who, you know, who come from a background of, you know, having gone in the prison. So those sort of, you know, people, marginalized people are being stigmatized and discriminated in the society. ལགས་ལགས། We can keep this conversation going, but we're short of time, so I'll put to a stop there. Thank you so much, sir, for taking the time to come here and talk to us. That was Wangda Dorji, the Executive Director of Bhutan Lhaksam, who is a network of people living with HIV and AIDS. Now, moving on with our other stories. 13-year-old Sangay Chezom Sherpa, a class 8 student at Damphu Middle Secondary School in Tsirang, has won the Mitsubishi Asian Children's Iniki Festa 2021-2022 for her artwork. She completed the Grand Prix Award category against entries from five schools across the country. The Iniki Fiesta is a biennial art festival organized by the National Federation of UNESCO Associations in Japan for children aged 6 to 12 to promote literacy education and cultural understanding among children in Asia. Sangay's five-page award-winning artwork depicts Bhutan's unique culture, everyday life, and strong bond with her family. She received the first prize, including a cash prize of 2,000 US dollars, or around 165,000 ngultrum, and other prizes. Due to the pandemic, she could not attend the award ceremony in Japan last year. I was really shocked and mesmerized and overwhelmed. I missed 2 days of my school for doing this art, and I had to stay in the art room with my sir Yeshe Zangpo, and he helped me through all my journey. She plans to save the prize money for her tertiary education and further develop her artistic skills. The Bhutan National Commission for UNESCO sent the entries to the international level competition after the national level screening. The artworks were judged based on originality, creativity, uniqueness, sensitivity, and variety. For Pema Tshewang in Tsirang, this is Sherab Dorji, BBS News. Students of Kamji Central School won the highest number of gold medals in the annual Phuentsholing Regional Taekwondo Tournament conducted over the weekend. They were given cash prizes, medals and trophies. With over 200 participants from different schools in Chhukha, the number almost doubled this year as compared to the previous years. The Phuentsholing Sports Association organized the event. And in the ongoing Pepsi Bhutan Premier League qualifiers, Thimphu Raven FC in white notched up their first win of the season today to climb above Phuentsholing City FC in the points table. A first half strike from Thimphu Raven FC's foreign player Anthony Amor was enough to see off Phuentsholing City FC. BFF Academy sits on top of the table with 11 points, while Samtse FC are still without a win. The top four teams will be promoted to the BOB Bhutan Premier League, scheduled to kick off in July. Tomorrow, Namla FC will take on Tsirang FC at 2 p.m. at the RTC football ground in Thimphu. A recap of our main stories. Bhutan's GNH index increased by 3.3% in the last 7 years. Four biodiversity finance solutions launched to commemorate International Biodiversity Day. And CSOs remember 178 Bhutanese lives lost to HIV/AIDS. In weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the country in the next 3 days. Thunderstorms with lightning and gusty winds are likely over isolated parts of the country during the same period. That's all we have from the newsroom for today. Head over to our website, www.bbs.bt, for more details. Do follow us on Facebook, Twitter, Instagram and YouTube for updates right on your phone. Thank you for watching. Goodbye. The Bhutan Power Corporation Limited notifies the general public that due to stringing works of new 220 kV Chukha Jamji transmission line at Dawakha area in Paro, there will be power interruption in Dogar Gewog under Paro Dzongkhag on 24th of May 2023 from 9 a.m. to 5 p.m. However, BPC will try to normalize the supply at the earliest possible. BPC regrets for the inconvenience caused. The Department of Law and Order, Ministry of Home Affairs will be conducting blasters training from 5th till 14th of June 2023 at Bulli in Zhemgang for 30 individuals on first come first basis. Therefore, all interested individuals are requested to register for the training within 29th of May 2023, along with class 10 mark sheet, CID copy and valid security clearance certificate with the Department of Law and Order, MOHA, in Tashichho. For more details, please contact Mr. Namgay Rinchen at 17579024. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. The Royal University of Bhutan announces vacancy for the post of one legal officer. Details on eligibility criteria, position and position level, and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 26th of May 2023 before 5 p.m. For more information, please log on to www.rub.edu.bt or call 02336454 or 02336523 during office hours. The Druk Holding and Investments Limited, the Nomination and Governance Committee announces vacancy for the post of Chief Executive Officer for Natural Resources Development Corporation Limited on contract for 3 years with possibility of extension. Interested candidates must have minimum qualification of bachelor's degree with at least 15 years of work experience. Furthermore, candidates having a minimum of 3 years of active service at a senior managerial level may submit your applications online along with the mandatory documents listed in the TOR within 26th of May 2023. For detailed terms of reference and to apply for the post, please log on to https://erecruit.dhi.bt/erm. For any other queries, please contact NGC Secretary at 17288400 during office hours. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work. Yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Gyalsey Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ཏེ་ཨ་ནི་བཟུམ་ཏེ་ཞབས་ཁྲ་ཨ་ནི་བཟུམ་སྦེ་འཐེན་མི་ཧིང་ཏོག་ཏོ་ཡོདཔ་ད་ལུ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས་སློབ་དཔོན་མ། ཡ་ཨིན་ན་ཨིན་ན་སློབ་དཔོན་བཀའ་དྲིན་ཆེ། དེ་སྦེ་གསུང་གནང་མི་འདི་ལུ་ཏེ་ནཱ་བུ་འདི་ད་ལྟོ་ན་གཞོན་ཅིག་སྦེ་འབདཝ་ད་ཏེ་རང་ལུགས་ཀྱི་ཞབས་ཁྲ་ནང་ཐུགས་ག་ཅི་ལོ་ཐུགས་ཐུགས་མཉེས་ཏེ་ཐུགས་མཉེས་དོ་ག་ག་ནི་སྦེ་ཨིན་ན་མི་ཤེས་པས་སྨོ་ལགས། ཨིན་མས་ལགས། ང་འདི་འབད་བ་ཅིན་ཏེ་གཞུང་ཁྲ་འདི་ཚུ་གནམ་མེད་ས་མེད་དགའ་ལགས། ཏེ་ན་གཞོན་ཅིག་ཨིན་མི་གི་ཆ་ལས་ཏེ་གཞུང་ཁྲ་འཐེན་ནི་དང་གཞུང་ཁྲ་དེ་ལས་རྐྱབ་ནི་འདི་ཚུ་གནམ་མེད་ས་མེད་སྤྲོ་བ་ཡོད་མི་གི་ཏེ་མི་ངོམ་ཅིག་ར་ཨིན་ཟེར་ཞུ་དོ་ལགས། ཨོ་ལགས་སོ་ལགས། མ་པ་འདི་ནང་ན་གཞོན་འདི་ཚུ་ག་ར་རིག་གསར་ནང་ཤུགས་ཆེ་དོ་པ་ལགས། ཨ་ནི་འབད་ནི་འདི་གིས་ཏེ་ནཱ་ལུ་སྦེ་ཡ་གཞུང་ཁྲ་དང་འབོད་སྒྲ་ནང་ཐུགས་དགྱེས་པ་ཅིན་གནམ་མེད་ས་མེད་སེམས་དགའ་ཡི། ཉེ་རང་ཡོད་ཟེར་ང་བཅས་ཉེ་རང་དང་ནཱ་བུ་སློབ་དཔོན་ཚུ་ཡང་ཚོར་སོང་ལགས་སློབ་དཔོན། ལགས་སོ་ལགས། སེམས་དགའ་ཡི། ཏེ་ཤུལ་ལས་བཅའ་མར་གཏོགས་གནང་ལགས། ལགས་སོ་བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཏེ་ལས་གསུང་དོ་ལགས། མོང་སྒར་ལས་ཨོ་རྒྱན་ཞུ་དོ་ལགས། མོང་སྒར་ལས་སློབ་དཔོན་ཨོ་རྒྱན་ལེགས་ཤོམ་སྦེ་ཡོད་ག་ལགས། ལེགས་ཤོམ་སྦེ་ར་ཡོད་ལགས། ནཱ་ལུ་སྦེ་གཟབ་གཟབ་སྦེ་ཞུ་ནི་སྨོ་ལགས། ང་ཡང་ལེགས་ཤོམ་སྦེ་ར་ཡོད་ལགས། ཏེ་ད་རེས་གཞུང་ཁྲ་འཐེན་ནི་གི་ལས་རིམ་ནང་ལུ་བཅའ་མར་གཏོགས་མི་འདི་ལུ་ཡང་དགའ་ཚོར་ཡོད། ཏེ་གཞུང་ཁྲ་ག་ཅི་ཕུལ་ནི་འབད་དོ་ལགས་སློབ་དཔོན་ཨོ་རྒྱན། ལགས་སོ་ལགས། ཨ་ནི་ནོར་བུ་རི་གི་སྤང་ཤོག་ཟེར་མི་འདི་ཐུང་ཀུ་ཅིག་འཐེན་དགོ་པས་ཟེར་ཞུ་དོ་ལགས། ལགས་སོ་ལགས། ཏེ་གོ་སྐབས་འདི་ཧྲིལ་བུམ་ཁྱོད་ར་ཕུལ་དོ་ལགས། སློབ་དཔོན་ཨོ་རྒྱན་འགོ་བཙུགས་པར་ཤོག་ལགས། ལགས་སོ་ལགས། ནོར་བུ་རི་གི་སྤང་ཤོག་ལ། ཏེ་མེ་ནང་ལ། རོ་ཡ་ལ། སྤང་གི་མེ་ཏོག་སྤང་གི་འདི་ལ་ཤ་ལ། གཟིམ་ཅུང་མི་གི་མ་མཐོང་ལ། ཞག་གཅིག་ནི་ལ། སོ་ཡ། གཟིམ་ཅུང་བཀྲ་ཤིས་ནང་དུ། ཨོའི་ཞག་གཉིས་ནི་ལ། ལགས་སོ་སློབ་དཔོན་འདི་ཅིག་ཞུ་བ་ལགས། ལགས་སོ་ལགས། སློབ་དཔོན་ཨོ་རྒྱན་ཧན་ཏོང་ཏོ་སྦེ་ཕུལ་གནང་མི་འདི་ལུ་བཀའ་དྲིན་དགའ་ཚོར་ཡོད་ལགས། ཤུལ་ལས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ་སློབ་དཔོན་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཏེ་ལས་གསུང་དོ་ལགས། ལུ་མོ་ཁ་བཀྲ་ཤིས་དགོན་པ་ལས་བསོད་ནམས་དབང་འདུས་ཞུ་དོ་མས། སློབ་དཔོན་ཡང་བསྐྱར་དུ། བསོད་ནམས་ཏེ་ད་རེས་ཕར་ལུ་མོ་ཁ་ལེགས་ཤོམ་སྦེ་ར་འདུག་སྨོ་ལགས། ཡོད་ལགས། ད་ལྟོ་འབད་བ་ཅིན་ཡར་ལྷ་ཁང་སྐོར་ར་རྐྱབ་སྦེ་ཏེ་ངལ་ཅིག་འཚོ། དེ་ལས་མར་འཆི་མེད་ལྷ་ཁང་བཞུགས་མི་ཏེ་ཨ་ཞང་ཨོ་རྒྱན་གྱིས་གསུང་གནང་སྟེ་ཏེ་ད་གླིངམ་ཅིག་ཏེ་ཕུལ་གནང་ཟེར་གསུང་གནང་སྟེ་ཏེ་ཨ་ཞང་ཨོ་རྒྱན་གྱིས་གནམ་མེད་ས་མེད་ཏེ་ཧན་ཏོང་ཏོ་སྦེ་གཞུང་ཁྲ་འཐེན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ལགས་སོ། ནམ་བར་འདི་མ་ཨ་ནི་མ་ཐོབ་པར་ལཱ་ཁག་ར་རྐྱབ་ཅི་ལགས། པ་ལགས་སྦེ་ནཱ་འདི་འབད་བ་ཚུ་ལུ་གོ་སྐབས་མི་ཐོབ་ནི་འདི་ར་མནོ་ཡི་ལགས། ཨིན་ན་ལགས། ཏེ་ང་ལས་རིམ་ག་ཅི་ར་གོ་རིམ་མ་འཐབ་པའི་ཧེ་མ་ཏེ་ནཱ་ང་བཅས་ཀྱིས་ནཱ་ལས་མར་ཐད་ཀར་ཨང་འདི་ཚུ་ཕུལ་དོ། ཏེ་སློབ་དཔོན་རྒྱང་བསྒྲགས་སྙན་གསན་ཏེ་བཞུགས་གནང་ཟེར་ཞུ་གེ་ལགས། ལགས་སོ་ལགས། ལགས་སོ་ལགས། འགོ་བཙུགས་པར་ཤོག་ལགས། ལགས་སོ་ལགས། གླིངམ་ཅིག་ཕུལ་གནང་ཟེར་གསུངས་ཏེ་ལགས། གླིངམ་ཅིག་ཕུལ་གེ་ལགས། ལགས། ལགས་སོ་ལགས། སློབ་དཔོན་བསོད་ནམས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ་ལགས། གླིངམ་ག་ནི་བ་ཧན་ཏོང་ཏོ་སྦེ་ཕུལ་གནང་མི་འདི་ལུ་བཀའ་དྲིན་དགའ་ཚོར་ཡོད། ཏེ་ཤུལ་ལས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཏེ་ལས་གསུང་དོ་ལགས། རོམ་ད་ལས་ཚ་ཚེ་རིང་ཞུ་དོ་ལགས། ཏེ་ཚ་ངོ་ད་ཅི་ཏེ་བརྒྱུད་འཕྲིན་ཁ་ཏོན་གྱི་ལས་རིམ་ནང་བཅའ་མར་གཏོགས་ཅི་སྨོ་ལགས། ཨིན་ལགས། ལགས། ཏེ་ད་རེས་གཞུང་སྒྲ་འཐེན་ནི་གི་ལས་རིམ་ནང་བཅའ་མར་གཏོགས་མི་འདི་ལུ་དགའ་ཚོར་ཡོད། བཏུབ་ག་ལགས་ཚ་ངོ། ཏེ་ད་རེས་གཞུང་སྒྲ་ག་ཅི་ཕུལ་ནི་འབད་དོ་ལགས། ཨོཾ་མ་ཎི་པདྨེ་འདི་ཐུང་ཀུ་ཅིག་ཕུལ་གེ་ཟེར་བཅའ་མར་གཏོགས་ཡི་ལགས། ལགས་སོ་ལགས། གོ་སྐབས་འདི་ཧྲིལ་བུམ་སྦེ་ཁྱོད་ལུ་ཕུལ་དོ་ལགས། འགོ་བཙུགས་པར་ཤོག་ལགས། ཨོཾ་མ་ཎི་པདྨེ་ཧཱུྃ། ཉམས་སུ་དམ་པའི་ཆོས་ལ་བའི་སྐྱབས་སུ་མཆི། སྐྱབས་སུ་མཆི། དག་པ་ཇི་ལྟ་བའི་མ་དག་ནི། ལས་མ་དག་དྲང་མོ་བའི་ང་ཨིན་པས། ང་ཨིན་པས། སྡིག་ཏོ་ཡ་ལ་ལས་སོ་ལ་སྤྱན་འདྲེན་བཟང་། ས་བཅུ་འདི་ལ་དགའ་བ་བའི་སྐྱེས་བུ་འདུག། སྐྱེས་བུ་འདུག། ལགས་སོ་ལགས་སོ། ལགས་སོ་ལགས། ཉིནམ་ཅིག་བཞག་དགོ་པས་ལགས། ལགས་སོ་ལགས། ཚ་ངོ་གིས་ག་ནི་བ་ཧན་ཏོང་ཏོ་སྦེ་ཕུལ་ཡི་ལགས། ལགས་སོ། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ་ལགས། ཤུལ་ལས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ལགས་སོ་ལགས། རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ཉི་མ་གི་ཆུ་ཚོད་1དང་ཏེ་སྐར་མ་54ཀྲིག་ཀྲི་བརྡུངས་ཏེ་འདུག་ཟེར་ཞུ་ནི་ལགས། ཏེ་ཆུ་ཚོད་1དང་སྐར་མ་30གཞུང་སྒྲ་འཐེན་ནི་གི་ལས་རིམ་འདི་ཏེ་སྤྲོ་བ་ཆེ་ཏོག་ཏོ་སྦེ་ཐོན་མི་བར་ན་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་དུས་ཚོད་ཏེ་ཤར་ཤར་རྫོགས་དོ་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་གཞུང་སྒྲ་འཐེན་ནི་གི་ལས་རིམ་ནང་ལུ་ཏེ་བརྒྱུད་འཕྲིན་བཏང་མི་མཇུག་འདི་གཅིག་དང་གཅིག་ཁར་འབྲེལ་བ་འཐབ་གེ་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཏེ་ལས་གསུང་དོ་ལགས། ཀྲོང་གསར་སྒང་རྫོང་ལས་ཨོ་རྒྱན་རྡོ་རྗེ་གིས་ཞུ་དོ་ལགས། སློབ་དཔོན་ཨོ་རྒྱན་ཏེ་ལེགས་ཤོམ་སྦེ་ར་ཡོད་ག་ལགས་ཀྲོང་གསར་ལུ། ཡོད་ལགས། ཨོ་རྒྱན་རྡོ་རྗེ་གི་གནས་སྟངས་འདི་ལེགས་ཤོམ་སྦེ་ར་ཡོད། ཏེ་ད་རེས་བཟུམ་ཅིག་འབད་བ་ཅིན་ཀྲོང་གསར་ལུ་ཏེ་གནམ་གཤིས་གནས་སྟངས་འདི་ཚུ་ག་དེ་སྦེ་འདུག་ལགས། ང་གཡུས་ཁ་ཅིག་ཉིམ་ཤར་དོ་ཟེར་སླབ་སྟེ་ད་ལྟོ་ང་འབད་ས་འདི་ཏེ་གཙང་པོ་སྤུ་སི་ཅིག་ཡོད་པ་ལགས། ཨིན་མས་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་ནང་ལུ་ས་གནས་ག་ཏེ་ལུ་ཏེ་ད་རེས་ས་སྨུག་ཨ་ཙི་རེ་སྤུབས་ཏེ་གིས་སྦེ་ག་ཏེ་དེ་སྦེ་ཁྱབ་སྟེ་འདུག་ཟེར་ཞུ་ནི་ཨིན་ལགས། ཏེ་ད་རེས་གཞུང་སྒྲ་འཐེན་ནི་གི་ལས་རིམ་ནང་བཅའ་མར་གཏོགས་སྦེ་སེམས་དགའ་ཡི། བཏུབ་ག་ལགས་སློབ་དཔོན་ཨོ་རྒྱན། ལགས་སོ་ལགས། ཨ་ནི་ཨབ་སོ་ན་མོན་གྱི་ཟེར་མི་གི་འཐེན་ཏེ་དེ་ཅིག་རེ་ར་ཁ་འཐེན་བཏང་སྟེ་མེན་ན་ལགས། ཨིན་མས་ལགས། ཏེ་ད་ཨ་ནི་འབད་ནི་འདི་གིས་ད་ད་རེས་ངེ་གི་གཞུང་སྒྲ་འཐེན་ནི་གི་ལས་རིམ་ནང་ལུ་ཏེ་མཇུག་ར་ནཱ་སྦེ་བཞག་ཡི། ཏེ་གཞུང་སྒྲ་ག་ཅི་ར་ཕུལ་ནི་ཨིན་རུང་གོ་སྐབས་འདི་ཁྱོད་ལུ་ཕུལ་དོ་ལགས། ལགས་སོ་ལགས། ང་བོང་ཀུ་སྐྱེས་ས་ཅིག་རྐྱབ་ད་གེ་ནོ། ལགས་སོ་ལགས། འགོ་བཙུགས་པར་ཞུ་ལགས། ལུང་པ་ལ་ཅོང་ཅོང་ཅིག་གི་ཕོ་ཤེས་ནང་ལ། གངས་རི་ཆེན་པོ་ཁ་བའི་ལ་ དཀར་མོ་ཞིག་ལུང་པ་ལ་ཆུང་ཆུང་ཞིག་གི་སྐྱེས་པ་ལོ་ལ། ལགས་སོ་ལགས། སློབ་དཔོན་ཨོ་རྒྱན། ལགས་སོ་ལགས། སློབ་དཔོན་ཨོ་རྒྱན་དེ་ལེགས་ཤོམ་སྦེ་ཕུལ་ཏེ་སྡོད་པ་ན་ཏེ་བརྒྱུད་ལམ་གྱི་ཐབས་ལམ་ཅིག་སྟབས་མ་བདེཝ་ཐོན་ཏེ་གིས་སྦེ་ཏེ་དོ་ཡར་སོ་ཡི་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ཤུལ་ལས་གོ་སྐབས་ཐོབ་ད་ལུ་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ས་གནས་ཐེམ་ཐད་ཀར་ལས་ཕར་ཏེ་རྒྱང་བསྒྲགས་ཉན་གསན་མི་དང་ཐད་ཀར་དུ་ཏེ་གཞུང་བསྒྲགས་ཀྱི་ལས་རིམ་འདི་ནང་ལུ་བཅའ་མར་གཏོགས་མི་ཡོངས་ལུ་ཏེ་ལས་རིམ་འགོ་འདྲེན་འདི་ཏེ་འབད་མི་ཟླ་བ་ཚེ་རིང་ང་གི་ཁ་ཐུག་ལས་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་བཅའ་མར་གཏོགས་མ་ཚུགས་མི་ཡོངས་ལུ་ཏེ་ཤུལ་ལས་ཏེ་གཞུང་བསྒྲགས་ཀྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ས་གནས་ཐེམ་ཐད་ཀར་ལས་ཕར་རྒྱང་བསྒྲགས་ཉན་གསན་མི་འདི་ཚུ་ཐུགས་སྤྲོ་བྱུང་ནི་གི་དོན་ལུ་ཏེ་ཀུན་བཟང་ལྷམོ་དང་ཟླ་བ་ཚེ་རིང་གཉིས་ཀྱིས་འཐེན་ཏེ་ཡོད་མི་གི་གླུ་གཞས་ཧ་ལས་མི་ལས་ཟེར་མི་གླུ་གཞས་འདི་ཕུལ་དོ། ཐུགས་དགྱེས་པའི་སྒོ་ལས་ཉན་གསན་གནང་ཟེར་ཞུ་གེ་ལགས། དེ་དང་གཅིག་ཁར་ལུ་ད་ཅི་ཆུ་ཚོད་10ལས་ད་ལྟོ་ཆུ་ཚོད་2ཀྱི་རིང་ལུ་ཏེ་ལས་རིམ་འདི་ཚུ་ཏེ་རིམ་པ་བཞིན་དུ་སྦེ་ཏེ་གོ་རིམ་སྒྲིག་སྟེ་ཕུལ་མི་ཟླ་བ་ཚེ་རིང་ང་ཡང་ད་ལྟོ་དེམ་ཅིག་སྦེ་དགོངསམ་ཞུ་ནི་དང་གཅིག་ཁར་ལུ་ལྟ་མ་ཆུ་ཚོད་6ལས་ཆུ་ཚོད་9ཚུན་ཚོད་ཀྱི་ནང་འཁོད་ལུ་ད་རུང་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལཝ་དང་གཅིག་ཁར་ལུ་གཟུགས་བཟང་སྦེ་མཇལ་འོང་ཟེར་ཞུ་ནི་ལགས། ད་ནཱ་ལས་ཆུ་ཚོད་2ལས་ཆུ་ཚོད་6ཚུན་ཚོད་ནང་འཁོད་ལུ་ངེའི་ཆ་རོགས་ཟེར་སླབ་རུང་འདྲ་ངེ་གི་མཉམ་རོགས་ཏེ་བྱམས་པ་རྒྱལ་མཚན་གྱིས་ཏེ་ལས་རིམ་འདི་ཚུ་གོ་རིམ་སྒྲིག་སྟེ་ཕུལ་འོང་ཟེར་ཞུ་ནི་ལགས། ཐུགས་སྤྲོ་བའི་སྒོ་ལས་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ། དེ་ལས་སྤྱི་ལོ་1972རབ་བྱུང་དྲུག་པའི་གི་ཆུ་ཁྱི་ཟླཝ་དགུ་པའི་གི་ཚེས་13ལུ་ཏེ་སྐུ་པུར་བུམ་ཐང་ཁ་ཐུག་གདན་འདྲེན་ཞུ་བའི་གི་དོན་ལས་ཏེ་ཞབས་འཁོར་ནང་ལུ་ཏེ་ཟླ་བརྒྱད་ཀྱི་གཞལ་ཡས་ཁང་བཟོ་སྐྲུན་འབད་བའི་ནང་ན་ལུ་ཏེ་བཞུགས་སུ་གསོལ་བའི་གི་ཤུལ་ལས་དར་ཚོན་སྣ་ཚོགས་དང་སྤྱན་གཟིགས་དར་དཔྱངས་ཚུ་གིས་བརྒྱན་པའི་གི་ཧེ་མ་ཏེ་པའི་ལོཊ་སྣུམ་འཁོར་གྱིས་སྣ་ཁྲིད་འབད་བའི་ཤུལ་མ་ཏེ་བླ་མ་དང་དགེ་འདུན་པའི་གི་སྣུམ་འཁོར་ཚུ་བཙུགས་ཏེ་སྦེ་ཆ་མཉམ་གྱི་ཞལ་ལས་ཏེ་སྨོན་ལམ་འུར་སྒྲ་དི་རི་རི་གནང་མི་ཚུ་ག་ར་གི་ཕྱག་ལུ་སྤོས་ཆག་པ་རེ་བཟུང་སྟེ་སྣ་ཁྲིད་འབད་བའི་གི་རྟིང་བདའ་སྟེ་ཏེ་མངའ་བདག་རིན་པོ་ཆེ་གི་སྐུ་པུར་ཞུ་བའི་གི་གདོང་ཁར་ཁོ་རའི་གི་ཞབས་འཁོར་སྟོངམ་འདི་ནང་ལུ་ད་སྐབས་ཅིག་བཅངས་ཏེ་སྦེ་འགྱོ་ས་མཇལ་ཚུགས་མི་ག་ཡང་མིན་འདུག་ཟེར་ཨིན་མས། དེ་སྐབས་ཏེ་ཐིམ་ཕུག་གི་མི་སེར་ཡོད་ཚད་ལམ་ཁར་འཐོན་ཏེ་སྦེ་ ཏེ་མཐའ་མའི་གི་སྙན་དར་རེ་ཕུལ་ཏེ་སྦེ་གྱེས་ཏེ་བཞུགས་པའི་སྐབས་ངུ་སྐད་ཀྱིས་ཏེ་ལུང་པ་གང་ཡོད་ནི་དེ་གིས་སྣང་ཚུལ་འདི་མི་ག་གིས་ཡང་ཏེ་མནོ་བསམ་བཏང་མ་ཚུགས་པའི་གི་གཞི་ཅིག་ལུ་གྱུར་སོ་ནུག། སྡེ་སྲིད་ཐིམ་ཕུག་ལས་ཏེ་ཚེས་14ལུ་བྱོན་པའི་གི་ཚེ་དབང་འདུས་ཕོ་བྲང་རྫོང་ཁག་ནང་ཏེ་དགུང་ཞག་བཞུགས་པའི་གི་སྐབས་ལུ་ཡང་ཏེ་ལམ་བར་ན་བསང་བཏང་སྟེ་གྱེས་ཏེ་བཞུགས་མི་ཚུ་གིས་ཏེ་གྱལ་ཁར་ཡང་མིག་ཆུ་ཏེ་གདོང་མ་འཁྱུ་མི་ག་ཡང་མིན་འདུག་ཟེར་མས། ཏེ་ཕྱི་རུ་དབང་འདུས་རབ་སྡེ་ཚུ་གིས་ཏེ་ཚོགས་འཁོར་བསྐོར་བའི་གི་དྲོ་པ་དབང་འདུས་ལས་གདན་འདྲེན་ཞུ་བའི་སྐབས་ཀྲོང་གསར་འཕྲུལ་སྤང་གི་ཕོ་བྲང་ནང་གདན་འདྲེན་ཞུ་ནུག། དེ་སྐབས་དགུང་ཞག་དག་པ་ཅིག་གི་ཧེ་མ་ཐུགས་སྤྲོ་མཛད་དེ་བཞུགས་མི་དང་ཞལ་ཆེམས་ཚུ་ཏེ་ཐོས་བྱུང་ལུ་གསུངས་མི་འདི་ཚུ་དཔྱད་རིག་བཏང་སྟེ་སྦེ་ཕྱག་ཞུ་མི་ཚུ་དང་ཀྲོང་གསར་གྱི་དཔོན་ཁག་ཚུ་སེམས་གཏིང་ལས་ར་འཁྲུལ་སྣང་ལངས་རུང་ཏེ་བྱ་ཐབས་མེད་པར་རང་སོ་གིས་ཅི་ཤེས་གང་ཤེས་སྨོན་ལམ་བཏབ་ནི་དང་མ་ཎི་བགྱང་ནི་ཕྱག་འཚལ་མི་དང་སྐོར་ར་རྐྱབ་མི་ཚུ་གིས་སྤུར་ཏེ་བཞུགས་པའི་གི་ཕྱི་རུ་ཏེ་ཀྲོང་གསར་རབ་སྡེ་གི་ཁ་ཐུག་ལས་ཏེ་ཚོགས་འཁོར་རྒྱ་ཆེན་པོ་བསྐོར་ཡོདཔ་ཨིན་མས། ཚེས་15ལུ་ཏེ་ཀྲོང་གསར་ལས་གདོང་པ་བཀྲ་ཤིས་ཆོས་གླིང་ཕོ་བྲང་བརྒྱུད་དེ་བཞུགས་པའི་གི་སྐབས་ལུ་ཏེ་བུམ་ཐང་གི་མི་སེར་རྒན་གཞོན་མེད་པར་གྱེས་ཏེ་དང་མཐའ་མའི་གི་མཇལ་ཁ་ཞུ་བར་ཏེ་ལམ་ཁར་ཐོན་ཏེ་སྦེ་བསང་བཏང་མི་དང་ལགཔ་ཐལ་མོ་སྦྱར་ཏེ་སྨོན་ལམ་བཏབ་མི་གྱལ་རིས་བརྒྱུད་དེ་སྦེ་ངུ་མི་གིས་ཏེ་དམྱལ་བའི་གི་གྲོང་ཁྱེར་ནང་ལུ་ལྷོད་པའི་གི་འགྲོས་བཟུམ་ཐལ་ཏེ་སྦེ་མྱ་ངན་ཆིབས་འདྲེན་གྱིས་ཏེ་ལམ་ཡང་དཀའ་ས་ས་སྦེ་སྡོད་ནུག་ཟེར་མས། དེ་སྐབས་ཡོ་ཏོང་ལ་དང་རྒྱལ་ཚ་གཉིས་ལུ་སྐུ་མཆེད་ཨ་ཞེ་ཆོས་སྐྱིད་ཀྱིས་ཏེ་གསོལ་ཇ་དང་གསོལཝ་ཚུ་གྲ་སྒྲིག་གནང་སྟེ་སྦེ་ཏེ་སྐུ་གདུང་དང་མྱ་ངན་ཆིབས་འདྲེན་ཡོད་མི་ཆ་མཉམ་ལུ་དྲངས་ཡོདཔ་ཨིན་མས། དེ་ལས་མྱ་ངན་ཆིབས་འདྲེན་སྐུ་རྗེས་ལུ་མ་ཞུ་བའི་གི་ཧེ་མ་དབང་འདུས་ཆོས་སྒྲོན་ཕོ་བྲང་ནང་གདན་འདྲེན་ཞུ་སྟེ་སྦེ་སྐུ་གདུང་དང་ཆིབས་འདྲེན་ཁ་ལུ་ཡོད་མི་ཚུ་ལུ་གསོལ་ཇ་དང་དྲིལ་གསིལ་ཚུ་དྲངས་ནུག། སྐུ་གདུང་སྐུ་རྗེས་ཞུ་བའི་གི་ལམ་བར་ན་ལུ་ཏེ་བྱམས་པ་ལྷ་ཁང་ཇོ་བོའི་སྐུ་མདུན་ལུ་མཆོད་འབུལ་མཛད་དེ་མ་གཏོགས་གདན་འདྲེན་མ་ཞུ་ཟེར་སྙན་རབས་ནང་ལུ་བཀོད་ནུག། སྐུ་རྗེས་ལུ་ཕེབས་ཞིནམ་ལས་གུ་རུ་གི་སྒྲུབ་ཕུག་མཚན་བརྒྱད་ལྷ་ཁང་ནང་གདན་དྲངས་ཏེ་སྦེ་ཏེ་མཆོད་འབུལ་དང་ཚོགས་འཁོར་གྱི་རིམ་པ་ཚུ་མཛད་ཞིནམ་ལས་ཏེ་སྤུར་ཁང་ནང་ལུ་གདན་འདྲེན་ཞུ་ཡི་ཟེར་མས། སྤུར་ཁང་དེ་ཡང་ཏེ་གཞལ་ཡས་ཁང་བཟོ་བཀོད་རྣམ་རྒྱལ་ཁང་བཟང་གི་བཀོད་པ་བཤམས་པའི་གི་ཕྱོགས་བཞི་ལུ་མཆོད་ཁང་བཞི་བླ་ཆེན་བཞི་གི་གདན་ལས་ཁྲི་བཞི་བརྩེགས་པའི་གི་ཁར་ལུ་ཏེ་བཀོད་པ་ཚུ་ག་ཅི་ལས་བྱིན་ཆགས་པ་བཟོ་གནང་ཡོདཔ་ཨིན་མས། དེ་ཁར་མི་དབང་མངའ་བདག་རིན་པོ་ཆེ་ཁོ་རའི་གི་ཐུགས་བཞེད་དང་འཁྲིལ་ཏེ་ཏེ་སྤུར་སྦྱང་སྐུ་རྗེས་ཐང་ནང་ལུ་ཏེ་གུ་རུ་ལྷ་ཁང་གི་གདོང་ཁར་སྔར་གྱི་ཡབ་མེས་ཚུ་གིས་སྤུར་སྦྱང་ཟེར་ས་མཛད་པའི་གི་དོན་ལས་ཏེ་སྤུར་ཁང་གི་ནང་ན་ལུ་ཙན་དན་དཀར་དམར་གྱི་མཆོད་རྟེན་བཞེངས་པའི་གི་ནང་བཞུགས་སུ་གསོལ་ཏེ་སྦེ་ཕྱོགས་བཞི་ལས་གསུང་ཆོས་གནང་མི་ཡང་སྤུ་ན་ཁ་ལས་ཏེ་རྗེ་མཁན་པོ་གིས་དབུ་གཙོས་པའི་གི་གཞུང་གྲྭ་ས་དམངས་དང་རྒྱལ་བ་ཀརྨ་པ་སྐུ་ཕྲེང་16པའི་གི་ཕྱག་ཞུ་སྟེ་ཏེ་རུམ་བཏེག་དགོན་པའི་གི་དགེ་སློང་ཚུ་གཞན་ཡང་ཏེ་ཀྲོང་གསར་དང་དབང་འདུས་ཕོ་བྲང་སྤ་རོ་རིན་པོ་དང་བཀྲ་ཤིས་སྒང་ལྷུན་གྲུབ་རྩེ་ཡི་རབ་སྡེ་ཁག་དང་ཉི་མ་ལུང་དང་ཐར་པ་གླིང་གི་དགོན་སྡེ་གི་ཁག་མང་རབས་ཅིག་ཚོགས་ཏེ་ཏེ་རྒྱལ་བ་ལྷ་ལས་བབས་པའི་གི་དུས་ཆེན་དང་བསྟུན་ཏེ་སྦེ་ཏེ་སྤུར་སྦྱང་རྒྱས་ཤིང་རྒྱསཔ་སྦེ་ཞུ་ནུག། དེ་སྐབས་ཐུགས་སུ་སྙན་དར་ཕུལ་བར་འབྲུག་གི་བློན་འབངས་དཔོན་ཁག་མང་རབས་ལྷོདཔ་མ་ཚད་མཐུན་ལམ་ཅན་གྱི་ཁྱིམ་མཚེས་ཀྱི་རྒྱལ་ཁབ་ཚུ་ལས་ཏེ་རྒྱ་གར་གྱི་སྲིད་བློན་ཨིན་དི་ར་གྷན་དྷི་མཆོག་དང་ནེ་པཱལ་རྒྱལ་པོའི་གི་སྲས་གཞན་ཡང་རྒྱལ་ཁབ་སོ་སོའི་གི་གཞུང་ཚབ་ཁག་ལ་སོགས་པ་མང་རབས་བྱོན་ཡོདཔ་ཨིན་མས། དེ་སྐབས་བུམ་ཐང་སྡེ་བཞི་དང་མང་སྡེ་ཚོ་བཞི་གི་མི་སེར་གྱིས་གཙོས་པའི་གི་འབངས་མི་སྙན་དར་ཕུལ་བར་འཛོམས་མི་ཚུ་ལུ་ཏེ་མངའ་གསོལ་བཏང་བཞག་དང་ལྟོ་ཁ་ལ་སོགས་པ་ཕངས་མེད་གནང་སྟེ་སྦེ་ཏེ་སྤུར་སྦྱང་མཇུག་བསྡུ་བའི་གི་ནངས་པ་སྐུ་རྗེས་རྡོ་ཟམ་པ་ལུ་ཏེ་སྤུར་ཏེ་གཤགས་ཏེ་སྦེ་ཏེ་སྤུར་སྦྱང་གི་ལས་རིམ་མཇུག་བསྡུ་ནུག། སྙན་རབས་ནང་ལུ་བཀོད་དོ་བཟུམ་ཨིན་པ་ཅིན་གདུང་རིགས་ལས་ཏེ་རིང་བསྲེལ་བྱོན་པའི་ཁར་ལུ་ཏེ་སྤུར་སྦྱང་གི་ཚེ་ནམ་མཁའ་གཡའ་དག་པ་ལ་སོགས་པ་རྟགས་མཚན་ལེ་ཤ་བྱུང་ཡོད་པའི་གི་ཏེ་ལོ་རྒྱུས་འདུག། དེ་ལས་གོང་ལུ་ཏེ་རྒྱལ་བསྟན་གསོ་བའི་གི་ལེའུ་ནང་ལུ་ཞུ་དོ་བཟུམ་ཐིམ་ཕུག་གི་ཀུན་ར་ནང་གི་སྟོན་པའི་གི་སྐུ་ཐོག་ཚད་མ་ཡང་ཏེ་དགོངས་རྫོགས་ཀྱི་ཚུལ་དུ་སྒྲ་དག་སྤུ་དག་བཞེངས་པའི་གི་ལཱ་མཇུག་བསྡུ་གནང་བའི་གི་རབ་གནས་ཡང་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་མཆོག་གིས་མཛད་དེ་སྦེ་རབ་གནས་ཁྲོས་པའི་གི་རྟགས་མཚན་ཁྱད་པར་ཅན་ཐོན་ལུགས་སྐྱབས་རྗེ་རིན་པོ་ཆེ་ཏེ་ཁོ་རའི་གི་ཞལ་ལས་སྐུ་གདུང་བློན་པོ་གཏམ་བཤད་རྒྱ་གར་ལུ་ཏེ་གསུངས་པའི་གི་སྐབས་སྙན་རབས་འབྲི་མི་དྲག་ཤོས་བླམ་གསང་སྔགས་ཤར་མི་གིས་ཏེ་གསལ་ཏོག་ཏོ་གོ་བའི་གི་ལོ་རྒྱུས་བཀོད་ནུག། དེ་ལས་སྔར་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་རིན་པོ་ཆེ་རྒྱལ་བ་ཉི་མ་ལུ་བཀའ་གནང་དོན་འབྲུག་རྒྱལ་ཁབ་ཀྱི་སྟོན་དཔྱིད་སྐུ་རིམ་དང་འདྲཝ་སྦེ་ཏེ་རྒྱལ་ཁབ་ཀྱི་ས་གནས་ཕྱོགས་བཞི་ལུ་མཆོད་རྟེན་ཆེན་པོ་བཞི་དང་ལྟེ་བ་ལུ་ཏེ་ནང་ན་རིགས་གསུམ་མགོན་པོའི་གི་ལྷ་ཁང་དང་ཕྱིའི་རྟེན་ཆས་ཀྱི་རྣམ་པ་འབད་མི་ཅིག་བཞེངས་པའི་གི་རེ་འདོད་ཡོདཔ་ལས་ཏེ་ལཱ་འདི་འགོ་འདྲེན་བླ་མ་ཁྱོད་ཀྱིས་འབད་ཚུགས་ག་ཟེར་བཀའ་གནང་བའི་གི་ལན་ལུ་རིན་པོ་ཆེ་རྒྱལ་བ་ཉི་མ་གིས་ཏེ་འགོ་འདྲེན་ང་ར་གིས་ཕྱག་ཞུ་ཚུགས་རུང་ཏེ་བྱིན་རླབས་ཀྱི་ཁྱད་པར་སྦོམ་ཡོད་ནི་དེ་གིས་ཏེ་འགོ་འདྲེན་མཛད་མི་སྐྱབས་རྗེ་བདུད་འཇོམས་རིན་པོ་ཆེ་བཟུམ་ཅིག་ལུ་ཏེ་གསུངས་པ་ཅིན་དྲག་ཟེར་བའི་གི་ལོ་རྒྱུས་རིན་པོ་ཆེ་ལས་ཏེ་སློབ་ཀུན་བཟང་འཕྲིན་ལས་ཀྱིས་གོ་ནུག། དེ་སྦེ་ཕྱོགས་བཞི་གི་མཆོད་རྟེན་ཆེན་པོ་བཞི་བཞེངས་མ་ཚུགས་རུང་དབུས་ཀྱི་མཆོད་རྟེན་ནང་ན་ལྷ་ཁང་འབད་མི་ཅིག་བཞེངས་པའི་གི་ཏེ་དགོངས་བཞེད་སྐྱབས་རྗེ་བདུད་འཇོམས་རིན་པོ་ཆེ་ལུ་བསྟུན་གྲོས་ཞུ་བའི་གི་སྐབས་ལུ་ཏེ་མཆོད་རྟེན་གྱི་ནང་ན་ལུ་རིགས་གསུམ་མགོན་པོའི་གི་ ལྷ་ཁང་ལས་ཏེ་བཀའ་དགོངས་ཕུར་གསུམ་གྱི་ལྷ་ཁང་བཞེངས་པ་ཅིན་ཏེ་འཛམ་གླིང་སྤྱིའི་རྐྱེན་ངན་ཞི་ཐབས་དང་དེ་གི་བར་ཆད་ཞི་ཐབས་ལུ་ཏེ་ནུས་པ་འདི་ཆེ་བའི་གི་དགོངས་འཆར་གསུངས་བཞིན་དུ་དེ་སྦེ་བཞེངས་པའི་གི་ཐུགས་བཞེད་ཡོད་ལུགས་ཏེ་རྒྱལ་ཡུམ་སྐུ་བགྲེས་ལུ་ཏེ་གསུངས་ཡོད་ནི་དེ་གིས་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཚེ་ཡུན་རིངམོ་བཞུགས་ལོང་མེད་པར་ཏེ་མཆོད་རྟེན་གྱི་ལཱ་འགོ་བཙུགས་མ་ཚུགསཔ་མཁྱེན་ཏེ་སྦེ་རྒྱལ་ཡུམ་ཕུན་ཚོགས་ཆོས་སྒྲོན་མཆོག་གིས་ཏེ་མངའ་བདག་རྒྱལ་པོའི་གི་བཞེད་དོན་ཕྱིའི་མཆོད་རྟེན་དང་ནང་བཀའ་དགོངས་ཕུར་གསུམ་གྱི་ལྷ་ཁང་འདི་ཏེ་དགོངས་རྫོགས་ཀྱི་ཚུལ་ལུ་བཞེངས་ཡོད་པའི་གི་རྒྱུ་མཚན་འདི་ཨིན་མས། གདུང་སྲས་འཕྲིན་ལས་ནོར་བུ་རིན་པོ་ཆེ་གཤགས་མི་གིས་མཛད་པའི་གི་མཆོད་རྟེན་གྱི་དཀར་ཆག་ནང་ལུ་བརྒྱུད་པ་གསུམ་གྱིས་འཕགས་པའི་བཀའ་དགོངས་ཕུར་གསུམ་གྱི་མཆོད་རྟེན་ཨིན་ཟེར་གསུངས་དོ་བཟུམ་སྦེ་མཆོད་རྟེན་འདིའི་སྐོར་ལས་གདུང་སྲས་རིན་པོ་ཆེ་གཤགས་མི་གིས་བརྩམས་མི་ལུ་གཞི་བཞག་སྟེ་སྦེ་ཏེ་ལོ་རྒྱུས་མདོར་བསྡུས་ཅིག་ཞུ་བ་ཅིན། མཁས་གྲུབ་དབང་པོ་མཁྱེན་བརྩེ་ལྷ་མཆོག་གིས། འདུལ་འཛིན་བསྟན་པའི་ཆུ་འགོ་ཞི་བ་འཚོ། སངས་རྒྱས་གནས་པ་རྩོད་མེད་ཨོ་རྒྱན་རྗེ། རྒྱལ་བསྟན་མགྲོན་པོར་འབོད་པའི་ལྷའི་མེ་ཏོག། བསྟན་པ་རྒྱ་མཚོ་རྩ་ལག་གསུམ་ལ་འདུད་ཟེར་གསུངས་དོ་བཟུམ་སྦེ་ཏེ་ཆོས་རྒྱལ་ཚངས་པ་ལྷ་ཡི་མེ་ཏོག་གིས་མཁོ་མཐིང་རྣམ་སྣང་སྐུ་རྒྱབ་ལས་གཏེར་ལུ་བཞེས་པའི་གི་བཀའ་བརྒྱད་བདེ་གཤེགས་འདུས་པ་དང་གཏེར་ཆེན་སངས་རྒྱས་གླིང་པ་མཆོག་གིས་པུ་རི་ཕུག་མོ་ཆེ་ནས་ཏེ་གཏེར་ལུ་བཞེས་པའི་གི་བླ་མ་དགོངས་པ་འདུས་པ་ཁྲག་འཐུང་བདེ་མཆོག་གླིང་པ་མཆོག་གིས་མངའ་རིས་སྟག་རྩེ་ཤ་བྲག་ལས་ཏེ་ཕུར་པ་གནམ་ལྕགས་སྤུ་གྲི་རྩ་གསུམ་ཆོས་སྐྱོང་དང་བཅས་པ་གཏེར་ལུ་བཞེས་པའི་གི་བཀའ་དགོངས་ཕུར་གསུམ་གྱི་ལྷ་ཚོགས་སྟེང་འོག་བར་གསུམ་གྱི་ཐོག་ཚད་ནང་ལུ་ཏེ་དཀྱིལ་འཁོར་གྱི་ལྷ་ཚོགས་ག་ར་ཚང་བའི་གི་མཆོད་རྟེན་ཆེན་པོ་འདི་མི་དབང་མངའ་བདག་ཞིང་གཤེགས་མཆོག་གི་དགོངས་རྫོགས་ཀྱི་དོན་ལུ་སྐྱབས་རྗེ་བདུད་འཇོམས་རིན་པོ་ཆེ་གིས་བཟོ་བཀོད་མཛད་པའི་གི་ཕྱག་ལཱ་གི་འགོ་འདྲེན་གདུང་སྲས་འཕྲིན་ལས་ནོར་བུ་མཆོག་དང་གཟུངས་གཞུག་གི་ཕྱག་ལཱ་སྒྲུབ་དབང་བླ་མ་བསོད་ནམས་བཟང་པོ་གསུམ་གྱིས་ཏེ་འགོ་འདྲེན་མཛད་དེ་སྦེ་ཕྱི་ནང་རྟེན་བརྟེན་པར་བཅས་པ་ལེགས་ཤོམ་སྦེ་གྲུབ་པའི་གི་ཏེ་རབ་གནས་ཡང་སྐྱབས་རྗེ་བདུད་འཇོམས་རིན་པོ་ཆེའི་དབུ་བཞུགས་ཀྱི་ཐོག་ལས་གནང་ནི་དེ་གིས་བྱིན་རླབས་ཀྱི་ཆེ་བ་དེའི་གོང་ན་མེདཔ་ཨིན་མས། མཇུག་ར་ཏེ་རྒྱལ་སྲས་ཀྲོང་གསར་དཔོན་སློབ་མཆོག་རྗེ་བཙུན་ཞི་བའི་གི་གསེར་ཁྲི་མངའ་གསོལ་ཞུ་བའི་གི་ལོ་རྒྱུས་མདོར་བསྡུས་ཅིག་སྦེ་བཤད་པ་ཅིན། དེ་ཡང་རང་ལུགས་འདས་ལོ་321་སྤྱི་ལོ་1972ལུ་ཡབ་རྗེ་བཙུན་གསུམ་པ་ཏེ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གློ་བུར་དུ་སྙུང་གཞི་ཐེབས་ཏེ་སྦེ་ཧང་སྟོང་མ་སྐུ་ཞི་བར་གཤེགས་ཡོད་ནི་དེ་གིས་འབངས་འཁོར་ག་ར་མྱ་ངན་གྱིས་ཉེན་ཡོདཔ་ཨིན་མས། རྒྱུ་མཚན་དེ་གིས་སྦེ་ཏེ་འབྲུག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་མགྲིན་གཅིག་གི་ཐོག་ལས་གསོལ་བ་བཏབ་བཞིན་དུ་ཉིན་ཞག་གསུམ་གྱི་ནང་འཁོད་ནང་ལུ་ལྷ་སྲས་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་17ལས་མ་བཞེས་རུང་ཏེ་རྒྱལ་པོའི་གི་གསེར་ཁྲི་བདག་གིར་བཞེས་པའི་གི་རྟེན་འབྲེལ་རྩིས་གནང་བའི་གི་ཁྲི་སྟོན་ངོ་མ་ལོ་ངོ་གཉིས་ཀྱི་རྒྱབ་ལས་མ་གཏོགས་ཞུ་མ་ཚུགསཔ་ཨིན་མས། རང་ལུགས་འདས་ལོ་323་སྤྱི་ལོ་1974་སྤྱི་ཟླ་དྲུག་པའི་གི་སྤྱི་ཚེས་2ཀྱི་ཉིནམ་ཏེ་གཟའ་སྐར་རྟེན་འབྲེལ་ཕུན་སུམ་ཚོགས་པའི་གི་དུས་ཚོད་དང་བསྟུན་ཏེ་འབྲུག་རྒྱལ་ཁབ་འདི་ནང་ནམ་ཡང་བྱུང་མ་མྱོང་བའི་གི་གནས་ཚུལ་འཛམ་གླིང་རྒྱལ་ཁབ་ནང་ཁྱབ་མི་འདི་རྗེ་བཙུན་རྒྱལ་མཆོག་བཞི་པ་གསེར་ཁྲི་གུ་མངའ་གསོལ་ཞུ་བའི་གི་མཛད་སྒོ་བརྩི་སྲུང་ཞུ་བའི་སྒང་བྱུང་ནུག། དེ་ཡང་སྤྱི་ལོ་1972ཀྱི་ལོ་ལུ་ཏེ་ཁྲི་སྟོན་རྟེན་འབྲེལ་བརྩི་སྲུང་ཞུ་མི་དེ་གིས་ཁྲི་སྟོན་ངོ་མ་ཏེ་སྤྱི་ལོ་1974་སྤྱི་ཟླ་དྲུག་པའི་སྤྱི་ཚེས་2ལས་4ཚུན་ཚོད་ཉིན་གྲངས་གསུམ་གྱི་རིང་ལུ་རྒྱལ་སའི་ལྟེ་བ་ཐིམ་ཕུག་ལུ་སྦེ་བརྩིས་ཡོདཔ་ཨིན་མས། དེ་སྐབས་མཛད་སྒོ་ཉིནམ་དང་པ་བདེ་ཆེན་ཆོས་གླིང་ཕོ་བྲང་ནང་ཏེ་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་མཆོག་གིས་ཏེ་ཚེ་ལ་དབང་བའི་གི་རིག་འཛིན་གྱི་རྒྱལ་ཁ་ཚུད་པའི་གི་རྟེན་འབྲེལ་གྱི་ཆེ་བ་ལུ་དགོངས་ཏེ་སྦེ་ཏེ་ཚེ་དབང་གནང་བའི་སྐབས་ལུ་ཏེ་སྐྱབས་རྗེ་རྗེ་མཁན་སྤྲུལ་སྐུ་འཕྲིན་ལས་ལྷུན་གྲུབ་ཞབས་ལས་ལྷ་བསང་བཀྲ་ཤིས་རེ་སྐོང་དང་སྲུང་མའི་གི་གཏང་རག་ཚུ་གནང་སྟེ་སྦེ་ཏེ་དྲོ་པ་ཆུ་ཚོད་9ལས་བདེ་ཆེན་ཆོས་གླིང་ཕོ་བྲང་ལས་རྒྱལ་བློན་སྐུ་འཁོར་བཅས་པ་ཆིབས་གྲལ་བརྩམས་ཏེ་སྦེ་ཏེ་གླང་མཆོག་ཕ་ཁ་ལྷོད་པའི་གི་སྒང་ལས་ཏེ་བཀྲ་ཤིས་ཆོས་རྫོང་ཁ་ཐུག་ལས་རྒྱལ་དྲུང་ཆེན་མོ་དྲག་ཤོས་ཤིང་མགར་བླམ་དང་མི་སེར་མཐུ་དཔོན་དྲག་ཤོས་ཀོ་ལེ་བླམ་གཉིས་ཀྱིས་ཏེ་འགོ་འདྲེན་གྱི་ཐོག་ལས་སྦེ་ཆོས་རྗེ་འབྲུག་པའི་གི་ཆིབས་གྲལ་དང་གསེར་གྲལ་རྒྱས་པ་བསྒྲིགས་ཏེ་སྦེ་བཀྲ་ཤིས་ཆོས་རྫོང་ཁ་ཐུག་བྱོན་པའི་གི་སྐབས་ལུ་ཏེ་སྤུངས་ཐིམ་གྲྭ་ཚང་གི་ཁ་ཐུག་ལས་མཐོ་རིས་དང་བཅས་པའི་གི་བསུ་བ་ཞུ་ཡོདཔ་ཨིན་མས། ཆིབས་གྲལ་བཀྲ་ཤིས་ཆོས་རྫོང་ནང་ལྷོད་དེ་སྦེ་ཏེ་རྒྱལ་པོའི་གི་སྐུ་སྲུང་དམག་མི་ཚུ་གིས་རུ་སྒྲིག་གི་ཏེ་བསུ་ཞུ་བའི་གི་སྐབས་ལུ་ཏེ་འཛམ་གླིང་སྤྱིའི་ལུགས་སྲོལ་སྤྲོ་བརྡ་ལན་ཐེངས་31གནམ་སྟོང་དུ་བསྐུལ་བའི་གི་གུས་འདུད་ཞུ་ནི་དང་ཏེ་རྒྱལ་ཁབ་ཀྱི་མཐའ་ཡི་སོ་སོ་ལས་ཆིབས་གྲལ་ཁར་ཡོད་མི་ཕོ་མོ་ཚུ་གིས་ཏེ་ཡུལ་ཕྱོགས་སོ་སོ་གི་གཞས་རིགས་མ་འདྲ་བའི་གི་གཞས་མཇུག་བསྡུ་ནི། དཔའ་བོ་བཞི་གིས་ཏེ་རྫུ་འཆམ་རྐྱབ་ནི། སེར་སྦྲེང་པ་ཚུ་གིས་རྔ་རོལ་ཕབ་པའི་གི་སྐབས་ལུ་ཏེ་རྒྱལ་པོའི་གི་མཚན་ལྟས་བཟང་པོ་ལེ་ཤ་བྱུང་ཡོདཔ་ཨིན་མས། དབུ་རྩེ་གུ་ལས་མར་མཐོང་གྲོལ་བྱིན་རླབས་ཅན་བརྐྱངས་མི་དེ་གི་གདོང་ཁ་ལུ་ཏེ་མི་དབང་མངའ་བདག་རིན་པོ་ཆེ་དང་རྗེ་མཁན་རྣམ་གཉིས་ཁྲི་སྟེགས་བཞེངས་པའི་གི་མདུན་ཕྱོགས་ལས་རྒྱལ་པོའི་མགྲོན་གཉེར་དྲག་ཤོས་ཚེ་བརྟན་རྡོ་རྗེ་དང་རྒྱལ་གཟིམ་དྲག་ཤོས་རྡོ་རྗེ་རྒྱལ་མཚན། ཐིམ་ཕུག་རྫོང་བདག་དྲག་ཤོས་དར་གོ་གསུམ་གྱིས་ཏེ་མ་ཆང་ཕྱེ་མ་གི་ཕུད་གཏོར་ཚར་ཏེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གསེར་ཁྲི་གུ་མ་ཕེབས་པའི་གི་ཧེ་མ་རྫོང་ནང་ལུ་ཏེ་མངའ་བདག་རིན་པོ་ཆེ་གིས་དུས་རྒྱུན་ཏེ་སྲུང་འཁོར་གནང་སའི་གི་མགོན་ཁང་ནང་ལུ་ཏེ་རྗེ་མཁན་རིན་པོ་ཆེ་དང་མི་དབང་མངའ་བདག་རིན་པོ་ཆེ་རྣམ་གཉིས་ཕེབས་ནུག། དེ་ཁར་ལུ་མི་དབང་མངའ་བདག་རིན་པོ་ཆེ་ཁྲི་ཁེབས་གུ་ལས་ སྐུ་ཕྱག་གནང་བའི་གི་སྐབས་ལུ་ཏེ་རྗེ་མཁན་རིན་པོ་ཆེ་སྤུངས་ཐང་མ་ཆེན་སྐུ་མདུན་ལས་ཞུ་བའི་གི་བརྡ་ཐོ་གནང་ང་མར་ཞུ་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་ལུ་ཕུལ་གནང་ནུག། བཀྲ་ཤིས་མངའ་གསོལ་ཞུ་ས་ལུ་སྐུ་མགྲོན་གཙོ་བོ་སྦེ་ཕེབས་མི་ཏེ་རྒྱ་གར་ལས་སྲིད་འཛིན་བི་བེ་གི་རི་སྐུ་ཟླ་གཉིས་དང་དེ་ལས་བང་ག་ལ་དེཤ་ལས་སྲིད་འཛིན་མི་ཧ་མ་དུ་ཧ། ནེ་པཱལ་ལས་རྒྱལ་སྲས་བི་རེན་དྲ་བིར་བི་ཀྲམ་ཤཱ་དེབ། སིམ་ཀྲི་ཤི་ཡ་རཱཇ་མ་ལཀྵ་མི་དེ་བི་ཤཱ། འབྲས་ལྗོངས་ལས་ཆོས་རྒྱལ་གཞན་ཡང་ཨོསི་ཊེ་ལི་ཡ་དང་ཀེ་ན་ཌ། རྒྱ་ནག། ཧྥ་རན་སི། ཇ་པཱན། ནིའུ་ཛི་ལེནཌ། སིང་ག་པུར། སུའི་ཛར་ལེནཌ། ཡུ་ཀེ། ཡུ་ཨེསི། ར་ཤི་ཡ་རྒྱལ་ཁབ་ཚུ་ནང་ལས་ཏེ་ཆེ་མཐོའི་གི་སྐུ་ཚབ་ཁག་དང་ཏེ་འཛམ་གླིང་སྤྱི་ཚོགས་ལས་སྡེ་སོ་སོ་ནང་ལས་ཏེ་སྐུ་ཚབ་མང་རབས་ཅིག་བྱོན་ཡོདཔ་མ་ཚད་ཏེ་རྒྱལ་བ་ཀརྨ་པ་སྐུ་ཕྲེང་16པ་ལ་སོགས་པའི་གི་བླ་ཆེན་ཚུ་ཡང་བཀྲ་ཤིས་མངའ་གསོལ་གྱི་མཛད་སྒོ་ལུ་ཆིབས་བསྒྱུར་གནང་ཡོད་ནི་དེ་གིས་ཏེ་བཀྲ་ཤིས་ཆོས་རྫོང་གི་རྒྱལ་པོའི་ཕོ་བྲང་ནང་ལུ་རྟེན་འབྲེལ་བརྩི་སྲུང་གི་སྐབས་ལུ་ཏེ་གོང་གི་སྐུ་མགྲོན་ཁག་དང་མ་ཡུམ་དང་རྒྱལ་ཡུམ་མགྲོན་གཞི་གཉིས། ཡུམ་ཆོས་དབྱིངས་རྡོ་རྗེ་ཚུ་གིས་གཙོས་པའི་གི་ཏེ་སྐུ་འཁོར་ཁག་དང་གཞུང་གྲྭ་ཚང་གི་སློབ་དཔོན་བཞི་དང་དེ་ལས་བློན་པོ་ལྷན་རྒྱས་བཅས་པ་ཚོགས་ཏེ་གི་སྦེ་ཏེ་ཆུ་ཚོད་8དང་སྐར་མ་45ལས་རྟེན་འབྲེལ་འགོ་བཙུགས་པའི་གི་སྐབས་རྗེ་མཁན་རིན་པོ་ཆེ་གིས་བཀྲ་ཤིས་རྫས་བརྒྱད་དང་རྟགས་བརྒྱད། རྒྱལ་སྲིད་སྣ་བདུན་དང་ནོར་བུ་ཆ་བདུན་ལ་སོགས་པ་ཕུལ་ཏེ་སྦེ་སྐུ་གསུང་ཐུགས་རྟེན་མ་ཕུལ་བའི་གི་ཧེ་མ་རྒྱལ་དྲུང་ཆེན་མོ་དྲག་ཤོས་ཤིང་ཀ་བླམ་གིས་ཏེ་མཎྜལ་གྱི་བཤད་པ་མདོར་བསྡུས་ཅིག་ཞུ་ཡི་ཟེར་མས། དེ་ལས་རྗེ་མཁན་པོ་དང་རྒྱལ་བ་ཀརྨ་པ་མཁྱེན་བརྩེ་རིན་པོ་ཆེ་ཚུ་གིས་དབུ་གཙོས་པའི་གི་བླ་ཆེན་ཁག་དང་རྒྱལ་ཁབ་སོ་སོའི་གི་སྐུ་ཚབ་དང་གཞུང་ཚབ་ཚུ་གིས་ཁྲུས་དར་ཕུལ་ནི་འགོ་བཙུགས་ཡོད་རུང་ཁྲུས་དར་ཕུལ་མི་མཇུག་མ་ཆོད་ནི་དེ་གིས་ཏེ་ཉིན་ཞག་གསུམ་གྱི་རིང་ལུ་དྲོ་པ་ཨ་རྟག་ར་ཁྲུས་དར་ལས་རིམ་ཏེ་བཟོ་དགོཔ་བྱུང་ནུག། ཨིན་ཚེས་གསུམ་གྱི་ཚེ་ལྕང་གླིང་མའི་ཐང་ནང་ལུ་སྦེ་ཏེ་མི་མང་ཡོངས་ཀྱིས་མཛད་སྒོ་གི་ལས་རིམ་ཨིན་ནི་དེ་གིས་ཏེ་དྲོ་པ་ཆུ་ཚོད་5དང་སྐར་མ་30ལས་ཏེ་མི་མང་ཚོགས་ནི་འགོ་བཙུགས་ཏེ་སྦེ་ཆུ་ཚོད་9དང་སྐར་མ་30ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་ཆིབས་བསྒྱུར་གྲུབ་པའི་གི་ཆིབས་གྲལ་སེར་ཕྲེང་རྒྱས་པ་སྒྲིག་ཐོག་ལས་ལྕང་གླིང་མའི་ཐང་གི་ཏེ་རྟེན་འབྲེལ་བརྩི་སྲུང་ཞུ་ས་ལུ་ཕེབས་གནང་སྟེ་སྦེ་འབྲུག་གི་རྒྱལ་དར་གཟི་བརྗིད་ཅན་དགུང་དབྱིངས་ལུ་འཕྱར་གནང་བའི་ཁར་ལུ་ཏེ་ཁྲི་སྟེང་ལུ་བྱོན་མི་རྒྱལ་ཁབ་ཡོད་ཚད་ཀྱི་རྒྱལ་དར་ཚུ་ཡང་རྒྱས་བསྒྲིགས་ཏེ་སྦེ་ལྕང་གླིང་མའི་ཐང་གི་ཏེ་ལྟག་ལུ་འཕྱར་ནུག། དེ་སྐབས་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ཏེ་མི་མང་ལུ་གསུང་བཤད་འགོ་དང་པ་གནང་མི་དེ་ནང་ལུ་མངའ་འབངས་ཡོངས་ཀྱིས་རེ་ལྟོས་ཞུ་བཞིན་དུ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ལྷག་བསམ་རྣམ་དག་གི་སྒོ་ལས་ཏེ་མི་མང་དང་རྒྱལ་ཁབ་ཀྱི་མཐའ་དོན་མཛད་ནི་ཨིན་ཟེར་བའི་དམ་བཅའ་དང་བཅས་པའི་གི་གསུང་བཤད་གནང་མི་དེ་མཇུག་བསྡུ་གནང་ནུག། དེ་སྦེ་གསུང་བཤད་མཇུག་བསྡུ་བའི་གི་འཕྲོ་ལས་ཏེ་དྲག་པོའི་གི་གཙོ་འཛིན་གུང་བློན་བླམ་རྡོ་རྗེ་གིས་ཕྱག་ཞུ་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་མཆོག་དྲག་ཁག་གསུམ་གྱི་ཏི་སུ་ཞུ་བའི་གི་དོན་ལས་ཏེ་རུ་སྒྲིག་འབད་ཡོད་ས་ལུ་ཏེ་སྤྱན་གཟིགས་རྣམ་པ་གདན་འདྲེན་ཞུ་བའི་སྐབས་རོལ་དབྱངས་སྙན་འཇེབས་ཅན་གྱི་ཏེ་གླུ་དབྱངས་ལེན་ཐོག་ལས་ཏི་སུ་ཞུ་ནི་དང་དཔལ་ལྡན་འབྲུག་པ་ཕྱོགས་ལས་རྣམ་པར་རྒྱལ་བཅུག་ཟེར་བའི་གི་ཏེ་ང་རོ་ལྷང་ལྷང་གི་སྒོ་ལས་ཏེ་དགའ་ལྡན་ལྷ་ཡི་ལོངས་སྤྱོད་ལུ་ཏེ་མགྲོན་ནུས་པའི་གི་བཟའ་བཏུང་འབྱོར་པ་རྒྱ་མཚོ་ཀུན་བཟང་མཆོད་སྤྲིན་གཡོ་བའི་ཐོག་ལས་ཏེ་ལས་རིམ་མཇུག་མ་བསྡུ་བའི་གི་གོང་ལུ་ཏེ་སྐུ་མགྲོན་ཁག་ལུ་ཐུགས་བརྩེ་གསེར་གྱི་རྟགས་མ་ཚུ་གནང་སྟེ་སྦེ་ཏེ་མཇུག་བསྡུ་ཡི་ཟེར་ཞུ་མི་དེ་གིས་ཏེ་འབྲུག་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་རྟོགས་བརྗོད་ཏེ་ཡོངས་སུ་རྫོགས་པ་གསལ་བཤད་ཞུ་ཚརཝ་ཨིན། དེ་དང་གཅིག་ཁར་ལུ་མཇུག་བསྡུ་གི་རྩོམ་འདི་ཞུ་འགྱོ་ཅིག་འབད་བ་ཅིན། སྨན་ལྗོངས་སྐྱེ་དགུར་བདེ་སྐྱིད་དཔལ་སྟེར་ཆེད། བྱང་ཆུབ་སེམས་དཔའ་རྒྱལ་པོའི་ཆས་སུ་བྱོན། གང་གི་མཛད་བཟང་ནམ་མཁའི་ཕ་མཐའ་བཞིན། ཆ་ཙམ་བློ་ཡི་ཡུལ་དུ་ཤོང་མིན་ན། རྗེས་དྲན་རྟོག་དཔྱོད་བརྩམས་པའང་གད་མོའི་གནས། འདི་ན་མ་འོངས་བློ་གསལ་བྱིས་པའི་ཚོགས། སྔར་བྱོན་ལོ་རྒྱུས་གསན་པར་སྤྲོ་རྣམས་ལ། ཕུན་ལས་སྦྱངས་སྟོབས་བློ་ཡིས་མ་ལྕོགས་ན། འབད་པར་དུ་མས་བླང་དོར་མྱོང་བའི་ཚོགས། མཁྱེན་དཔྱོད་ཡངས་པའི་ཚོགས་ལ་བཟོད་པར་གསོལ། སྔོན་མེད་འབྲུག་ཡུལ་གསར་བརྗེའི་རིང་ལུགས་ཐོབ། སྔར་མེད་འབངས་ལ་རང་དབང་བདེ་སྐྱིད་སྤེལ། བླ་མེད་རྒྱལ་པོ་གཞན་ལས་ཁྱད་དུ་འཕགས། ཟླ་མེད་རྒྱལ་པོའི་རྟོགས་བརྗོད་ངོ་མཚར་ཡང་། སྔོན་མེད་དོན་དམ་གསལ་པོར་བཤད་པ་ལ། དབང་མེད་དགོངས་པའི་ཆུ་ཚོགས་དཀྲུག་དོགས་ཀྱིས། རྒྱུ་ཡི་ངག་གི་ལམ་ལས་དྲངས་པ་དང་། རྗེ་ཡི་ཡིད་ལམ་བསྐྱེད་པ་ཡོངས་བཏུད་ནས། ངལ་བའི་བརྩོན་འདིར་རྣམ་དཀར་མ་མཆིས་ན། འབྲུག་གི་རྒྱལ་གཞིས་ནམ་ཡང་ནུབ་མི་ཤོག། རྩ་ཚན་27པ། ངན་ལྷད་བཀག་སྡོམ་ལྷན་ཚོགས། དང་པ། ངན་ལྷད་བཀག་སྡོམ་ལྷན་ཚོགས་ཅིག་ཡོད་དགོ་མི་འདི་ནང་ཁྲི་འཛིན་གཅིག་གི་འགོ་ཁྲིད་ཐོག་འཐུས་མི་གཉིས་དགོ་པའི་ཁར་ལྷན་ཚོགས་འདི་རང་དབང་ཅན་གྱི་དབང་འཛིན་ཅིག་ཨིནམ་ད་རྒྱལ་ཁབ་ནང་ངན་ལྷད་སྔོན་འགོག་དང་འཇོམས་ཐབས་ལུ་མཁོ་བའི་ཐབས་ལམ་ཚུ་དང་ལེན་འབད་དགོ། གཉིས་པ། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན་དང་འཐུས་མི་ཚུ་བློན་ཆེན་དང་འབྲུག་གི་ཁྲིམས་སྤྱི་བློན་པོ། ཚོགས་དཔོན། རྒྱལ་ཡོངས་ཚོགས་སྡེའི་ཁྲི་འཛིན། ལྡོག་ཕྱོགས་ཚོགས་པའི་འགོ་ཁྲིདཔ་བཅས་ཀྱིས་གྲོས་མཐུན་ཐོག་ལས་གྲོས་འདེབས་ཕུལ་བའི་མིང་ཐོའི་ནང་གསེས་ལས་འབྲུག་རྒྱལ་པོ་མཆོག་གིས་བསྐོ་བཞག་གནང་ནི། གསུམ་པ། ལྷན་ཚོགས་ཀྱི་ཁྲི་འཛིན་དང་འཐུས་མི་ཚུ་གི་གནས་ཡུན་ལོ་ངོ་ལྔའམ་ སྐྱེས་ལོ་65ལོན་མི་གཉིས་ལས་ག་ལྷག་མི་འདི་ལུ་གནས་དགོ། བཞི་པ། ལྷན་ཚོགས་ཀྱིས་རང་གི་སྲིད་བྱུས་དང་ལས་དོན་སྐོར་འབྲུག་རྒྱལ་པོ་མཆོག་དང་བློན་ཆེན་སྤྱི་ཚོགས་བཅས་ལུ་ལོ་ལྟར་སྙན་ཞུ་ཅིག་ཕུལ་དགོ། ལྔ་པ། ལྷན་ཚོགས་ཀྱི་ཞིབ་བཤེར་ལུ་གཞི་བཞག་སྟེ་ངོ་རྐྱང་ཡང་ན་རྩ་དཔོན་ལས་ཚོགས་ཀྱི་ནན་བཤེར་ཚུ་ཁྲིམས་ལྡན་གྱི་རྩོད་བཤེར་དོན་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་གང་མགྱོགས་འགན་ལེན་འབད་དགོ། དྲུག་པ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་བཀག་སྡོམ་གྱི་བཅའ་ཁྲིམས་དང་འཁྲིལ་ཏེ་བྱ་སྒོ་སྒྲུབ་དགོ། འབྲུག་རྒྱལ་ཁབ་ཀྱི་ས་གནས་ག་ལས་ཕར་རྒྱང་བསྒྲགས་ཀྱི་ལས་རིམ་སྙན་གསན་ཞུ་མི་ག་ར་ལུ་ལས་རིམ་འགོ་འཕྲོ་མཐུད་དེ་རྒྱང་བསྒྲགས་ཞུ་མི་བྱམས་པ་རྒྱལ་མཚན་གྱི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་ལྟོ་རྒྱལ་རབས་ཀྱི་ལས་རིམ་ནང་ལུ་མི་དབང་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་མཛད་རྣམ་ལས་རིམ་ལེའུ་33པ་དེ་དེ་ཅིག་སྦེ་གསན་ཚར་ཡི། དེ་གི་ཤུལ་ལས་ར་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་རྩ་ཚན་27པ་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྐོར་ལས་ལས་རིམ་ཐུང་ཀུ་ཅིག་བཟོ་སྟེ་ཡོད་མི་དེ་དེ་ཅིག་སྦེ་གསན་ཚརཝ་ཨིན་ཟེར་ཞུ་ནི། ཆུ་ཚོད་2དང་སྐར་མ་30ལུ་གཞུང་སྒྲ་ཐོན་ནི་གི་ལས་རིམ་མངོན་སུམ་སྦེ་འགོ་འདྲེན་འཐབ་སྟེ་ཕུལ། མ་རན་ཚུན་ཚོད་ལུ་ས་གནས་ཁག་ལས་ཕར་ལས་རིམ་གསན་མི་འདི་ཚུ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཐུགས་སྤྲོའི་གླུ་གཞས་འདི་ཚུ་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ད་ལྟོའི་གླུ་གཞས་འདི་འབད་བ་ཅིན་བུ་ངེ་གི་མི་ཚེ་འདི་ནང་ལུ་ཟེར་མི་འདི་བདེ་སྐྱིད་པདྨ་དང་ཆ་རོགས་ཀྱིས་འཐེན་ཏེ་ཡོད་མི་འདི་ཕུལ་དོ། ག་ར་གིས་ཐུགས་དགྱེས་པའི་སྒོ་ལས་སྙན་གསན་གནང་ཟེར་ཞུ་ནི།